ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཏེ་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་ལས་རིམ་ཚུ་རིམ་པ་སྦེ་རྒྱང་བསྒྲགས་ཞུ་འོང་། ཏེ་དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། བསམ་རྩེ་ལུ་ཏེ་གནས་སྐབས་ཀྱི་ཚོད་བསྲེ་ཁྲོམ་གྱི་ས་གོ་ནང་ལུ་གསང་སྤྱོད་དང་ཏེ་ཕྱགས་སྙིགས་བཀོ་ས་གི་མཐུན་རྐྱེན་ཚུ་མེདཔ་ལས་དེ་གིས་སྦེ་ཏེ་ཚོད་བསྲེ་བཙོང་མི་དང་ཉོ་མི་གཉིས་ཆ་ར་ལུ་ཏེ་གཙང་སྦྲ་སྟོན་ནི་དེ་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་དེ་གིས་སྦེ་མི་ལ་ལུ་ཅིག་གིས་ཆབ་གསང་ཡང་ཏེ་ག་ཧེ་སྦེ་བཏང་དོ་ཡོདཔ་ཨིན་པས། ཏེ་ཚོད་བསྲེ་བཙོང་ས་གི་ས་གོ་དེ་ནད་ཡམས་ཀྱི་སྐབས་ལུ་སྲུང་སྐྱོབ་ཀྱི་གནད་དོན་ལས་བརྟེན་ཏེ་སྦེ་ད་རེས་ཀྱི་ས་གོ་གི་ནང་ལུ་སྤོ་ནུག། གཞན་མི་རྫོང་ཁག་ཚུ་ནང་བཟུམ་སྦེ་བསམ་རྩེ་ཁྲོམ་ཁར་སྡོད་མི་ཚུ་ཡང་གཟའ་ཟླཝ་གི་ཚེ་ཚོད་བསྲེ་བཙོང་ནི་དང་ཉོ་ནི་གི་དུས་ཚོད་ཅིག་ཨིན་མས། ཏེ་ཚོད་བསྲེ་ཁྲོམ་འདི་ཁར་ལུ་རྫོང་ཁག་འདི་ནང་གི་རྒེད་འོག་15་གི་མི་སེར་སོ་ནམ་པ་ཚུ་ཁོང་རའི་ནང་འཁོད་ཀྱི་ཚོད་བསྲེ་ཚུ་འབག་སྟེ་བསམ་རྩེ་ཁྲོམ་ཁར་ལུ་བཙོང་པར་འོང་དོ་ཡོདཔ་ཨིན་མས། དེ་གིས་སྦེ་ཁྲོམ་འདི་ནང་ལས་ཚོད་བསྲེ་དང་ཤིང་འབྲས་ཀྱི་རིགས་ག་ཅི་ར་དགོ་རུང་ཐོབ་ཚུགས་དོ་ཡོད་རུང་གསང་སྤྱོད་དང་ཕྱགས་སྙིགས་བཀོ་སའི་མཐུན་རྐྱེན་ཅིག་མེད་པར་འདུག། ད་རུང་མི་ཚུ་གིས་ཚོད་བསྲེ་བཙོང་སའི་ས་གོ་ནང་གསང་སྤྱོད་མེདཔ་ལས་མི་ཚུ་ཐབས་ར་མེད་པར་ཆབ་གསང་ག་ཧེ་བཏང་དགོཔ་ཐོན་དོ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་སླབ་མིའི་ནང་ཁྲོམ་ཁར་ལུ་མི་མང་སུ་འཛོམས་པའི་སྒང་ལས་གསང་སྤྱོད་བཟུམ་གྱི་མཐུན་རྐྱེན་ཅིག་མེད་པའི་སྒང་ལས་གཙང་སྦྲ་སྟོན་ནི་ནང་ལཱ་ཁག་འདུག་ཟེར་ཨིན་མས། ང་བཅས་ལུ་དཀའ་ངལ་ཆེ་ཤོས་འདི་ར་ཆབ་གསང་དང་ཕྱགས་སྙིགས་བཀོ་སའི་ཧོད་ཚུ་མེད་མི་འདི་ཨིན། དེ་གིས་སྦེ་རྫོང་ཁག་གི་ཁ་ཐུག་ལས་མཐུན་རྐྱེན་འདི་ཚུ་བཙུགས་ཚུགས་པ་ཅིན་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས། टोयलेटको चाहिँ हामीलाई अलिक ནཱ་ལུ་ཆབ་གསང་མེད་པའི་སྒང་ལས་ལཱ་ཁག་སྦེ་ལམ་ཐག་རིང་སུ་ཅིག་ཁར་ཡོད་མི་མི་མང་གིས་ཆབ་གསང་ནང་འགྱོ་དགོ་པས། ཨིན་རུང་མི་མང་ཤོས་ཅིག་གིས་ཆབ་གསང་ཚུ་ས་གོ་ནང་ལས་ཕར་ག་ཧེ་བཏངམ་བཞག་མས། यहाँ जङ्गलमा यहाँ गर्दैछ। ཏེ་བསམ་རྩེ་རྫོང་ཁག་བདག་སྐྱོང་གིས་སླབ་མིའི་ནང་ད་ལྟོ་ཚོད་བསྲེ་བཙོང་སའི་ས་གོ་ནང་ལུ་གསང་སྤྱོད་དང་ཕྱགས་སྙིགས་བཀོ་སའི་མཐུན་རྐྱེན་བཙུགས་ནི་གི་འཆར་གཞི་ག་ནི་ཡང་མེད་ཟེར་ཨིན་མས། དེ་ཡང་ཚོད་བསྲེ་བཙོང་སའི་ས་གོ་འདི་གནས་སྐབས་ཀྱི་དོན་ལས་ཨིནམ་མ་ཚད་ས་གོ་ཡང་སྒེར་གྱི་ས་ཆ་ཅིག་འབདཝ་ལས་ག་ནི་ཡང་འབད་ཐབས་མིན་འདུག་ཟེར་བཤད་ཅི། ཨིན་རུང་ཁྲོམ་ཁར་ལུ་ཆུའི་ཡུར་བ་ཚུ་རྐྱབ་པའི་སྒང་ར་ཡོདཔ་ལས་ལཱ་ཚུ་མཇུག་བསྡུཝ་ཅིག་ཚོད་བསྲེ་ཁྲོམ་འདི་ཧེ་མའི་ཚོད་བསྲེ་བཙོང་སའི་ས་གོ་ནང་ལུ་ར་སྤོ་ནི་སྦེ་འདུག། ཏེ་ཧེ་མའི་ཚོད་བསྲེ་ཁྲོམ་ཁར་ལུ་ཨིན་པ་ཅིན་ཆབ་གསང་གི་མཐུན་རྐྱེན་ཚུ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཤར་ཕྱོགས་ལུང་ཕྱོགས་ནང་ལུ་ཏེ་གསོ་བའི་ཞབས་ཏོག་ཡར་དྲག་བཏང་ནི་གི་དོན་ལས་ཏེ་ད་རེས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་ཏེ་འབྲུག་གཞུང་ལུ་དངུལ་ཀྲམ་ས་ཡ་333་ལྷགཔ་ཅིག་གནས་པའི་གསོ་བའི་ཅ་ཆས་དང་ཏེ་དེ་ཚུ་ལག་ལེན་འཐབ་ཐངས་ཀྱི་སྦྱོང་བརྡར་བྱིན་ནི་གི་དོན་ལས་རྒྱབ་སྐྱོར་འབད་ནུག། ཏེ་མ་དངུལ་འདི་གིས་ཤར་ཕྱོགས་རྫོང་ཁག་དྲུག་གི་སྨན་ཁང་ཚུ་ནང་ལུ་གསོ་བའི་ཅ་ཆས་དང་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་ཚུ་བྱིན་ནི་ཨིན་པས། ཏེ་ད་རུང་ལས་འགུལ་འདི་གིས་ཨ་ལུ་དང་ཨའི་གི་གསོ་བའི་ཞབས་ཏོག་དུས་ཚོད་ཁར་ལུ་ཐོབ་ཚུགས་ནི་དང་ཏེ་མི་སྡེ་གི་ནང་ལུ་མི་མང་གི་གསོ་བའི་ཞབས་ཏོག་གི་སྤུས་ཚད་ཡར་དྲག་བཏང་ཚུགས་ནི་ཨིན་པས། ནད་འབུབ་བཀག་ཐབས་དང་ཏེ་ཚད་འཛིན་གྱི་ལས་རིམ་གྱིས་ཏེ་གཟན་དོམ་གྱི་རིགས་གསརཔ་བརྒྱད་ཐོན་ཏེ་ཡོདཔ་སྦེ་ངོས་འཛིན་འབད་ནུག། ཏེ་གཟན་དོམ་གྱི་རིགས་ཚུ་ཡང་ཚད་ནད་རྩ་མེད་བཏང་ནི་གི་ཏེ་ལས་རིམ་གྱི་དོན་ལུ་ཚད་ནད་ཀྱི་དབྱེ་ཞིབ་དང་ལྟ་རྟོག་ཚུ་འབད་བའི་གི་སྐབས་ལུ་ངོས་འཛིན་བྱུང་ཡོདཔ་ཨིན་པས། དགེ་ལེགས་ཕུག་ལུ་ཡོད་མི་ནད་འབུབ་བཀག་ཐབས་དང་ཚད་འཛིན་ལས་འཛིན་གྱིས་ལོ་བཞི་གི་རིང་ཞིབ་འཚོལ་དང་ལྟ་རྟོག་ཚུ་འབད་བའི་སྐབས་ལུ་གཟན་དོམ་གྱི་རིགས་བརྒྱད་ཐོན་ཏེ་ཡོདཔ་སྦེ་བརྟག་དཔྱད་བྱུང་ནུག། ཏེ་ནད་འབུབ་བཀག་ཐབས་དང་ཚད་འཛིན་གྱི་ལས་རིམ་གྱིས་སླབ་མིའི་ནང་གཟན་དོམ་གྱི་རིགས་གསརཔ་བརྒྱད་འདི་འཛམ་གླིང་གི་གཟན་དོམ་གྱི་ཐོ་བཀོད་ནང་ལུ་བཙུགས་ཏེ་ཡོདཔ་ཨིན་མས། གཟན་དོམ་གྱི་ཨ་ནི་ཞིབ་དཔྱད་འབད་དེ་གིས་སྦེ་ཏེ་གཟན་དོམ་གྱི་རིགས་འདི་མ་འདྲཝ་འདི་ཡོད་ཅི། 132 དེ་ཅིག་ང་བཅས་ཀྱི་ནང་ལུ་རེ་ཀོཌ་ང་བཅས་ཀྱི་ནང་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ། དེ་གི་ནང་ལས་འཛམ་གླིང་ནང་ག་ཏེ་ལུ་ཡང་ཁོང་གིས་ད་ལྟོ་ཚུན་ཚོད་ཞིབ་འཚོལ་འབདཝ་ད་མ་ཐོབ་མི་གི་རིགས་འདི་ང་བཅས་ཀྱིས་བརྒྱད་དེ་ཅིག་ང་བཅས་ཀྱིས་ངོས་འཛིན་འབད་དེ། ད་རུང་ཁོ་གིས་སླབ་མིའི་ནང་གཟན་དོམ་ཚུ་གིས་སོ་བཏབ་མི་དང་གནས་སྟངས་ཚུ་བལྟ་དགོཔ་ཡོདཔ་ལས་ད་ལྟོ་གཟན་དོམ་འདི་ཚུ་གི་ཉེན་ཁ་ག་དེ་སྦེ་ཡོད་ག་སླབ་མི་ཤེས་ཟེར་བཤད་ཅི། དེ་བཟུམ་སྦེ་གནམ་གཤིས་འགྱུར་བ་ལུ་བརྟེན་ཏེ་ཐོན་ཐོནམ་ཨིན་ན་ཡང་ད་ལྟོ་སླབ་མི་ཤེས་ཟེར་ཨིན་མས། ཏེ་ནད་འབུབ་བཀག་ཐབས་དང་ཚད་འཛིན་གྱི་ལས་རིམ་གྱིས་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་གཟན་དོམ་གྱི་རིགས་132 ལུ་ཐོ་བཀོད་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་ཏེ་སྒེར་གྱི་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་དཔོན་དང་མི་ཡོམ་གྱི་སློབ་གཉེར་གྲོགས་རམ་གྱི་སློབ་སྦྱོང་འདི་ཡར་སེང་འབད་ནི་གི་དོན་ལས་ཐབས་ལམ་ཚུ་བལྟ་བའི་བསྒང་འདུག། ཏེ་དེ་བློན་ཆེན་གྱིས་ཉིནམ་དག་པ་ཅིག་གི་ཧེ་མ་སྤུ་ན་ཁ་ལུ་བརྡ་བརྒྱུདཔ་ཚུ་དང་གཅིག་ཁར་ཕྱད་པའི་སྐབས་གསུངས་ཡོདཔ་ཨིན། ཏེ་བློན་ཆེན་གྱིས་འབད་བ་ཅིན་ཧེ་མ་གི་སློབ་སྦྱོང་ཚུ་གཡོག་གི་གོ་སྐབས་ཚུ་དང་ཆ་མ་མཐུན་ནི་འདི་གིས་བསྒྱུར་བཅོས་འབད་དགོཔ་འདི་ཁག་ཆེ་ཡི་ཟེར་ཨིན་མས། ཏེ་ད་རུང་བློན་ཆེན་གྱིས་གསུངས་མི་ནང་ལུ་དེ་སྦེ་ཧ་ཏོ་མ་བསྒྱུར་བཅོས་འབད་མི་འདི་གིས་ནང་རིག་གི་ཆོས་ཚན་ལྷབ་ཚར་ཏེ་ཡོད་མི་དང་ལྷབ་པའི་བསྒང་ཡོད་མི་གི་སློབ་ཕྲུག་ཚུ་ལུ་ཐོ་ཕོག་སྟེ་ཡོདཔ་ལས་ཁོང་ལུ་ཆ་རོགས་འབད་ནི་འདི་གཞུང་གི་འགན་ཁུར་ཨིན་ཟེར་གསུངས་ཡོདཔ་ཨིན། དེ་འབད་ནི་འདི་གིས་གཞུང་གི་ཁ་ཐུག་ལས་གཡོག་གི་གོ་སྐབས་དང་འཁྲིལ་ཏེ་སློབ་དཔོན་དང་མི་ཡོམ་གྱི་སློབ་སྦྱོང་ཚུ་ནང་ལུ་ཨ་ལུ་མང་སུ་ལེན་ནི་གི་འཆར་གཞི་བརྩམ་མི་བསྒང་ར་འདུག། ཧེ་མ་འབད་བ་ཅིན་སློབ་རིམ་12པའི་ནང་ལས་ནང་རིག་གི་དཔེ་ཆ་ལྟ་མི་ཚུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་ལྔ་ནང་ལུ་དཔེ་ཆ་འཕྲོ་མཐུད་ལྷབ་ནི་གི་གདམ་ཁ་ཡོདཔ་ཨིན་མས། ཨིན་རུང་དུས་ཅི་ལས་ཁོང་སློབ་ཕྲུག་ཚུ་གིས་མཐོ་རིམ་སློབ་གྲྭ་གསུམ་ནང་ལས་བརྒལ་གོ་སྐབས་མེདཔ་ཨིན་མས། དེ་ཡང་ཤེས་རབ་རྩེ་མཐོ་རིམ་སློབ་གྲྭ་གིས་ནང་རིག་གི་སློབ་སྦྱོང་ཁག་ལྔ་བཞག་སྟེ་དཔལ་འབྱོར་དང་སྲིད་དོན་ཚན་རིག་ཌི་ཇི་ཊལ་བརྒྱུད་འབྲེལ་དང་ལས་འགུལ་འཛིན་སྐྱོང་ཚན་རིག་གནས་བསྡུ་གི་གཙུག་ལག་གཞི་རིམ་གྱི་སློབ་སྦྱོང་གསརཔ་ཚུ་བྱིནམ་ཨིན་མས། དེ་བཟུམ་སྦེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གིས་ཡང་དུས་ཅི་ལས་ནང་རིག་ནང་དཔེ་ཆ་ལྟ་མི་སློབ་ཕྲུག་ཚུ་མི་ལེན་ནི་སྦེ་ཨིན་མས། ད་རུང་བློན་ཆེན་གྱིས་གསུངས་མི་ནང་ལུ་གཞུང་གི་ཁ་ཐུག་ལས་སློབ་རིམ་11པ་དང་12པ་ནང་ལུ་ནང་རིག་གི་ཆོས་ཚན་ལྷབ་མི་གི་གྱངས་ཁ་འདི་མར་ཕབ་འབད་ནི་གི་ནང་ལུ་བལྟ་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྩི་རང་གི་ཁྲིམས་སྲུང་འགག་པ་གིས་ཏེ་ད་རེས་རྩི་རང་སྟོད་རྒེད་འོག་ནང་ལུ་ལོ་བཞི་བཅུ་ཞེ་གྲངས་དང་ཏེ་སུམ་ཅུ་སོ་གྲངས་ནང་འབད་མི་ནང་མི་བཟའ་ཚང་གཉིས་བསད་ཡོད་པའི་དོགས་པ་ལུ་བརྟེན་ཏེ་སྦེ་ཏེ་སྐྱེས་ལོ་ཁལ་གྲངས་ནང་འབད་མི་དོགས་པ་ཅན་ཕོ་སྐྱེས་ཅིག་དོ་དམ་འོག་ལུ་བཞག་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་བྱ་ངན་འདི་ཏེ་ད་ས་དྲོ་པ་ཆུ་ཚོད་ཕྱེད་དང་བརྒྱད་དེ་ཅིག་ཁར་ལུ་བྱུང་ནུག་ཟེར་ཨིནམ་ད་ཚེ་འདས་གཉིས་ཀྱི་ཕུངམ་འདི་ཏེ་ཁྱིམ་གྱི་རྒྱབ་ཁར་ཡོད་པའི་ཆབ་གསང་དོང་ནང་ལུ་བཀོ་བཏང་ནུག་ཟེར་ཨིན་པས། ཏེ་བཟའ་ཚང་བསད་མི་གི་ནང་ལུ་དོགས་པ་ཡོད་པའི་གི་ཏེ་མི་ངོམ་འདི་གཡུས་ཁའི་མི་ཚུ་གིས་བྱ་ངན་འདི་བྱུང་སའི་ས་གོ་ནང་ལྷོད་པའི་གི་ཤུལ་ལུ་བཟུང་ནུག། ཏེ་གནད་དོན་འདི་གི་སྐོར་ལས་ཁྲིམས་སྲུང་འགག་པ་གིས་ཏེ་ཁྲིམས་སྲུང་འགག་པ་ལུ་ཁྱིམ་ཚང་གཅིག་གིས་སྙན་ཞུ་འབད་ཡོདཔ་ད་ཏེ་དེ་ཚེ་འདས་གཉིས་ཀྱི་བུ་འདི་གིས་ཏེ་ཁྱིམ་ཚང་འདི་ལུ་སླབ་པའི་ཤུལ་ལུ་ཨིན་པས། ཏེ་དེ་བཟུམ་སྦེ་ཏེ་བྱ་ངན་འདི་ནང་ལུ་བུ་འདི་གིས་ཏེ་གཟུགས་ཁར་ལུ་རྨ་སྦོམ་སྦེ་ར་བཏོན་ཏེ་ཡོདཔ་ལས་ཏེ་རྩི་རང་སྟོད་སྨན་ཁང་ནང་ལུ་བསྐྱལ་ཡོདཔ་ད་ཏེ་དེ་གི་ཤུལ་ལས་དམ་ཕུ་སྨན་ཁང་ནང་ལུ་བསྐྱལ་ནུག། དེ་བཟུམ་སྦེ་ཏེ་བུ་འདི་ད་རུང་སྨན་བཅོས་འབད་ནི་གི་དོན་ལས་ཏེ་ཉིནམ་ཁམས་ཅིག་ཁར་ལུ་དགེ་ལེགས་ཕུག་དབུས་ཕྱོགས་གཙོ་བསྟེན་སྨན་ཁང་གི་ནང་ལུ་བསྐྱལ་ཡོདཔ་ད་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཏེ་ད་རེས་བུ་འདི་གི་གནས་སྟངས་འདི་སྒྲིང་སྒྲིང་སྦེ་ར་ཡོད་ཟེར་བཤད་ཅི། ཏེ་གནད་དོན་འདི་གི་ཐད་ཁར་ལུ་ད་རེས་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་བསྒང་འདུག། རྒྱལ་ཁབ་ནང་ད་ལྟོ་ཚུན་ཚོད་ཏེ་ལམ་སྲོལ་དང་འབྲེལ་བའི་གི་ས་གོ་དང་ཏེ་བཟོ་བཀོད་ཉམས་གསོ་འབད་ནི་གི་ལཱ་མང་ཤོས་ཅིག་ར་ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྦེ་འགོ་འདྲེན་འཐབ་སྟེ་ར་སྡོད་ཡོདཔ་ཨིན་པས། ཏེ་དེ་ཡང་ད་རེས་ལམ་སྲོལ་དང་འབྲེལ་བའི་གི་ས་གོ་དང་བཟོ་བཀོད་ཉམས་གསོ་གི་ལཱ་ཚུ་འབད་ནི་ལུ་ཏེ་ལྕོགས་གྲུབ་ཡོད་པའི་གི་སྒེར་གྱི་ལས་སྡེ་དེ་ཅིག་ར་མེད་ནི་དེ་གིས་ཨིན་པས། དེ་འབདཝ་ལས་སྒེར་སྡེ་ནང་ལུ་རིག་རྩལ་ལངམ་སྦེ་མེད་པའི་དཀའ་ངལ་འདི་སེལ་ནིའི་དོན་ལུ་ལམ་སྲོལ་དང་ཏེ་རྫོང་ཁ་གོང་འཕེལ་ལས་ཁུངས་ཀྱིས་སྒེར་གྱི་བཟོ་རིག་འགོ་དཔོན་བརྒྱད་ལུ་ཟླཝ་ཕྱེད་དང་གསུམ་གྱི་རིང་ རང་ལུགས་ཀྱི་ཁྱིམ་ཚུ་ཉམས་གསོ་འབད་ནི་གི་སྐོར་ལས་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་བཀོད་མི་ནང་སྦྱོང་བརྡར་དེ་ཡང་རྒྱལ་ཁབ་ནང་ལེགས་སྒྱུར་གྱི་ལཱ་ཚུ་འབད་མི་དང་འཁྲིལ་ཏེ་ཨིན་ཟེར་བཤད་ཅི། དེ་ཡང་ལེགས་སྒྱུར་གྱི་ལཱ་ཚུ་འབད་བའི་སྐབས་སྒེར་སྡེ་ཚུ་ཡང་གྲལ་ཁར་གཏོགས་བཅུག་དགོཔ་སྦེ་ཡོདཔ་ཨིན་མས། སྒེར་སྡེ་གི་མི་སྟོབས་ཡར་རྒྱས་གཏང་ནི་གི་དང་དེ་གིས་སྦེ་ང་བཅས་ར་གི་སྒེར་སྡེ་གི་མི་ངོམ་དེ་ཚུ་ལུ་གཡོག་གི་གོ་སྐབས་བྱིན་ནི་གི་ཏེ་དམིགས་གཏད་ཡང་ཡོད་ཟེར་ཞུ་ནི་ལགས། དེ་ནང་ལུ་ཏེ་ང་བཅས་ནཱ་བཅའ་མར་གཏོགས་གནང་མི་མང་ཤོས་ར་ད་ལྟོ་ཁོང་ར་གི་ཀོ་ལེཇ་ནང་ལས་ཌིག་རི་ཕེརེཤ་གེ་རེ་ཇུ་ཨེཊ་དང་དེ་ལས་ད་ལྟོ་ནཱ་ལུ་ཕྱག་ལཱ་གནང་སྟེ་གིས་སྦེ་ལོ་ངོ་གཉིས་གསུམ་དེ་ཅིག་འགྱོ་འགྱོཝ་གི་ཨིན་པས་ཟེར་ཞུ་ནི། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་ལམ་སྲོལ་དང་འབྲེལ་བའི་ས་ཁོངས་དང་བཟོ་བཀོད་ཉམས་སྲུང་འབད་ཐངས་ཀྱི་སྐོར་ལས་ལྷབ་ནི་གི་རེ་བ་བསྐྱེདཔ་ཨིན་མས། Department of Culture is planning to ལས་ཁུངས་འདི་གིས་ཉམས་སྲུང་གི་ལཱ་ཚུ་སྒེར་སྡེ་ལུ་སྤྲོད་ནི་སྦེ་ཡོདཔ་ལས་ད་རེས་སྦྱོང་བརྡར་འབད་མི་འདི་གིས་ང་བཅས་ལུ་ཕན་ཐོགས་ཚུགས་པའི་རེ་བ་ཡོད། Getting this training here. It is not entirely the sole responsible of the government. རང་ལུགས་ཀྱི་བཟོ་བཀོད་ཉམས་སྲུང་འབད་ནི་འདི་གཞུང་གི་འགན་ཁུར་རྐྱངམ་ཅིག་མེན། དེ་གིས་སྦེ་དེ་བཟུམ་གྱི་སྦྱོང་བརྡར་ཚུ་བྱིན་མི་འདི་གིས་ལམ་སྲོལ་དང་འབྲེལ་བའི་ཉམས་སྲུང་གི་ལཱ་ཚུ་འབད་མི་མང་སུ་ཅིག་ཐོན་འོང་ཟེར་མནོཝ་མས། Broader branches working on the conservation of our heritage sites. ཏེ་ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ལམ་སྲོལ་དང་འབྲེལ་བའི་ས་ཁོངས་དང་བཟོ་བཀོད་ཉམས་སྲུང་གི་ལཱ་ཚུ་དུས་ཅི་སྤྱི་ཟླ་བདུན་པའི་ནང་ལས་སྒེར་སྡེ་ལུ་སྤྲོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་བྱང་ཁ་ཐུག་དང་ལ་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་རུང་ད་ལས་ཕར་དུས་ཡུན་ཆུ་ཚོད་24གི་རིང་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚར་ཡི། ཏེ་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་12པའི་ཏེ་24གཟའ་ལྷགཔ་ལུ་ཏེ་དྲོ་པ་ཆུ་ཚོད་9དང་སྐར་མ་13ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་ཏེ་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་གཉེན་རྐྱབ་ནི་དང་དམག་དཔོན་གསརཔ་བསྐོ་ནི་ཏེ་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཏེ་ཕྱི་རུ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་25ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་དེ་བཞིན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་སྦེ་བསྟུན་གྲོས་འབད་ནི་གོ་མིང་ཞབས་ས་བཅར་ནི་དར་འཕྱར་ནི་དང་ཏེ་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེ་བཙག་འཐུ་གི་དོན་ལས་ཏེ་གཞལམ་སྒང་དང་མོང་སྒར་ལས་ཏེ་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་ཚུ་ཡོད་མི་འདི་གཟིགས་ཚུགས་ཞུ་ནི། བཀའ་དྲིན་ཆེ། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་ག་འདྲ་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་མགྲོན་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནིའི་གོ་སྐབས་བྱིན་དོ་ཟེར་ཨིན་མས། ཚོང་མགྲོན་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་འཐུས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་32GBགོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MBདངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2232260་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.comགི་ནང་ལུ་གཟིགས་གནང་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087་དེ་ལས་སྨན་བྱིན་མི་དང་གཅིག་ཁར་919279011787གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུཝིཕཊ་ཌི་ཛའིར་མོ་ཌེལ་2010དང་ཊོ་ཡོ་ཊ་ཧའི་ལགསི་མོ་ཌེལ་2004། ཊོ་ཡོ་ཊ་ཧའི་ལགསི་མོ་ཌེལ་2008། ཊོ་ཡོ་ཊ་ཨི་ནོ་ཝ་མོ་ཌེལ་2006། བེལཊ་ལོ་ཌར་ལག་ལེན་འཐབ་བཏུབ་མི་གཅིག་དང་མ་བཏུབ་མི་གཅིག། དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་ཁོངས་ནང་ལུ་སྦེ་སྤྱི་ཟླ་གསུམ་པའི་གི་སྤྱི་ཚེས་3དྲོ་པ་ཆུ་ཚོད་10:30ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་ www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ ཡེ་ཤེས་དོན་གྲུབ་@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་པད་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་ གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས། ད་དང་པ་ར་གདམ་ཁ་འདི་ཁག་ཆེ་ཟེར། ཏེ་གདམ་ཁ་འདི་ཁག་ཆེཝ་འདྲཝ་ཅིག་འབད་བ་ཅིན་ད་ཨ་ནི་གདམ་ཁ་འདི་གི་དོན་ལུ་འབད་ཞིནམ་ད་ལུ་གདམ་ཁ་རྐྱབ་ནི་གི་དོན་ལུ་ཏེ་ག་ཅི་ར་འབད་དེ་འབད་ཟེར་བཅུག་རུང་དེ་གི་སྐོར་ལས་ལེགས་ཤོམ་སྦེ་ཏེ་ཤེས་དགོཔ་འདི་ཁག་ཆེ་ཟེར། ཏེ་དེ་གི་སྐོར་ལས་ཤེསཔ་འདྲཝ་ཅིག་འབད་བ་ཅིན་ག་ཅི་ར་འབད་རུང་ད་ང་བཅས་ར་མི་རྐྱངམ་ཅིག་ར་མེན་པར་ཅ་ཆས་ཅིག་ར་འབད་དེ་འབད་ཟེར་བཅུག་རུང་དེ་གི་སྐོར་ལས་ཤེསཔ་འདྲཝ་ཅིག་འབད་བ་ཅིན་ཏེ་རང་གི་ཤུལ་ལས་གདམ་ཁ་རྐྱབ་པའི་གི་དུས་ཚོད་འདི་ལུ་ཏེ་ཁེ་ཕན་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་2023གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་རན། བཙག་འཐུ་འདི་རན་ཞིནམ་ད་ལུ་ཏེ་ནཱ་ལུ་བཅའ་མར་གཏོགས་མི་ཚུ་གི་ཏེ་ངོ་སྤྲོད་འདི་ཚུ་མ་པ་ཁ་ཙ་ཁ་ཉིནམ་མེད་རུང་ཏེ་གཞུང་འབྲེལ་སྦེ་ལོགས་སུ་སྦེ་ར་ཏེ་འགོ་འདྲེན་འཐབ་སྟེ་གིས་སྦེ་འདུག། དེ་ནང་ལུ་གབ་མ་ཚུགས་མི་དང་ཏེ་ད་ལས་ང་བཅས་ར་ཁྲོམ་གྱི་ས་གོ་ནང་ལས་ཕར་གཞུང་གཡོགཔ་དང་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གི་ནང་ལུ་ཏེ་ཁ་གསལ་སྦེ་ལྷོད་མ་ཚུགསཔ་ལས་བརྟེན་ཏེ་གིས་སྦེ་ད་རེས་ང་བཅས་དམིགས་བསལ་གྱིས་ཏེ་དང་འདོད་ཅན་གྱི་མི་ངོམ་ཚུ་གི་ཏེ་ངོ་སྤྲོད་ཅིག་ནཱ་བུ་གི་གདམ་ཁ་ལེགས་ཤོམ་སྦེ་ཏེ་ཕུལ་ཐབས་ལུ་དམིགས་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ད་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཏེ་ག་བྱོན་ཏེ་གིས་སྦེ་ཡོད་གོ་ཟེར་ཞུཝ་འདྲཝ་ཅིག་འབད་བ་ཅིན་ཏེ་འཕྲིན་ལས་རྒྱ་མཚོ་ལགས། ཏེ་འཕྲིན་ལས་རྒྱ་མཚོ་གིས་ཏེ་ད་རེས་དུས་ཚོད་བཏོན་ཏེ་གིས་སྦེ་དང་པ་ར་དེ་ནང་ལུ་བཅའ་མར་གཏོགས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ང་གིས་ནཱ་ལས་ཞུ་དགོཔ་འདི་ཏེ་དང་འདོད་ཅན་གྱི་མི་ངོམ་འཕྲིན་ལས་རྒྱ་མཚོ་ཟེར་མི་གི་མཚན་རྐྱངམ་ཅིག་ཞུ་སྦེ་འབད་ཞིནམ་ད་ལུ་ཏེ་གཞན་མི་ཏེ་ད་ག་ཏེ་ལས་བཅའ་མར་གཏོགསཔ་ཨིན་ན་དེ་ལས་ཤེས་ཚད་འདི་ཚུ་ག་དེ་སྦེ་ཡོདཔ་ཨིན་ན་ད་ཨ་ནི་ཚུ་གི་ངོ་སྤྲོད་འདི་ཏེ་སློབ་དཔོན་འཕྲིན་ལས་ཁྱོད་ར་ལུ་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ཏེ་ད་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་ཚུ་ལུ་ཏེ་ད་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་དེ་སྦེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། དེ་བཟུམ་སྦེ་ར་ཏེ་ད་དུས་ཅི་གནམ་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་དོན་ལུ་ཏེ་ང་ར་ཡང་ཏེ་ད་དང་འདོད་ཅན་གྱི་མི་ངོམ་ཅིག་སྦེ་ཐོན་འབདཝ་ད་ལུ་ཏེ་དེ་སྦེ་ང་ར་གི་ངོ་སྤྲོད་ཏེ་ཕུལཝ་ད་གཅིག་ཁར་ལུ་ཏེ་ད་ལས་རིམ་གཟིགས་མི་ཏེ་ང་བཅས་མཁྱེན་རིག་རྣམ་གསུམ་གྱི་ཕམ་དང་སྤུན་ཆ་ཏེ་ད་ཉེ་འོང་ཉེ་འཁོར་ད་ལྟོ་ཚང་ཏེ་འཆམ་མཐུན་ཏེ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་འདི་དང་གཅིག་ཁར་ལུ་ཏེ་དུས་ཅི་ཏེ་གནམ་ལོ་ཆུ་མོ་ཡོས་ལོ་གསར་ཚེས་ཀྱི་ཏེ་ལོ་གསར་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་བཟུམ་ཅིག་ད་ཕུལ་བ་ཅིན་ཏེ་ང་ར་གི་མིང་འདི་ཏེ་ད་འཕྲིན་ལས་རྒྱ་མཚོ་ཟེར་སླབ་ཨིན་ལགས། ཏེ་ཨ་ནི་འཕྲིན་ལས་རྒྱ་མཚོ་ཟེར་ཞུཝ་ད་ལུ་ད་ཅིག་གསལ་དགོཔ་ཅིག་ལགས། ཏེ་ད་རེས་ང་ར་ཏེ་ད་ཕྱག་ཞུ་ས་འདི་ནཱ་གཞན་མ་རྫོང་ཁག་ནང་ལུ་ཏེ་ལོ་ངོ་10དེ་ཅིག་ཕྱག་ཞུ་འབདཝ་ད་ལུ་ལགས། ད་ངེ་གི་མིང་འདི་ཏེ་འཕྲིན་ལས་རྒྱ་མཚོ་ཟེར་མེན་པར་ཏེ་མང་ཤོས་ཀྱིས་ར་ཏེ་ང་ར་གི་ལཱ་གཡོག་དང་འཁྲིལ་ཏེ་གིས་སྦེ་ལ་ལུ་གིས་འཆར་གཞི་འགོ་དཔོན་ཟེར། ལ་ལུ་གིས་པི་ལེ་ནིང་ཟེར། ཏེ་ཨ་ནི་སྦེ་དར་ཁྱབ་སོང་སྟེ་ཡོད་ཟེར་ལགས། ད་ད་རེས་ལས་ཏེ་ང་ར་ཏེ་མཁྱེན་རིག་རྣམ་གསུམ་གྱི་ཏེ་མི་སེར་ཚུ་གི་གདོང་ཁ་ལུ་བཅརཝ་ད་ད་ཞུ་དོ་ལགས། ད་འཆར་གཞི་འགོ་དཔོན་ཟེར་ཡང་མེད་ཟེར་ལགས། འཕྲིན་ལས་རྒྱ་མཚོ་ཟེར་ཏེ་ད་ཐུགས་ཁར་ བསྣམ་གནང་ཟེར་ཨིན་ལགས། ལགས། ད་ང་ར་གི་གཡུས་འབད་བ་ཅིན་ཏེ་ནཱ་ཀྲོང་སྤམ་ལས་ཨིན་ལགས། ཏེ་རྒེད་འོག་འདི་འབད་བ་ཅིན་ཀྲོང་ཏེ་རྫོང་ཁག་འདི་ནཱ་གཞལམ་རྫོང་ཁག་ཨིན་ལགས། ཏེ་ད་ང་ར་གི་ཤེས་ཡོན་གྱི་ཐད་ལུ་འབད་བ་ཅིན་ཏེ་ང་ར་མཐོ་རིམ་ཤེས་ཚད་འདི་ཏེ་ད་སེམས་རྟོགས་ཁ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་ཏེ་ད་སྤྱི་ལོ་2004ལུ་མཐར་འཁྱོལ་ཡི་ཟེར་ཞུ་ནི་ལགས། དེ་ལས་2005ལུ་ཏེ་ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་འདི་ཕུལ། ཏེ་འདི་ནང་ལུ་བཙག་འཐུ་གྲུབ་སྦེ་ཏེ་གཙུག་ལག་འོག་མའི་གི་ཤེས་ཡོན་འདི་མི་མང་བདག་སྐྱོང་ནང་ལུ་སྦེ་ཏེ་ད་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ཏེ་གནམ་ལོ་2006ལུ་ད་མཐར་འཁྱོལ་ཡི་ཟེར་ཞུ་ནི་ལགས། དེ་ལས་འདི་གི་ཤུལ་ལས་གནམ་ལོ་2007ལས་ཏེ་ད་ང་ར་ཡར་འདི་སྒང་འབད་བ་ཅིན་དཔལ་འབྲུག་ཞིབ་འཇུག་ལྟེ་བ་ཟེར་སླབ་ཨིན་ལགས། ཏེ་ད་རེས་འབད་བ་ཅིན་ཏེ་དཔལ་འབྲུག་ཞིབ་འཇུག་ལྟེ་བ་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཞིབ་འཚོལ་ལྟེ་བ་གི་ཡིག་ཚང་ནང་ལུ་ཏེ་ད་ཞིབ་འཚོལ་པ་ཅིག་སྦེ་ཏེ་ད་ཕྱག་ཞུ་ནི་གི་ལཱ་འགོ་བཙུགས་ཅི་ཟེར་ཞུ་ནི་ལགས། ཏེ་འདི་ནང་ལུ་ང་གིས་ཏེ་ལོ་ངོ་དྲུག་ཏེ་ད་ཞིབ་འཚོལ་པ་ཅིག་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་འདི་སྒང་ལུ་ཏེ་ང་ར་གི་ཤེས་ཚད་འདི་ཡང་ཏེ་མང་ཤོས་ཅིག་རྫོང་ཁག་གི་ཁ་ཐུག་ལས་འབད་ནི་འདི་གིས་ཏེ་ང་ར་ཞིབ་འཚོལ་པ་ཅིག་འབདཝ་ད་ལུ་མང་ཤོས་ར་ཏེ་ད་བྱུང་རབས་དང་རྒྱལ་རབས་ཀྱི་ཞིབ་འཚོལ་དང་དེ་ལས་རྫོང་ཁ་དང་ཨིན་སྐད་ཨིན་སྐད་ལས་རྫོང་ཁ་ལུ་ཏེ་སྐད་སྒྱུར་འབད་ནི་གི་ཏེ་ད་ལཱ་ཚུ་འབད་འབདཝ་ད་ལུ་ཏེ་ད་ང་ར་གིས་གཞུང་གཡོག་ནང་ལུ་ལཱ་འགོ་ཐོག་འགོ་བཙུགས་ནི་གི་ཏེ་ཡིག་ཚང་གི་གདམ་ཁ་འདི་མ་འཛོལ་བས་ཟེར་ཏེ་ང་ར་མནོ་བསམ་དེ་སྦེ་བཏང་ཡི་ལགས། ཏེ་ད་ལུ་ང་ར་ཡོན་ཏན་དང་ཉམས་མྱོང་ཚུ་ཏེ་ད་ལེ་ཤ་ཅིག་ར་ཐོབ་ཅི་ལགས། ད་དེ་ལས་འདི་གི་ཤུལ་ལས་ང་ར་གི་ད་མི་ཚེ་ནང་ལུ་ཏེ་ད་སྟབས་མ་བདེཝ་སྦོམ་ཅིག་ཐོན་ཏེ་གིས་སྦེ་དེ་ལས་ང་ར་ཐབས་ར་མེད་པར་ཏེ་ནཱ་གཞལམ་སྒང་ལུ་གནས་སོར་སྦེ་འོང་འབདཝ་ད་ལུ་ཏེ་གནམ་ལོ་2013ལས་ཏེ་གནམ་ལོ་2022ཏེ་ད་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ང་གིས་ལོ་ངོ་10ཏེ་ད་རྫོང་ཁག་གི་འཆར་གཞི་འགོ་དཔོན་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ང་ར་གི་ཏེ་ངོ་སྤྲོད་ཅིག་འབད་ངོ་སྤྲོད་འབད་བ་ཅིན་ཨ་ནེམ་ཅིག་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ད་དང་པ་གཞུང་གཡོག་ནང་འཛུལ་ཞུགས་གནང་སྟེ་གིས་སྦེ་ཏེ་ད་ཞིབ་འཚོལ་གྱི་ཕྱག་ལཱ་ལེ་ཤ་ཅིག་ར་མཛད་གནང་མི་གི་ལོ་རྒྱུས་ཨིན་མས། ཏེ་གཉིས་པ་དམིགས་བསལ་གྱིས་ད་རེས་ཏེ་གཞལམ་སྒང་རྫོང་ཁག་འདི་ནང་ར་འཆར་གཞི་འགོ་དཔོན་འབད་དེ་གིས་སྦེ་ཕྱག་ལཱ་གནང་སྟེ་གིས་སྦེ་འདུག་ལགས། ད་ཡོདཔ་ཅིག་ད་ང་བཅས་ར་རྒྱལ་ཡོངས་ཚོགས་སྡེ་ནང་འཐོན་མི་ཟེར་བའི་སྒང་ལས་ཏེ་རང་གི་རྫོང་ཁག་རྐྱངམ་ཅིག་མེན་པར་ཁྲིམས་བསྐྱར་ཞིབ་དང་སྲིད་བྱུས་དང་ལམ་ལུགས་འདི་ཚུ་རྒྱལ་ཡོངས་ཀྱི་གནས་ཚད་འདི་ནང་ལུ་རྒྱལ་ཁབ་སྤྱིར་བཏང་གི་མཐའ་དོན་ལུ་འབད་དགོཔ་སྦེ་འབདཝ་ད་ལུ་ཡོདཔ་ཅིག་གཞལམ་སྒང་གི་མི་སེར་ལུ་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་འཆར་གཞི་འགོ་དཔོན་གྱི་ལཱ་འདི་ར་དྲག་ནི་བཟུམ་སྦེ་མཐོངམ་ཨིན་པས་ལགས། དེ་བཞག་སྟེ་གིས་སྦེ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་དམིགས་ཡུལ་ཅིག་ལགས། ལགས་སོ་ལགས། ད་མ་གཞི་གི་ད་ང་ར་ད་ལོ་ངོ་བཅུ་ཕྲག་གཅིག་ཏེ་ནཱ་འཆར་གཞི་འགོ་དཔོན་སྦེ་ཕྱག་ཞུ་འབདཝ་ད་ལུ་ཏེ་ད་ང་ར་གི་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་ཕྱག་ཞུ་ཡི། ཏེ་ད་གཞལམ་རང་བསྟོད་འདི་རང་གིས་རྐྱབ་སྦེ་མི་དགོ་པས། ཏེ་ད་མ་པ་ང་ར་ལཱ་འབདཝ་ད་ལུ་ཏེ་ལཱ་ག་དེ་སྦེ་འབད་ཡི་ག་ཏེ་མ་པ་རོགས་ད་ལྟོ་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ལགས། ལགས། ད་ཨིན་རུང་ཡང་ཏེ་ད་ང་ར་འཆར་གཞི་འགོ་དཔོན་ཅིག་སྦེ་ཕྱག་ཞུཝ་ད་ལུ་ལགས། ད་ང་ར་སྤྱིར་བཏང་གི་ཏེ་འཆར་གཞི་འགོ་དཔོན་གྱི་ལཱ་འགན་ཅིག་ལས་ལྷག་སྟེ་གིས་སྦེ་ཏེ་ད་མ་འདྲཝ་ཅིག་སྦེ་གཞན་དང་མ་འདྲཝ་ཅིག་སྦེ་ཏེ་ཕྱག་ཞུ་ནི་གི་ཏེ་ད་ལྕོགས་གྲུབ་དང་རིག་རྩལ་ཅིག་འདི་ཏེ་ད་ཕྲང་སྟེ་ར་ཞུ་ཡི། ད་རང་གིས་རང་ལུ་མ་མཐོང་ཟེར་ཞུ་ནི་ལགས། ལགས། ཏེ་ད་གཞུང་གཡོག་ནང་ལུ་ལོ་ངོ་16དེ་ཅིག་ཕྱག་ཞུ་ཡི་ལགས། ཏེ་ད་སོ་སོ་ཅིག་ཏེ་འབད་ཐབས་ཅིག་འདི་མ་མཐོང་ཟེར། ད་ད་རེས་འབདཝ་ད་ལུ་ཏེ་ང་ར་ད་འཆར་གཞི་འགོ་དཔོན་ནང་ལས་ཕྱག་ཞུ་སྦེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ད་བཅའ་མར་གཏོགས་ནི་གི་ཏེ་ད་དང་འདོད་བསྐྱེད་མི་འདི་ཡང་ཏེ་ང་ར་གིས་ད་ལྟོ་ཚུན་ཚོད་ཐོབ་པའི་གི་ཏེ་ད་ཉམས་མྱོང་གིས་འབད་སྦེ་ཏེ་མི་སེར་གྱི་ངོ་ཚབ་ཅིག་སྦེ་ཏེ་ཕྱག་ཞུ་ནི་གི་མནོ་བསམ་ཅིག་ལས་ཏེ་ད་གནད་དོན་གཞན་སོ་སོ་ཅིག་འདི་ཏེ་ག་ནི་ཞུ་ནི་མེད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཏེ་ད་ཉམས་མྱོང་ལུ་གཞི་བཞག་སྦེ་འབདཝ་ད་ད་རེས་ཀྱི་ད་ང་བཅས་མང་ཤོས་ཅིག་ར་ད་རེས་རྒྱལ་ཁབ་ཀྱི་གོམ་པ་མདུན་ལུ་སྤོ་བའི་གི་དུས་ཚོད་ཅིག་སྦེ་འབད་བའི་སྒང་ལས་ཁྲིམས་བསྐྱར་ཞིབ་འབད་དགོ་དེ་འབད་ཟེར་བཅུག་རུང་སྲིད་བྱུས་དང་ལམ་ལུགས་འབད་དགོ་དེ་འབད་ཟེར་བཅུག་རུང་ཏེ་ད་ཡོདཔ་ཅིག་རྒྱལ་ཁབ་གཞན་ཡར་རྒྱས་འགྱོ་ཚར་མི་གི་རྒྱལ་ཁབ་ཚུ་གི་དཔེ་ལྟ་སྟེ་གིས་སྦེ་ཏེ་འདི་ནང་ལས་ཨ་ནེ་སྦེ་འདུག་ཟེར་བའི་གི་འདི་ཚུ་གུ་གཞི་བཞག་སྟེ་གིས་སྦེ་འགྱོ་དགོ་ནི་ཨིན་པས་ལགས། ད་ཨ་ནེ་སྦེ་འབདཝ་ད་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ནཱ་གི་འདི་ཏེ་ད་མང་ཤོས་གཙོ་བོ་འདི་ཏེ་ང་བཅས་ར་སྐད་ཡིག་དང་ལམ་སྲོལ་ནང་ལུ་སློབ་སྦྱོང་ར་འབད་རུང་དེ་སྦེ་གནང་། ཏེ་དེ་ལས་ཏེ་ད་ང་བཅས་ར་ཤེས་ཡོན་དང་འདི་ཚུ་འབད་དེ་འབད་ཟེར་བཅུག་རུང་རྒྱལ་ཁབ་ནང་འཁོད་ཅིག་སྦྱང་སྦེ་འབདཝ་ད་ལུ་ལཱ་གཡོག་གི་གོ་སྐབས་ཨིན་དེ་འབད་ཟེར་བཅུག་རུང་རྒྱལ་ཁབ་ནང་འཁོད་རྐྱངམ་ཅིག་མཛད་གནང་གནང་སྦེ་འབད་ནི་འདི་གིས་སྲིད་བྱུས་དང་ལམ་ལུགས་དང་འདི་ཚུ་གུ་བསྐྱར་ཞིབ་དང་ཁྲིམས་ཀྱི་ཏེ་དེ་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་འདི་གིས་ཏེ་ད་ལག་ཆ་ལངམ་སྦེ་ར་ཏེ་དེ་ནང་ལུ་སོ་སོ་ཅིག་སྦེ་ཕྱག་ཞུ་ནི་གི་ཏེ་ད་གནས་སྟངས་ཅིག་ཏེ་ཞུ་ཚུགས་ནི་མས་ཟེར་མནོ་བའི་གི་བློ་སྟོབས་ཅིག་ག་དེ་སྦེ་སྐྱེས་ཅི་ལགས། ལགས་སོ་ལགས། ད་འདི་དྲི་བ་ལེགས་ཤོམ་ཅིག་ཨིན་པས་ལགས། ད་མ་གཞི་གི་ད་མ་པ་ང་ར་ད་ཕྱག་ལཱ་འདི་ཡང་ཏེ་ནཱ་ང་བཅས་ར་རྒྱལ་ཁབ་ནང་འཁོད་ལུ་ཕྱག་ཞུ། ཏེ་དཔེ་ཆ་ཡང་ནཱ་ནང་འཁོད་ནང་ལུ་ད་ལྟ་ལྟཝ་ཅིག་ཨིན་ལགས། ཨིན་དེ་གིས་འབད་ཟེར་ཅི་རུང་ལོ་ངོ་16་དེ་ཅིག་ཕྱག་ཞུཝ་ད་ལུ་ཏེ་ཕྱི་རྒྱལ་ཁབ་ནང་ལས་ཕར་འདི་ད་ཐེམ་ཐེ་ཁ་ལས་ཕར་ཏེ་སློབ་སྦྱོང་ཏེ་དུས་ཐུང་གི་སློབ་སྦྱོང་ནང་ལས་ཕར་འདི་ཏེ་ད་ལེ་ཤ་ཅིག་ཏེ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ལགས། འདི་གི་ནང་དེ་ཉིད་ལས་ཏེ་ང་བཅས་ར་ནཱ་ད་ད་རེས་ཚོགས་སྡེ་དང་འབྲེལ་བ་ཡོད་མི་འདི་མངམ་ར་ཏེ་ང་བཅས་ད་ཁྲིམས་དང་བཅའ་ཁྲིམས་སྲིད་བྱུས་ལམ་ལུགས་ཚུ་ཨིན་མས། ད་འདི་ཚུ་འདི་ཏེ་ང་ར་འཆར་གཞི་འགོ་དཔོན་སྦེ་རྫོང་ཁག་ནང་ལུ་ཕྱག་ཞུཝ་ད་ལུ་ལགས། ག་ཅི་གི་ཐད་རུང་འབད་རུང་གོང་འཕེལ་དང་འབྲེལ་བ་ཡོད་པའི་གི་སྡེ་ཚན་ཁག་སོ་སོ་དང་འབྲེལ་བ་ཡོད་པའི་གི་ཁྲིམས་འབད་རུང་འདྲ་བཅའ་ཁྲིམས་འབད་རུང་འདྲ་སྲིད་བྱུས་ལམ་སྟོན་ཚུ་བདག་འཛིན་འབད་མི་ཅིག་ཨིན་ལགས། ལགས། དེ་བདག་འཛིན་འབད་ཞིནམ་ལས་གོ་བརྡ་སྤེལ་མི་ཅིག་དེ་ལག་ལེན་འཐབ་མི་ཅིག་ཏེ་ང་བཅས་ཏེ་སྡེ་ཚན་ག་ར་ལུ་ཏེ་ད་ཁྱབ་མི་ཅིག་ཏེ་ཀོརོསི་སེཀ་ཊོ་རལ་ཟེར་ཨིང་སྐད་ནང་ལུ་འབད་བ་ཅིན་ཏེ་ཀོརོསི་སེཀ་ཊོ་རལ་ཟེར་སླབ་མས་ལགས། ཏེ་ཨ་ནི་ཅིག་ཏེ་ང་བཅས་འཆར་གཞི་འགོ་དཔོན་གྱི་ཏེ་ད་འགན་ཁུར་ཅིག་ཡང་ཨིན། ཏེ་འདི་ཕྱག་ཞུ་སྟེ་ར་སྡོད་ཡི་ཟེར་ཞུ་ནི་ལགས། འདི་གི་ནང་དེ་ཉིད་ལས་ཡང་ཁྲིམས་ཟེརཝ་ད་ལུ་ཏེ་ང་ར་གིས་ད་ལྟོ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ཧེ་མ་དཔལ་འབྲུག་ཞིབ་འཇུག་ལྟེ་བ་ནང་ལུ་ཏེ་ང་བཅས་གོང་ས་འཇིགས་མེད་རྣམ་རྒྱལ་ལས་འབད་སྦེ་ཏེ་འབྲུག་རྒྱལ་བཞི་པ་ཚུན་ཚོད་ཀྱི་ཏེ་འཁྲུངས་རབས་ཀྱི་རྟོགས་བརྗོད་འདི་ཚུ་གི་ཞིབ་འཚོལ་འབད་བའི་སྐབས་ལུ་ཏེ་ང་ར་དྲནམ་མས་ལགས། ཏེ་ང་བཅས་ཁྲིམས་འདི་བྱུང་ས་འདི་དང་པ་ཏེ་ང་བཅས་གནམ་ལོ་སྤྱི་ལོ་1865་ལུ་ཏེ་ང་བཅས་སྡེ་སྲིད་འཇིགས་མེད་རྣམ་རྒྱལ་གྱིས་འབད་སྦེ་ཏེ་ཁྲིམས་ཅིག་བརྩམས་ནི་ལས་ཏེ་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་ཨ་ནི་གི་ནང་ལས་ལུ་ཁྲིམས་ཀྱི་བསྒྱུར་བཅོས་འདི་ཚུ་ག་དེ་སྦེ་ལྷོད་འོང་ཡི་ག། བཅའ་ཁྲིམས་ཀྱི་བསྒྱུར་བཅོས་འདི་ཚུ་སྲིད་བྱུས་ལམ་སྟོན་གྱི་འདི་ཚུ་ད་དུས་ཀྱི་འཕོ་འགྱུར་དང་རྒྱལ་ཁབ་ཀྱི་གནས་སྟངས་དང་འཁྲིལ་འཁྲིལ་སྦེ་ཏེ་འགྱོ་མི་འདི་ཚུ་ཏེ་ང་ར་གི་ཏེ་ད་ཡིག་ཆ་ནང་ལས་ཕར་ཡང་ཏེ་ད་ལྷབ་ཡང་ལྷབ་དོ་ལགས། ཏེ་རོགས་ལས་རིམ་འདི་ཚུ་བཟོ་སྟེ་གི་འབདཝ་ད་འདི་ཚུ་ཡང་མཇལ་ཡི། ཏེ་ང་བཅས་ད་རེས་ནཱ་རྫོང་ཁག་ནང་ལས་འབད་དེ་འབད་ཟེར་ཅི་རུང་ཡང་ཏེ་ཁྲིམས་དང་ཏེ་སྲིད་བྱུས་ལམ་སྟོན་འདི་ཚུ་ཏེ་ལཱ་འབདཝ་ད་ལུ་ཏེ་ཡར་གཞུང་ལས་ཏེ་ད་ཁོང་གིས་བརྩམས་གནང་མི་ཚུ་ང་བཅས་ནཱ་ལུ་བསྟར་སྤྱོད་འབད་དོ་ལགས། ལག་ལེན་འཐབ་དོ། ད་འདི་ཚུ་ལག་ལེན་འཐབ་ད་ལུ་བཏུབ་དོ་ག་མི་བཏུབ་དོ་ག། མི་སེར་གྱི་ནཱ་ས་གནས་ཀྱི་ས་ཁོངས་ཀྱི་གནས་སྟངས་དང་འཁྲིལ་ཏེ་བཏུབ་དོ་ག་མི་བཏུབ་དོ་ག། ད་འདི་ཚུ་ཡང་ང་བཅས་ཀྱིས་བཏུབ་མ་བཏུབ་ཀྱི་ད་དབྱེ་བ་འདི་ཚུ་ཡང་ལེགས་ཤོམ་སྦེ་ར་ཧ་གོ་སྟེ་ཡོད་ཟེར། ཏེ་ང་ར་ད་འདི་ནང་ལུ་འདི་ཉམས་མྱོང་ད་ལོ་ངོ་16་གཞུང་གཡོག་ནང་ལུ་ཕྱག་ཞུ། འདི་གི་ནང་དོན་ཉིད་ལས་ལོ་ངོ་བཅུ་ཕྲག་གཅིག་ཏེ་ས་གནས་གཞུང་ནང་ལུ་ཏེ་ཕྱག་ལཱ་ཕྱག་ཞུཝ་ད་ལུ་ཏེ་ལེགས་ཤོམ་སྦེ་ར་ཤེས་ཚུགས་ཅི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་ལེགས་ཤོམ་འདི་ག་ཏེ་ལུ་ཡང་ཏེ་དགོ་པས་ལགས། ད་ཡོདཔ་ཅིག་ཏེ་ནཱ་གིས་ད་རང་དོན་རྐྱབ་སྟེ་གི་སྦེ་ཁུངས་མིན་འདུག། ད་ཡོདཔ་ཅིག་གཞལམ་སྒང་གི་མི་སེར་ག་ར་གིས་མཁྱེན་གསལ་སྦེ་འབདཝ་ད་ལུ་འཆར་གཞི་འགོ་དཔོན་གྱི་ལཱ་འདི་ཏེ་གྲུབ་འབྲས་ཅན་ཅིག་སྦེ་སྟོན་དོ་བཟུམ་ཅིག་གི་ཚོར་སྣང་ལགས། ད་ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གཞལམ་སྒང་གི་མི་སེར་ཚུ་གི་ཁ་ཐུག་ལས་འབད་ཞིནམ་ད་ལུ་ཝའི་ཏེ་ད་འཆར་གཞི་འགོ་དཔོན་འདི་ཨ་ནི་བཟུམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནཱ་ལུ་ཕན་ཐོགས་ར་ཐོགས་ས། ད་ད་ཁོ་འགྱོ་སྦེ་འབདཝ་ད་ཟེར་བའི་གི་སེམས་འདི་དང་ཡང་ཅིན་ཝའི་ད་འཆར་གཞི་འགོ་དཔོན་འདི་གིས་ད་ང་བཅས་ཀྱི་ནཱ་ལུ་རྒྱལ་ཡོངས་ཚོགས་སྡེ་གི་ནང་ལུ་ད་བཅའ་མར་གཏོགསཔ་ཨིན་པས། ད་དང་འདོད་ཅན་གྱི་མི་ངོམ་སྦེ་ཐོནམ་ཨིན་པས། ད་རེས་ཁོ་གིས་ཧེང་སྐལ་ཟེར་མི་གི་སེམས་ཤུགས་གཉིས་ཀྱི་ནང་ལུ་ཏེ་ད་སྐད་ཅིག་ཅིག་བལྟཝ་འདྲཝ་ཅིག་འབད་བ་ཅིན་ག་ཤུགས་ཆེ་ཙམ་ཅིག་ཡོད་ནི་མས་ག། དེ་ཅིག་ག་དེ་སྦེ་ཐུགས་བསམ་བཞེས་ཅི་ལགས། ལགས་སོ། ད་མ་པ་མ་གཞི་གི་ཏེ་ད་ང་བཅས་གཞུང་གི་ནང་ལུ་ཕྱག་ཞུ་མི་ཅིག་འབདཝ་ད་ལུ་ཏེ་ང་ར་ནཱ་ལས་ཏེ་དགོངསམ་ཅིག་དགོངསམ་ཞུ་སྟེ་འགྱོཝ་ད་ལུ་ཏེ་འདི་དང་བསྟུན་ཏེ་སྦེ་གི་ཏེ་ད་ཚབ་མ་ཅིག་ཏེ་རང་བཞིན་གྱིས་ར་འོང་ནི་མས་ལགས། ཏེ་ད་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་ང་ར་གི་ཚབ་མ་འཆར་གཞི་འགོ་དཔོན་འདི་ནཱ་གསརཔ་ཅིག་ལྷོད་ཅི་ཟེར་གོ་ཡི་ཟེར་ཞུ་ནི་ལགས། ལགས། ཏེ་མ་པ་ད་ནཱ་གིས་གསུང་དོ་བཟུམ་སྦེ་ལགས། ཏེ་ང་ར་དེ་སྦེ་དགོངསམ་ཞུ་ནི་ཟེརཝ་ད་ལུ་ཏེ་ད་ང་ར་གིས་གོ་ཡང་གོ་ཡི་ལགས། ཏེ་ལ་ལུ་ཅིག་གིས་ཏེ་ད་དེ་སྦེ་ཏེ་ཁོ་འབདན་ཏེ་ནཱ་ལུ་ལོ་ངོ་བཅུ་ཕྲག་གཅིག་ང་བཅས་ཀྱི་གནས་སྟངས་ཧ་གོ་མི་ཅིག་ཏེ་ད་ནཱ་ལུ་ལོ་ངོ་ལེ་ཤ་ཕྱག་ཞུ་མི་ཅིག་འབད་ནི་འདི་གིས་གནས་སྟངས་ཧ་གོ་ནི་འདི་གིས་ང་བཅས་ལུ་ཏེ་ཕན་ཐོགས་ཤོས་ཅིག་ཨིན་ཟེར། ད་ད་ལས་ཕར་ག་བཟུམ་ཅིག་འོང་ག་ཟེར་མི་གི་ཏེ་ཚ་གྱང་ལང་མི་ཡང་ཏེ་ལ་ལུ་ཅིག་འདུག་ཟེར་ཞུ་ནི་ལགས། ལགས། ད་འདི་བཟུམ་སྦེ་ར་ལ་ལུ་གིས་འབད་བ་ཅིན་ད་ཁོ་གིས་ཏེ་ང་བཅས་རྫོང་ཁག་ནང་ལུ་ཏེ་ལོ་ངོ་བཅུ་ཕྲག་གཅིག་ཕྱག་ཞུ་སྟེ་གིས་སྦེ་ད་ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོནམ་ད་ལུ་ཏེ་ད་ང་བཅས་ལུ་ཕན་ཐོགས་ཟེར་སླབ་མི་ཡང་དོ་རུང་ཏེ་ལོགས་ཅིག་ཁ་ལས་དེ་སྦེ་ར་འདུག་ཟེར་ཞུ་ནི་ལགས། ཏེ་ང་ར་གི་ཁ་ཐུག་ལས་འབད་དེ་གིས་འབད་ཟེར་ཞུ་རུང་ཡང་ཏེ་ད་གོ་སྐབས་ཅིག་ལེན་སྦེ་ཞུ་བ་ཅིན་ཏེ་ད་ང་ར་ཏེ་ནཱ་ལོ་ངོ་བཅུ་ཕྲག་གཅིག་ཕྱག་ཞུཝ་ད་ལུ་ཏེ་ང་ར་ཏེ་ནཱ་རྫོང་ཁག་གི་རྒེད་འོག་བརྒྱད་སྤྱི་འོག་40་ལགས། ཏེ་གཡུས་ཚན་འབད་བ་ཅིན་153་དེ་ཅིག་ཡོད་ལགས། ཏེ་འདི་ནང་ལུ་ཚར་གཅིག་མེན་ཚར་གཉིས་མེན་ལགས། ཚར་ལེ་ཤ་ཅིག་ཏེ་ང་ར་གདོང་རྐང་བཙུགས་སྦེ་ཏེ་རྐངམ་གིས་ལྷོད་མིག་ཏོ་གིས་མཐོང་མཐོངམ་གི་ ཏེ་ཉམས་མྱོང་ཚུ་ཏེ་ད་ཡོད་ནི་འདི་གིས་ཏེ་གཅིག་འདི་ང་གིས་འདི་ཏེ་མི་སེར་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས་ཚུགས་འོང་ཟེར་ཏེ་ང་ར་གི་ཏེ་རེ་བ་དང་རེ་ཆ་ཡང་འདི་བསྐྱེད་དོ་ལགས། ཏེ་གཅིག་འདི་ང་བཅས་ཀྱི་ནཱ་ད་འཆར་གཞི་འགོ་དཔོན་ཟེར་བའི་སྒང་ལས་མང་ཤོས་ཅིག་ང་བཅས་གོང་འཕེལ་གྱི་ཏེ་ལཱ་ནང་ལུ་ཏེ་འབྲེལ་གཏོགས་ཡོདཔ་ལས་བརྟེན་ཏེ་གིས་ཏེ་ད་ཕན་ཐོགས་ཚུགས་འོང་ཟེར་ཏེ་འདི་བཟུམ་མའི་ཏེ་ད་ཁེ་ཕན་ད་ལེ་ཤ་ཅིག་ར་ད་ང་ར་གིས་འདི་དེ་སྦེ་མཐོངམ་མས་ཟེར་ཞུ་ནི་ལགས། ལགས་ལགས། ད་དང་པ་ངོ་སྤྲོད་འདི་ཚུ་གནང་། དེ་ལས་གཉིས་པ་འདི་ནང་བཅའ་མར་གཏོགས་དགོ་པའི་གི་དམིགས་ཡུལ། ཏེ་དེ་ལས་གསུམ་པ་ཟེར་འབདཝ་ད་ད་རེས་ཀྱི་ཉམས་མྱོང་ལུ་གཞི་བཞག་སྟེ་གིས་སྦེ་ཏེ་ཕོ་ཚོད་ཅིག་མཐོང་བའི་གི་ལོ་རྒྱུས་ཚུ་གསུངས་སྦེ་འབདཝ་ད་ལུ་ཏེ་ད་ལྟོ་ད་ནཱ་གིས་གསུང་དོ་བཟུམ་སྦེ་འབད་བ་ཅིན་ད་མི་གི་ཁ་ཐུག་ལས་ངོས་ལེན་ཡོད་པའི་གི་ལོ་རྒྱུས་ཨིན་པས། ཏེ་ངོས་ལེན་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཏེ་ནཱ་གིས་འཆར་གཞི་བརྩམས་ཏེ་གིས་སྦེ་འདུག། འཆར་གཞི་དང་འཁྲིལ་ཏེ་གིས་སྦེ་ཏེ་མཐའ་མཇུག་མི་སེར་གྱི་དོན་ལུ་རེ་འདོད་བསྐང་ཚུགས་པའི་གི་ཏེ་མི་ངོམ་ཅིག་སྦེ་འགྱུར་བའི་གི་སྨོན་ལམ་འདི་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་བཏབ་སྟེ་གིས་སྦེ་ཕུལཝ་ཨིན། ཏེ་ད་རེས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་ཏེ་སྤྱིར་བཏང་ད་འབྲུག་པའི་གི་མི་སེར་ག་ར་ཨིན་མས། དེ་གི་ནང་དོན་ཉིད་ལས་མཁྱེན་རིག་རྣམ་གསུམ་གྱི་ཏེ་མི་ངོམ་ཚུ་ལུ་དམིགས་བསལ་གྱིས་སྦེ་འབད་ཞིནམ་ད་ལུ་ཏེ་ད་དང་འདོད་ཅན་གྱི་མི་ངོམ་འཕྲིན་ལས་རྒྱ་མཚོ་དང་གཅིག་ཁར་ལུ་འབྲེལ་བ་འཐབ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་འཆར་གཞི་ག་དེ་སྦེ་ཡོདཔ་ཨིན་ན། དམིགས་ཡུལ་ག་ཅི་ཡོད་ག། ཏེ་ཉམས་མྱོང་ག་དེ་སྦེ་ཡོད་ག། ཏེ་འདི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་ད་ང་བཅས་ར་དམངས་གཙོ་གི་རིང་ལུགས་འདི་བརྟན་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་སྒྲིང་སྒྲི་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་རང་མོས་དང་རྣམ་དག་མི་འདི་ལྕོགས་གྲུབ་ཡོད་མི་འདི་ར་ཐོན་ཏེ་གིས་སྦེ་འབད་དགོ་པས། ང་བཅས་ལས་རིམ་ཕུལ་དགོ་པའི་གི་དམིགས་ཡུལ་ཡང་འདི་ར་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་གདམ་ཁ་ཅན་གྱི་དང་འདོད་ཅན་གྱི་མི་ངོམ་འདི་གདམ་ཁ་ཅན་གྱི་ཏེ་མི་ཅིག་སྦེ་ག་དེ་སྦེ་ལག་ལེན་འཐབ་ཅི་ག། ད་ཨ་ནི་ཚུ་ཏེ་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་གི་གནད་དོན་འདི་ཨིནམ་བཟུམ་ཅིག་འབད་བ་ཅིན་སྤྱི་ལོ་2023གྱི་འབྲུག་གི་རྒྱལ་ཡོངས་ཚོགས་སྡེའི་དང་འདོད་ཅན་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་འབད་བའི་ཞོར་ཏེ་ངོ་སྤྲོད་ཀྱི་རིམ་པ་འདི་ཚུ་ཕུལ་བཞིན་པ་སྦེ་ར་ཡོད་ཟེར་ཞུ་ནི། ཏེ་ད་རེས་སྐབས་སུ་བབས་པའི་གི་སྐུ་མགྲོན་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་མོང་སྒར་རྫོང་ཁག་ནང་ལས་དང་འདོད་ཅན་གྱི་མི་ངོམ་ཏེ་ཚེ་རིང་དབང་ཕྱུག་ནཱ་བཞུགས་ཏེ་ཚེ་རིང་དབང་ཆེན་ནཱ་བཞུགས་ཏེ་གིས་སྦེ་ཡོད་ཟེར་ཞུ་ནི། ད་ངེ་གི་འཕྲོ་ནེམ་འདི་གིས་སྦེ་ངོ་སྤྲོད་ཁ་གསལ་ག་ཅི་ར་གསུང་ནི་ཡོད་རུང་ནཱ་ལས་ཞུ་གནང་ཟེར། ལགས་སོ་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ཀྱིས་དེ་བཟུམ་མའི་གི་ལས་རིམ་ཅིག་ཏེ་འགོ་འདྲེན་འཐབ་སྦེ་འབད་ང་བཅས་ཏེ་དང་འདོད་ཅན་གྱི་མི་ངོམ་ཚུ་ཏེ་ད་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ང་བཅས་ར་ཏེ་ད་འབྲུག་པའི་མི་སེར་ཡོངས་ལུ་ད་དམིགས་བསལ་དུ་ཏེ་མོང་སྒར་ཆོས་སྡེ་གི་མི་སེར་ལུ་ཏེ་ད་ང་རའི་གི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ངོ་སྤྲོད་ཅིག་ཞུ་དགོཔ་ཅིག་འབད་བ་ཅིན་ད་ག་ར་གིས་མཁྱེན་གསལ་ཨིན། མོང་སྒར་རྫོང་ཁག་འདི་ཏེ་ད་རྫོང་ཁག་20གི་ནང་ལས་ཏེ་ད་རྒེད་འོག་མཐོ་ཤོས་ཀྱི་རྫོང་ཁག་ཅིག་ཨིན་ཟེར་ཞུ་ནི་ཨིན་ལགས། རྒེད་འོག་འབད་བ་ཅིན་17དེ་ཅིག་ཡོད། དེ་ནང་ལས་ད་ང་ར་འདི་ཏེ་ན་རང་རྒེད་འོག། སྤྱི་འོག་འབད་བ་ཅིན་མཁའ་ཀློང་ལས་ཏེ་ད་དུས་ཅི་གནམ་ལོ་2023ལུ་དང་འདོད་ཅན་གྱི་མི་ངོམ་སྦེ་ཚེ་རིང་དབང་ཆེན་ཟེར་མི་འདི་ཏེ་ང་ཨིན་ཟེར་ཞུ་ནི་ཨིན་ལགས། ལགས། ལགས། ནཱ་ལས་འཕྲོ་མཐུད་དེ་གིས་ར་ཤེས་ཚད་ཀྱི་རིམ་པ་ཅིག་དང་ཉམས་མྱོང་ཚུ་ཡང་ག་དེ་སྦེ་ར་ཡོད་ག་ཅིག་གསུང་གནང་ཟེར། ལགས་ལགས། མ་པ་རོགས་བཙག་འཐུ་གི་སྒྲིག་གཞི་དང་བསྟུན་ཏེ་གིས་སྦེ་ཏེ་ཁོ་ཤེས་ཚད་ཀྱི་ཐད་ཁར་ལྷོདཔ་ད་ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཏེ་ང་བཅས་གཙུག་ལག་གི་ཤེས་ཚད་ཌིག་རི་འདི་ཏེ་གཙུག་ལག་བཞེས་ཆོག་ད་རྫོང་ཁ་ནང་སྦེ་ཏེ་ནང་པའི་གི་ཟེར་ཏེ་འབད་ས་ཅིག་རུང་མ་བཏུབ་མིན་འདུག་ལགས། ཏེ་འདི་ནང་ལས་སྦེ་མཐར་འཁྱོལ་འཁྱོལཝ་ཨིན་ཟེར་ཞུ་ནི་ཨིན་ལགས། ད་ཉམས་མྱོང་གི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ཏེ་ད་ཧ་ལམ་ལོ་ངོ་16གི་དེ་ཅིག་ཏེ་ད་ལས་སྡེ་སྒེར་སྡེ་གཞུང་གཡོག་ནང་ལུ་སྒེར་སྡེ་ནང་ལུ་ཏེ་ད་འདི་ནང་ལས་ཕར་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་དང་པ་ར་ང་ར་ཤེས་རབ་རྩེ་མཐོ་རིམ་སློབ་གྲྭ་ལས་མཐར་འཁྱོལ་ཞིནམ་ལས་ཏེ་ད་ཤེས་རིག་ལྷན་ཁག་ནང་ལུ་ཏེ་སློབ་དཔོན་སྦེ་དེ་ལས་དབུ་འཛིན་འོག་མ་སྦེ་སྦེ་ཏེ་ལོ་ངོ་བརྒྱད་དེ་ཅིག་ཏེ་ཤེས་རིག་ལྷན་ཁག་ནང་ལུ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་རྟིང་ཤུལ་ད་འདི་གནམ་ལོ་2013ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་ འདེམས་ངོ་སྦེ་ཏེ་ང་བཅའ་མར་གཏོགས་ཡི་ལགས། ཏེ་འདི་ནང་ལུ་བཙག་འཐུ་མ་གྲུབ་པ་ལས་བརྟེན་ཏེ་གིས་སྦེ་ཏེ་དེ་ལས་གཞུང་མིན་ལས་ཚོགས་ཟེར་ཡང་སླབ་མས། མི་སྡེ་ལས་ཚོགས་ཟེར་ཡང་སླབ་མས་ལགས། ཏེ་འདི་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་ཟེར་མི་སྡེ་ལས་ཚོགས་ཅིག་ཡོད་ལགས། འདི་ནང་ལུ་ལོ་ངོ་གཉིས་ཀྱི་རིང་ཕྱག་ཞུ་ཡི་ཟེར་ཞུ་ནི། ལགས། ཏེ་འདི་གི་ཤུལ་ལས་སྤྱི་མཐུན་ཕན་བདེ་ཚོགས་པ་ཟེར་ཅིག་འདི་ད་ཆང་དང་སྨྱོ་རྫས་ཀྱི་ལས་སྡེ་ཅིག་ཨིན་ལགས། འདི་ནང་ལུ་བཀག་སྡོམ་དང་དེ་ལས་འགོ་བ་དང་འབྲེལ་གྱི་ལས་སྡེ་ཅིག་ཨིན། འདི་ནང་ཡང་ལོ་ངོ་གཅིག་ལྷག་ཙམ་ཅིག་ལགས། འདི་ནང་ལུ་ཕྱག་ཞུ་ཡི་ཟེར་ཞུ་ནི་ལགས། དེ་ལས་འདི་ནང་ལས་ཏེ་ད་ང་ར་སྒེར་སྡེ་ནང་ཡང་ལོ་གཅིག་དེ་ཅིག་ཕྱག་ཞུ་བའི་གི་ཤུལ་མ་ལུ་ད་རུང་གནམ་ལོ་2018ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་འདི་ནང་ཡང་ད་རུང་ཚར་གཅིག་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་ཡི་ཟེར་ཞུ་ནི། ལགས། དེ་ལས་འདི་ནང་ཡང་བཙག་འཐུ་མ་གྲུབ་ལགས། ཏེ་བཙག་འཐུ་མ་གྲུབ་ལས་བརྟེན་ཏེ་གིས་སྦེ་ཏེ་ད་འདི་གི་ཤུལ་ལས་ད་རུང་སྒེར་སྡེ་ནང་ལུ་ཏེ་ད་ཟླཝ་ཀ་ཀོ་ཅིག་ཏེ་ད་དེ་སྦེ་སྡོད་ཡི་ལགས། ཕྱག་ཞུ་སྟེ་གིས་སྦེ། ཏེ་དེ་ལས་འདི་གི་ཤུལ་མ་ཏེ་ང་ར་བདེ་སྲུང་གི་སྦྱོང་བརྡར་ཅིག་འབད་སྦེ་ཏེ་བདེ་སྲུང་ནང་ལུ་ད་ཕར་ཤར་ཕྱོགས་རྫོང་ཁག་གི་ལུང་ཕྱོགས་ཡིག་ཚང་ནང་ལུ་ཏེ་ལོ་ངོ་གསུམ་དེ་ཅིག་ཏེ་ཁས་བླངས་པ་སྦེ་སྦེ་ལགས། བདེ་སྲུང་གི་ལགས། ལུང་ཕྱོགས་འགོ་འདྲེན་པ་སྦེ་ཏེ་ལོ་ངོ་གསུམ་དེ་ཅིག་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཧ་ལམ་ཡོངས་བསྡོམས་ཀྱིས་འབད་བ་ཅིན་ལོ་ངོ་16དེ་ཅིག་ཏེ་ད་ག་ཅི་ནང་ཡང་ཏེ་ཕྱག་ཞུ་བའི་གི་ཉམས་མྱོང་ཅིག་ཡོད་ཟེར་ཞུ་ནི་ལགས། ལགས། ལགས། ཏེ་ད་ཨ་ནི་འབདཝ་ད་ལུ་དེ་ལས་རྒྱལ་ཡོངས་ཚོགས་སྡེ་ནང་ཡང་ཏེ་དམིགས་བསལ་དུ་ང་བཅའ་མར་གཏོགས་དགོ་པའི་གི་གནད་དོན་འདི་ཡང་ཏེ་ད་ང་ར་ཚར་གཉིས་དེ་ཅིག་བཅའ་མར་གཏོགས་པའི་གི་ནམ་དུས་ནང་ལུ་ཏེ་འདི་ནང་ལུ་གཉིས་ཆ་ར་ནང་བཙག་འཐུ་མ་གྲུབ་ལགས། ཏེ་ཕམ་མི་གི་ཉམས་མྱོང་ཡོད་ལགས། ལགས། ཏེ་ད་དུས་ཅི་འབད་བ་ཅིན་ཏེ་རྒྱལ་བའི་གི་ཉམས་མྱོང་ཅིག་ཐོབ་ནི་གི་ཏེ་ད་གནམ་མེད་ས་མེད་ལགས། གོ་སྐབས་ཅིག་གནང་པ་ཅིན་འདི་ཏེ་ད་ང་ར་རེ་བ་རེ་ཆེ་དེ་སྦེ་ཡོད་ཟེར་ཞུ་ནི་ལགས། ལགས་ལགས། སྤྱི་ལོ་2013ནང་ཡང་ནཱ་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་བཅའ་མར་གཏོགས་ནུག་ཟེར་ལགས། སྤྱི་ལོ་2018ནང་ཡང་རྒྱལ་ཡོངས་ཚོགས་སྡེ་ནང་ར་བཅའ་མར་གཏོགས་ཅི་ཟེར་ནཱ་ལས་ཏེ་གསལ་གནང་དེས། ད་སྤྱི་ལོ་2023གྱི་བཙག་འཐུ་ནང་ཡང་ལོག་བཅའ་མར་གཏོགས་འབད་མི་འདི་ད་ཧེ་མ་རྒྱལ་ཕམ་གྱི་དབྱེ་བ་ཕྱེ་སྟེ་གིས་འབདཝ་ད་ཧེ་མ་ཕམ་ཕམ་པའི་གི་ཉམས་མྱོང་ཡོད། ད་རེས་རྒྱལ་ཁ་ཐོབ་ནི་གི་ཉམས་མྱོང་ཅིག་ཐོབ་འདྲཝ་ཅིག་འབད་བ་ཅིན་ཟེར་གྱི་ཐུགས་འཆར་སྦེ་གསུངས་གནང་དེས། ཨ་ནི་འབདཝ་ད་ལུ་ད་རེས་ཀྱི་བཙག་འཐུ་ནང་ལུ་ལོག་ཅི་ར་ཨེབ་ད་རྐྱབ་ལོག་ཅི་ར་བཅའ་མར་གཏོགས་དགོ་མི་གི་དམིགས་དོན་གཙོ་བོ་ཅིག་ག་ཅི་ཡོད་ག་ཟེར་ལགས། ལགས་སོ་ལགས། ད་ང་རའི་གི་ཧོངས་ལས་ད་རང་རྐྱང་གི་ད་མནོ་དོན་འདི་ད་བསམ་འཆར་བཟུམ་ཅིག་སྦེ་བཀོད་པ་ཅིན་ལགས། རྒྱལ་ཡོངས་ཚོགས་སྡེ་འདི་མ་པ་ག་ར་གིས་གསུངམ་མས་ལགས། རྒྱལ་ཡོངས་ཚོགས་སྡེ་ཟེར་མི་འདི་ཏེ་ཁྲིམས་བཟོ་གི་གཙུག་སྡེ་ཅིག་ཨིན། དེ་ལས་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་ཟེར། དབུ་འཕང་མཐོ་བའི་གི་གཙུག་སྡེ་ཅིག་ཨིན་ཟེར། ད་མང་ཆེ་ཤོས་ཀྱིས་ཨ་ནི་བསྐྱར་ཞིབ་ཟེར་མི་འདི་ཏེ་གནམ་མེད་ས་མེད་འགན་ཁུར་གནམ་མེད་ས་མེད་ཅིག་སྦོམ་མེནམ་བཟུམ་ཅིག་སྦེ་དེ་སྦེ་མཇལ་དོ་བཟུམ་ཅིག་སྦེ་ཚོར་ཡི་ལགས། ཏེ་ང་རའི་གི་ཧོངས་ལས་འབད་བ་ཅིན་བསྐྱར་ཞིབ་ཟེར་མི་འདི་འགན་ཁུར་ནང་ལས་འགན་ཁུར་གནམ་མེད་ས་མེད་ཅིག་དྲག། ཏེ་ད་དབུ་འཕང་མཐོ་བ་གི་གཙུག་སྡེ་བཟོ་དགོ་མི་གནད་དོན་འདི་གཙོ་བོ་འདི་ར་ཏེ་བསྐྱར་ཞིབ་ལས་བརྟེན་ཏེ་གིས་མེན་ན་ཟེར་བའི་གི་ཏེ་ད་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ང་བཅས་ར་དང་པ་ར་ཨ་ནི་ཧ་གོ་དགོ་པས་ལགས། ཁྲིམས་བཟོ་གི་ནང་ལུ་ཏེ་ད་ཁྲིམས་འདི་ག་ཏེ་ལས་བྱུང་ཨིན་ན་ཟེར། ཏེ་ཁྲིམས་འདི་མ་པ་བྱུང་ས་འདི་རྒྱལ་ཡོངས་ཚོགས་འདུ་དང་ཚོགས་འདུ་དང་ཏེ་ཚོགས་སྡེ་ནང་ལས་ཨིན་ལགས། རྒྱལ་ཡོངས་ཚོགས་སྡེ་ནང་ལས། ཏེ་མང་ཆེ་ཤོས་ར་ཏེ་རྒྱལ་ཡོངས་ཚོགས་འདུ་ནང་ལས་བྱུང་ཟེར་ཞུ་ནི་ཨིན་ལགས། ཏེ་ཨ་ནི་ནང་ལུ་ག་དེ་སྦེ་ཁྲིམས་བཟོ་འདི་དཔྱད་ཡིག་སྦེ་སྦེ་ཐོན་འོང་པ་ལགས། དཔྱད་ཡིག་སྦེ་ཏེ་མར་ལས་རྒྱལ་ཡོངས་ཚོགས་སྡེ་ཚོགས་འདུ་ནང་ལས་དེ་སྦེ་ཏེ་ད་རུང་བཙུགས་པའི་གི་སྐབས་སུ་ལུ་འདི་ནང་ལུ་རྒྱལ་ཡོངས་ཚོགས་སྡེ་གིས་ལེགས་ཤོམ་སྦེ་བསྐྱར་ཞིབ་འདི་འབད་དགོཔ་གནམ་མེད་ས་མེད་ཁག་ཆེ། ག་ཅི་སྦེ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་འདི་ཚོགས་འདུ་འདི་སྲིད་དང་སྲིད་ཚོགས་ཀྱི་ཏེ་ད་ཚོགས་འདུ་ཅིག་འབད་བ་ལས་བརྟེན་འདི་ནང་ལུ་གཞུང་སྐྱོང་ཟེར་ཡོད། འདི་ནང་ལུ་ཏེ་ལྡོག་ཕྱོགས་ཟེར་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་མང་ཆེ་ཤོས་ཁྲིམས་བཟོ་རྒྱལ་ཡོངས་ཚོགས་འདུ་ནང་ལས་བྱུངམ་ད་ལུ་ཏེ་འདི་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྲིད་ཚོགས་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ཏེ་ཁྲིམས་བཟོ་ནི་གི་ཉེན་ཁ་གནམ་མེད་ས་མེད་ཡོད་ལགས། ཏེ་ཨ་ནི་ལུ་འགྱོ་མ་བཅུག་པར་ཏེ་དགག་བཤེར་དང་ཚད་མཉམ་འདི་ག་གིས་སྦེ་བཀལ་ཚུགས། ག་གིས་སྦེ་ཏེ་ད་འདི་ཁོང་ལུ་དྲན་པ་ཏེ་ག་གིས་བསྟེན་ཚུགསཔ་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་གིས་སྦེ་དགག་བཤེར་དང་ཚད་མཉམ་དེ་ལས་ཁེ་ཕན་ལྟག་སྤྲོད་འདི་ཡང་མེདཔ་སྦེ་ཁེ་ཕན་ལྟག་སྤྲོད་ཟེར་བ་ཅིན་conflict of interest ཁོང་party interest མེན་པར་འབད་ཞིནམ་ལས། ལགས། ཏེ་ད་ཨ་ནི་ང་བཅས་རྒྱལ་ཡོངས་ཀྱི་ཁེ་ཕན་འདི་ར་ འདི་ང་བཅས་ཀྱིས་ཨ་ནི་ལུ་ར་གདམ་ཁ་རྐྱབ་དགོ་ཟེར། རྒྱལ་ཡོངས་ཚོགས་འདུ་ནང་འདི་ཁོང་ཚོགས་པ་ལས་སྦེ་བྱུང་བྱུངམ་འབད་ནི་འདི་གིས་སྲིད་ཚོགས་འབད་བ་ལས་བརྟེན་ཏེ་གིས་སྦེ་ཏེ་ཉེན་ཁ་ཡོད་པས་ལགས། ཏེ་ད་ལྟོ་ཚུན་ཚོད་འདི་བྱུང་ཡང་མ་བྱུངམ་སྨོ། དེ་འབདཝ་ད་ལུ་མ་འོངས་པ་ནང་ལུ་ང་བཅས་སྲིད་ཚོགས་ག་བཟུམ་ཅིག་ཏེ་ད་བཙག་འཐུ་གྲུབ་འོང་ག་ཡང་སླབ་མི་ཤེས་པས་ལགས། ཏེ་ཨ་ནི་འདི་ཚུ་དགག་བྱའི་ཚད་མཉམ་བཀལ་ནི་གི་འདི་རྒྱལ་ཡོངས་ཚོགས་འདུ་ལུ་འགན་ཁུར་གནམ་མེད་ས་མེད་ཏེ་ལྕི་དྲགས་ཅིག་འདི་ཨིན་ཟེར། ཐད་ཀར་སྦེ་འདི་ཕན་མི་ཐོགས་འོང་། དེ་འབདཝ་ད་སྲིད་བྱུས་ནང་ལུ་ཏེ་སྲིད་བྱུས་བཙོག་པ་མ་འགྱོ་ནི་གི་ནང་ལུ་གནམ་མེད་ས་མེད་ཕན་པ་ཏེ་ད་འདི་ནང་ལུ་ཡོད་ཡོད་ཟེར་ཏེ་ང་ར་གིས་དེ་སྦེ་མནོ་བསམ་བཏང་པ་ལས་བརྟེན་ཏེ་གིས་སྦེ་ཏེ་ལོག་ཅི་ལོག་ཅི་འདི་ནང་ལུ་སྤྲོ་བ་ཡང་ཡོད། ཏེ་འདི་ནང་ལུ་སེམས་ཤུགས་ཡང་བསྐྱེད་དེ་གིས་སྦེ་བཅའ་མར་གཏོགས་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་ལགས། ད་མ་པ་ནཱ་གི་དབྱེ་བ་ལེགས་ཤོམ་སྦེ་ར་ཅིག་གནང་གནངམ་སྨོ། ང་བཅས་དཔྱད་ཡིག་གི་ཐད་ཁར་ལྷོདཔ་ད་འཕྲལ་མཁོའི་དཔྱད་ཡིག་དངོས་འབྲེལ་གྱི་དཔྱད་ཡིག་དེ་ལས་སྒེར་གྱི་དཔྱད་ཡིག་ལོ། དེ་ལས་གཞུང་གི་དཔྱད་ཡིག་ལོ་ཟེར་ལེ་ཤ་བཙུགས་ནི་ཡོད་ཟེར། ཨ་ནི་འབདཝ་ད་དངོས་འབྲེལ་གྱི་དཔྱད་ཡིག་ལས་བརྟེན་ཏེ་གིས་སྦེ་རྒྱལ་ཁབ་ནང་འགྱུར་བ་ཅིག་འོང་དགོ། མི་སྡེ་ནང་ལུ་གོང་འཕེལ་ཅིག་གོང་འཕེལ་གྱི་གོམ་པ་ཅིག་མདུན་དུ་སྤོ་དགོཔ་འདྲཝ་ཅིག་འབད་བ་ཅིན་དངོས་འབྲེལ་གྱི་དཔྱད་ཡིག་དེ་ལས་བརྟེན་ཏེ་གིས་སྦེ་བཟོ་དགོ་པས། དངོས་འབྲེལ་དང་ཏི་རུ་གི་དཔྱད་ཡིག་འདི་རྒྱལ་ཡོངས་ཚོགས་སྡེ་ནང་ལུ་དབང་ཚད་མེདཔ་བཟུམ་སྦེ་ང་ར་གིས་འདི་འདི་ཚོརཝ་མས་ཟེར། ཏེ་བསྐྱར་ཞིབ་རེ་འབད་གྲོས་འདོན་ཕུལ་མི་འདི་འདི་ངོས་ལེན་གནང་སྦེ་ལེན་ན་རུང་གཞུང་གི་ལག་པར་འབདཝ་ད་རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་ཀྱི་འགན་ཁུར་འབགཔ་ལས་བརྟེན་ཏེ་གིས་སྦེ་རྒྱལ་ཁབ་དང་མི་སེར་ཏེ་མི་སྡེ་ནང་ལུ་འགྱུར་བ་ཅིག་འབག་ཚུགས་པའི་གི་འོས་འབབ་ཅིག་ནཱ་ལས་གཟིགསཔ་མས་ག་ཟེར་ལགས། འོས་འབབ་འདི་ཡོད་ལགས། ད་ག་ཅི་སྦེ་ཟེར་བ་ཅིན་མ་པ་ད་ནཱ་སློབ་དཔོན་ཐུབ་བསྟན་གྱིས་གསུངས་དོ་བཟུམ་སྦེ་ལགས། དངུལ་འབྲེལ་གྱི་དཔྱད་ཡིག་འདི་དང་དེ་ལས་ཏི་རུ་གི་དཔྱད་ཡིག་ཟེར་གཉིས་ཡོད་པ་ལགས། འདི་མ་པ་ཧ་ལམ་འདྲ་སུ་ཙམ་ར་ཡོད། ཏེ་དངུལ་འབྲེལ་གྱི་དཔྱད་ཡིག་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་དང་ཏེ་གཞུང་གི་ཟད་འགྲོ་བཏང་མི་འདི་དངུལ་འབྲེལ་གྱི་བཟུམ་ཅིག་སྦེ་བརྩིཝ་མས་པ་ལགས། ལགས། དེ་ལས་ཏི་རུ་གི་དཔྱད་ཡིག་བཟུམ་ཅིག་འབད་བ་ཅིན་ཁྲལ་གྱི་ག་ཅི་ལོ་ད་འཆར་དངུལ་འདི་ཚུ་གི་ལགས། ད་ཨ་ནི་འདི་ཚུ་ད་ཨ་ནི་ནང་ལུ་མ་པ་ག་ར་འདི་རྒྱལ་ཡོངས་ཚོགས་སྡེ་ནང་ལུ་འབྱུང་ས་འདི་རྒྱལ་ཡོངས་ཚོགས་སྡེ་ནང་ལུ་ཏེ་མི་འབྱུང་ཟེར་ཞུ་ནི་ལགས། འདི་རུ་རྒྱལ་ཡོངས་ཚོགས་འདུ་ནང་ལས་སྦེ་འབྱུང་མི་ཨིན་ཟེར་ཞུ་ནི། ད་ཨ་ནི་ནང་ལུ་མ་པ་ང་གིས་སྤྱིར་བཏང་སྦེ་ཞུ་གེ་ལགས། ད་ལྟོ་ཐད་ཀར་དངུལ་འབྲེལ་གྱི་དང་ཏེ་ཏི་རུ་གི་དཔྱད་ཡིག་གུ་མེན་པར་འབད་ཞིནམ་ད་ལུ་ད་ནཱ་དཔྱད་ཡིག་ནང་ལས་བཅའ་ཁྲིམས་གུ་འཇུག་འབད་དོ་པ་ལགས། ག་ར་ཆ་འཇོག་གྲུབ་ཞིནམ་ལས་ཏེ་བཅའ་ཁྲིམས་ནང་ལས་ཏེ་དེ་ལས་དཔྱད་ཡིག་དང་སྒྲིག་གཞི་ཟེར་ཐོན་འོང་པ་ལགས། ད་ཨ་ནི་ང་བཅས་ནཱ་ཏེ་རིགཔ་མ་སྒྲིམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་མང་ཆེ་ཤོས་ལུ་བཅའ་ཁྲིམས་གུ་ར་ཏེ་བསྐྱར་ཞིབ་འབད་དེ་གིས་སྦེ་ཞུ་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ལ་ལུ་རོགས་འདི་ནང་ལུ་སྟབས་མ་བདེཝ་ག་ཅི་ཡོད་གོ་ཟེར་བ་ཅིན་བཅའ་ཁྲིམས་འདི་ལེགས་ཤོམ་འདུག། ལེགས་ཤོམ་སྦེ་ར་སྤུས་ཚད་སྦེ་ར་བསྐྱར་ཞིབ་འབད་ད་ནུག། དེ་འབདཝ་ད་ལུ་རྩེདམོ་རྩེ་ས་གི་ས་གོ་འདི་ག་ཏེ་ཡོད་གོ་ཟེར་བ་ཅིན་བཅའ་ཡིག་དང་སྒྲིག་གཞི་ནང་ལུ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་གནམ་མེད་ས་མེད་འདི་ཏེ་ད་ལམ་ལམ་འཇམ་ཏོང་ཏོ་སྦེ་འདི་ཏེ་མཇལ་མི་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་བཅའ་ཡིག་དང་སྒྲིག་གཞི་ལུ་ཡང་ཏེ་ད་བསྐྱར་ཞིབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ལགས། འདི་དང་འདྲཝ་སྦེ་ཏེ་ད་བཅའ་ཁྲིམས་ཨ་ནི་བཟུམ་སྦེ་གི་ད་ལྟོ་ཚུན་ལེ་ཤ་ཡོད་ལགས། ཏེ་ང་གིས་ལ་ལུ་ཏེ་ད་ཞུ་བ་ལུ་དུས་ཚོད་ཀྱི་ཁེ་ཕན་ལུ་གཟིགས་ཏེ་གིས་སྦེ་ཞུ་བ་ལུ་ཞུ་བའི་མི་ཚང་ནི་མས། ད་ཨ་ནི་ཚུ་ལེ་ཤ་ཅིག་ར་ང་གིས་མཇལ་ཏེ་གིས་ཡོད་པས། ཏེ་ག་དེམ་ཅིག་སྦེ་གོ་སྐབས་རེ་ཐོབ་འབད་བ་ཅིན་ཏེ་ཨ་ནི་བཅའ་ཡིག་དང་ཏེ་སྒྲིག་གཞི་ནང་ཡང་ཏེ་ང་བཅས་ཀྱིས་བསྐྱར་ཞིབ་འབད་དགོཔ་འདི་ལེ་ཤ་ཅིག་ར་ཡོད་ཡོད་ཟེར་ཏེ་ཞུ་ནི་ལགས། ལགས་ལགས། ད་ནཱ་གིས་རྒྱལ་ཡོངས་ཚོགས་སྡེ་དང་འབྲེལ་བའི་ཕྱག་འགན་གུ་གཞི་བཞག་སྟེ་གིས་སྦེ་ལེགས་ཤོམ་སྦེ་ར་གསལ་གནང་སྟེ་ཟེར་བཀའ་དྲིན་ཆེ། དེ་བཟུམ་སྦེ་ང་བཅས་ར་རྫོང་ཁག་གི་གནས་ཚད་ནང་ལུ་རང་རང་སོ་སོ་གི་རྫོང་ཁག་གི་ས་གོ་དང་བསྟུན་བསྟུན་པའི་གི་སྟབས་བདེཝ་མ་བདེཝ་ལེ་ཤ་འོང་མས་སྨོ་ལགས། གཞིམ་ཕར་མོང་སྒར་རྫོང་ཁག་བཟུམ་ཅིག་ལུ་བཞགཔ་འདྲཝ་ཅིག་འབད་བ་ཅིན་འཁོར་ལམ་བཟོ་སྐྲུན་དེ་ལས་ཉམས་བཅོས་རྒྱ་སྐྱེད་འབད་ནི་གི་ལཱ་འདི་ཚུ་དུས་ཡུན་རིངམོ་སྦེ་འགོར་མི་དེ་གིས་མི་སྡེ་ནང་ལུ་སྟབས་མ་བདེཝ་ཐོན་པའི་གི་ཁར་ཉིན་ལྟར་བཞིན་དུ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེ་བའི་གི་གནས་ཚུལ་ཅིག་དེ་ར་ཐོན་དོ་ཟེར་སྙན་ཞུ་འདི་ཚུ་ནང་ཡང་བཀོད་དེ་གིས་སྦེ་འདུག། ལགས། སྲིད་བྱུས་བསྐྱར་ཞིབ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་འདི་ཚུ་སེལ་དགོ་པ་ཅིན་ནཱ་གིས་ཐབས་ལམ་དང་པ་འདི་ག་ཅི་སྟོན་ཏེ་གིས་སྦེ་འབད་ནི་སྨོ་ཟེར་མི་ཅིག། ལགས་ལགས། བཀའ་དྲིན་ཆེ་ལགས། མ་པ་ཏེ་ད་ཐད་ཀར་དུ་སྦེ་ཞུ་འདྲཝ་ཅིག་འབད་བ་ཅིན་ད་རང་རྐྱང་གིས་སྦེ་ཐབས་ལམ་གནམ་མེད་ས་མེད་བསྟེན་དགོཔ་མེད་ལགས། འདི་ནང་ལུ་ཏེ་སྤྱི་ཚོགས་རྒྱལ་ཡོངས་ཚོགས་འདུ་ཚོགས་སྡེ་ཟེར་འདུག། ད་འདི་ནང་དེ་ཉིད་ལས་ད་དུས་ཅི་གནམ་ལོ་2023ནང་ལུ་འདི་ཏེ་ད་གཙོ་བོ་ཆེ་ཤོས་འགྱུར་བ་སྦོམ་ཤོས་ཅིག་ལེགས་བསྒྱུར་འབག་འོང་དོ་པ་ལགས། ཊེ་རནསི་ཕོར་མེ་ཤཱན་ཟེར་མི་འདི། ཏེ་ཨ་ནི་ནང་ལུ་ང་བཅས་ཀྱིས་ག་དེ་དྲག་དྲག་རྒྱབ་སྐྱོར་འབད་ཚུགས་ཚུགསཔ་ཅིག་ཊེ་རནསི་ཕོར་མེ་ཤཱན་གྱི་ནང་ལུ་ཏེ་ཨ་ནི་ཚུ་ག་ར་ཚུད་དེ་གིས་འོང་ཟེར་ཞུ་ནི་ལགས། ཏེ་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་ཨ་ནི་ལེགས་བསྒྱུར་ནང་ལུ་ཁག་བཞི་སྦེ་དེ་སྦེ་ད་མཇལ་ཡི་ཟེར་ཞུ་ནི་ལགས། ལགས། དང་པ་འདི་འབད་བ་ཅིན་གཞུང་སྐྱོང་ལེགས་ལྡན་འདི། ལགས། ཏེ་ད་ལྟོ་མང་ཆེ་ཤོས་གཞུང་གཡོགཔ་འདི་ཚུ་ཡང་ཏེ་ད་ཕངས་སི་སི་སྦེ་ཏེ་ནཱ་གཞུང་གཡོག་འདི་ཚུ་ཡང་ཏེ་ད་ནཱ་ལས་དགོངསམ་ཞུ་ཏེ་མང་ཆེ་ཤོས་ཕྱིའི་རྒྱལ་ཁབ་ནང་འགྱོ་བའི་གི་ལོ་རྒྱུས་ལེ་ཤ་ཅིག་ར་འདུག་ལགས། བརྒྱ་བརྒྱ་སྦེ་སྟོང་ཕྲག་སྟོང་ཕྲག་སྦེ། ད་ཨ་ནི་འདི་ང་བཅས་གཞུང་སྐྱོང་ལེགས་ལྡན་གྱི་ལེགས་བསྒྱུར་གྱི་ཐོག་ལས་སྦེ་ཏེ་ད་འདི་ཚུ་ འདི་གི་ཐོག་ལས་སྦེ་ཏེ་ད་ཕན་ཐོགས་ནི་གི་གོ་སྐབས་ཅིག་མཇལཝ་མས། དེ་ལས་གཉིས་པ་ཟེརཝ་ད་ལུ་ལེགས་སྒྱུར་ནང་ལུ་ག་ཅི་མཇལ་ཡི་གོ་ཟེར་བ་ཅིན་ཏེ་ང་བཅས་ར་གི་སོ་ཤལ་འདི་མས་པ་ལགས། མི་སྡེ་གི་ལེགས་སྒྱུར། ཨ་ནི་འདི་ཡང་བང་དགོཔ་གནམ་མེད་ས་མེད་གལ་ཆེ། ག་ཅི་སྦེ་ཟེར་བ་ཅིན་དཔེ་འབད་བ་ཅིན་ནད་ཡམས་ནང་ལུ་མི་སྡེ་གི་ལེགས་སྒྱུར་འདི་མ་བང་འདྲཝ་ཅིག་འདི་ལེགས་སྒྱུར་འདི་མ་འབདཝ་འདྲཝ་ཅིག་འབད་བ་ཅིན་ད་མ་མི་སྡེ་གི་ནང་ལུ་ཡང་སྟབས་མ་བདེཝ་ཐོན་ནི་གི་སྦོམ་ཡོད་ལགས། ཏེ་ཨ་ནི་འབདཝ་ད་ལུ་ལེགས་སྒྱུར་འདི་མི་སྡེ་གི་ལེགས་སྒྱུར་འདི་ཡང་ཁག་ཆེ། གསུམ་པ་ཟེརཝ་ད་ལུ་སེ་ཀུ་རི་ཊི་ཨིན་མས་ལགས། ཏེ་སྲུང་སྐྱོབ་ཀྱི་ལེགས་སྒྱུར། དེ་ལས་བཞི་པ་ཟེརཝ་ད་ལུ་ཏེ་ཨི་ཀོ་ནོ་མིཀ་ད་དཔལ་འབྱོར་གྱི་ལེགས་སྒྱུར་འདི་ཏེ་ད་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན། འཛམ་གླིང་རྒྱལ་ཁབ་མང་ཆེ་ཤོས་དཔལ་འབྱོར་གྱི་དཀའ་ངལ་ཐོན་ཏེ་ཡོདཔ་ལགས། ཏེ་ད་ལྟོ་ཏེ་ད་ལེགས་སྒྱུར་གྱི་ནང་ལས་ཅིག་ཏེ་ད་དཔལ་འབྱོར་གྱི་ལེགས་སྒྱུར་འདི་ཡང་འབད་འབདཝ་ད་ལུ་ཨ་ནི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་འབད་དེ་འབད་སོ་ཅི་རུང་འདྲ། ཚོགས་འདུ་གི་འཐུས་མི་འབད་དེ་འབད་སོ་ཅི་རུང་འདྲ། ཨ་ནི་ནང་ལུ་རྒྱབ་སྣོན་རྒྱབ་སྐྱོར་ཏེ་ག་དེ་དྲག་དྲག་ལེགས་སྒྱུར་ག་དེ་ཅིག་འབད་ཚུགས་ཚུགསཔ་ཅིག། ཨ་ནི་འབདཝ་ད་ལུ་ང་བཅས་ཀྱིས་སོ་སོ་སྦེ་ཁས་བླངས་གསལ་བསྒྲགས་དང་འབད་དགོ་མི་ག་འདི་ཚུ་ག་ར་འདྲ་རོགས་གྲ་སྒྲིག་འབད་འདུག། དེ་ནང་ལུ་ཏེ་ད་འབད་དགོཔ་ཚུ་ག་ཅི་ཨིན་ན་ནི་རྒྱབ་སྐྱོར་ཕུལ་དགོཔ་དང་དེ་ལས་བཀག་དགོཔ་ག་ཅི་འདུག་ག་འདི་བཀག་སྟེ་གིས་སྦེ་བསྐྱར་ཞིབ་འབད་དགོཔ་འདི་ཚུ་ག་ཅི་འདུག་ག་འདི་ཚུ་ཏེ་ད་འབད་དགོཔ་འདི་དེ་སྦེ་མཇལཝ་མས་ཟེར་ཞུ་ནི་ལགས། ལགས་ལགས། ནཱ་གིས་གཞི་བཞི་གུ་བཞག་སྟེ་གིས་སྦེ་གསུངས་ཏེ་ཟེར་གནད་དོན་བཞི་གུ་སྦེ། ཨིནམ་ད་ལུ་ཏེ་ང་ར་གི་དྲི་བ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཨིན་པས་སྨོ་ལགས། ད་ལྟོ་ཏེ་ཁྲིམས་བཟོ་གི་འགན་ཁུར་ཨིན་པས། བསྐྱར་ཞིབ་ཀྱི་འགན་ཁུར་ཨིན་པས། རྒྱལ་ཡོངས་ཚོགས་སྡེ་འདི་ད་ལྟོ་གི་གནས་སྟངས་ནང་ལུ་ཁྲིམས་བཟོ་དང་འབྲེལ་བའི་གི་ཁྲིམས་ཀྱི་རིང་ལུགས་ནང་ལུ་སྟབས་མ་བདེཝ་ཅིག་ག་ཅི་ཡོདཔ་སྦེ་གཟིགསཔ་མས་ཟེར་ནཱ་ལས་གསུངས་གནང་སྟེ། ད་རེས་ཀྱི་གཞི་བསྒྱུར་དང་འཁྲིལ་འབདཝ་ད་གཞུང་གཡོགཔ་ལེ་ཤ་ཅིག་ཕངས་སི་སི་སྦེ་ཕྱི་རྒྱལ་ཁབ་ནང་ལས་ཕར་འཛུལ་འཛུལ་བའི་གི་ལོ་རྒྱུས་གོཝ་མས་ཟེར། ཨ་ནི་འབདཝ་ད་ཐད་ཀར་དུ་ཁྲིམས་ཨ་ནི་ལས་བརྟེན་ཏེ་གིས་སྦེ་ད་རེས་ཀྱི་ལེགས་བསྒྱུར་ནང་ལུ་རྟགས་མཐུན་ཏོག་ཏོ་མེདཔ་ལས་བརྟེན་ཏེ་གིས་སྦེ་ཞི་གཡོགཔ་དགོངསམ་ཞུཝ་མས་ཟེར་མི་ཅིག། དུས་ཡུན་སྐར་ཆ་30་ནང་གསུངས་གནང་བཀའ་དྲིན་བསྐྱང་གནང་ཟེར། ལགས་ལགས། མ་པ་ང་གིས་བཅུད་བསྡུ་བསྡུ་སྦེ་ཞུ་འདྲཝ་ཅིག་འབད་བ་ཅིན་མ་པ་གནམ་མེད་ས་མེད་ཅིག་སྟབས་མ་བདེཝ་སྦོམ་སྦེ་འདི་མི་མཇལ་ལགས། ད་དཔེ་འབད་བ་ཅིན་ད་ང་བཅས་ར་གི་སྙན་ཆ་སྒྲ་སྙན་བཟུམ་ཅིག་ལུ་བཞག་པ་ཅིན་སྒྲ་སྙན་འདི་ཧན་ཏོང་ཏོ་དགོ་པ་ཅིན་ལགས། ཏེ་ཨ་ཙི་ཙི་ད་སྒྲ་སྙན་གྱི་སྐད་བཟོ་ཐངས་ཅིག་དགོ་པས་ལགས། ལགས། ཨ་ཙི་ཙི་ཨེབ་ནི་འདྲ་ཡང་མ་འདྲ། ཏེ་དཀྲི་ནི་འདྲ་ཡང་མ་འདྲ། ཏེ་མར་བཏང་ནི་ཡང་མ་འདྲ་འབད་རུང་ཀྲིག་ཀྲི་སྦེ་འབད་ད་པ་ཅིན་ཏེ་ད་སྐད་འབད་དེ་འབད་སོ་ཅི་རུང་ལེགས་ཤོམ་སྦེ་དགོ་པས་ལགས། ལགས། ད་ཨ་ནི་བཟུམ་སྦེ་དེ་ནང་ཨ་ཙི་རེ་ཡར་དང་མར་ཏེ་ད་ཕབ་དགོཔ་རེ་ཁ་སྐོང་བཀལ་དགོཔ་རེ་ཨ་ནི་བཟུམ་འབད་ནི་ཅིག་མ་གཏོགས་ཅིག་ཏེ་གནམ་མེད་ས་མེད་མ་འདྲཝ་ཅིག་སྦེ་ཏེ་ད་གནམ་མེད་ས་མེད་སྐྱེ་ས་སྐྱེ་དགོཔ་བཟུམ་སྦེ་ཏེ་མ་འདྲཝ་ཅིག་འབག་དགོཔ་འདི་ང་གིས་འདི་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི། བཀའ་དྲིན་ཆེ། དུས་ཚོད་ཀྱི་རིམ་པ་དང་འཁྲིལ་འབདཝ་ད་ང་གིས་གོ་སྐབས་དེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར། ནཱ་གི་ཐུགས་འཆར་དང་རེ་བ་རེ་འདུན་འདི་ཚུ་མ་བཏུབ་བཏུབ་སྦེ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིཀས་ཀྱིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23་མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23་འདི་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་Samsung Galaxy Tab A7 Lite་32GB་གོང་ཚད་འབད་བ་ཅིན་དངུལ་ཀྲམ་11,800་གནས་མི་འདི་དངུལ་ཀྲམ་1,990་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19,170MB་དངུལ་འབད་བ་ཅིན་3,600་འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། བྷུ་ཊཱན་བ་ལི་ནོ་ཚོང་ཁང་འདི་ཐིམ་ཕུག་བ་བེ་ས་ཟླ་བ་སི་ཊོར་གྱི་གདོང་ཕྱོགས་ལུ་ཡོདཔ་ད་ཚོང་ཁང་འདི་ནང་ལས་ཨམ་སྲུ་དང་ཨ་ལོ་དེ་ལས་ཕོ་སྐྱེས་ཚུ་གི་དོན་ལུ་སྤུས་ཚད་ཅན་གྱི་གྱོན་ཆས་ཀྱི་རིགས་ག་ཅི་བཟུམ་བཞེས་དགོ་རུང་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་ཨིན། དེ་འབདཝ་ལས་ག་ར་གིས་དེང་སང་གི་གྱོན་ཆས་ཀྱི་རིགས་ཚུ་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་17653842ནང་ལུ་འབྲེལ་བ་འཐབ་གནང་། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་དེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ཏེ་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཙི་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱིས་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་བཀོད་ཁྱབ་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bea.gov.bt ནང་ལུ་གཟིགས་ནི་དང་ཡང་ཅིན་མི་སྟོབས་འགོ་དཔོན་འོགམ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2327་317ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པི་ཊི་ཨེན་ཊར་པ་རའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། གི་ནུ་གི་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་སྒྲིག་བཟོ་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི། ཆ་སྙོམས་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཏེ་སློབ་དཔོན་དང་སྨན་གཡོགམ་གྱི་སྦྱོང་བརྡར་ནང་ལུ་ས་སྟོང་ཡར་སེང་འབད་ནི་གི་ཐབས་ལམ་ཚུ་བལྟ་བའི་བསྒང་དུ། ཤར་ཕྱོགས་ལུང་ཕྱོགས་ནང་ལུ་གསོ་བའི་ཞབས་ཏོག་ཡར་དྲག་གཏང་ནི་གི་དོན་ལས་ད་རེས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབྲུག་གཞུང་ལུ་དངུལ་ཀྲམ་ས་ཡ་333ལྷགཔ་ཅིག་རྒྱབ་སྐྱོར་འབད་ནུག། རྩི་རང་གི་ཁྲིམས་སྲུང་འགག་པ་གིས་ཏེ་ད་རེས་རྩི་རང་སྟོད་རྒེད་འོག་ནང་ལུ་ནང་མི་བཟའ་ཚང་གཉིས་བསད་ཡོད་པའི་དོགས་པ་ལུ་བརྟེན་ཕོ་སྐྱེས་ཅིག་བཟུང་ནུག། ད་གནས་ཚུལ་ཁ་གསལ། གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་ཏེ་སྒེར་གྱི་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་དཔོན་དང་ཏེ་སྨན་གཡོགམ་གྱི་སློབ་གཉེར་གྲོགས་རམ་གྱི་སྦྱོང་བརྡར་འདི་ཡར་སེང་འབད་ནི་གི་དོན་ལས་ཏེ་ཐབས་ལམ་ཚུ་བལྟ་བའི་སྒང་འདུག། ཏེ་དེ་ཡང་བློན་ཆེན་གྱིས་ཉིནམ་དག་པ་ཅིག་གི་ཧེ་མ་ལུ་སྤུ་ན་ཁ་ལུ་བརྡ་བརྒྱུདཔ་ཚུ་དང་གཅིག་ཁར་ཕྱད་པའི་སྐབས་གསུངས་ཡོདཔ་ཨིན། ཏེ་བློན་ཆེན་གྱིས་འབད་བ་ཅིན་ཧེ་མ་གི་སློབ་སྦྱོང་ཚུ་གཡོག་གི་གོ་སྐབས་ཚུ་དང་གཅིག་ཁར་མ་མཐུན་ནི་འདི་གིས་བསྒྱུར་བཅོས་འབད་དགོཔ་འདི་ཁག་ཆེ་ཡི་ཟེར་ཨིན་མས། ཏེ་ད་རུང་བློན་ཆེན་གྱིས་གསུངས་མི་ནང་ལུ་དེ་སྦེ་ཧ་ཏོ་མ་བསྒྱུར་བཅོས་འབད་མི་འདི་གིས་ནང་རིག་གི་ཆོས་ཚན་ལྷབ་ཚར་ཏེ་ཡོད་མི་དང་ལྷབ་པའི་སྒང་ཡོད་མི་གི་སློབ་ཕྲུག་ཚུ་ལུ་ཐོ་ཕོག་སྟེ་ཡོདཔ་ལས་ཁོང་ལུ་ཆ་རོགས་འབད་ནི་འདི་གཞུང་གི་འགན་ཁུར་ཨིན་ཟེར་གསུངས་ཡོདཔ་ཨིན། དེ་འབད་ནི་འདི་གིས་གཞུང་གི་ཁ་ཐུག་ལས་གཡོག་གི་གོ་སྐབས་དང་འཁྲིལ་ཏེ་སློབ་དཔོན་དང་སྨན་གཡོགམ་གྱི་སློབ་སྦྱོང་ཚུ་ནང་ལུ་ཨ་ལུ་མང་སུ་ལེན་ནི་གི་འཆར་གཞི་བརྩམ་མི་སྒང་ར་འདུག། ཧེ་མ་འབད་བ་ཅིན་སློབ་རིམ་12པའི་ནང་ལས་ནང་རིག་གི་དཔེ་ཆ་ལྟ་མི་ཚུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་ལྔ་ནང་ལུ་དཔེ་ཆ་འཕྲོ་མཐུད་ལྷབ་ནི་གི་གདམ་ཁ་ཡོདཔ་ཨིན་མས། ཨིན་རུང་དུས་ཅི་ལས་ཁོང་སློབ་ཕྲུག་ཚུ་གིས་མཐོ་རིམ་སློབ་གྲྭ་གསུམ་ནང་ལས་བརྒལ་གོ་སྐབས་མེདཔ་ཨིན་མས། དེ་ཡང་ཤེས་རབ་རྩེ་མཐོ་རིམ་སློབ་གྲྭ་གིས་ནང་རིག་གི་སློབ་སྦྱོང་ཁག་ལྔ་བཞག་སྟེ་དཔལ་འབྱོར་དང་སྲིད་དོན་ཚན་རིག་ཌི་ཇི་ཊལ་བརྒྱུད་འབྲེལ་དང་ལས་འགུལ་འཛིན་སྐྱོང་ཚན་རིག་གནས་བསྡུ་གི་གཙུག་ལག་གཞི་རིམ་གྱི་སློབ་སྦྱོང་གསརཔ་ཚུ་བྱིནམ་ཨིན་མས། དེ་བཟུམ་སྦེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གིས་ཡང་དུས་ཅི་ལས་ནང་རིག་ནང་དཔེ་ཆ་ལྟ་མི་སློབ་ཕྲུག་ཚུ་མི་ལེན་ནི་སྦེ་ཨིན་མས། ད་རུང་བློན་ཆེན་གྱིས་གསུངས་མི་ནང་ལུ་གཞུང་གི་ཁ་ཐུག་ལས་སློབ་རིམ་11པ་དང་12པ་ནང་ལུ་ནང་རིག་གི་ཆོས་ཚན་ལྷབ་མི་གི་གྱངས་ཁ་འདི་མར་ཕབ་འབད་ནི་གི་ནང་ལུ་བལྟ་བའི་སྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ཤར་ཕྱོགས་ལུང་ཕྱོགས་ནང་གསོ་བའི་ཞབས་ཏོག་ཡར་དྲག་གཏང་ནི་གི་དོན་ལས་ད་རེས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབྲུག་གཞུང་ལུ་ཏེ་དངུལ་ཀྲམ་ས་ཡ་333ལྷགཔ་ཅིག་གནས་པའི་གསོ་བའི་ཅ་ཆས་དང་དེ་ཚུ་ལག་ལེན་འཐབ་ཐངས་ཀྱི་ཏེ་སྦྱོང་བརྡར་བྱིན་ནི་གི་དོན་ལས་རྒྱབ་སྐྱོར་འབད་ནུག། ཏེ་མ་དངུལ་དེ་གིས་ཤར་ཕྱོགས་རྫོང་ཁག་དྲུག་གི་སྨན་ཁང་ཚུ་ནང་གསོ་བའི་ཅ་ཆས་དང་གསོ་བའི་ལཱ་འབད་མི་ཚུ་ལུ་ཏེ་སྦྱོང་བརྡར་ཚུ་བྱིན་ནི་ཨིན་པས། ཏེ་ད་རུང་ལས་འགུལ་དེ་གིས་ཨ་ལུ་དང་ཨའི་གི་གསོ་བའི་ཞབས་ཏོག་དེ་དུས་ཚོད་ཁར་ལུ་ཐོབ་ཚུགས་ནི་དང་ཏེ་མི་སྡེ་ནང་མི་མང་གི་གསོ་བའི་ཞབས་ཏོག་གི་སྤུས་ཚད་དེ་ཡར་དྲག་གཏང་ཚུགས་ནི་ཨིན་མས། བསམ་རྩེ་ལུ་ཏེ་གནས་སྐབས་ཀྱི་ཚོད་བསྲེ་ཁྲོམ་གྱི་ས་གོ་ནང་ལུ་གསང་སྤྱོད་དང་ཏེ་ཕྱགས་སྙིགས་བཀོ་ས་མེད་ནི་དེ་གིས་ཏེ་མི་ཚུ་ཚོད་བསྲེ་བཙོང་མི་དང་ཏེ་ཉོ་མི་གཉིས་ཆ་ར་ལུ་གཙང་སྦྲ་སྟོན་ནི་གི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་དེ་གིས་སྦེ་མི་ལ་ལུ་ཅིག་གིས་ཆབ་གསང་ཚུ་གག་ལྷོད་བཏང་དོ་ཡོདཔ་ཨིན་པས། ཏེ་ཚོད་བསྲེ་བཙོང་ས་གི་ས་གོ་དེ་ནད་ཡམས་ཀྱི་སྐབས་ཏེ་སྲུང་སྐྱོབ་ཀྱི་གནད་དོན་ལུ་བརྟེན་ཏེ་སྦེ་ད་རེས་ཀྱི་ས་གོ་གི་ནང་ལུ་སྤོ་ནུག། གཞན་མི་རྫོང་ཁག་ཚུ་ནང་བཟུམ་སྦེ་བསམ་རྩེ་ཁྲོམ་ཁར་སྡོད་མི་ཚུ་ཡང་གཟའ་ཟླཝ་གི་ཚེ་ཚོད་བསྲེ་བཙོང་ནི་དང་ཉོ་ནི་གི་དུས་ཚོད་ཅིག་ཨིན་མས། ཏེ་ཚོད་བསྲེ་ཁྲོམ་འདི་ཁར་ལུ་རྫོང་ཁག་འདི་ནང་གི་རྒེད་འོག་15གི་མི་སེར་སོ་ནམ་པ་ཚུ་ཁོང་རའི་ནང་འཁོད་ཀྱི་ཚོད་བསྲེ་ཚུ་འབག་སྟེ་བསམ་རྩེ་ཁྲོམ་ཁར་ལུ་བཙོང་པར་འོང་དོ་ཡོདཔ་ཨིན་མས། དེ་གིས་སྦེ་ཁྲོམ་འདི་ནང་ལས་ཚོད་བསྲེ་དང་ཤིང་འབྲས་ཀྱི་རིགས་ག་ཅི་ར་དགོ་རུང་ཐོབ་ཚུགས་དོ་ཡོད་རུང་གསང་སྤྱོད་དང་ཕྱགས་སྙིགས་བཀོ་སའི་མཐུན་རྐྱེན་ཅིག་མེདཔ་འདུག། ད་རུང་མི་ཚུ་གིས་ཚོད་བསྲེ་བཙོང་སའི་ས་གོ་ནང་གསང་སྤྱོད་མེདཔ་ལས་མི་ཚུ་ཐབས་ར་མེད་པར་ཆབ་གསང་གག་ལྷོད་བཏང་དགོཔ་ཐོན་དོ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་སླབ་མིའི་ནང་ཁྲོམ་ཁར་ལུ་མི་མང་སུ་འཛོམས་པའི་སྒང་ལས་གསང་སྤྱོད་བཟུམ་གྱི་མཐུན་རྐྱེན་ཅིག་མེད་པའི་སྒང་ལས་གཙང་སྦྲ་སྟོན་ནི་ནང་ལཱ་ཁག་འདུག་ཟེར་ཨིན་མས། ང་བཅས་ལུ་དཀའ་ངལ་ཆེ་ཤོས་འདི་ར་ཆབ་གསང་དང་ཕྱགས་སྙིགས་བཀོ་སའི་ཧོད་ཚུ་མེད་མི་འདི་ཨིན། དེ་གིས་སྦེ་རྫོང་ཁག་གི་ཁ་ཐུག་ལས་མཐུན་རྐྱེན་འདི་ཚུ་བཙུགས་ཚུགས་པ་ཅིན་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས། टोयलेटको चाहिँ हामीलाई अलिक ནཱ་ལུ་ཆབ་གསང་མེད་པའི་སྒང་ལས་ལཱ་ཁག་སྦེ་ལམ་ཐག་རིང་སུ་ཅིག་ཁར་ཡོད་མི་མི་མང་གིས་ཆབ་གསང་ནང་འགྱོ་དགོ་པས། ཨིན་རུང་མི་མང་ཤོས་ཅིག་གིས་ཆབ་གསང་ཚུ་ས་གོ་ནང་ལས་ཕར་ག་ཧེ་བཏངམ་བཞག་མས། यहाँ जङ्गलमा यहाँ गर्दैछ। ཏེ་བསམ་རྩེ་རྫོང་ཁག་བདག་སྐྱོང་གིས་སླབ་མིའི་ནང་ད་ལྟོ་ཚོད་བསྲེ་བཙོང་སའི་ས་གོ་ནང་ལུ་གསང་སྤྱོད་དང་ཕྱགས་སྙིགས་བཀོ་སའི་མཐུན་རྐྱེན་བཙུགས་ནི་གི་འཆར་གཞི་ག་ནི་ཡང་མེད་ཟེར་ཨིན་མས། དེ་ཡང་ཚོད་བསྲེ་བཙོང་སའི་ས་གོ་འདི་གནས་སྐབས་ཀྱི་དོན་ལས་ཨིནམ་མ་ཚད་ས་གོ་ཡང་སྒེར་གྱི་ས་ཆ་ཅིག་འབདཝ་ལས་ག་ནི་ཡང་འབད་ཐབས་མིན་འདུག་ཟེར་བཤད་ཅི། ཨིན་རུང་ཁྲོམ་ཁ་ལུ་ཆུའི་གཡུར་བ་ཚུ་རྐྱབ་པའི་སྒང་ར་ཡོདཔ་ལས་ལཱ་ཚུ་མཇུག་བསྡུཝ་ཅིག་ཚོད་བསྲེ་ཁྲོམ་འདི་ཧེ་མའི་ཚོད་བསྲེ་བཙོང་སའི་ས་གོ་ནང་ལུ་ར་སྤོ་ནི་སྦེ་འདུག། ཏེ་ཧེ་མའི་ཚོད་བསྲེ་ཁྲོམ་ཁ་ལུ་ཨིན་པ་ཅིན་ཆབ་གསང་གི་མཐུན་རྐྱེན་ཚུ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་འགྲུལ་འཕྲིན་རིམ་ལུགས་ཚུ་བརྒྱུད་དེ་སྦེ་ཏེ་དངུལ་སྤྲོད་ལེན་འབད་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད་རུང་ཏེ་ལ་ལུ་ཅིག་གིས་གཡོ་སྒྱུ་གི་ལཱ་ཚུ་འབད་དེ་སྦེ་མགུ་སྐོར་རྐྱབ་མི་ཡང་ཐོན་དོ་ཡོདཔ་ཨིན་པས། ཏེ་དེ་མི་ལ་ལུ་ཅིག་གིས་དངུལ་སྤྲོད་ལེན་འབད་དེ་ཡོད་མི་གི་པར་འགྲུལ་འཕྲིན་ནང་ཡོད་མི་ཚུ་བྲིས་བསུབ་འབད་དེ་མི་ཚུ་མགུ་སྐོར་རྐྱབ་དོ་ཡོདཔ་ཨིན་པས། གནའ་ཆུང་ཤོས་སྣུམ་འཁོར་གྱི་ཞག་འཐུས་སྤྲོད་ནི་ལས་འགོ་བཙུགས་ཏེ་དངུལ་ཀྲམ་སྟོང་ཕྲག་ལས་བཅད་དེ་ཕར་ཚུར་བཏང་ནི་འདི་དངུལ་ཁང་ཚུ་གིས་འགྲུལ་འཕྲིན་རིམ་ལུགས་བརྒྱུད་དེ་འབད་ཚུགས་དོ་ཡོདཔ་ཨིན། ཨིན་རུང་མི་ལ་ལུ་ཅིག་གིས་འགྲུལ་བསུ་འབད་ཡོད་པའི་པར་ཚུ་བཏོན་ཏེ་མགུ་སྐོར་རྐྱབ་མི་ཡང་ཐོན་དོ་ཡོདཔ་ཨིན་མས། ཚོང་ཉོ་འོངམ་ད་ལགས་ཏེ་ལ་ལུ་ཅིག་གིས་འདི་རོགས་མི་འབད་ལགས། ཏེ་ལ་ལུ་ཅིག་མི་རེ་རེ་གཉིས་གཉིས་འདུག་ལགས་ཨ་ནི་བཟུམ་འབད་མི་ལགས། ཏེ་ལ་ལུ་ཅིག་གིས་འདི་ཨ་ནི་མི་ཨ་རུ་རུ་ཏེ་ང་བཅས་ར་ག་ར་མི་དཔུང་འཛོམས་འབདཝ་ད་ཏེ་ཨ་ནི་བཟུམ་ཚབ་ཚབ་འབདཝ་ད་ལ་ལུ་ཅིག་གིས་ཧེ་མ་གི་ཨ་ནི་བཟུམ་ཏེ་ཨ་ནི་བཟུམ་འབད་འབདཝ་གི་ལྟས་མེན་པ་ལགས། ཏེ་ཨ་ནི་བཟུམ་མ་འབད་བར་ཏེ་རང་གི་ཏི་རུ་ར་ཨ་ཙི་ཅིག་རང་གི་ནང་ཡོད་པ་ཅིན་ཏི་རུ་ར་བསྣམས་ཅིག་ཨ་ནི་བཟུམ་འབད་བ་ཅིན་སྟབས་བདེ་བས་ལགས། ཏེ་མི་ཚུ་གིས་དེ་བཟུམ་གྱི་ལཱ་ངན་ཚུ་ཡང་ཚོང་རྐྱབ་མི་ཚུ་གཞན་མི་ཚོང་ཉོ་མི་ཚུ་དང་གཅིག་ཁར་འབྲེལ་བ་འཐབ་སྡོད་པའི་སྐབས་འབད་དོ་ཡོདཔ་ཨིན་མས། དེ་བཟུམ་གྱི་ལཱ་ངན་འབད་མི་དེ་ས་སྣུམ་བླུག་སའི་ས་གོ་ནང་ལུ་ཡང་ཐོན་ཏེ་ཡོདཔ་ཨིན། ང་བཅས་ཀྱིས་ནཱ་འདི་ཨེམ་པོབ་རྐྱབ་འབདཝ་ད་ལུ་སི་ཀེན་གྱི་ཨ་ནི་སི་ཀི་རིན་ཤོཊ་འདི་སྟོན་གནང་སླབ་ད་ལུ་ལ་ལུ་གིས་ད་ཨ་ནི་འབདཝ་མས་ལགས། ཁོང་ར་གིས་ཨེམ་པོབ་ BOB to BNB ནང་རྐྱབ་མི་སི་ཀེན་འདི་ལོག་སྟེ་གིས་ར་ང་བཅས་ནཱ་སྟོན་སྦེ་ཁ་ཙ་ཁ་ཉིནམ་ཅིག་ཨ་ནི་སྦེ་ཧེ་པན་འབད་ཡི་ཟེར་ཞུ་ནི་ཨིན་ལགས། དེ་ལས་ལ་ལུ་གིས་འདི་མ་ཁུ་བླུག་སྦེ་ཨ་ཙི་ཅིག་ཨེམ་པོབ་མ་བཏུབ་ད་ཨ་ནཱ་སའིཌ་སྦེ་གི་སླབ་སྦེ་ག་རི་འདི་ནེ་སྦེ་ར་དེ་ལས་སི་སི་ཀེ་མར་གྱིས་བདའ་མི་བཟུམ་མས་པ་ལགས། ཨ་ནི་སྦེ་ར་འགྱོ་ཡར་སོངམ་མས་ཟེར་ཞུ་དོ་ལགས། ཏེ་སངས་རྒྱས་ཀྱིས་སླབ་མི་ནང་གནད་དོན་འདི་གི་ཐད་ཁར་ཁྲིམས་སྲུང་སྣུམ་འཁོར་བདའ་འདོན་ཚུ་ལུ་ཉོགས་བཤད་བཀོད་རུང་ཡང་ཁུངས་ཅིག་མིན་འདུག་ཟེར་ཨིནམ་ད་དེ་ཡང་ཁོང་ཆ་ཁྱབ་ལུ་སྣུམ་འཁོར་གྱི་ཨང་ལག་ལེན་འཐབ་སྟེ་མི་ངོམ་དེ་གིས་བདའ་འདོན་ཁ་གསལ་ཚུ་བྱིན་མ་ཆོགཔ་སྦེ་འདུག་ཟེར་བཤད་ཅི། ཁྲིམས་སྲུང་འགག་པ་དང་དངུལ་ཁང་ཚུ་གིས་སླབ་མི་ནང་ཁོང་འབད་སར་ཉོགས་བཤད་ཀྱི་གནད་དོན་འདི་དག་པ་ཅིག་ལས་བརྒལ་མ་ལྷོད་ཟེར་ཨིནམ་ད་གནད་དོན་མང་ཤོས་ཅིག་ར་སྙན་ཞུ་མ་འབད་འོང་ཟེར་ཨིན་མས། ག་ར་ཟེར་ཞུ་ནི་མི་རེ་རེ་གཉིས་གཉིས་ཀྱིས་ཏེ་ད་ཨེམ་པོབ་རྐྱབ་ཡི་ཟེར་ཁོང་གིས་ཧེ་མ་ལས་ར་སི་ཀི་རིན་ཨ་ནི་ཤོཊ་འབད་བཞག་པས་ལགས། ཏེ་ཨ་ནི་ཤོཊ་འབད་བཞག་ཞིནམ་ལས་དེ་ལས་ང་བཅས་ལས་སི་ཀི་རིན་ཨ་ནི་ཤོཊ་འབད་གེ་ཟེར་ཨ་ནི་ག་ལས་སི་ཀེན་འབད་ནི་གི་མནོ་ཟེར་སླབ་མས། ཏེ་ཨ་ནི་ལེན་སྦེ་ཏེ་ཁོང་གིས་རྒྱབ་ང་བཅས་གདོང་ཁར་ག་རི་གཏོང་སྟེ་སྨོ་ལགས། ཏེ་ཁོང་རྒྱབ་ཁར་དེ་འབདཝ་ད་ལུ་ཏེ་ཨ་ནི་ཁོང་གིས་འབད་བཞག་འཐབ་སྦེ་ཏེ་ང་བཅས་ཀྱིས་བལྟ་ནི་མེད། ཏེ་བཙུགས་ཅི་མས་ཟེར་ང་བཅས་གདོང་ཁར་སྟོནམ་མས་ལགས། ཏེ་འབྲུག་གི་དངུལ་ཁང་ནང་ལས་འགོ་དཔོན་ཅིག་གིས་བཀོད་མི་ནང་དེ་བཟུམ་གྱི་ལཱ་ངན་འབད་མི་ཚུ་གི་ཐད་ཁར་མི་ཚུ་ལུ་གོ་བརྡ་ཚུ་སྤེལ་དོ་ཟེར་བཤད་ཅི། ཨིན་རུང་མི་ཚུ་གིས་མགུ་སྐོར་རྐྱབ་ཡོད་པའི་སྐོར་ལས་ཉོགས་བཤད་ཚུ་བཀོད་པའི་སྐབས་དྲི་བསུབ་འབད་མི་གི་ཐད་ཁར་ཐོ་བཀོད་ག་ནི་ཡང་མི་འོང་ནི་ཨིནམ་ལས་ཁོང་གི་ཁ་ཐུག་ལས་རྒྱབ་སྐྱོར་འབད་མི་ཚུགས་པས་ཟེར་ཨིན་མས། ད་རུང་འགོ་དཔོན་དེ་དང་འཁྲིལཝ་ད་དེ་བཟུམ་གྱི་ལཱ་ངན་ཚུ་ལས་ཉེན་སྲུང་འབད་ནི་གི་ཐབས་ཤེས་ཟེར་རུང་མི་ཚུ་གིས་ཏི་རུ་བཏང་པའི་སྐབས་ཏི་རུ་ལེན་མི་དེ་གིས་བརྡ་འཕྲིན་དང་རྩིས་ཁྲ་ཚུ་བརྒྱུད་དེ་བདེན་དཔྱད་འབད་ནི་དེ་ར་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ནད་འབུབ་བཀག་ཐབས་དང་ཚད་འཛིན་གྱི་ལས་རིམ་གྱིས་གཟན་དོམ་གྱི་རིགས་གསརཔ་བརྒྱད་ཐོན་ཏེ་ཡོདཔ་སྦེ་ངོས་འཛིན་འབད་ནུག། ཏེ་གཟན་དོམ་གྱི་རིགས་གསརཔ་ཚུ་ཡང་ཏེ་ཚད་ནད་རྩ་མེད་བཏང་ནི་གི་ལས་རིམ་གྱི་དོན་ལུ་ཚད་ནད་ཀྱི་དབྱེ་ཞིབ་དང་ལྟ་རྟོག་ཚུ་འབད་བའི་གི་སྐབས་ལུ་ངོས་འཛིན་བྱུང་ཡོདཔ་ཨིན་པས། དགེ་ལེགས་ཕུག་ལུ་ཡོད་མི་ནད་འབུབ་བཀག་ཐབས་དང་ཚད་འཛིན་ལས་འཛིན་གྱིས་ལོ་བཞི་གི་རིང་ཞིབ་འཚོལ་དང་ལྟ་རྟོག་ཚུ་འབད་བའི་སྐབས་ལུ་གཟན་དོམ་གྱི་རིགས་བརྒྱད་ཐོན་ཏེ་ཡོདཔ་སྦེ་བརྟག་དཔྱད་བྱུང་ནུག། ཏེ་ནད་འབུབ་བཀག་ཐབས་དང་ཚད་འཛིན་གྱི་ལས་རིམ་གྱིས་སླབ་མི་ནང་གཟན་དོམ་གྱི་རིགས་གསརཔ་བརྒྱད་དེ་འཛམ་གླིང་གི་གཟན་དོམ་གྱི་ཐོ་བཀོད་ནང་ལུ་བཙུགས་ཏེ་ཡོདཔ་ཨིན་མས། གཟན་དོམ་གྱི་ཨ་ནི་ཞིབ་དཔྱད་འབད་དེ་གིས་སྦེ་ཏེ་གཟན་དོམ་གྱི་རིགས་འདི་མ་འདྲཝ་འདི་ཡོད་ཅི། 132 དེ་ཅིག་ང་བཅས་ཀྱི་ནང་ལུ་རེ་ཀོཌ་ང་བཅས་ཀྱི་ནང་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ། དེ་གི་ནང་ལས་འཛམ་གླིང་ནང་ག་ཏེ་ལུ་ཡང་ཁོང་གིས་ད་ལྟོ་ཚུན་ཚོད་ཞིབ་འཚོལ་འབདཝ་ད་མ་ཐོབ་མི་གི་རིགས་འདི་ང་བཅས་ཀྱིས་བརྒྱད་དེ་ཅིག་ང་བཅས་ཀྱིས་ངོས་འཛིན་འབད་དེ། ད་རུང་ཁོ་གིས་སླབ་མི་ནང་གཟན་དོམ་ཚུ་གི་སོ་བཏབ་མི་དང་གནས་སྟངས་ཚུ་བལྟ་དགོཔ་ཡོདཔ་ལས་ད་ལྟོ་གཟན་དོམ་འདི་ཚུ་གི་ཉེན་ཁ་ག་དེ་སྦེ་ཡོད་ག་སླབ་མི་ཤེས་ཟེར་བཤད་ཅི། དེ་བཟུམ་སྦེ་གནམ་གཤིས་འགྱུར་བ་ལུ་བརྟེན་ཏེ་ཐོན་ཐོནམ་ཨིན་ན་ཡང་ད་ལྟོ་སླབ་མི་ཤེས་ཟེར་ཨིན་མས། ཏེ་ནད་འབུབ་བཀག་ཐབས་དང་ཚད་འཛིན་གྱི་ལས་རིམ་གྱིས་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་གཟན་དོམ་གྱི་རིགས་132ཐོ་བཀོད་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་གི་ཁྲིམས་སྲུང་འགག་པ་གིས་ད་རེས་རྩི་རང་སྟོད་རྒེད་འོག་ནང་ལུ་ལོ་40གྲངས་དང་ཏེ་36གྲངས་ནང་འབད་མི་ནང་མི་བཟའ་ཚང་གཉིས་བསད་ཡོད་པའི་དོགས་པ་ལུ་བརྟེན་ཏེ་སྦེ་ཏེ་སྐྱེས་ལོ་20གྲངས་ནང་འབད་མི་དོགས་པ་ཅན་ཕོ་སྐྱེས་ཅིག་དོ་དམ་ནང་ལུ་བཙུགས་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ཏེ་བྱ་ངན་དེ་ད་ས་དྲོ་པ་ཆུ་ཚོད་8དེ་ཅིག་ཁར་ལུ་བྱུང་ནུག་ཟེར་ཨིནམ་ད་ཚེ་འདས་གཉིས་ཀྱི་ཕུངམ་དེ་ཏེ་ཁྱིམ་གྱི་རྒྱབ་ཁར་ཡོད་པའི་ཆབ་གསང་གི་དོང་ནང་ལུ་བཀོ་བཞག་ནུག་ཟེར་ཨིན་པས། ཏེ་དོགས་པ་ཡོད་པའི་མི་ངོམ་དེ་བྱ་ངན་བྱུང་ས་གི་ས་གོ་ནང་ལས་ར་བཟུང་ཡོདཔ་ད་ཏེ་དོགས་པ་ཅན་དེ་ཚེ་འདས་གཉིས་དང་གཅིག་ཁར་ལུ་ལཱ་འབད་སྡོད་མི་ཨིན་པས། ཏེ་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་ལུ་ཁྱིམ་ཚང་གཅིག་གིས་ཏེ་སྙན་ཞུ་འབད་ཡོདཔ་ད་ཏེ་ཚེ་འདས་གཉིས་ཀྱི་བུ་དེ་གིས་ཏེ་ཁྱིམ་ཚང་དེ་ལུ་སླབ་པའི་ཤུལ་ལུ་ཨིན་པས། ཏེ་བྱ་ངན་འདི་ནང་ལུ་བུ་འདི་གི་གཟུགས་ཁར་ཡང་རྨ་སྦོམ་སྦེ་ར་བཏོན་ཏེ་ཡོདཔ་ལས་རྩི་རང་ཐེད་སྨན་ཁང་ནང་ལས་དགེ་ལེགས་ཕུག་དབུས་ཕྱོགས་གཙོ་བསྟེན་སྨན་ཁང་གི་ནང་ལུ་བསྐྱལ་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིག་ད་ལུ་ད་རེས་བུ་འདི་གི་གནས་སྟངས་འདི་སྒྲིང་སྒྲིང་སྦེ་ར་ཡོད་ཟེར་བཤད་ཅི། ཏེ་གནད་དོན་འདི་གི་ཐད་ཁར་ལུ་ད་རེས་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་བསྒང་འདུག། རྒྱལ་ཁབ་ནང་ད་ལྟོ་ཚུན་ཚོད་ཏེ་ལམ་སེལ་དང་འབྲེལ་བའི་ས་གོ་དང་བཟོ་བཀོད་ཉམས་སྲུང་གི་ལཱ་མང་ཤོས་ཅིག་ར་ལམ་སྲོལ་དང་ཏེ་རྫོང་ཁག་གོང་འཕེལ་ལས་ཁུངས་ཀྱིས་ར་འབད་དེ་ར་ཡོདཔ་ཨིན་པས། ཏེ་དེ་ཡང་ད་རེས་ལམ་སྲོལ་དང་འབྲེལ་བའི་གི་ས་གོ་དང་ཏེ་བཟོ་བཀོད་ཉམས་སྲུང་གི་ལཱ་ཚུ་འབད་ནི་ལུ་ལྕོགས་གྲུབ་ཡོད་པའི་གི་སྒེར་གྱི་ལས་སྡེ་དེ་ཅིག་ར་མེད་ནི་དེ་གིས་ཨིན་པས། དེ་འབདཝ་ལས་སྒེར་སྡེ་ནང་ལུ་རིག་རྩལ་ལངམ་སྦེ་མེད་པའི་དཀའ་ངལ་དེ་སེལ་ནི་གི་དོན་ལུ་ལམ་སྲོལ་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་སྒེར་གྱི་བཟོ་རིག་འགོ་དཔོན་བརྒྱད་ལུ་ཟླཝ་ཕྱེད་དང་གསུམ་གྱི་རིང་རང་ལུགས་ཀྱི་ཁྱིམ་ཚུ་ཉམས་སྲུང་འབད་ནི་གི་ཏེ་སྦྱོང་བརྡར་ཅིག་བྱིན་དོ་ཡོདཔ་ཨིན་པས། ལམ་སྲོལ་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་བཀོད་མི་ནང་སྦྱོང་བརྡར་དེ་ཡང་རྒྱལ་ཁབ་ནང་ལེགས་བསྒྱུར་གྱི་ལཱ་ཚུ་འབད་མི་དང་འཁྲིལ་ཏེ་ཨིན་ཟེར་བཤད་ཅི། དེ་ཡང་ལེགས་བསྒྱུར་གྱི་ལཱ་ཚུ་འབད་བའི་སྐབས་སྒེར་སྡེ་ཚུ་ཡང་གྲལ་ཁར་གཏོགས་བཅུག་དགོཔ་སྦེ་ཡོདཔ་ཨིན་མས། སྒེར་སྡེ་གི་མི་སྟོབས་ཡར་རྒྱས་གཏང་ནི་གི་དང་དེ་གིས་སྦེ་ང་བཅས་ར་གི་སྒེར་སྡེ་གི་མི་ངོམ་དེ་ཚུ་ལུ་གཡོག་གི་གོ་སྐབས་བྱིན་ནི་གི་ཏེ་དམིགས་གཏད་ཡང་ཡོད་ཟེར་ཞུ་ནི་ལགས། དེ་ནང་ལུ་ཏེ་ང་བཅས་ནཱ་བཅའ་མར་གཏོགས་གནང་མི་མང་ཤོས་ར་ད་ལྟོ་ཁོང་ར་གི་ཀོ་ལེཇ་ནང་ལས་ཌིག་རི་ཕེརེཤ་གེ་རེ་ཇུ་ཨེཊ་དང་དེ་ལས་ད་ལྟོ་ནཱ་ལུ་ཕྱག་ལཱ་གནང་སྟེ་གི་སྦེ་ལོ་ངོ་གཉིས་གསུམ་དེ་ཅིག་འགྱོ་འགྱོ་གི་ཨིན་པས་ཟེར་ཞུ་ནི། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་ལམ་སྲོལ་དང་འབྲེལ་བའི་ས་ཁོངས་དང་བཟོ་བཀོད་ཉམས་སྲུང་འབད་ཐངས་ཀྱི་སྐོར་ལས་ལྷབ་ནི་གི་རེ་བ་བསྐྱེདཔ་ཨིན་མས། Department of Culture is planning to ལས་ཁུངས་འདི་གིས་ཉམས་སྲུང་གི་ལཱ་ཚུ་སྒེར་སྡེ་ལུ་སྤྲོད་ནི་སྦེ་ཡོདཔ་ལས་ད་རེས་སྦྱོང་བརྡར་འབད་མི་འདི་གིས་ང་བཅས་ལུ་ཕན་ཐོགས་ཚུགས་པའི་རེ་བ་ཡོད། Getting this training here. It is not entirely the sole responsible of the government. རང་ལུགས་ཀྱི་བཟོ་བཀོད་ཉམས་སྲུང་འབད་ནི་འདི་གཞུང་གི་འགན་ཁུར་རྐྱངམ་ཅིག་མེན། དེ་གིས་སྦེ་དེ་བཟུམ་གྱི་སྦྱོང་བརྡར་ཚུ་བྱིན་མི་དེ་གིས་ལམ་སྲོལ་དང་འབྲེལ་བའི་ཉམས་སྲུང་གི་ལཱ་ཚུ་འབད་མི་མང་སུ་ཅིག་ཐོན་འོང་ཟེར་མནོཝ་མས། Broader branches working on the conservation of our heritage sites. ཏེ་ལམ་སྲོལ་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་ལམ་སྲོལ་དང་འབྲེལ་བའི་ས་ཁོངས་དང་བཟོ་བཀོད་ཉམས་སྲུང་གི་ལཱ་ཚུ་དུས་ཅི་སྤྱི་ཟླ་བདུན་པའི་ནང་ལས་སྒེར་སྡེ་ལུ་སྤྲོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གིས་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལས་སློབ་དཔོན་དང་ཏེ་སྨན་གཡོགམ་གྱི་སྦྱོང་བརྡར་ནང་ལུ་ས་སྟོང་ཡར་སེང་འབད་ནི་གི་ཐབས་ལམ་ཚུ་བལྟ་བའི་བསྒང་འདུག། ཤར་ཕྱོགས་ལུང་ཕྱོགས་ནང་གསོ་བའི་ཞབས་ཏོག་ཡར་དྲག་གཏང་ནི་གི་དོན་ལས་ཏེ་ད་རེས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབྲུག་གཞུང་ལུ་དངུལ་ཀྲམ་ས་ཡ་333ལྷགཔ་ཅིག་རྒྱབ་སྐྱོར་འབད་ནུག། རྩི་རང་གི་ཁྲིམས་སྲུང་འགག་པ་གིས་ཏེ་ད་རེས་རྩི་རང་སྟོད་རྒེད་འོག་ནང་ལུ་ནང་མི་བཟའ་ཚང་གཉིས་བསད་ཡོད་པའི་དོགས་པ་ལུ་བརྟེན་ཏེ་ཕོ་རྒྱས་ཅིག་བཟུང་ནུག། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་གནངས་ཚེ་འབད་བ་ཅིན་དགོངསམ་མ་ཁྲེལ། ཏེ་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་བྱང་ཁ་ཐུག་དང་ལ་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་24གི་རིང་ནུབ་དང་ཏེ་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་24ཏེ་གཟའ་ལྷགཔ་ལུ་དྲོ་པ་ཆུ་ཚོད་9དང་སྐར་མ་13ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་གཉེན་རྐྱབ་ནི་དང་དམག་དཔོན་གསརཔ་བསྐོ་ནི་ཏེ་དེ་ལས་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཕྱི་རུ་ཆུ་ཚོད་10དང་ཏེ་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་25ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལས་བྱེད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དར་འཕྱར་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་སྤྱི་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་བཙག་འཐུ་གི་དོན་ལུ་སྤུ་ན་ཁ་དང་ཏེ་དར་དཀར་ནང་ལས་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་དེ་གཟིགས་ཚུགས་ཞུ་ནི། བཀའ་དྲིན་ཆེ། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་མགྲོན་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23་མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་མགྲོན་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23་འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་32GB་གོང་ཚད་འབད་བ་ཅིན་དངུལ་ཀྲམ་11,800་གནས་མི་འདི་དངུལ་ཀྲམ་1,990་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19,170་དངུལ་འབད་བ་ཅིན་3,600་འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་སྲང་ལ་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་27་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260་གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com་གི་ནང་ལུ་གཟིགས་གནང་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023་སྤྱི་ཟླ་གཉིས་པའི་སྤྱི་ཚེས་25་ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199-05841531་དང་སྨན་གཡོགམ་དང་གཅིག་ཁར་919279408740་དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་Swift Dzire Model 2010་དང་ Toyota Hilux Model 2004, Toyota Hilux Model 2008, Toyota Innova Model 2006, Belt Loader ལག་ལེན་འཐབ་བཏུབ་མི་གཅིག་དང་མ་བཏུབ་མི་གཅིག་དེ་ལས་ Passenger Step ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་ཁོངས་ནང་ལུ་སྦེ་སྤྱི་ཟླ་གསུམ་པའི་གི་སྤྱི་ཚེས་3་དྲོ་པ་ཆུ་ཚོད་10:30་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་ www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ ཡེ་ཤེས་དོན་གྲུབ@drukair.com.bt དང་ norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབ་པའི་གི་ལས་རིམ་འདི་ཨིན་པ་ཅིན་སྤྱི་ལོ་2023་འབྲུག་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་དང་འདོད་ཅན་གྱི་མི་ངོམ་ཚུ་གི་ངོ་སྤྲོད་ཀྱི་ལས་རིམ་ཅིག་དྲི་ལན་འབད་བའི་ཞོར་ཕུལ་བའི་སྒང་ར་ཡོད་ཟེར། ཏེ་ད་རེས་འདི་ད་རེས་དང་འདོད་ཅན་གྱི་མི་ངོམ་གཅིག་དང་གཅིག་ཁར་དྲི་ལན་འབད་དེ་གིས་སྦེ་ངོ་སྤྲོད་ཀྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ད་རེས་སྐབས་སུ་བབ་པའི་གི་སྐུ་མགྲོན་འདི་ཨིནམ་བཟུམ་ཅིག་འབད་བ་ཅིན་རྡོ་རྗེ་བསྟན་འཛིན། ཁོ་ར་བཟུམ་ཅིག་འབད་བ་ཅིན་སྤུ་ན་ཁ་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་ནང་ལུ་དང་འདོད་ཅན་གྱི་མི་ངོམ་སྦེ་ཏེ་བཅའ་མར་གཏོགས་ཏེ་གིས་སྦེ་འདུག་ཟེར། ད་ང་རའི་ཁ་ཐུག་ལས་ངོ་སྤྲོད་དེམ་ཅིག་ལས་བརྒལ་མི་ཞུ་ལགས། དེ་གི་འཕྲོ་ནེམ་འདི་གིས་སྦེ་ནཱ་གི་ངོ་སྤྲོད་ཁ་གསལ་ཅིག་ཞུ་ནི་གི་གོ་སྐབས་འདི་ནཱ་ལུ་ཕུལ་གེ་ཟེར། ད་དང་པ་ར་ཏེ་ད་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སྦེ་ཏེ་གནམ་ལོ་2023གི་ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་འདི་ཚུ་ལུ་ཏེ་ད་ངོ་སྤྲོད་ཀྱི་ལས་རིམ་འདི་བཟུམ་ཅིག་འགོ་འདྲེན་འཐབ་མཛད་གནང་མི་འདི་ལུ་ཏེ་ད་ལྷག་པར་དུ་ང་བཅས་ར་འདེམས་ངོ་སྦེ་ཐོན་མི་འདི་ཚུ་ལུ་གནམ་མེད་ས་མེད་ཕན་སྦོམ་ཐོགསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ངེ་གི་ཁ་ཐུག་ལས་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ད་དེ་དང་འབྲེལ་ཏེ་གིས་སྦེ་ད་ང་རའི་གི་མིང་འདི་ཏེ་རྡོ་རྗེ་བསྟན་འཛིན། ཏེ་རྒེད་འོག་འདི་ཤ་ང་བྱེ་མའི་རྒེད་འོག། ཏེ་རྫོང་ཁག་འདི་སྤུ་ན་ཁ་རྫོང་ཁག་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་སྦེ་ཏེ་གནམ་ལོ་2023ལུ་ཏེ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་བློ་གསར་སློབ་རིམ་ལས་འགོ་བཙུགས་ཏེ་གིས་སྦེ་ཏེ་ཤ་ང་ནང་ལུ་དཔེ་ཆ་འདི་ཤ་ང་ནང་སློབ་གྲྭ་ཆུང་བ་ནང་ལྟ། དེ་ལས་བར་བརྒྱུད་སློབ་གྲྭ་ཆེ་བ་ནང་ལས་སྦེ་འབད་ཞིན་ན་ཏེ་མཐོ་རིམ་སློབ་གྲྭ་འདི་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་སེམས་རྟོགས་ཁ་ལས་ཏེ་གནམ་ལོ་2006ལུ་མཇུག་བསྡུ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ནཱ་གི་ཉམས་མྱོང་གི་རིམ་པ་ཅིག་ག་དེ་སྦེ་ར་ཡོད་ག་དེ་ཅིག་གསལ་གནང་ཟེར། ལགས་ལགས། གནམ་ལོ་2008ལུ་ཏེ་ད་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་གཡོག་གི་ས་སྟོང་གསལ་བསྒྲགས་འབད་མི་གི་ནང་ལས་ཏེ་ས་སྟོང་གསུམ་དེ་ཅིག་ནང་ཏེ་རང་གི་ཏེ་གོ་སྐབས་ཐོབ་ཅི། ཏེ་ཨིན་རུང་ར་ཐད་ཀར་དུ་ད་ང་རའི་གི་གདམ་ཁ་འདི་ཏེ་རྒེད་འོག་བདག་སྐྱོང་འགོ་དཔོན་སྦེ་ཏེ་ད་མགར་ས་རྫོང་ཁག་ལ་ཡ་རྒེད་འོག་ནང་ལུ་ཁས་བླངས་ཀྱི་ཐོག་ལས་སྦེ་ཏེ་ད་ང་གིས་གནམ་ལོ་2008 ལས་13ཚུན་ཚོད་ཏེ་ད་ལ་ཡ་ལུ་ཏེ་རྒྱལ་ཡོངས་བདག་སྐྱོང་འགོ་དཔོན་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ཏེ་ལ་ཡ་ལུ་སྡོད་པའི་གི་སྐབས་ལུ་ཡང་ཏེ་ད་ང་ར་གི་ཏེ་མི་ཚེ་ནང་ལུ་ཏེ་རེ་བ་རྫོགསཔ་ཟེར་རུང་ཏེ་ད་ང་གིས་འཚོ་བའི་ལས་འགུལ་གྱི་ལཱ་འབདཝ་ད་ལུ་ལུ་ནང་ན་ལུ་ཏེ་འདི་ནང་ལུ་རྒེད་འོག་བདག་སྐྱོང་གི་ཁ་ཐུག་ལས་སྦེ་མི་སེར་གྱི་འགོ་འདྲེན་འཐབ་ནི་གི་དོན་ལས་ཏེ་ང་གིས་དོ་སྐྱེཝ་ད་གི་འགོ་འདྲེན་པ་སྦེ་ཏེ་ལུ་ནང་ན་ལུ་ཏེ་ད་ཚར་གཉིས་གསུམ་དེ་ཅིག་ཏེ་ཕྱག་ཞུ་ནི་གི་གོ་སྐབས་ཐོབ་ཅི། དེ་ལས་ཡར་ལས་སྦེ་འབད་ཞིན་ན་ཏེ་གནས་སོར་འདི་ཐིམ་ཕུག་རྫོང་ཁག་ནང་ལུ་ཕོགཔ་ཅིག། ཏེ་གནས་སོར་འདི་ཐིམ་ཕུག་རྫོང་ཁག་ནང་ལུ་ཕོགཔ་ད་ལུ་ཡང་ཏེ་ད་ང་རའི་གི་རེ་བ་འདི་ར་ཏེ་ད་ས་གནས་གཞུང་ནང་ལུ་ཕྱག་ཞུ་ནི་གི་གོ་སྐབས་ཅིག་ཐོབ་པ་ཅིན་ཏེ་ད་རང་གིས་མ་ཤེས་མི་ཡོན་ཏན་འདི་ཚུ་ཡང་མི་སེར་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་རང་ལུ་ཁ་སྐོང་བསླབ་བྱ་ཞལ་བཀོད་འདི་ཚུ་ལེ་ཤ་ཅིག་ར་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་དོ་རུང་ང་གིས་ཐིམ་ཕུག་རྫོང་ཁག་ནང་ལྷོདཔ་ད་ཡང་ཏེ་གླིང་བཞི་དྲུང་ཁག་གི་འོག་ལུ་སུད་རྒེད་འོག་ནང་ལུ་གདམ་ཁ་རྐྱབ་སྟེ་གིས་སྦེ་ཏེ་ལོ་ལྔ་དེ་ཅིག་ཏེ་སུད་རྒེད་འོག་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ཏེ་ཡར་ལས་སྦེ་འབད་ཞིན་ན་ཏེ་ལོ་གཅིག་གི་རིང་ཏེ་གནས་སོར་འདི་སྤ་རོ་རྡོ་གོར་རྒེད་འོག་ནང་ཕོག་སྟེ་གིས་སྦེ་ཏེ་རྡོ་གོར་རྒེད་འོག་ནང་ལུ་གནམ་ལོ་2019ལུ་18 ལས་19བར་ཏེ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ཏེ་ཕར་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ལཱ་གཡོག་ལྷན་ཁག་ནང་ལུ་གཡོག་གི་ས་སྟོང་ཅིག་ཐོན་འབད་ཞིན་ན་ཏེ་ཨི་ནང་ལུ་ཏེ་ད་བཙག་འཐུ་གི་ནང་ལུ་བཅའ་མར་ཅིག་གཏོགས་སྦེ་ཏེ་བཙག་འཐུ་གྲུབ་སྟེ་གིས་སྦེ་ཏེ་ལཱ་གཡོག་ལྷན་ཁག་གི་ལས་འགན་གནས་ཚད་ལས་ཁུངས་ཀྱི་ནང་ལུ་ཏེ་དབྱེ་ཞིབ་དང་ལག་ཁྱེར་སྡེ་ཚན་ནང་ལུ་ཏེ་ཕྱག་ཞུ་ནི་གི་ཏེ་ལས་རིམ་འགོ་དཔོན་གོངམ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་ལས་གནམ་ལོ་2022ཨིན་ཟླ་12པའི་གི་ཏེ་ཏ་རིག་30ལས་ཡར་ལས་དགོངས་ཞུ་འབད་ཞིནམ་ལས་ཏེ་ད་ལྟོ་སྤུ་ན་ཁ་རྫོང་ཁག་ཤ་ང་བྱེ་མའི་རྒེད་འོག་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་དང་འདོད་ཅན་གྱི་མི་ངོམ་སྦེ་ཏེ་ཐོན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ནཱ་གིས་ཕྱག་ལཱ་མཛད་མཛད་པའི་གི་ཉམས་མྱོང་འདི་མཇལ་ལྟ་བ་ཅིན་ཏེ་ས་གནས་གཞུང་ནང་ལུ་ཡང་བདག་སྐྱོང་འགོ་དཔོན་སྦེ་ཕྱག་ལཱ་གནང་ནུག། དེ་བཟུམ་སྦེ་ཏེ་ལཱ་གཡོག་ལྷན་ཁག་ནང་བཟུམ་ཅིག་འབད་རུང་ལཱ་འགན་གནས་ཚད་ལས་ཁུངས་ནང་ལུ་ཏེ་ཕྱག་ལཱ་གནང་གནང་བའི་གི་ཉམས་མྱོང་འདུག་ཟེར། ཨ་ནི་འབདཝ་ད་ལུ་ནཱ་གི་ཉམས་མྱོང་གུ་གཞི་བཞག་སྟེ་གིས་སྦེ་ང་ར་གིས་དྲི་བ་ཅིག་ཞུ་གེ་ཟེར། ད་ས་གནས་གཞུང་གི་གནས་ཚད་ནང་ལུ་སྟབས་མ་བདེཝ་གཞན་ལེ་ཤ་ཡོད་པའི་ཁར་ལུ་སྟབས་མ་བདེཝ་ཅིག་འདི་ཏེ་ལོ་ལྟར་གྱི་སྙན་ཞུ་ངན་ལྷད་ཀྱི་སྙན་ཞུ་འདི་ཚུ་མཇལ་སྦེ་ལྟ་བ་ཅིན་ས་གནས་གཞུང་གི་གནས་ཚད་ནང་ལུ་བདག་སྐྱོང་དང་འབྲེལ་བའི་གི་ཉོག་བཤད་འདི་ཏེ་མཐོ་ཤོས་ཅིག་སྦེ་ར་ཐོནམ་ཨིན་པས་ཟེར། འདི་གཞི་ག་ཅི་ལས་བརྟེན་ཏེ་གིས་སྦེ་ཐོནམ་ཨིན་ན། གལ་སྲིད་ནཱ་གིས་གདམ་འཐུ་གྲུབ་སྟེ་གིས་སྦེ་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕི་ནང་ལུ་བཅའ་མར་གཏོགས་ནི་གི་གོ་སྐབས་འདི་ཐོབ་འདྲཝ་ཅིག་འབད་བ་ཅིན་ནཱ་གིས་སྲིད་བྱུས་དང་སྲིད་བྱུས་བསྐྱར་ཞིབ་སྦེ་ཡང་ཅིན་ཁྲིམས་བཟོ་ལས་བརྟེན་པའི་གི་གོ་སྐབས་ཅིག་ཞུ་སྟེ་གིས་སྦེ་དེ་ཚུ་ནང་ལུ་འགྱུར་བ་ཅིག་འབག་ཚུགས་པའི་གི་ཐབས་ལམ་ཅིག་ག་ཅི་གཟིགས་ཅི་ཟེར། ལགས་ལགས། ཏེ་ད་ནཱ་གི་དྲི་བ་གི་ལན་ཞུ་འདྲཝ་ཅིག་འབད་བ་ཅིན་ ཏེ་ད་ང་བཅས་རྒྱལ་ཡོངས་ཚོགས་སྡེ་འདི་ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ད་སྔོན་མ་ལས་བྱོན་མི་འདི་ཚུ་གིས་ཡང་རུང་འདི་ནང་ལུ་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་མ་བཏུབ་བཏུབ་སྦེ་ར་མཛད་དེ་གནང་སྟེ་འདུག་ཟེར་ཞུ་ནི། ཏེ་ཨིན་རུང་རྒྱལ་ཁབ་འགྱུར་བ་གི་དང་བསྟུན་ཏེ་གིས་སྦེ་ཏེ་འདི་ནང་ལུ་ཁྲིམས་མ་པ་ཕུ་ལས་ར་གསརཔ་བརྩམ་དགོཔ་ད་འདི་ཚུ་འདི་ཏེ་གནམ་མེད་ས་མེད་ཅིག་ཐོན་མི་སྲིད་ཟེར་ཞུ་ནི། ཨིན་རུང་ར་ད་ལྟོ་ལེགས་ཤོམ་སྦེ་བརྩམ་གནང་མི་གི་ཁྲིམས་འདི་ཚུ་ལུ་ཏེ་བསྐྱར་ཞིབ་འབད་ནི་གི་འོས་འབབ་འདི་མ་པ་ལས་ར་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་རྒྱལ་ཁབ་གོང་འཕེལ་འགྱོ། འདི་ནང་ལུ་ཏེ་ད་ས་གནས་གཞུང་ནང་འབད་རུང་ཞི་གཡོག་ནང་འབད་རུང་ག་ཏེ་འབད་རུང་ཕྱག་ལཱ་གནང་མི་འདི་ཚུ་གསརཔ་འོང་འབདཝ་ད་ལུ་འདི་ནང་ལུ་ཨ་ཙི་ཙི་འགྱུར་བཅོས་དང་འདི་ཚུ་འདི་ཏེ་བསྐྱར་ཞིབ་འབད་ནི་གི་འདི་འོས་འབབ་འདི་མ་པ་ལས་ར་མཇལ་འོང་ཟེར། ཨ་ནི་སྦེ་འབད་ནི་འདི་གིས་རང་ཧེ་མ་ཏེ་ད་ཅི་ནཱ་གིས་གསུང་དོ་བཟུམ་སྦེ་ཏེ་རྒེད་འོག་བདག་སྐྱོང་ནང་ལུ་ལཱ་འབད། རྒེད་འོག་བདག་སྐྱོང་ནང་ལུ་ལཱ་འབདཝ་ད་ལུ་ཡང་ཏེ་འདི་ནང་ལུ་ཁྲིམས་དང་འདི་ཚུ་འབད་ཚེ་ཏེ་ཡོད་ནི་འདི་ཡོད་པས། གཙོ་བོ་ར་ཁྲིམས་ལུ་གུས་ཞབས་མེད་མི་འདི་ག་ཡང་མེད་ཟེར་ཞུ་ནི་ལགས། ག་ར་ཁྲིམས་ཀྱི་འོག་ལུ་ཨིན། ཁྲིམས་ལུ་གུས་ཞབས་མེད་མི་འདི་ག་ཡང་མེད། དེ་འབདཝ་ད་ལུ་ལག་ལེན་འཐབ་ད་ལུ་ཏེ་ད་གོ་བ་དང་འདི་ཚུ་གིས་སྦེ་ཨ་ཙི་རེ་ཡར་དང་མར་འགྱོ་འགྱོཝ་གི་འདི་ཐོན་སྲིད་ར་སྲིད་ཟེར། ངན་ལྷད་འབད་དེ་འབད་ཞུ་རུང་ཨ་ཙི་ཙི་འདི་ནང་ལུ་ད་ཤེས་ཅི་མཐོང་ཅི་ར་ངན་ལྷད་སྦོམ་སྦེ་མཛད་མི་འདི་ག་ཡང་མེད། ཨིན་རུང་ར་ཏེ་སྲིད་བྱུས་དང་ལམ་ལུགས་འདི་ཚུ་ལུ་ཨ་ཙི་ཙི་ཏེ་གོ་བརྡ་ལེགས་ཤོམ་སྦེ་མ་ཐོབ་འབད་ཞིནམ་ལས་ཏེ་འདི་ནང་ལུ་ཡར་དང་མར་གྱི་སྲིད་བྱུས་ཀྱི་ལམ་ལུགས་ནང་ལུ་ཨ་ཙི་ཙི་ཏེ་འགྱུར་བཅོས་འོང་ནི་འདི་གིས་ཏེ་ཨ་ནཱ་ལུ་ཨ་ཙི་ཙི་ཏེ་ད་ང་ར་བཟུམ་ཅིག་ཏེ་གལ་སྲིད་ག་དེམ་ཅིག་སྦེ་སྤུ་ན་ཁ་རྫོང་ཁག་གི་ཏེ་མི་སེར་ང་བཅས་ར་མི་སེར་འདི་ཚུ་གིས་ཐུགས་གཏད་དེ་གིས་སྦེ་ཏེ་ང་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་སྲིད་བྱུས་ལམ་ལུགས་བརྩམ་ནི་གི་འདི་ནང་ལུ་འདི་ཏེ་ད་ང་བཅས་ཀྱིས་འགྱུར་བཅོས་འབད་ཚུགས་མི་འདི་ཏེ་ད་མར་རྒེད་འོག་ནང་ལུ་ཕྱག་ཞུ་ཞུཝ་སྦེ་འབད་ནི་འདི་གིས་ཏེ་ཉམས་མྱོང་ཡོད་ནི་འདི་གིས་ཏེ་ཨ་ཙི་ཙི་ཏེ་ང་བཅས་འདི་ནང་ལུ་འགྱུར་བཅོས་འདི་ཏེ་ཕན་ཐབས་ཅིག་འདི་འབད་ར་འབད་ཚུགས་ཟེར། ཏེ་ཨ་ནི་སྦེ་འབད་ནི་གིས་ང་རའི་བློ་སྤོབས་ཅིག་ཐོབ་སྦེ་ཏེ་འདི་ནང་ལུ་ང་གིས་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། ལགས། རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་འབདཝ་ད་ལུ་ལཱ་འབད་ས་གི་ས་གོ་འདི་ཐད་ཀར་ས་གནས་གཞུང་དང་འབྲེལ་བ་ཡོད་པའི་གི་གཙུག་སྡེ་ཅིག་ནང་ཨིན་པས་ཟེར། ས་གནས་གཞུང་ནང་ལུ་ཕྱག་ཞུ་སྟེ་གིས་སྦེ་རང་གི་ཉོགས་བཤད་མར་ཕབ་འབད་ནི་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་སེལ་ནི་ནང་ལུ་ཐད་ཀར་དུ་བཅའ་མར་གཏོགས་ཚུགས་པའི་གི་གོ་སྐབས་ཐོབ་མས་ཟེར། དེ་བ་ལྷག་པའི་གི་གོ་སྐབས་ཅིག་རྒྱལ་ཡོངས་ཚོགས་སྡེ་ནང་ལུ་ཡོདཔ་སྦེ་གཟིགསཔ་མས་ག་ཟེར། ནཱ་གིས་བདག་སྐྱོང་འགོ་དཔོན་སྦེ་ཕྱག་ཞུ་མི་བ་འདི་རྒྱལ་ཡོངས་ཚོགས་སྡེ་ནང་འཐུས་མི་ཅིག་སྦེ་བཅའ་མར་གཏོགས་པའི་ཞོར་འཐུས་མི་སྦེ་གདམ་འཐུ་གྲུབ་པ་ཅིན་གོ་སྐབས་ཐེབས་ཅིག་ག་ཅི་གཟིགསཔ་མས་ནཱ། ལགས་ལགས། ཏེ་ད་རྒེད་འོག་བདག་སྐྱོང་ནང་ལུ་ཏེ་ཕྱག་ཞུ་སྟེ་སྡོད་རུང་ར་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་མི་ནང་ལུ་ཕན་བདེ་ཐོགས་ཟེར་ཞུ་ནི། ལགས། ཨིན་རུང་ར་རྒེད་འོག་བདག་སྐྱོང་ནང་ལུ་ཏེ་ཕྱག་ཞུ་བའི་གི་སྐབས་ལུ་ཏེ་ད་རང་གི་འདི་ཁྲིམས་ཡར་ལས་ཕར་བཟོ་གནང་མི་འདི་ལུ་ཏེ་ད་ང་བཅས་ར་གིས་ལག་ལེན་འཐབ་ནི་མ་གཏོགས་ཅིག་པོ་ལུ་ཏེ་འདི་ནང་ཨ་ཙི་རེ་མི་སེར་དང་འབྲེལ་བ་འཐབ་འགྱུར་བཅོས་རེ་འབད་དགོཔ་འབད་བ་ཅིན་ཏེ་ཞུ་ས་གི་ས་གོ་འདི་ཏེ་རྒེད་འོག་བདག་སྐྱོང་ནང་མེནམ་ལས་བརྟེན་ཏེ་གིས་སྦེ། ལགས། ད་ནོར་བ་དང་འཛོལ་བ་སྦོམ་འདུག་ཟེར་ཏེ་ཞུ་ནི་མེད། ད་ཅི་ང་གིས་ཞུ་དོ་བཟུམ་སྦེ་ཏེ་འདི་ནང་ལུ་ཁྲིམས་དང་འདི་ཚུ་གི་ལག་ལེན་འཐབ་མི་ང་བཅས་ར་ཨིནམ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་འགྱུར་བཅོས་འབད་དགོ་པ་ཅིན་ཨ་ཙི་རེ་ཐུགས་ཀྱི་དྲན་གསོ་རེ་ཕུལ་ནི་གི་གོ་སྐབས་འདི་ག་ཏེ་འདུག་ཟེར་བ་ཅིན་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གལ་སྲིད་མི་སེར་གྱིས་གདམ་འཐུ་གནང་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཞུ་ས་བཅར་ས་གི་ས་གོ་འདི་ཨའི་ནཱ་ཨིནམ་ལས་བརྟེན་ཏེ་གིས་སྦེ་ཏེ་རང་གིས་འབད་ཚུགསཔ་བཅར་ཚུགསཔ་ཅིག་ཏེ་སྟབས་བདེཝ་མ་བདེཝ་ཡོད་མི་འདི་ཨའི་ནཱ་ལུ་ར་སེལ་ཚུགས་པས་ཟེར་མནོ་ཡི། མནོ་བསམ་ཅིག་བཏང་སྦེ་ཏེ་དེ་ལས་ང་གིས་དུས་ཅི་ཏེ་མནོ་བསམ་འདི་ཨ་ནི་བཏང་སྦེ་ཐག་དེ་སྦེ་བཅད་ཡི་ཟེར་ཞུ་ནི་ལགས། ལགས། ས་གནས་གཞུང་གི་གནས་ཚད་ནང་ལུ་ས་གནས་གཞུང་གི་བཅའ་ཁྲིམས་2009 ཅན་མ་ཟེར་ཡོད་སྨོ་ལགས། དེ་གི་འཕྲི་སྣོན་བཅའ་ཁྲིམས་2014 ཅན་མི་གི་ནང་ལུ་ས་གནས་གཞུང་ནང་ལུ་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་བདག་སྐྱོང་འགོ་དཔོན་ཅིག་དེ་ལས་རྩིས་འཛིན་པ་ཅིག་བཟོ་རིག་པ་ཅིག་གནང་དགོ་པའི་གི་གཞི་རྩ་འདི་ཚུ་དེ་སྦེ་ཡོད། ཏེ་ད་ལྟོ་གི་གནས་སྟངས་ནང་ལུ་བལྟ་བ་ཅིན་འཕྲི་སྣོན་འདི་2014 ནང་ར་མཛད་མཛདཔ་ཨིན་པས། ད་ལྟོ་གི་གནས་སྟངས་ནང་ཡང་ཏེ་ས་གནས་གཞུང་གི་གནས་ཚད་ནང་རྒེད་འོག་ཟེར་ནི་མིན་འདུག། ཏེ་རྒེད་འོག་ཚོགས་སྡེ་ཨིན་པས་ངོ་མ་ར། ཏེ་རྒེད་འོག་ཚོགས་སྡེ་ནང་ལུ་རྩིས་འཛིན་པ་ཟེརཝ་མེད། ཡང་ཅིན་བཟོ་རིག་པ་ཟེརཝ་མེད། ད་ནཱ་གི་སྲིད་བྱུས་ལས་བརྟེན་ཏེ་གིས་སྦེ་སྲིད་བྱུས་བསྐྱར་ཞིབ་ལས་བརྟེན་ཏེ་གིས་སྦེ་འདི་ཚུ་རྒེད་འོག་ལུ་སྤྲོད་ཚུགས་པའི་གི་ཐབས་ལམ་ཅིག་གཟིགས་ནི་མས་ག་ཟེར་གོ་སྐབས་ཅིག་འོང་ནི་བཟུམ་སྦེ་གཟིགསཔ་མས་ག། ག་དེ་སྦེ་འདུག། ལགས་ལགས། ཏེ་ད་མ་པ་འདི་ནི་གི་ཐད་ཁར་ལྷོདཔ་ད་ལུ་འདི་ཏེ་ད་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་ཕྱག་འགན་ངོ་མ་འདི་ཏེ་ལཱ་འགན་ཨིན་པས། འདི་ངོ་མ་འདི་ང་བཅས་ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཁ་ཐུག་ལས་འདི་ཏེ་ས་གནས་གཞུང་ནང་ལུ་ད་སྟབས་བདེཝ་མ་བདེཝ་དང་མི་སྟོབས་ཀྱི་སྟབས་བདེཝ་མ་བདེཝ་འདི་ཚུ་གི་སྲིད་བྱུས་ལམ་ལུགས་འདི་ཚུ་གི་སྐོར་ལས་ཏེ་གྲོས་འབུལ་ཕུལ་ནི་དང་བསྐྱར་ཞིབ་འབད་ནི་གི་གོ་སྐབས་ཅིག་ཨིན་པས། ཨིན་རུང་ར་ཏེ་འདི་ནང་ལུ་རྒེད་འོག་བདག་སྐྱོང་ནང་ལས་ཕར་ལུ་ཏེ་ད་མི་སྟོབས་དང་འདི་ཚུ་གི་དཀའ་ངལ་སེལ་ནི་འདི་ཏེ་རུང་ད་ཕྱག་འགན་ངོ་མ་འདི་གཞུང་གི་ཕྱག་འགན་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཁ་ཐུག་ལས་སྟབས་བདེཝ་མ་བདེཝ་འདི་གི་ཏེ་དཀའ་ངལ་འདི་ར་ཏེ་ང་བཅས་ར་གིས་ཏེ་གཞུང་ལུ་ཏེ་སྙན་འབུལ་ཞུ་ནི་མ་གཏོགས་ཅིག་པོ་ལུ་ཏེ་ད་ང་བཅས་ཀྱི་ཁ་ཐུག་ལས་འདི་ཏེ་མི་ནང་ལུ་མི་སྟོབས་ལང་མ་ལངམ་གི་སྐོར་ལས་འདི་བཙུགས་ནི་དང་འདི་ཚུ་གི་ཏེ་འགན་ཁུར་འདི་ཏེ་ང་བཅས་ལུ་མིན་ནུག་ཟེར་ཞུ་ནི། ཨིན་རུང་ར་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་གི་སྐོར་ལས་སྟབས་བདེཝ་མ་བདེཝ་གི་ཏེ་སྐོར་ལས་འདི་ང་བཅས་ཀྱིས་ཏེ་རུང་གཞུང་ལུ་སྙན་འབུལ་ཞུ་ཞིནམ་ལས་ཏེ་འདི་ནང་ལུ་ཏེ་འོས་འབབ་གཟིགས་ནི་གི་འགན་ཁུར་འདི་ཏེ་གཞུང་དང་ཞི་གཡོག་ལྷན་ཚོགས་ལས་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་རྒྱབ་སྐྱོར་འདི་ཏེ་ད་གལ་སྲིད་གདམ་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཕུལ་ར་ཕུལ་ཚུགས་ཟེར་ཞུ་ནི་ཨིན་ལགས། ལགས་ལགས། ད་ནཱ་གི་རྒྱལ་ཡོངས་ཚོགས་སྡེ་ནང་ལུ་དང་འདོད་ཅན་གྱི་མི་ངོམ་ཅིག་ཐོན་འབདཝ་ད་ནཱ་གི་མི་སྡེ་གི་དགོས་མཁོ་ཅིག་ཨ་ནི་འདུག། མི་སྡེ་ནང་ལུ་དཀའ་ངལ་ཅིག་ཨ་ནི་འདུག། རང་ས་གོ་ཨ་ནི་བཟུམ་ཅིག་ནང་ལུ་ཐོན་ཏེ་གི་སྦེ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་མི་སེར་གྱི་སྐྱིད་སྡུག་ཨ་ནི་བཟུམ་ཅིག་སེལ་ཚུགས་ནི་མས། མི་སེར་གྱི་སྟབས་མ་བདེཝ་ཨ་ནི་འདི་ཚུ་སེལ་ཏེ་གི་སྦེ་མི་སེར་གྱི་དགོས་མཁོ་ཨ་ནི་ཅིག་སྒྲུབ་ཚུགས་ནི་མས་མནོ་བའི་གི་དམིགས་གཏད་ཅིག་ག་ཅི་ཡོད་ལགས་ནཱ་གི། ད་འདི་གི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ད་རང་གི་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་སྦེ་སྦེ་ཏེ་འདི་ནང་ལུ་ཏེ་ད་རང་ཧེ་མ་ས་གནས་གཞུང་ནང་ལས་ཏེ་ཕྱག་ཞུ་ནི་གི་གོ་སྐབས་ཐོབ་ད་མི་སེར་དང་གཅིག་ཁར་ལུ་གྲོས་བསྟུན་ཞལ་འཛོམས་ག་ཅི་ར་འབད་དེ་འབད་ཞུ་རུང་ཏེ་ས་གོ་འདི་ནང་གི་ཏེ་སྟབས་བདེཝ་མ་བདེཝ་འདི་ཚུ་འདི་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ལགས། ང་གིས་ལེགས་ཤོམ་སྦེ་ར་ཧ་གོ། ཨ་ནི་སྦེ་འབད་ཞིནམ་ལས་ཏེ་འདི་ཚུ་ཡང་ཏེ་ང་བཅས་ར་གིས་ཏེ་གོ་རིམ་བཞིན་དུ་སྦེ་འབད་ཞིན་ན་ཏེ་འདི་དང་རིགས་འགྲེ་བའི་གི་ཏེ་ཁྲིམས་ཀྱི་བསྐྱར་ཞིབ་འབད་རུང་གསརཔ་བཞེངས་ནི་འབད་དེ་འབད་ཞུ་རུང་ཐོན་པ་ཅིན་ཏེ་འདི་ནང་ལུ་ང་བཅས་ཀྱིས་ཏེ་མི་སེར་གྱི་དཀའ་ངལ་འདི་རང་གི་ཏེ་མ་ཁྲིམས་དང་འབྲེལ་བའི་གི་ཏེ་ད་དཀའ་ངལ་སྦོམ་འདི་ག་ནི་ཡང་མི་ཐོན་ལགས། ཏེ་ད་ཅི་ང་གིས་ཞུ་དོ་བཟུམ་རྒྱལ་ཁབ་གོང་འཕེལ་གྱི་འགྱུར་བ་དང་འཁྲིལཝ་ད་ལུ་ཏེ་ཧེ་མ་ལས་ལེགས་ཤོམ་སྦེ་བཞེངས་བཞག་མི་གི་ཁྲིམས་འདི་ལུ་བསྒྱུར་བཅོས་དང་རྒྱབ་སྣོན་ཨ་ཙི་རེ་འབད་དགོཔ་ཐོན། ཨ་ནི་འབདཝ་ད་འདི་ང་གི་ཁ་ཐུག་ལས་ཏེ་རྒྱལ་སྲས་ག་དེམ་ཅིག་སྦེ་ཏེ་མི་སེར་གྱིས་ཐུགས་གཏད་དེ་གི་སྦེ་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ཏེ་ད་རང་གིས་ཤེས་ཤེསཔ་མཐོང་ཐོབ་འདི་ཏེ་མ་པ་ལས་ར་ཡར་ལུ་ཏེ་ད་ཚོགས་ཁང་ནང་ལུ་འབད་དེ་འབད་ཞུ་རུང་ཏེ་ང་རང་གིས་ཏེ་ལེགས་ཤོམ་སྦེ་ར་ཕྱག་ཞུ་ཚུགས་ནི་གི་ཏེ་འོས་འབབ་ཅིག་ཏེ་ཡོད་ཟེར། རང་གི་འོས་འབབ་ཅིག་ཨ་ནི་མཇལ་ནི་འདི་ཡང་ཡོད་ནི་འདི་གིས་ར་ཏེ་དེ་ལས་བཅའ་མར་གཏོགས་དགོ་པའི་དོན་དག་འདི་འདི་ཨིན་ཟེར་ཞུ་ནི་སྦེ་ལགས། ལགས། ད་ཅི་ནཱ་ལས་གོང་ལས་གསལ་གནང་དེ་མ་པ་རྒྱལ་ཡོངས་ཚོགས་སྡེ་གི་ཕྱག་འགན་ཟེར་རུང་ཁྲིམས་བཟོ་དང་ཏེ་བསྐྱར་ཞིབ་པའི་གི་འགན་ཁུར་ཅིག་འབདཝ་ད་ལུ་ཐད་ཀར་དུ་འཛིན་སྐྱོང་དང་ཏེ་མི་སྟོབས་འདི་ཚུ་ནང་ལུ་ལགཔ་རྐྱབ་ནི་གི་དབང་ཚད་མིན་འདུག་ཟེར། ཨིན་རུང་རྒྱལ་ཡོངས་ཚོགས་སྡེ་ནང་ལུ་ནཱ་གི་དང་འདོད་ཅན་གྱི་མི་ངོམ་སྦེ་ད་རེས་བཅའ་མར་གཏོགས་ཏེ་གི་སྦེ་འདུག། གལ་སྲིད་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཅིག་སྦེ་བཅའ་མར་གཏོགས་ནཱ་ལས་ཕར་འཐུས་མི་སྦེ་གདམ་འཐུ་གྲུབ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་བསམ་པ་རྫོགས་ཏོག་ཏོ་ཅིག་འོང་ནི་བཟུམ་སྦེ་གཟིགསཔ་མས་ག་ཟེར། རྒྱལ་ཁབ་ནང་ལུ་ཁག་ཆེ་མི་ཆེ་ག་ཅི་ཆེ་ཟེར་བ་ཅིན་ག་ཅི་ཐད་ཁར་ལས་འབད་རུང་ཁག་ཆེ། ཁག་ཆེ་ཨིན་ན་ལས་མི་སྡེ་དཔལ་འབྱོར་གོང་འཕེལ་འདི་ད་རེས་འཛམ་གླིང་གི་གནས་ཚད་ནང་ལུ་ཁག་ཆེ་བའི་གནད་དོན་ཅིག་སྦེ་ཡོད་ཟེར། ཨ་ནི་འབདཝ་ད་འདི་ནང་ལུ་ཏེ་མ་དངུལ་དང་འཆར་དངུལ་དེ་ལས་སྲིད་བྱུས་ཀྱི་དབང་ཚད་ཚུ་མེདཔ་ལས་བརྟེན་ཏེ་གི་སྦེ་ཕྱག་རྐྱབ་མ་ཚུགསཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་ཏེ་སྦ་སེམས་འཇོམས་ཏོག་ཏོ་གི་ས་གོ་ཅིག་ཨིན་པས་མནོ་བའི་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ག། ལགས་ལགས། ཏེ་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་རྒྱལ་ཡོངས་ཚོགས་སྡེ་གི་ཏེ་ཚོགས་ཁང་འདི་ཏེ་བསྐྱར་ཞིབ་ཀྱི་ཚོགས་ཁང་ཨིན་པ་ལས་བརྟེན་ཏེ་གི་སྦེ་ཏེ་ད་མི་སེར་འདི་ཚུ་ལུ་གོང་འཕེལ་གྱི་ཏེ་ལས་སྣ་འདི་ཚུ་ལུ་ཏེ་ད་ང་བཅས་ཀྱིས་ཐད་ཀར་དུ་རྒྱབ་སྐྱོར་འབད་མ་ཚུགས་ཏེ་འབད་ཟེར་ཅི་རུང་ཏེ་ད་མི་སེར་གྱི་སྟབས་བདེཝ་མ་བདེཝ་འདི་ཏེ་ད་རུང་གཞུང་གིས་ཐུགས་ཐག་བཅད་གནང་མི་འདི་ལུ་ཏེ་ང་བཅས་ཡང་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་ཨིན་པ་ལས་བརྟེན་ཏེ་གི་གལ་སྲིད་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་འདི་ནང་ལུ་མི་སེར་གྱི་དཀའ་ངལ་འདི་ང་བཅས་ཀྱིས་ཧ་གོ་ནི་འདི་གིས་ར་ཏེ་མི་སེར་གྱི་མགྲིན་ཚབ་སྦེ་ཏེ་ང་བཅས་ཀྱིས་གཞུང་ལུ་སྙན་འབུལ་ཞུ་ཞིནམ་ལས་ཏེ་ཁོང་གི་དཀའ་ངལ་འདི་ཚུ་སེལ་ནི་ལུ་འདི་ཏེ་ང་བཅས་ཀྱིས་ཏེ་རྒྱབ་སྣོན་འདི་ཕུལ་ར་ཕུལ་ཚུགས་ཟེར་ཞུ་ནི་ཨིན་ལགས། ཁྲིམས་བཟོ་ནི་རྐྱངམ་ཅིག་གིས་མེན། ཁྲིམས་བསྐྱར་ཞིབ་འབད་ནི་རྐྱངམ་ཅིག་གིས་མེན། གོང་འཕེལ་གྱི་ལས་སྣ་འདི་ཚུ་ལུ་ཡང་ཏེ་གཞུང་གིས་མཛད་མི་འདི་ལུ་ཏེ་ག་དེམ་ཅིག་སྦེ་ཏེ་ཨ་ཙི་རེ་མི་སེར་གྱི་རེ་བ་རེ་འགྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཁ་ཐུག་ལས་ཏེ་ང་རའི་གི་ཁ་ཐུག་ལས་ཨིན་ཏེ་འབད་ཟེར་ཅི་རུང་ཅི་ལྕོགས་གང་ལྕོགས་ཀྱི་སྒོ་ལས་ཏེ་གཞུང་ལུ་ཏེ་སྙན་འབུལ་ཞུ་སྟེ་གི་སྦེ་རྒྱབ་སྐྱོར་ཕུལ་ནི་གི་ཏེ་ད་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འདས་པའི་གི་ཉམས་མྱོང་འདི་ཚུ་ཡང་བལྟ་དགོ་པས། ད་རེས་ཀྱི་མཐོང་སྣང་འདི་ཚུ་ཡང་བལྟཝ་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྲིད་བྱུས་བསྐྱར་ཞིབ་འབད་དེ་གི་བསྐྱར་ཞིབ་ཀྱི་ལྷན་ཐབས་སྦེ་གྲོས་དོན་གཞུང་ལུ་ཕུལ་མི་འདི་གཞུང་གི་ཁ་ཐུག་ལས་མཛད་ན་མི་མཛད་ན་རུང་གཞུང་གི་དབང་ཚད་ཨིན་པས་སྨོ་ལགས། ཨ་ནི་འབདཝ་ད་གཞུང་གིས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གྲོས་དོན་ཕུལ་མི་འདི་གཞུང་གི་ཁ་ཐུག་ལས་ཨིན་ཅི་མིན་ཅི་མཛད་དགོ་པས་ཞུ་བ་ཕུལ་ཚུགས་པའི་གི་ས་གོ་ཅིག་གཟིགསཔ་མས་ག་ཟེར། ཐུགས་བདེན་ལགས། ད་རྒྱལ་ཡོངས་ཚོགས་སྡེ་གི་འཐུས་མི་ཨིན་པ་ལས་བརྟེན་ཏེ་གི་སྦེ་ཏེ་མི་སེར་གྱི་མགྲིན་ཚབ་ཨིན་པ་ལས་བརྟེན་ཏེ་གི་སྦེ་ཏེ་ད་སྲིད་བྱུས་གོང་འཕེལ་གྱི་ལས་སྣ་འདི་ལུ་ཏེ་གཞུང་གི་ཕྱག་འགན་ཨིན་པས། ཨིན་རུང་ར་འདི་ནང་ལུ་ཏེ་རང་གི་ཁ་ཐུག་ལས་ཏེ་ད་མི་སེར་གྱི་ཏེ་ད་ཞུ་བ་ཕུལ་མི་འདི་ཚུ་འདི་ཞུ་བ་གནང་མི་འདི་ཚུ་འདི་ཏེ་རང་གིས་ཨིན་ཅི་མིན་ཅི་ར་ཏེ་ད་ཐབས་དང་གནས་སྐབས་བསྟུན་ཏེ་ར་ཨིན་ཏེ་འབད་ཟེར་ཞུ་རུང་ཏེ་གཞུང་ལུ་སྙན་འབུལ་ཞུ་ནི་གི་འགན་ཁུར་འདི་ཏེ་གལ་སྲིད་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་རང་ལུ་ར་ཕོག་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ར་ཏེ་འདི་ནང་ལུ་ད་ཆ་འཇོག་མཛད་གནང་ནི་ན་མ་གནང་ན་འདི་ཐད་ཁར་ལྷོདཔ་ད་ལུ་འདི་ཏེ་ད་གཞུང་གི་ཁེ་དབང་ཨིན་པས། ཨིན་རུང་ར་ཏེ་གཞུང་ལུ་ཐུགས་ཀྱི་དྲན་གསོ་ཕུལ་ནི་འདི་ཏེ་ད་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་ཨིན་པ་ལས་བརྟེན་ཏེ་གི་སྦེ་འདི་ནང་ལུ་ཡང་ཏེ་ད་ཏེ་འོས་འབབ་ཅིག་ཏེ་དེ་སྦེ་ར་ཡོད་ཟེར། འོས་འབབ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་རང་གི་ཁ་ཐུག་ལས་འབད་རུང་ཏེ་རྒྱབ་སྐྱོར་ཅིག་ཕུལ་ར་ཕུལ་ཚུགས་ ཚུགས་ཟེར་དེ་གི་ཁས་བླངས་ཅིག་ཕུལ་ནི་ཨིན་ཟེར་ཞུ་ནི་ལགས། ལགས་སོ། ད་རེས་སྤུ་ན་ཁ་རྫོང་ཁག་ནང་ལས་ཏེ་དང་འདོད་ཅན་གྱི་མི་ངོམ་རྡོ་རྗེ་བསྟན་འཛིན་ནཱ་བྱོན་པ་གིས་མ་ཚད་ནཱ་གི་དམིགས་གཏད་ནཱ་ལས་ཕར་མི་སེར་གྱི་དགོས་མཁོ་དང་རེ་འདུན་འདི་ཚུ་ག་ཅི་སྒྲུབ་དགོཔ་ཡོདཔ་ཨིན་ན་ཚུ་མ་ཚད་གསལ་པོ་སྦེ་གསུངས་གནང་ཡི་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ནཱ་ལས་ཕར་ཡང་ང་བཅས་ཀྱི་དང་འདོད་ཅན་གྱི་མི་ངོམ་ཚུ་གི་ངོ་སྤྲོད་ཀྱི་ལས་རིམ་འདི་རབ་དང་རིམ་པ་སྒྲིག་སྟེ་གི་སྦེ་ར་ཏེ་རྒྱང་བསྒྲགས་ཞུ་ག་ར་གིས་འདི་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ང་བཅས་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ངོ་སྤྲོད་ཀྱི་ལས་རིམ་ཟེརཝ་ད་ག་ཅི་ཨིན་ན་མནོ་ལ་ལུ་ཅིག་གིས་ཐུགས་དཔྱད་དེ་སྦེ་གནང་བཞུགས། ད་ང་བཅས་ཀྱིས་ནཱ་ལས་མར་ལས་རིམ་འདི་ཕུལ་ཏེ་གི་སྦེ་ཧ་ལམ་བདུན་ཕྲག་ལྷགཔ་ཅིག་ཡར་སོ་ཡི་ལགས། ད་ད་རེས་ང་བཅས་དང་འདོད་ཅན་གྱི་ཏེ་རྒྱལ་ཡོངས་ཚོགས་སྡེ་གི་མི་ངོམ་འདི་ཚུ་གི་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ཕུལ་དོ་ཟེར་ཞུ་ནི། ད་ལས་རིམ་འདི་དེ་སྦེ་ཕུལ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ད་ད་རེས་ང་བཅས་ར་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་དུས་ཚོད་འདི་ཏེ་ཧ་ལམ་འཇམ་སར་འབབ་ལས་བརྟེན་ཏེ་གི་སྦེ་འདི་ནང་ལུ་ཏེ་དང་འདོད་ཅན་གྱི་མི་ངོམ་མང་ཧེང་བཟུམ་ཅིག་ཐོན་མི་ཡོདཔ་ལས་ཏེ་རང་སོའི་རྒེད་འོག་དང་གཡུས་སྒོ་ནང་ལས་ཕར་འདི་ཏེ་མི་ངོམ་འདི་ཚུ་ག་ར་གིས་རང་སོ་ངོ་མཁྱེན་དོ་འོང་ལགས། ཨིན་རུང་ཡང་ཏེ་རྫོང་ཁག་ཅིག་ནང་ལུ་ལ་ལུ་ཅིག་རྫོང་ཁག་སྦོམ་ལ་ལུ་ཅིག་རྫོང་ཁག་ཆུང་ཀུ་འབད་དེ་ར་འབད་རུང་རྒེད་འོག་མང་ཧེང་བཟུམ་ཅིག་ཡོདཔ་ལས་བརྟེན་ཏེ་གི་སྦེ་ད་རྒེད་འོག་གཞན་མི་ཚུ་ནང་ལས་ཏེ་མི་ངོམ་ག་དང་ག་ཐོན་མི་ན་ཏེ་འདི་ཚུ་ང་བཅས་ར་རང་སོ་གི་ཏེ་མི་སེར་ཚུ་གིས་ཧ་གོ་དགོཔ་ཁག་ཆེཝ་ལས་བརྟེན་ཏེ་གི་སྦེ་ད་ཨ་ནི་གི་ངོ་སྤྲོད་ཀྱི་ལས་རིམ་ཕུལ་དོ་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ད་ངེ་གི་ལས་རིམ་ནང་ལུ་བཅའ་མར་གཏོགས་མི་འདི་ཏེ་ང་བཅས་ར་དར་དཀར་ན་རྫོང་ཁག་ནང་ལས་ཏེ་བཅའ་མར་གཏོགས་མི་བི་རེན་དར་ཅི་མུ་ར་ཨིན་ཟེར་ཞུ་ནི། ཏེ་ད་རེས་ཁོ་རའི་ཁ་ཐུག་ལས་ཏེ་ང་བཅས་ཀྱིས་ནཱ་ལས་གོ་སྐབས་ཕུལཝ་དང་གཅིག་ཁར་ཁོ་ར་གིས་ཞལ་གྱིས་བཞེས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་རའི་ཁ་ཐུག་ལས་ངོ་སྤྲོད་ལོགས་སུ་སྦེ་ག་ནི་ཡང་ཞུ་ནི་མེད། ད་ནཱ་ལས་མར་ཕྲང་ཕྲང་ས་ར་ཏེ་མི་ངོམ་ཁྱོད་ར་གི་ཁ་ཐུག་ལས་ཏེ་ད་རེས་ཁྱོད་ར་གི་ངོ་སྤྲོད་ཐུང་ཀུ་ཅིག་དང་ཏེ་འདི་དང་གཅིག་ཁར་ལུ་ཏེ་བཅའ་མར་གཏོགས་དགོ་པའི་གི་དམིགས་ཡུལ་དང་དམིགས་འདུན་འདི་ཚུ་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། དང་པ་ར་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ང་ར་ད་རེས་ལས་རིམ་འགོ་མ་བཙུགས་པའི་གི་སྔོན་མ་ང་བཅས་ར་སྐྱིད་སྡུག་གི་ཕམ་ཡབ་སྲས་མཉམ་ཕྱོགས་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཏེ་དར་དཀར་ན་རྫོང་ཁག་གི་མི་སེར་ཏེ་རྒེད་འོག་19ནང་ལས་ཕར་བཞུགས་ཏེ་ཡོད་མི་དང་ཏེ་ཕྱི་རྒྱལ་ཁབ་ལས་ཕར་བཞུགས་མི་ཡོངས་ལུ་དང་པ་ར་ཏེ་ང་ར་གི་ཧོངས་ལས་སྐུ་གཟུགས་བཟང་པོ་དང་བཅས་པའི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ང་ར་གི་ངོ་སྤྲོད་འབདཝ་འདྲཝ་ཅིག་འབད་བ་ཅིན་ང་ར་གི་མིང་འདི་བི་རེན་དྲ་ཅི་མོ་རི་ཡ་ཟེར་སླབ་ཨིན་ལགས། ཏེ་ང་2018ལུ་ཡང་ཏེ་ཚར་གཅིག་བཅའ་མར་གཏོགས་ཅི་ཟེར་ཞུ་ནི་ཨིན་ལགས། ཏེ་ང་ར་ཨང་གཉིས་པ་ཐོབ་ཅི། ཏེ་ང་ར་EVM ནང་ལུ་འདི་ཏེ་ང་རྒྱལ་ཡི་ཟེར་ཞུ་ནི་ཨིན་ལགས། ཏེ་པོསི་ཊལ་བེ་ལོཊ་ནང་ཏེ་ང་ཨང་གཉིས་པ་སྦེ་ཏེ་ཨ་ནེམ་ཅིག་སྦེ་ལུས་སོ་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ཡང་ང་ཏེ་2018ལུ་ཕམ་སྟེ་འབད་ས་ཅིག་རུང་ཡང་ཏེ་ང་2023ལུ་ལོག་ཚར་གཅིག་བཅའ་མར་གཏོགས་དགོ་པས་ཟེར་ཏེ་ང་འཐོན་དགོ་མི་གནད་དོན་འདི་འདི་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་རྒེད་འོག་འབད་བ་ཅིན་ཏེ་ང་ར་བཙན་མདའ་སྒང་རྒེད་འོག་དར་དཀར་ན་རྫོང་ཁག་ལས་ཨིན་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ། ད་ད་ལྟོ་མི་ངོམ་ཁྱོད་རའི་ཁ་ཐུག་ལས་ཏེ་2018ནང་ལུ་ཡང་བཅའ་མར་གཏོགས་པའི་གི་ལོ་རྒྱུས་འདི་ཚུ་གསུངས་གནང་སྟེ་ད་འདི་ཚུ་གི་ལོ་རྒྱུས་ལྟ་མ་ང་བཅས་སོ་སོ་སྦེ་ཞུ་གེ་ལགས། ད་ང་བཅས་ར་མ་པ་ངོ་སྤྲོད་ཚར་གཅིག་ཧེ་མ་2018ནང་ལུ་ཡང་ཕུལ་ཚར་ནུག། ཨིན་རུང་ཡང་ད་རེས་ད་ཁྱོད་ར་གི་ཏེ་ཤེས་ཡོན་འདི་ཚུ་ག་དེ་སྦེ་སྦྱངས་ཡི་ག། ཏེ་ད་ཕྱག་ལཱ་འདི་ཚུ་ག་ཏེ་ལས་ཕར་མཛད་ཅི་ག། འདི་གི་ཉམས་མྱོང་ཅིག་ཡང་ཏེ་ད་རེས་ད་ངོ་སྤྲོད་ཕུལཝ་དང་གཅིག་ཁར་ལུ་འདི་ཅིག་གསུང་ཚུགས་པ་ཅིན་ལགས། ལགས་ལགས་བཀའ་དྲིན་ཆེ་ལགས། ཏེ་ང་ར་སློབ་དཔོན་སྦེ་འགོ་དང་པ་ར་སློབ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ལོ་11ལྷགཔ་ཅིག་ཏེ་སློབ་དཔོན་སྦེ་ཕྱག་ཞུ་ཡི་ལགས། ཏེ་སློབ་དཔོན་ལས་དགོངསམ་ཞུ་སྦེ་ཏེ་ང་གཡུས་ཁ་ལུ་ར་ཏེ་མི་ནགཔ་སྦེ་སྡོད་ཅི་ཟེར་ཞུ་ནི་ལགས། ཏེ་སོ་ནམ་གྱི་ལཱ་འབད་སྡོད་པའི་སྐབས་སུ་ལུ་ཡང་ཏེ་ང་ར་རྩེད་རིགས་ནང་ལུ་ཡོན་ཏན་ཡོདཔ་ལས་བརྟེན་ཏེ་གིས་སྦེ་ང་དར་དཀར་ན་རྫོང་ཁག་ནང་ལུ་ཏེ་ང་བཅས་ཀྱི་འབྲུག་རྐང་རོལ་ཚོགས་སྡེ་གི་འགོ་འདྲེན་པ་སྦེ་ཕྱག་ཞུ་ཡི་ལགས། ཏེ་སློབ་གྲྭ་ལེ་ཤ་ཅིག་ནང་ར་ཏེ་ང་གིས་སྦྱོང་བརྡར་འདི་ཚུ་བྱིན། སློབ་ཕྲུག་འདི་ཚུ་ལུ་ད་ང་བཅས་ཊེ་ནིང་ཟེར་སླབ་མས་ལགས། ཊེ་ནིང་བྱིན། ཏེ་ཨ་ནི་བཟུམ་གྱི་ལཱ་འབད་དེ་ར་ཏེ་དར་དཀར་ན་རྫོང་ཁག་ནང་ར་སྡོད་ཅི་ཟེར་ཞུ་ནི་ལགས། ཏེ་ཡོངས་བསྡོམས་ཀྱིས་ཧ་ལམ་ལོ་བརྒྱད་དེ་ཅིག་ར་ང་གཡུས་ཁ་ར་སྡོད་ཅི་ཟེར་ཞུ་ནི་ལགས། ཏེ་ལཱ་ཨ་ནི་བཟུམ་འབད་དེ་སྡོད་ཅི་ཟེར་ཞུ་ནི་ལགས། ཏེ་2019ལས་ད་ལྟོ་ཚུན་ཚོད་འབད་བ་ཅིན་ང་འབྲུག་ ཀོང་རལ་ཚོགས་སྡེ་ནང་ལུ་བདག་སྐྱོང་འགོ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ཏེ་ཟླཝ་གཉིས་ཀྱི་སྔོན་མ་དགོངསམ་ཞུ་སྟེ་ད་ལྟོ་ང་ནཱ་གཡུས་ཁར་ར་ཡོད་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཡོན་ཏན་གྱི་སྐོར་ལས་དང་ང་ར་དཔེ་ཆ་ལྟ་ཐངས་ཀྱི་སྐོར་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ང་ར་གི་བསམ་རྩེ་མཐོ་རིམ་ཤེས་ཡོན་གྱི་འདི་ནང་ལས་ང་ལེགས་སྦེ་སྦེ་མཐར་འཁྱོལ་ཅི་ཟེར་ཞུ་ནི་ཨིན་ལགས། ཏེ་འདི་གི་ཤུལ་མ་ལུ་ང་གིས་ཏེ་ང་བཅས་ཀྱི་གཙུག་ལག་ཤེས་ཡོན་ཏེ་མཱསི་ཊརསི་ཏེ་ང་གིས་2008ལུ་ཏེ་ང་གིས་རྩིས་རིག་དང་ཚན་རིག་ནང་ལུ་སྦེ་འགོ་དང་པ་འདི་འདི་ནང་འབད་ཡི་ཟེར་ཞུ་ནི་ཨིན་ལགས། སི་པོརཊསི་སའེནསི་ནང་ལུ་སྦེ་ལགས། དེ་ལས་2019ལུ་དེ་ལས་ང་གིས་རྩིས་རིག་དང་བདག་སྐྱོང་ནང་ལུ་ཡང་ཏེ་ང་གིས་སི་པོརཊསི་ཨེཌ་མི་ནིས་ཊེ་ཤཱན་ནང་ལུ་ཡང་ཏེ་མ་ལེ་ཤི་ཡ་ལས་སྦེ་འབད་ཡི་ཟེར་ཞུ་ནི་ཨིན་ལགས། ཏེ་སྔོན་མ་གི་འདི་ང་ཧའི་དར་བཱད་ཨིན་ཌི་ཡ་ལས་སྦེ་ཏེ་ང་ཨ་ནི་སྦེ་མཐར་འཁྱོལ་ཏེ་ཏེ་ང་ལུ་མཱསི་ཊརསི་གཉིས་ཡོད་པས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་བ་ཅིན་ད་ནཱ་གཡུས་ཁར་ར་ཡོད་ཟེར་ཞུ་ནི་ཨིན་ལགས། ལགས། ད་གཙུག་ལག་གི་ཏེ་ཤེས་ཡོན་འདི་ཚུ་ཡང་ཏེ་ཚར་གཉིས་དེ་རེ་སྦྱང་སྟེ་གིས་སྦེ་ཏེ་ད་རེས་གཡུས་ཁ་ལུ་ཕྱག་ཞུ་བའི་སྒང་ར་ཨིན་རུང་ཏེ་ད་ཅི་ནཱ་གིས་གསུང་ཡང་གསུངས་ཏེ་ཏེ་གནམ་ལོ་2018ལུ་ཡང་ཚར་གཅིག་བཅའ་མར་གཏོགས་ཏེ་གིས་སྦེ་དེ་ནང་ལུ་ཏེ་ང་བཅས་ར་ད་ཚོགས་རྒྱན་ཨ་ཙི་ཙི་ཏེ་གྱངས་ཁ་ཉུང་སོངམ་ལུ་བརྟེན་ཏེ་གིས་བཙག་འཐུ་གྲུབ། ཏེ་ད་རེས་བཟུམ་ཅིག་འབད་བ་ཅིན་ད་ཁྱོད་ར་གིས་ཐུགས་བཞེད་ཅིག་ག་དེ་སྦེ་གནངམ་སྨོ་ལགས། ད་མི་སེར་ཚུ་གིས་ཏེ་ད་རེས་ཏེ་རྒྱབ་སྐྱོར་ཅིག་གནང་ནི་བཟུམ་སྦེ་ཏེ་ཁྱོད་ར་གིས་ཧེ་མ་དང་མ་འདྲ་བའི་གི་ད་ཁྱད་གཞི་ཅིག་ཏེ་གཞན་ཅིག་འབད་ཚུགས་ནི་བཟུམ་སྦེ་དེ་སྦེ་ཚོརཝ་སྨོ་ག་ལགས། ག་དེ་འདུག་ལགས། དེ་ཚུ་ཅིག་ལགས། ལགས་ལགས། ཏེ་ང་ར་གིས་ཨ་ནི་ཏེ་ལཱ་འདི་གུ་ཏེ་ཤུགས་བཏོན་མི་འདི་ང་2018ལུ་ཕྲང་ཕྲང་ས་ར་མེན་ཟེར་ཞུ་ནི་ཨིན་ལགས། ལགས། ཏེ་ང་ར་2013ལས་ར་ང་གཡུས་ཁར་འགྱོ་སྦེ་སྡོད་ཅི་ཟེར་ཞུ་ནི་ཨིན་ལགས། ཏེ་ང་གིས་ལོ་ལྔ་དྲུག་དེ་ཅིག་གཡུས་ཁར་སྡོད་སྦེ་རྐྱངམ་ཅིག་2018ལུ་ང་བཅའ་མར་གཏོགས་ཅི་ཟེར་ཞུ་ནི་ཨིན་ལགས། ཏེ་སྔོན་མ་མི་སེར་གྱིས་འབད་རུང་འདྲ་ཡ་རྒྱང་མཐོང་ནང་ལས་འབད་རུང་འདྲ་ཏེ་མི་གི་བསམ་འཆར་འབད་བ་ཅིན་འགོ་ཁྲིདཔ་འབད་དགོ་པ་ཅིན་གཡུས་ཁར་འགྱོ་དགོ་ཟེར་མས་པ། ཏེ་གཡུས་ཁ་གི་མི་དང་འབྲེལ་བ་འཐབ་དགོ། སྟབས་བདེཝ་མ་བདེཝ་ཧ་གོ་དགོ་ཟེར། ཏེ་ཨ་ནི་བཟུམ་གྱི་བསམ་འཆར་ཡོདཔ་ལས་བརྟེན་ཏེ་གིས་སྦེ་ང་2013ལུ་འགྱོ་ཡི་ལགས། ཏེ་འགྱོ་སྟེ་ང་ཕྱག་ཞུ་ལེ་སྦེ་འབད་དེ་ཅིག་མི་ནགཔ་འབད་དེ་ཅིག་འདྲཝ་མ་འདྲཝ་རྩེད་རིགས་ཀྱི་འགོ་འདྲེན་པ་ཡང་དེ་ཅིག་ལཱ་མ་རབས་ཅིག་ང་མི་སེར་གཅིག་ཁར་འབྲེལ་བ་འཐབ་སྟེ་ར་འབད་ཡི་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ཡང་ཏེ་མི་སེར་གྱིས་ང་ཨང་གཉིས་པ་སྦེ་གདམ་ཁ་རྐྱབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་ཕམ་སྟེ་འབད་ས་ཅིག་རུང་ཡང་ཏེ་ང་གཡུས་ཁ་ལས་ཁྲོམ་ཁར་མ་འགྱོ་ཟེར་ཞུ་ནི་ལགས། དོ་རུང་ལོ་གཅིག་ཕར་གཡུས་ཁ་ར་སྡོད་ཅི་ཟེར་ཞུ་ནི་ལགས། ཏེ་2019ལུ་འབད་བ་ཅིན་དེ་ལས་ང་པྲོ་ཇེཀཊ་ཅིག་ནང་ལཱ་ཐོབ་སྟེ་གིས་སྦེ་ཏེ་འབྲུག་ཀོང་རལ་ཚོགས་སྡེ་ནང་ལུ་ཡང་ལཱ་འབད་བར་འགྱོ་ཡི་ཟེར་ཞུ་ནི་ལགས། ཏེ་ང་གི་མནོ་བསམ་ལས་འབད་བ་ཅིན་ང་ལུ་མི་སེར་གྱིས་གོ་སྐབས་གནང་འོང་ཟེར་མནོ་བའི་གི་རེ་བ་ཅིག་འདི་ཡོད་ཟེར་ཞུ་ནི་ལགས། ཏེ་ལ་ལུ་གིས་འབད་བ་ཅིན་ཚར་གཅིག་འབད་དེ་ལས་བཀོ་བཞག། ཡང་ཏེ་ད་ང་འབདཝ་ཤེས་ནི་ང་ཕྱི་རྒྱལ་ཁབ་འགྱོ་ནི་ཟེར་ཨ་ནི་བཟུམ་གྱི་མནོ་བསམ་ཡང་འདུག་ལགས། ང་ལུ་ཡང་ཏེ་ཆ་རོགས་ཀྱིས་ལ་ལུ་ཅིག་གིས་སླབ་དེས། ཏེ་ནི་ཨོསི་ཊྲེ་ལི་ཡ་ལས་ཕར་ཡར་འོང་བ་ཅིན་མི་དྲག་ག་ཟེར། ཏེ་ང་ར་མནོ་བསམ་ལས་འབད་བ་ཅིན་ཕྱག་ཞུ་ནི་ཟེར་ད་ཚར་གཅིག་འདི་ནང་ལགཔ་རྐྱབ་པའི་སྒང་ལས་ཏེ་ང་བཅས་ཀྱི་ཏེ་མི་སེར་ལུ་ཏེ་ཚར་གཅིག་མེན་པར་ཏེ་ཚར་གཉིས་ཀྱི་སྐབས་སུ་ལུ་གོ་སྐབས་མི་གནང་ག་ཟེར་མནོ་སྟེ་ཏེ་ང་ར་གིས་ཕྱག་ཞུ་ནི་གི་སེམས་ཡོདཔ་ལས་བརྟེན་ཏེ་གིས་སྦེ་ང་ག་ཏེ་མ་འགྱོ་ཟེར་ཞུ་ནི་ལགས། ང་འབྲུག་རྒྱལ་ཁབ་ནང་ར་ཡོད། མི་སེར་གཅིག་ཁར་འབྲེལ་བ་འཐབ་འཐབ་ས་ར་ཡོད་ལགས། ཏེ་ང་འབྲུག་ཀོང་རལ་ཚོགས་སྡེ་ནང་སྡོདཔ་ད་ལུ་ཡང་ང་གིས་ཏེ་བདག་སྐྱོང་ཏེ་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གིས་ང་ར་གི་རོགས་ཡང་ཇེ་ནེ་རལ་སེ་ཀེ་ཊ་རི་ཟེར་ཡོད་ལགས། ཏེ་ང་བཅས་ར་པྲེ་སི་ཌེནཊ་དྲག་ཤོས་གཅིག་ཁར་ཡང་བསྟུན་གྲོས་འབད་དེ་གིས་སྦེ་ང་བཅས་དར་དཀར་ན་རྫོང་ཁག་ནང་ལུ་ད་ལྟོ་ཏེ་ཨར་ཊི་ཕི་ཤལ་ཊརཕ་ཟེར་ཅིག་ཨ་ནི་ཡང་རྐྱབ་པའི་སྒང་ར་ཡོད་ཟེར་ཞུ་ནི་ལགས། ཏེ་ང་ར་འབད་ཚུགས་ཚུགས་ཅིག་ཏེ་ང་ར་གི་མི་སེར་དང་རྫོང་ཁག་གི་དོན་ལས་ཏེ་ལཱ་འབད་ནི་འདི་བཀོ་མ་བཞག་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་མི་སེར་གྱིས་འབད་རུང་ཡང་ཚར་གཅིག་གོ་སྐབས་མི་གནང་ག་ཟེར་བའི་གི་ནང་ན་ལས་ང་ར་གིས་ཨ་ནི་སྦེ་མནོཝ་མས་ཟེར་ཞུ་ནི། ཏེ་ཨིན་དེ་འབད་ཞུ་རུང་རོགས་མི་སེར་ཁོ་ར་གི་ཕྱག་ལུ་ཨིན་ལགས། ཏེ་རོགས་དགྲ་ལས་དགྲ་འདི་སེལ་དགོཔ་འདི་རོགས་ཁོ་ར་གི་འགན་ཁུར་ཨིན། ང་ར་གི་འགན་ཁུར་འདི་ད་བཅའ་མར་གཏོགས་ནི་འདི་ཨིན་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་ད་མ་པ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ད་ང་བཅས་ར་ག་ཏེ་ར་ཞུ་སྟེ་ར་འབད་རུང་ཏེ་ཕྱག་འདི་མི་སེར་གྱི་ཕྱག་ཞུ་ནི་ར་མེན། ཐད་ཀར་དུ་ཏེ་མི་སེར་ལུ་ཕྱག་ཞུ་ནི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་རྒྱལ་ཡོངས་ཚོགས་སྡེ་བ་འདི་ཚོགས་འདུ་ནང་ལུ་ཏེ་མི་སེར་ལུ་ཐད་ཀར་སྦེ་ཕྱག་ཞུ་ནི་གི་ཏེ་གོ་སྐབས་འདི་འདི་ནང་སྦོམ་སུ་ཅིག་མཐོང་དོ་བཟུམ་ང་ར་གིས་འདི་ཚོར་སྣང་དེ་སྦེ་བྱུང་དོ། ད་རུང་མི་སེར་གྱིས་ལོ་རྒྱུས་འདི་ར་སླབ་མས། ད་ང་བཅས་རྒྱལ་ཡོངས་ཚོགས་སྡེ་བཟུམ་ཅིག་འབད་བ་ཅིན་ཁྲིམས་བཟོ་གི་མས། ཁྲིམས་བཟོ་འབདཝ་ད་ལུ་དེ་ནང་མི་སེར་ལུ་ཐད་ཀར་ཕྱག་ཞུ་ནི་གོ་སྐབས་ཅིག་ད་མེདཔ་བཟུམ་གྱི་ཏེ་ང་བཅས་མི་སེར་ཚུ་གིས་མནོ་བསམ་དེ་སྦེ་ར་བཏངམ་མས་པ་ལགས། མང་ཤོས་ཀྱིས་ར་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འདི་ཏེ་ང་བཅས་གནམ་མེད་ས་མེད་ཅིག་ཐད་ཀར་ཕན་མ་ཐོགས་བཟུམ་གྱི་ཏེ་མ་པ་ད་ང་བཅས་ར་མི་སེར་གྱི་ངོ་ཚབ་བཟུམ་ཅིག་རྐྱངམ་ཅིག་སྦེ་ཨ་ནི་སྦེ་ཨིན་ཟེར་བའི་གི་ལོ་རྒྱུས་རྐྱངམ་ཅིག་སླབ་མས། ཨ་ནི་འབདཝ་ད་ད་ཁྱོད་ར་གི་ད་རེས་ཀྱི་གསུང་ཐངས་འདི་ཚུ་འབདཝ་ད་མི་སེར་ལུ་ཕྱག་ཞུ་མི་འདི་གི་ཐུགས་བཞེད་ཅིག་ག་དེ་སྦེ་གནང་ཡི་ཏེ་ལགས། ང་བཅས་ད་སྲིད་ཚོགས་ནང་ལས་ཕར་བཅའ་མར་གཏོགས་ནི་གི་ཐུགས་བཞེད་མ་གནང་ག་ལགས། ག་དེ་སྦེ་འདུག་ཡོད་ལགས། འདི་ཚུ་ལུ་ཡང་ཅིག་ལགས། ལགས་བཀའ་དྲིན་ཆེ་ལགས། ཏེ་2018ལུ་ཡང་དྲི་བ་དྲིས་ལན་གྱི་ལས་རིམ་ནང་ང་བཅས་ནི་ར་ཨིན་ཟེར་ཞུ། ལགས། ཏེ་དྲི་བ་ཡང་འདི་ར་ར་ང་2018ནང་ཡང་དྲི་བ་ཅིག་ང་ལུ་ནཱ་གིས་བཀོད་གནང་ཡི་ཟེར་ཞུ་ནི་ལགས། ཏེ་ང་ར་གི་མནོ་བསམ་ལས་འབད་བ་ཅིན་ཏེ་སྔོན་མ་2018ལུ་ང་གིས་ད་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་ གཏོགས་འབདཝ་ད་ལུ་ད་འདི་ནང་ང་རྒྱལ་ཁ་མ་ཐོབ་འབདཝ་ད་ལུ་དོ་རུང་ང་ལཱ་འདི་བཀོ་བཞག་སྟེ་གི་སྦེ་ད་ལྟོ་རྒྱལ་ཡོངས་ཚོགས་འདུ་ནང་ལུ་འགྱོཝ་ད་ལུ་ཨ་ཙི་ཙི་ད་མི་སེར་གྱིས་ང་ར་ལུ་ཚོགས་རྒྱན་བཙུགས་མི་གི་རྒྱབ་སྐྱོར་པ་འདི་ཚུ་གིས་འབད་བ་ཅིན་ད་ལཱ་གཅིག་གི་གྲུབ་འབྲས་ར་མ་ཐོན་པར་སོ་སོ་ནང་མཆོང་འགྱོཝ་ད་ལུ་ཨ་ཙི་ཙི་སྟབས་མ་བདེཝ་མི་ཐོན་ག་ཟེར། ང་བཅས་ཀྱིས་བློ་གཏད་དེ་གི་སྦེ་ཁྱོད་ལུ་ད་ལྟོ་ཚོགས་སྡེ་གི་འདེམས་ངོ་སྦེ་ར་བཅའ་མར་གཏོགས་ཏེ་གི་སྦེ་ཏེ་ཁྲིམས་འདི་ལེགས་ཤོམ་སྦེ་ཧ་གོ་ཞིནམ་ལས་འབདན་དེ་ལས་འབདན་ཁྱོད་ར་ཏེ་ད་ཡར་རྒྱས་ཀྱི་ལཱ་འབད་ནི་གི་དོན་ལས་ཚོགས་འདུ་ནང་བཅའ་མར་གཏོགས་པ་ཅིན་མི་དྲག་ག་ཟེར་བའི་གི་ཏེ་མི་སེར་གྱི་བསམ་འཆར་དེ་སྦེ་འདུག། ང་ར་གིས་འབད་རུང་ཡང་ཏེ་ང་ཆ་རོགས་རེ་རེ་གཉིས་གཉིས་དྲི་བ་ཨ་ནི་བཟུམ་བཀོད་མི་ལུ་ཏེ་ག་རི་ཆུང་ཀུ་བཏང་མི་ར་ད་ལྟོ་མཐར་མ་འཁྱོལ་བར་ཏེ་ག་རི་སྦོམ་བཏང་མི་ནང་འདི་ད་ལྟོ་ཏེ་སྐབས་ཅིག་གི་དོན་ལས་བཞག་ད་དགོ་པས་ཟེར་ཏེ་ང་དགོད་བྲོ་སྦེ་ཨ་ནི་སྦེ་ཞུ་དོ་ལགས། ཏེ་ང་ར་གིས་འབད་བ་ཅིན་ལཱ་ཅིག་འགོ་བཙུགས་མི་འདི་ལེགས་ཤོམ་སྦེ་འབད་དེ་གི་སྦེ་གྲུབ་འབྲས་ལེགས་ཤོམ་ཐོན་པ་ཅིན་དེ་ལས་ཕར་ཞིབ་སྟེ་ཡང་ཕར་སྤོ་སྟེ་གི་སྦེ་ཏེ་ད་ལྟོ་ཚོགས་འདུ་ནང་འགྱོ་རུང་མ་བཏུབ་ཅིག་མིན་འདུག་ཟེར་ང་གི་མནོ་བསམ་ལས་འབད་བ་ཅིན་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས། ཏེ་ལཱ་ཅིག་འདི་ལེགས་ཤོམ་སྦེ་མཐར་འཁྱོལ་ད་པ་ཅིན་དེ་ལས་གོམ་ཐག་ཅིག་ཕར་སྤོ་བ་ཅིན་མི་དྲག་ག་ཟེར་ཏེ་ང་ར་གི་མནོ་བསམ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཅིག་ཞུ་ད་གེ་ནཱ་ལུ་ལགས། ད་ལྟོ་ནཱ་གིས་གསུངས་ཏེ་ད་ང་བཅས་ར་ལཱ་ཅིག་མཐའ་མ་འཁྱོལ་ལས་གཅིག་གུ་ཏེ་ལགཔ་རྐྱབ་ནི་འདི་ཨ་ཙི་ཙི་ཧ་སུ་ཅིག་མས་ཟེར། ཨིན་རུང་ད་རེས་ང་བཅས་རྒྱལ་ཡོངས་ཚོགས་སྡེ་བཟུམ་ཅིག་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་མང་ཤོས་ཅིག་ང་བཅས་ཁྲིམས་བཟོ་དང་འབྲེལ་བ་ཡོད་པའི་གི་ཕྱག་ལཱ་འདི་ཚུ་གནང་དགོ་པས། ནཱ་གི་ཉམས་མྱོང་དང་འདི་ཚུ་གི་ལོ་རྒྱུས་ཤེས་འབདཝ་ད་འདི་ཚུ་ཏེ་རྩེད་རིགས་དང་འདི་ཚུ་ནང་ལས་ཕར་འབད་འབདཝ་ད་ལུ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་ནང་ལས་ཕར་ཡང་ཁྱོད་རའི་ཁ་ཐུག་ལས་ཏེ་ལྷན་ཐབས་དང་དེ་ལས་ཏེ་ཁྱོད་རའི་ཁ་ཐུག་ལས་འདི་ནང་ལུ་རྒྱབ་སྐྱོར་འདི་ཚུ་འབད་ཚུགས་ནི་བཟུམ་སྦེ་ཁྲིམས་བཟོ་དང་འདི་ཚུ་ནང་ལས་ཕར་ཁྱོད་ར་གིས་ཕྱག་ཞུ་ཚུགས་ནི་བཟུམ་སྦེ་གཟིགསཔ་མས་ག་ལགས། ག་དེ་སྦེ་འདུག་ལགས་འདི་ཚུ་ཅིག་ལགས། ལགས་བཀའ་དྲིན་ཆེ་ལགས། ད་རྩེད་རིགས་དང་འབྲེལ་བའི་གི་དྲི་བ་བཀོད་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ཀྱི་ད་ལྟོ་རྒྱལ་ཁབ་ཀྱི་གནས་སྟངས་ང་བཅས་ཀྱིས་མཇལ་དོ་བཟུམ་ཅིག་འབད་བ་ཅིན་ན་གཞོན་འདི་ཚུ་ལུ་ད་རྩེད་རིགས་ཀྱི་ཧོངས་ལུ་ཏེ་ང་བཅས་གཞུང་གིས་མ་དངུལ་མངམ་སྦེ་ཕུལ་མ་ཚུགསཔ་སྦེ་འདུག་ལགས། ཏེ་ཕུལ་མ་ཚུགས་མི་འདི་ཡང་ད་ཡར་རྒྱས་ཀྱི་ལཱ་གཞན་ཁག་ཆེ་ཏོག་ཏོ་ཨིནམ་ལས་བརྟེན་ཏེ་གིས་ཨིནམ་འོང་ཟེར་ཞུ་ནི་ལགས། ཏེ་ང་བཅས་ར་སློབ་དཔོན་སྦེ་སྡོད་དེ་ལས་རྩེད་རིགས་ནང་ལུ་ཨ་ནི་བཟུམ་སྦེ་ཕྱག་ཞུ་འབདཝ་ད་ལུ་ཏེ་ང་བཅས་ཀྱིས་སེམས་ཁར་ག་ཅི་བཞག་དགོཔ་འདུག་ཟེར་སླབ་པ་ཅིན་ང་བཅས་འབྲུག་རྒྱལ་བཞི་པ་གིས་གསུངས་གནང་ཡི། ང་བཅས་ཀྱི་མ་འོངས་པ་གི་འགོ་ཁྲིདཔ་འདི་ན་གཞོན་ཨིན་ཟེར་ལགས། ཏེ་ང་བཅས་ན་གཞོན་ར་བདག་འཛིན་འབད་དགོ་པ་ཅིན་ད་རྩེད་རིགས་ནང་ལུ་ང་བཅས་ཀྱིས་མ་དངུལ་འདི་མངམ་སྦེ་བཙུགས་ཏེ་གིས་སྦེ་ཨ་ལུ་འདི་སེམས་སྒྲིང་སྒྲིང་དེ་ལས་ང་བཅས་ར་གཟུགས་སྒྲིང་སྒྲིང་བཞག་ཚུགས་པ་ཅིན་ཏེ་ང་བཅས་ཀྱི་ཨ་ལུ་འདི་ཚུ་མེདཔ་མི་འགྱོ་ནི་གི་ས་གོ་འདུག་ཟེར་ཞུ་ནི་ལགས། ད་ལྟོ་མང་ཤོས་ར་ད་ང་བཅས་ན་གཞོན་འདི་ཚུ་ཌྲགསི་གི་ཏེ་ཨ་ནི་བཟུམ་སྦེ་སྟབས་མ་བདེཝ་གི་མྱོས་རྫས་ཀྱི་སྟབས་མ་བདེཝ་ཆང་གི་སྟབས་མ་བདེཝ་དེ་ལས་ང་བཅས་རྒྱལ་ཁབ་ལུ་ཁོ་འདི་ཚུ་གི་ཀོན་ཊི་བིའུ་ཤཱན་ཟེར་ཁོ་འདི་ཚུ་གི་ཤུགས་རྒྱག་བཟུམ་ཅིག་ཡང་ལཱ་ལེགས་ཤོམ་འབད་དེ་གིས་སྦེ་གནམ་མེད་ས་མེད་འབད་མ་ཚུགསཔ་གི་ང་བཅས་ཀྱིས་ཨ་ནི་སྦེ་མཇལཝ་མས་ཟེར་ཞུ་ནི། ད་སྤྱིར་བཏང་ག་ར་ཟེར་ཏེ་ཞུ་ནི་མེད། ད་མང་ཤོས་ར་གནས་སྟངས་དང་འཁྲིལ་ཏེ་གིས་སྦེ་ཨ་ནི་སྦེ་ཡར་སོ་ནུག་ལགས། ཏེ་ང་བཅས་ད་ཁྲིམས་བཟོ་བ་ཅིན་མ་དངུལ་ད་རྩེད་རིགས་ཀྱི་ཧོངས་ལུ་ཡང་བཏང་དགོཔ་འདི་ཁག་མི་ཆེ་ག་ཟེར་ཏེ་ང་ར་ཨ་ནི་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ང་གལ་སྲིད་ག་དེམ་ཅིག་སྦེ་འགྲུབ་ཡར་སོང་པ་ཅིན་ང་བཅས་རྒྱལ་ཁབ་ཀྱི་ཧོངས་ལས་མ་དངུལ་ལེ་ཤ་ཅིག་བཞག་སྟེ་གིས་སྦེ་དེ་སྦེ་འབད་ད་པ་ཅིན་ཏེ་ང་བཅས་ཧེལཐ་ནང་ལུ་འབད་རུང་དེ་ལས་གནམ་མེད་ས་མེད་སྟབས་མ་བདེཝ་ཏེ་ཨ་ནི་ཟད་འགྲོ་བཏང་དགོཔ་ཅིག་མིན་འདུག་པ་ལགས། ཏེ་རོགས་ཨ་ལུ་གིས་འབད་རུང་ཡང་ལྕོགས་གྲུབ་ཅན་དང་སྒྲིང་སྒྲིང་ཅན་འགྱོ་སྟེ་གིས་སྦེ་མ་འོངས་པ་ལུ་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་འབད་ཚུགས་ནི་མས་པ་ལགས། ཏེ་ང་བཅས་རྩེད་རིགས་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ཁྲིམས་སྦེ་ཨ་ནི་བཟུམ་བཟོ་སྟེ་ཡང་མ་དངུལ་བཏང་དགོཔ་གི་སྲིད་བྱུས་འདི་ཚུ་བརྩམ་ཚུགས་ནི་གི་འོས་འབབ་བཟུམ་སྦེ་མཇལཝ་མས་ཟེར་ཞུ་ནི་ལགས། ང་བཅས་ང་ར་གི་ཧོངས་ལས་འབད་བ་ཅིན། ལགས་ལགས་བཀའ་དྲིན་ཆེ། ལགས་ད་ཧ་ལམ་ང་བཅས་དུས་ཚོད་ཚང་སྟེ་འདི་འབདཝ་ལས་ང་རའི་ཁ་ཐུག་ལས་དྲི་བ་མཇུག་ཅིག་ཞུ་གེ་ལགས། ད་དྲི་བ་མཇུག་སྤྱིར་བཏང་ང་བཅས་ཏེ་ད་རེས་དང་འདོད་ཅན་གྱི་མི་ངོམ་ག་ར་ལུ་དེ་སྦེ་ར་ཞུ་དོ། ད་ད་རེས་རྒྱལ་ཁབ་ཀྱི་གནས་སྟངས་འདི་ཚུ་གནམ་མེད་ས་མེད་ད་ག་ར་གིས་མཁྱེན་ས་དང་གཟིགས་ས་ཨིན། འགྱུར་བཅོས་སྦོམ་སྦེ་ར་འགྱོ་དོ། ད་ན་གཞོན་དང་ང་བཅས་ར་གཞོན་ཡོདཔ་འདི་ཚུ་གཡོག་ནང་ལས་དགོངསམ་ཞུ་སྟེ་སྦེ་མ་ཧེ་བཟུམ་ཅིག་ཕྱི་རྒྱལ་ཁབ་ལུ་ཕར་ཕྱི་རྒྱལ་ཁབ་ལས་ཕར་ཏེ་གཡོག་དང་ལཱ་གི་གོ་སྐབས་འདི་ཚུ་འཚོལ་འགྱོ་མི་ལེ་ཤ་འདུག། ཨ་ནི་འབདཝ་ད་ཨ་ནི་ཁ་ཐུག་ལུ་ཁྱོད་རའི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ད་ང་ར་གི་ང་ར་སྤྱིར་བཏང་ང་ར་མི་གཅིག་གི་བསམ་འཆར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ཨ་ནེ་སྦེ་མཇལ་འབདཝ་ད་ལུ་ད་འགྱོ་མི་ལུ་བཀག་ཚུགས་པ་འདི་ལཱ་ཁག་བཟུམ་སྦེ་ར་འགྱོཝ་མས་ལགས། ད་ང་བཅས་ལ་ལུ་ལ་ལུ་མ་འགྱོ་མི་ཡང་ཡོད། ལ་ལུ་འགྱོ་མི་ཡང་མང་སུ་སྦེ་འདུག་ལགས། ཏེ་མ་འགྱོ་མི་འདི་ཚུ་གིས་ནཱ་བཞུགས་ཏེ་གིས་སྦེ་ཏེ་གནས་སྐབས་བརྟན་ཏེ་གིས་སྦེ་ལཱ་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ཡང་འབད་མ་ཚུགསཔ་ཅིག་འདི་མིན་འདུག། ད་ཏི་རུ་ད་ཕྱི་རྒྱལ་ཁབ་བཟུམ་ཅིག་བཟོ་མ་ཚུགས་ཏེ་འབད་རུང་ཡང་རང་ལངམ་ཅིག་སྦེ་སྡོད་ཚུགསཔ་འདི་ཏེ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་མ་པ་ན་གཞོན་གཞོནམ་འདི་ཚུ་འདི་ཡར་སོང་རུང་ཡང་ལོ་ལྔ་དེ་ཅིག་ལཱ་འབད་དེ་གིས་སྦེ་ལོག་རྒྱལ་ཁབ་ནང་ལུ་འོང་སྟེ་གིས་ད་ཁོ་ར་གིས་ལཱ་འབད་དེ་གིས་བཟོ་བཟོ་གི་མ་དངུལ་འདི་ཚུ་ཡང་འབག་འོང་། ཏེ་ང་བཅས་ར་རྒྱལ་ཁབ་ནང་ལུ་ར་ཏེ་གནས་སྐབས་བརྟན་ཏེ་གིས་སྦེ་ལཱ་འབད་བ་ཅིན་དེ་ལས་འབད་མ་ཚུགསཔ་ཅིག་འདི་མིན་འདུག་ཟེར་ང་ར་གིས་འདི་ཨ་ནི་སྦེ་འགྱོཝ་མས་ལགས། ཏེ་དཔྱེ་བཟུམ་སྦེ་ཕྱི་གླིངཔ་རྒྱལ་ཁབ་ཅིག་གི་དཔྱེ་ ད་ང་ར་གིས་ཨ་ནི་སྦེ་ཧེ་མ་རྒྱང་མཐོང་ནང་གཟིགསཔ་ད་ལུ་ད་རུང་ན་རེནྡྲ་མོ་དི་གིས་འབད་རུང་རྒྱལ་ཁབ་ལེ་ཤ་ཅིག་ནང་ར་རོགས་རྒྱ་གར་གྱི་མི་སེར་འདི་ཚུ་ཕར་ལཱ་འབད་ཕར་ཏེ་རོགས་ཕྱུགཔོ་འགྱོ་འགྱོཝ་འདི་ཚུ་ལུ་ཏེ་ཆད་དེ་གིས་སྦེ་ཏི་རུ་འདི་ལོག་འབག་སྦེ་ཏེ་རོགས་རྒྱ་གར་གྱི་རྒྱལ་ཁབ་ནང་ལུ་ར་ཏེ་འདྲཝ་མ་འདྲཝ་གི་ལཱ་འབད་བ་ཅིན་ཕན་མི་ཐོགས་ག་ཟེར་ཨ་ནི་བཟུམ་ཅིག་ང་ལོ་གཉིས་གསུམ་བཞི་གི་ཧེ་མ་ཨ་ནི་སྦེ་མཇལ་ཡི། དེ་བཟུམ་སྦེ་ར་ང་བཅས་རྒྱལ་ཁབ་ནང་ལས་འགྱོ་མི་འདི་ཚུ་གིས་ཡང་མི་སེར་གྱིས་ལོག་འབྲུག་རྒྱལ་ཁབ་ནང་ར་འོང་སྟེ་གིས་སྦེ་ཏེ་མ་དངུལ་འདི་ཚུ་ནཱ་ར་གཡོག་བཀོལ་ད་པ་ཅིན་ང་བཅས་ན་གཞོན་གྱི་གཡོག་གི་གོ་སྐབས་དེ་ལས་དེ་བཟུམ་སྦེ་ཏེ་ཏི་རུ་ཡང་ནཱ་ལོག་འོང་ནི་མས། ཏེ་ནཱ་རྒྱལ་ཁབ་ར་ཡར་རྒྱས་འགྱོ་ནི་མས་ཟེར་ང་ར་གི་བསམ་འཆར་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་མ་འགྱོ་ཟེར་འདི་ང་བཅས་ཀྱིས་ཞུ་ནི་གི་ས་གོ་མིན་འདུག། ཏེ་འགྱོ་སྟེ་འབད་ས་རུང་ལོག་འོང་སྟེ་གིས་སྦེ་ང་བཅས་ར་རྒྱལ་ཁབ་ཏེ་ད་ལྟོ་ང་བཅས་ཀྱིས་འབད་བ་ཅིན་ཨེ་ཇུ་ཀེ་ཤཱན་ཕི་རི་འདུག་ལགས། ཧེལཐ་ཕི་རི་འདུག། ང་བཅས་ག་ར་ཕི་རི་ཐོབ། དེ་ལས་ཡར་སོང་པ་ཅིན་ལོག་ནཱ་ལུ་ཏེ་ལོག་བྱོན་ཏེ་གིས་སྦེ་རྒྱལ་ཁབ་ལུ་ཕྱག་མ་ཞུ་བ་ཅིན་ཏེ་ང་བཅས་འབད་རུང་ཨ་ཙི་ཙི་འབད་རུང་རྒྱལ་ཁབ་ལུ་ཤ་མ་ཚ་བའི་བཟུམ་གྱི་སེམས་ཅིག་ཚོར་སྣང་ནི་བཟུམ་ཅིག་འབྱུང་ནི་མས་པ་ལགས། ཏེ་ཨ་ནི་ཨ་ནེམ་ཅིག་མནོཝ་མས་ལགས་ང་ར་གིས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ནཱ་གིས་དུས་ཚོད་བཏོན་ཏེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ང་བཅས་ད་རིས་ངོ་སྤྲོད་ཀྱི་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་མས་ཟེར་ཞུ་ནི། ད་ད་ལྟོ་གི་ངོ་སྤྲོད་ཀྱི་ལས་རིམ་ནང་ལུ་ཏེ་ང་བཅས་ར་དར་དཀར་ན་རྫོང་ཁག་ནང་ལས་ཏེ་བི་རེན་དར་ཅི་མོ་ར་ཡ་གི་ཁ་ཐུག་ལས་ཏེ་ཁོ་ར་གི་བསམ་འཆར་འདི་ཚུ་མ་ཐུབ་སྦེ་གསུང་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ཅི་ང་གིས་གོང་ལུ་ཡང་ཞུ་ཡི། ང་བཅས་ངོ་སྤྲོད་ཀྱི་ལས་རིམ་ཕུལ་དགོ་མི་འདི་ཏེ་རྫོང་ཁག་འདི་ཚུ་སྦོམ་སྦེ་དེ་ནང་ལུ་རྒེད་འོག་མ་ཧེང་སུབ་ཅིག་ཡོདཔ་ལས་ཏེ་རང་སོ་གི་དེ་ནང་ལུ་མི་ངོམ་དང་དེ་ཅིག་གི་མི་ངོམ་འདི་ཚུ་ཏེ་མི་སེར་ཚུ་གིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ཧ་ལམ་སྐར་མ་15་དེ་རེ་གི་ཏེ་ལས་རིམ་འདི་ཚུ་དེ་སྦེ་བཟོ་སྟེ་གིས་སྦེ་ཏེ་ངོ་སྤྲོད་ཀྱི་ལས་རིམ་ཕུལ་དོ་ཟེར་ཞུ་ནི། ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ར་ད་རུང་ང་བཅས་ཀྱི་ངོ་སྤྲོད་ཀྱི་ལས་རིམ་གཞན་མི་འདི་ཚུ་འཕྲོ་མཐུད་དེ་ར་ཕུལ་འོང་། འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་འབྲེལ་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23་མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་འབྲེལ་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁེ་ཐུག་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23་འདི་སྤྱི་ཟླ་གཉིས་པའི་སྤྱི་ཚེས་10་ལས་སྤྱི་ཚེས་23་གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 Lite་32GB་གོང་ཚད་འབད་བ་ཅིན་དངུལ་ཀྲམ་11,800་གནས་མི་འདི་དངུལ་ཀྲམ་1,990་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19,170MB་དངུལ་འབད་བ་ཅིན་3,600་འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། བྷུ་ཊཱན་བ་ལི་ནོ་ཚོང་ཁང་འདི་ཐིམ་ཕུག་བ་བེ་ས་ཟླ་བ་སི་ཊོར་གྱི་གདོང་ཕྱོགས་ལུ་ཡོདཔ་ད་ཚོང་ཁང་འདི་ནང་ལས་ཨམ་སྲུ་དང་ཨ་ལོ་དེ་ལས་ཕོ་སྐྱེས་ཚུ་གི་དོན་ལུ་སྤུས་ཚད་ཅན་གྱི་གྱོན་ཆས་ཀྱི་རིགས་ག་ཅི་བཟུམ་བཞེས་དགོ་རུང་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་ཨིན། དེ་འབདཝ་ལས་ག་ར་གིས་དེང་སང་གི་གྱོན་ཆས་ཀྱི་རིགས་ཚུ་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་17653842་ནང་ལུ་འབྲེལ་བ་འཐབ་གནང་། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ད་ཨམ་སྲུ་གིས་ཅིག་མ་འབད་བར་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ད་ཏེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཅིག་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་བཀོད་ཁྱབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bea.gov.bt ནང་ལུ་གཟིགས་ནི་དང་ཡང་ཅིན་མི་སྟོབས་འགོ་དཔོན་འོགམ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2327317 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པི་ཊི་ཨེན་ཊར་པརའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱས་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། གི་ནུས་ཀྱིས་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་སྒྲིག་བཟོ་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི་ཆ་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལས་ཏེ་སློབ་དཔོན་དང་སྨན་གཡོགམ་གི་སྦྱོང་བརྡར་ནང་ལུ་ས་སྟོང་ཡར་སེང་འབད་ནི་གི་ཐབས་ལམ་ཚུ་དྲིལ་བུའི་སྒང་དུ། ཤར་ཕྱོགས་ལུང་ཕྱོགས་ནང་ལུ་ཏེ་གསོ་བའི་ཞབས་ཏོག་ཡར་དྲག་གཏང་ནི་གི་དོན་ལས་ད་རེས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབྲུག་གཞུང་ལུ་དངུལ་ཀྲམ་ས་ཡ་333ལྷགཔ་ཅིག་རྒྱབ་སྐྱོར་འབད་ནུག། རྩི་རང་གི་ཁྲིམས་སྲུང་འགག་པ་གིས་ད་རེས་རྩི་རང་ཏེ་རྒེད་འོག་གི་ནང་ལུ་ནང་མི་བཟའ་ཚང་གཉིས་བསད་ཡོད་པའི་དོགས་པ་ལུ་བརྟེན་ཏེ་ཕོ་སྐྱེས་ཅིག་བཟུང་ནུག། ད་གནས་ཚུལ་ཁ་གསལ། གཞུང་གིས་སློབ་རིམ་12པ་མཐར་འཁྱོལ་མི་ཚུ་སྒེར་གྱི་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་དཔོན་དང་སྨན་གཡོགམ་གི་ཏེ་སློབ་གཉེར་གྲོགས་རམ་གྱི་སློབ་སྦྱོང་ཡར་སེང་འབད་ནི་གི་དོན་ལས་ཏེ་ཐབས་ལམ་ཚུ་ལྟ་བའི་སྒང་དུ། ཏེ་བློན་ཆེན་གྱིས་ཉིནམ་དག་པ་ཅིག་གི་ཧེ་མ་སྤུ་ན་ཁ་ལུ་བརྡ་བརྒྱུད་ཚུ་དང་གཅིག་ཁར་ཕྱད་པའི་སྐབས་ལུ་གསུངས་ཡོདཔ་ཨིན། ཏེ་བློན་ཆེན་གྱིས་འབད་བ་ཅིན་ཧེ་མ་གི་སློབ་སྦྱོང་ཚུ་གཡོག་གི་གོ་སྐབས་ཚུ་དང་ཆ་མ་མཐུན་ནི་འདི་གིས་བསྒྱུར་བཅོས་འབད་དགོཔ་འདི་ཁག་ཆེ་ཡི་ཟེར་ཨིན་མས། ཏེ་ད་རུང་བློན་ཆེན་གྱིས་གསུངས་མི་ནང་ལུ་དེ་སྦེ་ཧ་ཏོ་མ་བསྒྱུར་བཅོས་འབད་མི་འདི་གིས་ནང་རིག་གི་ཆོས་ཚན་ལྷབ་ཚར་ཏེ་ཡོད་མི་དང་ལྷབ་པའི་སྒང་ཡོད་མི་གི་སློབ་ཕྲུག་ཚུ་ལུ་ཐོ་ཕོག་སྟེ་ཡོདཔ་ལས་ཁོང་ལུ་ཆ་རོགས་འབད་ནི་འདི་གཞུང་གི་འགན་ཁུར་ཨིན་ཟེར་གསུངས་ཡོདཔ་ཨིན། དེ་འབད་ནི་འདི་གིས་གཞུང་གི་ཁ་ཐུག་ལས་གཡོག་གི་གོ་སྐབས་དང་འཁྲིལ་ཏེ་སློབ་དཔོན་དང་སྨན་གཡོགམ་གི་སློབ་སྦྱོང་ཚུ་ནང་ལུ་ཨ་ལུ་མང་སུ་ལེན་ནི་གི་འཆར་གཞི་བརྩམ་མི་ག་ར་འདུག། ཧེ་མ་འབད་བ་ཅིན་སློབ་རིམ་12པའི་ནང་ལས་ནང་རིག་གི་དཔེ་ཆ་ལྟ་མི་ཚུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་ལྔ་ནང་ལུ་དཔེ་ཆ་འཕྲོ་མཐུད་ལྷབ་ནི་གི་གདམ་ཁ་ཡོདཔ་ཨིན་མས། ཨིན་རུང་དུས་ཅི་ལས་ཁོང་སློབ་ཕྲུག་ཚུ་གིས་མཐོ་རིམ་སློབ་གྲྭ་གསུམ་ནང་ལས་བརྒལ་གོ་སྐབས་མེདཔ་ཨིན་མས། དེ་ཡང་ཤེས་རབ་རྩེ་མཐོ་རིམ་སློབ་གྲྭ་གིས་ནང་རིག་གི་སློབ་སྦྱོང་ཁག་ལྔ་བཞག་སྟེ་དཔལ་འབྱོར་དང་སྲིད་དོན་ཚན་རིག་ཌི་ཇི་ཊལ་བརྒྱུད་འབྲེལ་དང་ལས་འགུལ་འཛིན་སྐྱོང་ཚན་རིག་གནས་བསྡུ་གི་གཙུག་ལག་ཤེས་རིམ་གྱི་སློབ་སྦྱོང་གསརཔ་ཚུ་བྱིནམ་ཨིན་མས། དེ་བཟུམ་སྦེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གིས་ཡང་དུས་ཅི་ལས་ནང་རིག་ནང་དཔེ་ཆ་ལྟ་མི་སློབ་ཕྲུག་ཚུ་མི་ལེན་ནི་སྦེ་ཨིན་མས། ད་རུང་བློན་ཆེན་གྱིས་གསུངས་མི་ནང་ལུ་གཞུང་གི་ཁ་ཐུག་ལས་སློབ་རིམ་11པ་དང་12པ་ནང་ལུ་ནང་རིག་གི་ཆོས་ཚན་ལྷབ་མི་གི་གྱངས་ཁ་འདི་མར་ཕབ་འབད་ནི་གི་ནང་ལུ་ལྟ་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་འགྲུལ་འཕྲིན་རིམ་ལུགས་ཚུ་བརྒྱུད་དེ་ཏེ་དངུལ་སྤྲོད་ལེན་འབད་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད་རུང་ཏེ་མི་ལ་ལུ་ཅིག་གིས་གཡོ་སྒྱུ་གི་ལཱ་ཚུ་འབད་དེ་མགུ་སྐོར་རྐྱབ་མི་ཡང་ཐོན་དོ་ཡོདཔ་ཨིན་པས། ཏེ་དེ་ལ་ལུ་ཅིག་གིས་འགྲུལ་འཕྲིན་ནང་ལུ་ཏེ་དངུལ་སྤྲོད་ལེན་འབད་འབདཝ་གི་པར་བཏབ་ཡོད་མི་ཚུ་བྲི་བསུབ་འབད་དེ་ཏེ་མི་ཚུ་མགུ་སྐོར་རྐྱབ་དོ་ཡོདཔ་ཨིན་པས། གནས་ཆུང་ཤོས་སྣུམ་འཁོར་གྱི་ཞག་འཐུས་སྤྲོད་ནི་ལས་འགོ་བཙུགས་ཏེ་དངུལ་ཀྲམ་སྟོང་ཕྲག་ལས་བཅད་དེ་ཕར་ཚུར་བཏང་ནི་འདི་དངུལ་ཁང་ཚུ་གིས་འགྲུལ་འཕྲིན་རིམ་ལུགས་བརྒྱུད་དེ་འབད་ཚུགས་དོ་ཡོདཔ་ཨིན། ཨིན་རུང་མི་ལ་ལུ་ཅིག་གིས་བྲི་བསུབ་འབད་ཡོད་པའི་པར་ཚུ་བཏོན་ཏེ་མགུ་སྐོར་རྐྱབ་མི་ཡང་ཐོན་དོ་ཡོདཔ་ཨིན་མས། ཚོང་ཉོ་འོངམ་ད་ལགས་ཏེ་ལ་ལུ་ཅིག་གིས་འདི་རོགས་མི་འབད་ལགས། ཏེ་ལ་ལུ་ཅིག་མི་རེ་རེ་གཉིས་གཉིས་འདུག་ལགས་ཨ་ནི་བཟུམ་འབད་མི་ལགས། ཏེ་ལ་ལུ་ཅིག་གིས་འདི་ཨ་ནི་མི་ཨ་རུ་རུ་ཏེ་ང་བཅས་ར་ག་ར་མི་དཔུང་འཛོམས་འབདཝ་ད་ཏེ་ཨ་ནི་བཟུམ་ཚབ་ཚབ་འབདཝ་ད་ལ་ལུ་ཅིག་གིས་ཧེ་མ་གི་ཨ་ནི་བཟུམ་ཏེ་ཨ་ནི་བཟུམ་འབད་འབདཝ་གི་ལྟས་མེན་པ་ལགས། ཏེ་ཨ་ནི་བཟུམ་མ་འབད་བར་ཏེ་རང་གི་ཏི་རུ་རང་ཨ་ཙི་ཨ་ཙི་ཅིག་རང་གི་ནང་ཡོད་པ་ཅིན་ཏི་རུ་ར་བསྣམས་ཅིན་ཨ་ནི་བཟུམ་འབད་བ་ཅིན་སྟབས་བདེ་བ་ལགས། ཏེ་མི་ཚུ་གིས་དེ་བཟུམ་གྱི་ལཱ་ངན་ཚུ་ཡང་ཚོང་རྐྱབ་མི་ཚུ་གཞན་མི་ཚོང་ཉོ་མི་ཚུ་དང་གཅིག་ཁར་འབྲེལ་བ་འཐབ་སྡོད་པའི་སྐབས་འབད་དོ་ཡོདཔ་ཨིན་མས། དེ་བཟུམ་གྱི་ལཱ་ངན་འབད་མི་དེ་ས་སྣུམ་བླུག་སའི་ས་གོ་ནང་ལུ་ཡང་ཐོན་ཏེ་ཡོདཔ་ཨིན། ང་བཅས་ཀྱིས་ནཱ་ཏེ་ཨེམ་པོབ་རྐྱབ་འབདཝ་ད་ལུ་སི་ཀེན་གྱི་ཨ་ནི་སི་ཀིརིན་ཤོཊ་འདི་སྟོན་གནང་སླབ་ད་ལུ་ལ་ལུ་གིས་ཏེ་ཨ་ནི་འབདཝ་མས་ལགས། ཁོང་ར་གིས་ཨེམ་པོབ་ BOB to BNB ནང་རྐྱབ་མི་སི་ཀེན་འདི་ལོག་སྟེ་གིས་ར་ང་བཅས་ནཱ་སྟོན་སྦེ་ཁ་ཙ་ཁ་ཉིནམ་ཅིག་ཨ་ནི་སྦེ་ཧེ་པན་འབད་ཡི་ཟེར་ཞུ་ནི་ཨིན་ལགས། དེ་ལས་ལ་ལུ་གིས་འདི་མར་ཁུ་བླུག་སྦེ་ཨ་ཙི་ཅིག་ཨེམ་པོབ་མ་བཏུབ་ད་ཨ་ནཱ་སའིཌ་སྦེ་གི་སླབ་སྦེ་ག་རི་འདི་ནེ་བེ་ར་དེ་ལས་སི་སི་ཀེ་མར་གྱིས་བདའ་མི་བཟུམ་མས་པ་ལགས། ཨ་ནི་སྦེ་ར་འགྱོ་ཡར་སོངམ་མས་ཟེར་ཞུ་དོ་ལགས། ཏེ་སངས་རྒྱས་ཀྱིས་སླབ་མི་ནང་གནད་དོན་འདི་གི་ཐད་ཁར་ཁྲིམས་སྲུང་སྣུམ་འཁོར་བདའ་སྟོན་ཚུ་ལུ་ཉོགས་བཤད་བཀོད་རུང་ཡང་ཁུངས་ཅིག་མིན་འདུག་ཟེར་ཨིནམ་ད་དེ་ཡང་ཁོང་ཆ་ཁྱབ་ལུ་སྣུམ་འཁོར་གྱི་ཨང་ལག་ལེན་འཐབ་སྟེ་མི་ངོམ་དེ་གི་བདའ་སྟོན་ཁ་གསལ་ཚུ་བྱིན་མ་ཆོགཔ་སྦེ་འདུག་ཟེར་བཤད་ཅི། ཁྲིམས་སྲུང་འགག་པ་དང་དངུལ་ཁང་ཚུ་གིས་སླབ་མི་ནང་ཁོང་འབད་སར་ཉོགས་བཤད་ཀྱི་གནད་དོན་འདི་དག་པ་ཅིག་ལས་བརྒལ་མ་ལྷོད་ཟེར་ཨིནམ་ད་གནད་དོན་མང་ཤོས་ཅིག་ར་སྙན་ཞུ་མ་འབད་འོང་ཟེར་ཨིན་མས། ག་ར་ཟེར་ཞུ་ནི་མི་རེ་རེ་གཉིས་གཉིས་ཀྱིས་ཏེ་ད་ཨེམ་པོབ་རྐྱབ་ཡི་ཟེར་ཁོང་གིས་ཧེ་མ་ལས་ར་སི་ཀིརིན་ཨ་ནི་ཤོཊ་འབད་བཞག་པས་ལགས། ཏེ་ཨ་ནི་ཤོཊ་འབད་བཞག་ཞིནམ་ལས་དེ་ལས་ང་བཅས་ལས་སི་ཀིརིན་ཨ་ནི་ཤོཊ་འབད་གེ་ཟེར་ཨ་ནི་ག་ལས་སི་ཀེན་འབད་ནི་གི་མནོ་ཟེར་སླབ་མས། ཏེ་ཨ་ནི་ལེན་སྦེ་ཏེ་ཁོང་གི་རྒྱབ་ང་བཅས་གདོང་ཁར་ག་རི་གཏོང་སྟེ་སྨོ་ལགས། ཏེ་ཁོང་རྒྱབ་ཁར་དེ་འབདཝ་ད་ལུ་ཏེ་ཨ་ནི་ཁོང་གིས་འབད་བཞག་བཏབ་སྦེ་ཏེ་ང་བཅས་ཀྱིས་བལྟ་ནི་མེད། ཏེ་བཙུགས་ཅི་མས་ཟེར་ང་བཅས་གདོང་ཁར་སྟོནམ་མས་ལགས། ཏེ་འབྲུག་གི་དངུལ་ཁང་ནང་ལས་འགོ་དཔོན་ཅིག་གིས་བཀོད་མི་ནང་དེ་བཟུམ་གྱི་ལཱ་ངན་འབད་མི་ཚུ་གི་ཐད་ཁར་མི་ཚུ་ལུ་གོ་བརྡ་ཚུ་སྤེལ་དོ་ཟེར་བཤད་ཅི། ཨིན་རུང་མི་ཚུ་གིས་མགུ་སྐོར་རྐྱབ་ཡོད་པའི་སྐོར་ལས་ཉོགས་བཤད་ཚུ་བཀོད་པའི་སྐབས་བྲི་བསུབ་འབད་མི་གི་ཐད་ཁར་ཐོ་བཀོད་ག་ནི་ཡང་མི་འོང་ནི་ཨིནམ་ལས་ཁོང་གི་ཁ་ཐུག་ལས་རྒྱབ་སྐྱོར་འབད་མི་ཚུགས་པས་ཟེར་ཨིན་མས། ད་རུང་འགོ་དཔོན་དེ་དང་འཁྲིལཝ་ད་དེ་བཟུམ་གྱི་ལཱ་ངན་ཚུ་ལས་ཉེན་སྲུང་འབད་ནི་གི་ཐབས་ཤེས་ཟེར་རུང་མི་ཚུ་གིས་ཏི་རུ་བཏང་པའི་སྐབས་ཏི་རུ་ལེན་མི་དེ་གི་བརྡ་འཕྲིན་དང་རྩིས་ཁྲ་ཚུ་བརྒྱུད་དེ་བདེན་དཔྱད་འབད་ནི་དེ་ར་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བསམ་རྩེ་ལུ་གནས་སྐབས་ཀྱི་ཚོད་བསྲེ་ཁྲོམ་གྱི་ས་གོ་ནང་ལུ་ཏེ་གསང་སྤྱོད་དང་ཕྱགས་སྙིགས་བཀོ་ས་མེདཔ་ལས་ཚོད་བསྲེ་བཙོང་མི་དང་ཉོ་མི་གཉིས་ཆ་ར་གཙང་སྦྲ་སྟོན་ནི་དེ་ལཱ་ཁག་བཏང་དོ་ཡོདཔ་ཨིན་པས། དེ་གིས་འབད་ཏེ་མི་ལ་ལུ་ཅིག་གིས་ཆབ་གསང་ཡང་གག་ལྷོད་བཏང་དོ་ཡོདཔ་ཨིན་པས། ཏེ་ཚོད་བསྲེ་བཙོང་ས་གི་ས་གོ་དེ་ནད་ཡམས་ཀྱི་སྐབས་སྲུང་སྐྱོབ་ཀྱི་གནད་དོན་ལུ་བརྟེན་ཏེ་སྦེ་ད་རེས་ཀྱི་ས་གོ་ནང་ལུ་སྤོ་ནུག། གཞན་མི་རྫོང་ཁག་ཚུ་ནང་བཟུམ་སྦེ་བསམ་རྩེ་ཁྲོམ་ཁར་སྡོད་མི་ཚུ་ཡང་གཟའ་ཟླཝ་གི་ཚེ་ཚོད་བསྲེ་བཙོང་ནི་དང་ཉོ་ནི་གི་དུས་ཚོད་ཅིག་ཨིན་མས། ཏེ་ཚོད་བསྲེ་ཁྲོམ་འདི་ཁར་ལུ་རྫོང་ཁག་འདི་ནང་གི་རྒེད་འོག་15གི་མི་སེར་སོ་ནམ་པ་ཚུ་ཁོང་རའི་ནང་འཁོད་ཀྱི་ཚོད་བསྲེ་ཚུ་འབག་སྟེ་བསམ་རྩེ་ཁྲོམ་ཁར་ལུ་བཙོང་པར་འོང་དོ་ཡོདཔ་ཨིན་མས། དེ་གིས་སྦེ་ཁྲོམ་འདི་ནང་ལས་ཚོད་བསྲེ་དང་ཤིང་འབྲས་ཀྱི་རིགས་ག་ཅི་ར་དགོ་རུང་ཐོབ་ཚུགས་དོ་ཡོད་རུང་གསང་སྤྱོད་དང་ཕྱགས་སྙིགས་བཀོ་སའི་མཐུན་རྐྱེན་ཅིག་མེདཔ་འདུག། ད་རུང་མི་ཚུ་གིས་ཚོད་བསྲེ་བཙོང་སའི་ས་གོ་ནང་གསང་སྤྱོད་མེདཔ་ལས་མི་ཚུ་ཐབས་ར་མེད་པར་ཆབ་གསང་གག་ལྷོད་བཏང་དགོཔ་ཐོན་དོ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་སླབ་མི་ནང་ཁྲོམ་ཁ་ལུ་མི་མང་སུ་བཟུང་པའི་སྒང་ལས་གསང་སྤྱོད་བཟུམ་གྱི་མཐུན་རྐྱེན་ཅིག་མེད་པའི་སྒང་ལས་གཙང་སྦྲ་སྟོན་ནི་ནང་ལཱ་ཁག་འདུག་ཟེར་ཨིན་མས། ང་བཅས་ལུ་དཀའ་ངལ་ཆེ་ཤོས་འདི་ར་ཆབ་གསང་དང་ཕྱགས་སྙིགས་བཀོ་སའི་ཧོད་ཚུ་མེད་མི་འདི་ཨིན། དེ་གིས་སྦེ་རྫོང་ཁག་གི་ཁ་ཐུག་ལས་མཐུན་རྐྱེན་འདི་ཚུ་བཙུགས་ཚུགས་པ་ཅིན་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས། टोयलेटको चाहिँ हामीलाई अलिक ནཱ་ལུ་ཆབ་གསང་མེད་པའི་སྒང་ལས་ལཱ་ཁག་སྦེ་ལམ་ཐག་རིང་སུ་ཅིག་ཁར་ཡོད་མི་མི་མང་གིས་ཆབ་གསང་ནང་འགྱོ་དགོ་པས། ཨིན་རུང་མི་མང་ཤོས་ཅིག་གིས་ཆབ་གསང་ཚུ་ས་གོ་ནང་ལས་ཕར་ག་ཧོད་བཏངམ་བཞག་མས། यहाँ जङ्गलमा यहाँ गर्दैछ। ཏེ་བསམ་རྩེ་རྫོང་ཁག་བདག་སྐྱོང་གིས་སླབ་མི་ནང་ད་ལྟོ་ཚོད་བསྲེ་བཙོང་སའི་ས་གོ་ནང་ལུ་གསང་སྤྱོད་དང་ཕྱགས་སྙིགས་བཀོ་སའི་མཐུན་རྐྱེན་བཙུགས་ནི་གི་འཆར་གཞི་ག་ནི་ཡང་མེད་ཟེར་ཨིན་མས། དེ་ཡང་ཚོད་བསྲེ་བཙོང་སའི་ས་གོ་འདི་གནས་སྐབས་ཀྱི་དོན་ལས་ཨིནམ་མ་ཚད་ས་གོ་ཡང་སྒེར་གྱི་ས་ཆ་ཅིག་འབདཝ་ལས་ག་ནི་ཡང་འབད་ཐབས་མིན་འདུག་ཟེར་བཤད་ཅི། ཨིན་རུང་ཁྲོམ་ཁ་ལུ་ཆུའི་གཡུར་བ་ཚུ་རྐྱབ་པའི་སྒང་ར་ཡོདཔ་ལས་ལཱ་ཚུ་མཇུག་བསྡུཝ་ཅིག་ཚོད་བསྲེ་ཁྲོམ་འདི་ཧེ་མའི་ཚོད་བསྲེ་བཙོང་སའི་ས་གོ་ནང་ལུ་ར་སྤོ་ནི་སྦེ་འདུག། ཏེ་ཧེ་མའི་ཚོད་བསྲེ་ཁྲོམ་ཁ་ལུ་ཨིན་པ་ཅིན་ཆབ་གསང་གི་མཐུན་རྐྱེན་ཚུ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཤར་ཕྱོགས་ལུང་ཕྱོགས་ནང་གསོ་བའི་ཞབས་ཏོག་ཡར་དྲག་གཏང་ནི་གི་དོན་ལས་ད་རེས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབྲུག་གཞུང་ལུ་དངུལ་ཀྲམ་ས་ཡ་333ལྷགཔ་ཅིག་གནས་པའི་གི་གསོ་བའི་ཅ་ཆས་དང་འདི་ཚུ་ལག་ལེན་འཐབ་ཐངས་ཀྱི་ཐད་སྦྱོང་བརྡར་བྱིན་ནི་གི་དོན་ལས་རྒྱབ་སྐྱོར་ཚུ་འབད་ནུག། ཏེ་མ་དངུལ་འདི་གིས་ཤར་ཕྱོགས་རྫོང་ཁག་དྲུག་གི་སྨན་ཁང་ཚུ་དང་གསོ་བའི་ཚུ་ནང་ལུ་ཏེ་གསོ་བའི་ཅ་ཆས་དང་གསོ་བའི་ལཱ་འབད་མི་ཚུ་ལུ་ཏེ་སྦྱོང་བརྡར་ཚུ་བྱིན་ནི་ཨིན་པས། ཏེ་ད་རུང་ལས་འགུལ་འདི་གིས་ཨ་ལུ་དང་ཨའི་གི་གསོ་བའི་ཞབས་ཏོག་ཚུ་དུས་ཚོད་ཁར་ལུ་ཐོབ་ཚུགས་ནི་དང་ཏེ་མི་སྡེ་ནང་མི་མང་གསོ་བའི་ཞབས་ཏོག་གི་ཏེ་སྤུས་ཚད་ཡར་དྲག་གཏང་ཚུགས་ནི་ཨིན་མས། ནད་འབུབ་བཀག་ཐབས་དང་ཏེ་ཚད་འཛིན་ལས་རིམ་གྱིས་གཟན་དོམ་གྱི་རིགས་གསརཔ་བརྒྱད་ཐོན་ཏེ་ཡོདཔ་སྦེ་ངོས་འཛིན་འབད་ཡོདཔ་ཨིན་པས། ཏེ་གཟན་དོམ་གྱི་རིགས་ཚུ་ཡང་ཚད་ནད་རྩ་མེད་གཏང་ནི་གི་ལས་རིམ་གྱི་དོན་ལུ་ཚད་ནད་ཀྱི་དབྱེ་ཞིབ་དང་ལྟ་རྟོག་ཚུ་འབད་བའི་གི་སྐབས་ལུ་ངོས་འཛིན་བྱུང་ནུག། དགེ་ལེགས་ཕུག་ལུ་ཡོད་མི་ནད་འབུབ་བཀག་ཐབས་དང་ཚད་འཛིན་ལས་འཛིན་གྱིས་ལོ་བཞི་གི་རིང་ཞིབ་འཚོལ་དང་ལྟ་རྟོག་ཚུ་འབད་བའི་སྐབས་ལུ་གཟན་དོམ་གྱི་རིགས་བརྒྱད་ཐོན་ཏེ་ཡོདཔ་སྦེ་བརྟག་དཔྱད་བྱུང་ནུག། ཏེ་ནད་འབུབ་བཀག་ཐབས་དང་ཚད་འཛིན་གྱི་ལས་རིམ་གྱིས་སླབ་མི་ནང་གཟན་དོམ་གྱི་རིགས་གསརཔ་བརྒྱད་འདི་འཛམ་གླིང་གི་གཟན་དོམ་གྱི་ཐོ་བཀོད་ནང་ལུ་བཙུགས་ཏེ་ཡོདཔ་ཨིན་མས། གཟན་དོམ་གྱི་ཨ་ནི་ཞིབ་དཔྱད་འབད་དེ་གིས་སྦེ་ཏེ་གཟན་དོམ་གྱི་རིགས་འདི་མ་འདྲཝ་འདི་ཡོད་ཅི། 132དེ་ཅིག་ང་བཅས་ཀྱི་ནང་ལུ་རེ་ཀོཌ་ང་བཅས་ཀྱི་ནང་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ། དེ་གི་ནང་ལས་འཛམ་གླིང་ནང་ག་ཏེ་ལུ་ཡང་ཁོང་གིས་ད་ལྟོ་ཚུན་ཚོད་ཞིབ་འཚོལ་འབདཝ་ད་མ་ཐོབ་མི་གི་རིགས་འདི་ང་བཅས་ཀྱིས་བརྒྱད་དེ་ཅིག་ང་བཅས་ཀྱིས་ངོས་འཛིན་འབད་དེ། ད་རུང་ཁོ་གིས་སླབ་མི་ནང་གཟན་དོམ་ཚུ་གི་སོ་བཏབ་མི་དང་གནས་སྟངས་ཚུ་བལྟ་དགོཔ་ཡོདཔ་ལས་ད་ལྟོ་གཟན་དོམ་འདི་ཚུ་གི་ཉེན་ཁ་ག་དེ་སྦེ་ཡོད་ག་སླབ་མི་ཤེས་ཟེར་བཤད་ཅི། དེ་བཟུམ་སྦེ་གནམ་གཤིས་འགྱུར་བ་ལུ་བརྟེན་ཏེ་ཐོན་ཐོནམ་ཨིན་ན་ཡང་ད་ལྟོ་སླབ་མི་ཤེས་ཟེར་ཨིན་མས། ཏེ་ནད་འབུབ་བཀག་ཐབས་དང་ཚད་འཛིན་གྱི་ལས་རིམ་གྱིས་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་གཟན་དོམ་གྱི་རིགས་132ཐོ་བཀོད་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་གི་ཁྲིམས་སྲུང་འགག་པ་གིས་ད་རེས་རྩི་རང་སྟོད་རྒེད་འོག་ནང་ལུ་ཏེ་ལོ་40གྲངས་དང་30གྲངས་ནང་འབད་མི་ནང་མི་བཟའ་ཚང་གཉིས་བསད་ཡོད་པའི་དོགས་པ་ལུ་བརྟེན་ཏེ་སྐྱེས་ལོ་20གྲངས་ནང་འབད་མི་དོགས་པ་ཅན་ཕོ་སྐྱེས་ཅིག་དོ་དམ་ནང་ལུ་བཙུགས་ནུག། ཏེ་གནས་ཚུལ་བྱུང་ཁུངས་ཚུ་དང་འཁྲིལཝ་ད་ཏེ་བྱ་ངན་འདི་ད་ས་དྲོ་པ་ཆུ་ཚོད་8དེ་ཅིག་ཁར་ལུ་བྱུང་ནུག་ཟེར་ཨིནམ་ད་ཏེ་ཚེ་འདས་གཉིས་ཀྱི་ཕུངམ་འདི་ཁྱིམ་གྱི་རྒྱབ་ཁར་ཡོད་པའི་ཆབ་གསང་དོང་ནང་ལུ་བཀོ་བཞག་ནུག་ཟེར་ཨིན་པས། ཏེ་དོགས་པ་ཡོད་པའི་མི་ངོམ་འདི་ཡང་བྱ་ངན་བྱུང་ས་གི་ས་གོ་ནང་ལས་ར་བཟུང་ཡོདཔ་ད་ཏེ་དོགས་པ་ཅན་འདི་ཚེ་འདས་གཉིས་དང་གཅིག་ཁར་ལཱ་འབད་དེ་སྡོད་མི་ཨིན་པས། ཏེ་གནད་དོན་འདི་གི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་འདི་ཡང་ཏེ་ཚེ་འདས་གཉིས་ཀྱི་བུ་འདི་གིས་ཁྱིམ་ཚང་ཅིག་ལུ་སླབ་པའི་གི་ཤུལ་ལུ་ཏེ་ཁྱིམ་ཚང་འདི་གིས་སྦེ་འབད་ཡོདཔ་ཨིན་པས། ཏེ་བྱ་ངན་འདི་ནང་བུ་འདི་གི་གཟུགས་ཁ་ལུ་ཡང་ཏེ་རྨ་སྦོམ་སྦེ་ར་བཏོན་ཏེ་ཡོདཔ་ལས་རྩི་རང་སྟོད་སྨན་ཁང་ནང་ལས་དགྲ་ཕུག་སྨན་ཁང་དང་ཏེ་དགྲ་ཕུག་སྨན་ཁང་ནང་ལས་སྦེ་དགེ་ལེགས་ཕུག་དབུས་ཕྱོགས་གཙོ་བསྟེན་སྨན་ཁང་གི་ནང་ལུ་བཏང་ནུག། ཨིན་རུང་ཏེ་བུ་འདི་གི་གནས་སྟངས་འདི་སྒྲིང་སྒྲིང་སྦེ་ར་ཡོདཔ་ཨིན་པས། ཏེ་གནད་དོན་འདི་གི་ཐད་ཁར་ལུ་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་སྒང་འདུག། རྒྱལ་ཁབ་ནང་ད་ལྟོ་ཚུན་ཚོད་ཏེ་ལམ་སྲོལ་དང་འབྲེལ་བའི་ས་གོ་དང་ཏེ་བཟོ་བཀོད་ཉམས་གསོ་འབད་ནི་གི་ལཱ་མང་ཤོས་ཅིག་ར་ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ར་འབད་དེ་ཡོདཔ་ཨིན་པས། ཏེ་ད་རེས་ལམ་སྲོལ་དང་འབྲེལ་བའི་གི་ས་གོ་དང་བཟོ་བཀོད་ཉམས་གསོ་གི་ལཱ་ཚུ་འབད་ནི་གི་ལྕོགས་གྲུབ་ཡོད་མི་སྒེར་གྱི་ལས་སྡེ་དེ་ཅིག་ར་མེད་ནི་དེ་གིས་ཨིན་པས། དེ་འབདཝ་ལས་སྒེར་སྡེ་ནང་ཏེ་རིག་རྩལ་ལངམ་སྦེ་མེད་པའི་དཀའ་ངལ་དེ་སེལ་ནིའི་དོན་ལས་ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཏེ་སྒེར་གྱི་བཟོ་རིག་འགོ་དཔོན་བརྒྱད་ལུ་ཟླཝ་ཕྱེད་དང་གསུམ་གྱི་རིང་ཏེ་རང་ལུགས་ཀྱི་ཁྱིམ་ཚུ་ཉམས་གསོ་འབད་ནི་གི་སྦྱོང་བརྡར་ཅིག་བྱིན་དོ་ཡོདཔ་ཨིན་པས། ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་བཀོད་མི་ནང་སྦྱོང་བརྡར་དེ་ཡང་རྒྱལ་ཁབ་ནང་ལེགས་སྒྱུར་གྱི་ལཱ་ཚུ་འབད་མི་དང་འཁྲིལ་ཏེ་ཨིན་ཟེར་བཤད་ཅི། དེ་ཡང་ལེགས་སྒྱུར་གྱི་ལཱ་ཚུ་འབད་བའི་སྐབས་སྒེར་སྡེ་ཚུ་ཡང་གྲལ་ཁར་གཏོགས་བཅུག་དགོཔ་སྦེ་ཡོདཔ་ཨིན་མས། སྒེར་སྡེ་གི་མི་སྟོབས་ཡར་རྒྱས་གཏང་ནི་གི་དང་དེ་གིས་སྦེ་ང་བཅས་ར་གི་སྒེར་སྡེ་གི་མི་ངོམ་དེ་ཚུ་ལུ་གཡོག་གི་གོ་སྐབས་བྱིན་ནི་གི་ཏེ་དམིགས་གཏད་ཡང་ཡོད་ཟེར་ཞུ་ནི་ཨིན་ལགས། དེ་ནང་ལུ་ཏེ་ང་བཅས་ནཱ་བཅའ་མར་གཏོགས་གནང་མི་མང་ཤོས་ར་ད་ལྟོ་ཁོང་ར་གི་ཀོ་ལེཇ་ནང་ལས་ཌིག་རི་ཕེརེཤ་གེ་རེ་ཇུ་ཨེཊ་དང་དེ་ལས་ད་ལྟོ་ནཱ་ལུ་ཕྱག་ལཱ་གནང་སྟེ་གིས་སྦེ་ལོ་ངོ་གཉིས་གསུམ་དེ་ཅིག་འགྱོ་འགྱོ་གི་ཨིན་པས་ཟེར་ཞུ་ནི། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་ལམ་སྲོལ་དང་འབྲེལ་བའི་ས་ཁོངས་དང་བཟོ་བཀོད་ཉམས་སྲུང་འབད་ཐངས་ཀྱི་སྐོར་ལས་ལྷབ་ནི་གི་རེ་བ་བསྐྱེདཔ་ཨིན་མས། Department of Culture is planning to ལས་ཁུངས་འདི་གིས་ཉམས་སྲུང་གི་ལཱ་ཚུ་སྒེར་སྡེ་ལུ་སྤྲོད་ནི་སྦེ་ཡོདཔ་ལས་ད་རེས་སྦྱོང་བརྡར་འབད་མི་འདི་གིས་ང་བཅས་ལུ་ཕན་ཐོགས་ཚུགས་པའི་རེ་བ་ཡོད། Getting this training here. It is not entirely the sole responsible of the government. རང་ལུགས་ཀྱི་བཟོ་བཀོད་ཉམས་སྲུང་འབད་ནི་འདི་གཞུང་གི་འགན་ཁུར་རྐྱངམ་ཅིག་མེན། དེ་གིས་སྦེ་དེ་བཟུམ་གྱི་སྦྱོང་བརྡར་ཚུ་བྱིན་མི་འདི་གིས་ལམ་སྲོལ་དང་འབྲེལ་བའི་ཉམས་སྲུང་གི་ལཱ་ཚུ་འབད་མི་མང་སུ་ཅིག་ཐོན་འོང་ཟེར་མནོཝ་མས། Broader branches working on the conservation of our heritage sites. ཏེ་ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ལམ་སྲོལ་དང་འབྲེལ་བའི་ས་ཁོངས་དང་བཟོ་བཀོད་ཉམས་སྲུང་གི་ལཱ་ཚུ་དུས་ཅི་སྤྱི་ཟླ་བདུན་པའི་ནང་ལས་སྒེར་སྡེ་ལུ་སྤྲོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། དུས་ཅི་རྒྱ་ནག་ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་གྱི་ནང་ལུ་ཏེ་འབྲུག་ལས་ལུས་རྩལཔ་39གིས་གྲལ་ཁར་གཏོགས་ནི་ཨིན་པས། ཏེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཏེ་ཁོང་ལུས་རྩལཔ་ཆ་ཁྱབ་ཀྱིས་རྩེད་རིགས་ཚུ་གི་དོན་ལས་ཏེ་གྲ་སྒྲིག་ཚུ་ག་དེ་སྦེ་ར་འབད་དོ་ག་དང་ཏེ་རྩེད་རིགས་འགྲན་བསྡུར་ནང་ལས་རེ་བ་བསྐྱེད་མི་ཚུ་གི་སྐོར་ལས་བསམ་འཆར་ཚུ་བཤད་དེ་ཡོདཔ་ཨིན། ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་19པ་འདི་དུས་ཅི་སྤྱི་ཟླ་9པའི་སྤྱི་ཚེས་28ལས་སྤྱི་ཟླ་10པའི་སྤྱི་ཚེས་8ཚུན་ཚོད་འགོ་འདྲེན་འཐབ་ནི་ཨིན་པས། ཏེ་འབྲུག་པའི་ལུས་རྩལཔ་ཚུ་གིས་ཀ་ར་ཏི་དང་ཇུ་ཌོ་མདའ་རྩེད་དང་མཛོ་ཁལ་རྩལ་རྐྱབ་ནི་དང་ཀྲོབ་མདའ་རྐྱབ་ནི་བརྩིས་ཏེ་རྩེད་རིགས་ཁག་བརྒྱད་ནང་ལུ་གྲལ་ཁར་གཏོགས་ནི་ཨིན་པས། འགྲན་བསྡུར་ནང་ལུ་གྲལ་ཁར་གཏོགས་མི་གཅིག་སྐྱེས་ལོ་29ལང་མི་ཁྲིམས་སྲུང་འགོ་དཔོན་བློན་ཅུ་ཨིནམ་ད་མོ་གིས་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་ལུ་དོ་འགྲན་འབད་ནི་སྦེ་འདུག། མོ་གིས་ཧེ་མ་ལས་ཊོ་ཀིའོ་ཨོ་ལིམ་པིག་དང་བར་ཛིལ་ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་14པའི་ནང་ལུ་ཡང་གྲལ་ཁར་གཏོགས་ནུག། ང་གི་དོན་ལས་འབད་བ་ཅིན་སེ་ཀེནཌ་ཊའིམ་ཨིན་ཟེར་ཞུ་ནི། ཏེ་ཨ་ནི་ཧེ་མ་གི་ཨེ་ཤི་ཡན་གེམ་ནང་ཏེ་གནམ་མེད་ས་མེད་ཅིག་ལེགས་ཤོམ་མ་འགྱོ། ཏེ་ད་ལྟོ་གི་འབད་བ་ཅིན་ཏེ་ཧ་ལམ་ཅིག་པོའིནཊསི་རུང་ད་ཅིག་འདྲན་འདྲ་འགྱོ་སོང་། དེ་གིས་ཧ་ལམ་ཅིག་ཨེགསི་པེག་ཊེ་ཤཱན་ཏེ་ད་ཊོབ་8ནང་ང་བཅས་ཀྱི་ཤུ་ཊིང་གི་འབད་བ་ཅིན་ཏེ་ཊོབ་8ནང་ཚུད་དགོ་པས། ཨ་ནི་འབདཝ་ད་ཊོབ་8ནང་ལས་འབད་ཏེ་ཕའི་ནཱལ་འདི་མ་པ་ལས་ཊོབ་8འབད་ནི་དེ་གིས་ཊོབ་8ནང་ལས་འབད་ཤེས་ཟེར་ཞུ་ནི། ཨ་ནི་མེ་ཌལ་འདི་ཚུ་ཐོབ་ནི་གི་ཏེ་ཨ་ནི་ཨེགསི་པེག་ཊེ་ཤཱན་འདི་མངམ་ར་འབད་དོ་ཟེར་ཞུ་ནི། མོ་བཟུམ་སྦེ་དུས་ཅི་གི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་མི་ཅིག་རྟ་མགྲིན་རྡོ་རྗེ་ཨིནམ་ད་ཁོ་གིས་ཡང་ཧེ་མའི་ཨེ་ཤི་ཡའི་རྩེད་འགྲན་ཚུ་ནང་ལུ་ཡང་གྲལ་ཁར་གཏོགས་ནུག། ད་རུང་ཁོ་གིས་ཨེ་ཤི་ཡའི་རྩེད་འགྲན་ནང་ལས་དངུལ་གྱི་རྟགས་མ་གཉིས་ཡང་ཐོབ་ཡོདཔ་ཨིན་མས། ཧེ་མ་དང་མ་འདྲཝ་ཅིག་དུས་ཅི་ག་ཅི་འབད་ཡི་ཟེར་བ་ཅིན་ང་བཅས་ཀྱིས་ན་ཧིང་ལས་ར་ཊིམ་འདི་ཚུ་སེ་ལེག་ཤཱན་འབད་དེ་ལས་ཊོར་ན་མེནཊ་རུང་བི་ཨོ་སི་དང་བཱཕ་གིས་འགོ་འདྲེན་འཐབ་སྟེ་ནེ་ཤ་ནཱལ་ཨི་ཝེནཊ་ཅིག་ཊོར་ན་མེནཊ་འགོ་འདྲེན་འཐབ་སྦེ་ཨ་ནཱ་ལས་ང་བཅས་དྲག་ཤོས་འདི་ཚུ་སེ་ལེཀཊ་འབད་ཞིནམ་ད་ཏེ་པི་རི་པེ་རེ་ཤཱན་གྱི་ཐད་ཁར་འདི་དུས་ཅི་ལེགས་ཤོམ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཁོང་ལུས་རྩལཔ་ཆ་ཁྱབ་ཉིནམ་གཅིག་ནང་ལུ་དུས་ཡུན་ཆུ་ཚོད་5དེ་རེ་སྦྱང་བ་ཚུ་འབད་དོ་ཡོདཔ་ད་དུས་ཅི་གི་རྩེད་འགྲན་ནང་ལས་རྟགས་མ་ཚུ་ཐོབ་ཚུགས་པའི་རེ་བ་ཡོདཔ་ཨིན་མས། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གིས་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལས་ཏེ་སློབ་དཔོན་དང་མི་ཡོམ་གྱི་སྦྱོང་བརྡར་ནང་ལུ་ས་སྟོང་ཡར་སེང་འབད་ནི་གི་ཏེ་ཐབས་ལམ་ཚུ་བལྟ་བའི་བསྒང་འདུག། ཤར་ཕྱོགས་ལུང་ཕྱོགས་ནང་ལུ་ཏེ་གསོ་བའི་ཞབས་ཏོག་ཡར་དྲག་གཏང་ནི་གི་དོན་ལས་ད་རེས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབྲུག་གཞུང་ལུ་དངུལ་ཀྲམ་ས་ཡ་333ལྷགཔ་ཅིག་རྒྱབ་སྐྱོར་འབད་ནུག། རྩི་རང་གི་ཁྲིམས་སྲུང་འགག་པ་གིས་ད་རེས་རྩི་རང་སྟོད་རྒེད་འོག་ནང་ལུ་ནང་མི་བཟའ་ཚང་གཉིས་བསད་ཡོད་པའི་དོགས་པ་ལུ་བརྟེན་ཕོ་སྐྱེས་ཅིག་བཟུང་ནུག། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་གཞི་རྩིས་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་བྱང་ཁ་ཐུག་དང་ཏེ་ལ་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་ད་རུང་ད་ལས་ཕར་དུས་ཡུན་ཆུ་ཚོད་24གི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་24གཟའ་ལྷགཔ་ལུ་དྲོ་པ་ཆུ་ཚོད་9དང་སྐར་མ་13ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་གཉེན་རྐྱབ་ནི་དང་དམག་དཔོན་གསརཔ་བསྐོ་ནི་ཏེ་དེ་ལས་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཏེ་ཕྱི་རུ་ཆུ་ཚོད་10དང་སྐར་མ་25ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་25ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་དརཔ་འཕྱར་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་གྱི་ནང་ལུ་གཞི་བསྒྱུར་གྱི་ཏེ་ལས་རིམ་ཚུ་གི་གྲས་ཁར་བསྟན་རྒྱས་ལྷན་ཁག་ནང་ལུ་ཏེ་གཞི་བསྒྱུར་ཚུ་ག་དེ་སྦེ་ར་འབད་དེ་ཡོདཔ་ཨིན་ན་གི་སྐོར་ལས་ཏེ་བསྟན་རྒྱས་བློན་པོ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་འབྲེལ་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་འབྲེལ་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཐོན་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སང་གེ་ལེག་སི་ཊེབ་A7 ལའིཊ་32GBགོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MBདངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་སྲང་ལ་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། བྷུ་ཊཱན་བ་ལི་ནོ་ཚོང་ཁང་འདི་ཐིམ་ཕུག་བ་བེ་ས་ཟླ་བ་སི་ཊོར་གྱི་གདོང་ཕྱོགས་ལུ་ཡོདཔ་ད་ཚོང་ཁང་འདི་ནང་ལས་ཨམ་སྲུ་དང་ཨ་ལོ་དེ་ལས་ཕོ་སྐྱེས་ཚུ་གི་དོན་ལུ་སྤུས་ཚད་ཅན་གྱི་གྱོན་ཆས་ཀྱི་རིགས་ག་ཅི་བཟུམ་བཞེས་དགོ་རུང་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་ཨིན། དེ་འབདཝ་ལས་ག་ར་གིས་དེང་སང་གི་གྱོན་ཆས་ཀྱི་རིགས་ཚུ་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་17653842ནང་ལུ་འབྲེལ་བ་འཐབ་གནང་། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་མནོ་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་གཡང་ཟ་སུ་ཅིག་སྦེ་སྡོད་ཡི་ལགས། ཏེ་དེ་ག་ཅི་སྦེ་གཡང་ཟ་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཙི་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་བཀོད་ཁྱབ་གཙོ་འཛིན་འགོ་དཔོན་གཅིག་གི་ས་ཐོ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bea.gov.bt ནང་ལུ་གཟིགས་ནི་དང་ཡང་ཅིན་མི་སྟོབས་འགོ་དཔོན་འོགམ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་2327317 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པི་ཊི་ཨེན་ཊར་པ་རའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྟེ་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། གི་ནུས་ཀྱིས་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི། ཆ་སྙོམས་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ལགས། ད་སད་ཟ་བ་ཀུན་མི་ཐུབ་ཟེར་བའི་གི་བརྗོད་དོན་ཐོག་ལུ་ཏེ་ཁ་ཙ་ཧིང་སངས་ཀྱི་ལས་རིམ་ཕུལཝ་ད་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཁ་ཙ་ཧིང་སངས་ཀྱི་གནད་དོན་འདི་ཏེ་གཙོ་བོ་ར་ཞི་གཡོག་ལེགས་བསྒྱུར་གྱི་བཅའ་ཁྲིམས་2022ཅན་མ་འདི་ཏེ་ད་རེས་ཀྱི་དུས་ཚོད་ཀྱི་སྤྱི་ཚོགས་ནང་ལུ་ད་ང་བཅས་ར་ངེས་པར་དུ་ཁག་ཆེ་བའི་གི་ནང་ལས་འགྱུར་བ་ཙམ་ཅིག་སྦེ་ཁག་ཆེ་བའི་གི་བཅའ་ཡིག་ཅིག་སྦེ་གསུང་གྲོས་གནང་། གསུང་གྲོས་གནངམ་མ་ཚད་ཏེ་འདི་ཚུ་ཏེ་ད་ཁ་ཙ་ཁྱིམ་ཨིན་ད་དང་པ་ལས་འགོ་བཙུགས་ཏེ་གིས་སྦེ་ལག་ལེན་འཐབ་ནི་འགོ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་དེ་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་གི་འགྱུར་བ་མང་ཤོས་ཅིག་འདི་ཏེ་ང་བཅས་ར་མི་སོར་ནི་ཨིན་ཏེ་འབད་སོང་ཅི་རུང་འདྲ། གནས་སྟངས་སོར་ནི་ཨིན་ཏེ་འབད་སོང་ཅི་རུང་འདྲ། ལྷན་ཁག་ཚུ་ནང་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་གི་ཏེ་ཁ་གསལ་སྦེ་མཁྱེན་ཐབས་ལུ་དམིགས་ཏེ་གིས་སྦེ་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ཧེ་མ་ཨིན་པ་ཅིན་ཏེ་བསྟན་རྒྱས་ལྷན་ཁག་ཟེར་ཏེ་གིས་སྦེ་ཡོད། ཏེ་ད་རེས་ཀྱི་མིང་སོར་ཏེ་གིས་སྦེ་ཏེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཟེར་བཏགས་ཏེ་གིས་སྦེ་འདུག་ལགས། ད་ཨ་ནི་གི་ཏེ་དོན་ཚན་འདི་གུ་གཞི་བཞག་ཞིནམ་ད་ལུ་ཏེ་ང་བཅས་ཞི་གཡོག་ལེགས་བསྒྱུར་གྱི་ ཏེ་གནད་དོན་འདི་གུ་གཞི་བཞག་སྟེ་གི་སྦེ་ཏེ་ཁ་གསལ་ཧིང་གསལ་འབད་དེ་གི་སྦེ་ཕུལ་ནི་ཨིན་ཟེར་ཞུ་ནི། ད་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཧེ་མ་འབད་བ་ཅིན་བསྟན་རྒྱས་ལྷན་ཁག་ད་ལྟོ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ཏེ་མི་རྗེ་བློན་པོ་ལོག་ནཱཐ་ཤར་མ་བྱོན་ཏེ་གི་སྦེ་ཡོད་ཟེར་ཞུ་ནི། ཏེ་དང་པ་ར་ཕྱག་ལཱ་ལེ་ཤ་ཡོད་དེ་འབད་ཟེར་ཞུ་རུང་ཏེ་ད་རེས་ཀྱི་ནང་ལུ་ཁ་གསལ་ཧིང་གསལ་གནང་ནི་གི་ཞལ་བཞེས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་ད་ཁ་ཙ་ཁ་ཉིནམ་གི་ཁྱབ་བསྒྲགས་འདི་ཚུ་དང་གསལ་བསྒྲགས་འདི་ཚུ་ད་རེས་ཀྱི་གནས་སྟངས་ལྟར་འབདཝ་ད་ལུ་ཏེ་ཡོདཔ་ཅིག་བསྟན་རྒྱས་ལྷན་ཁག་འདི་ནང་ལུ་བཟོ་གྲྭ་དང་ཚོང་ལས་དང་ལག་གཡོག་ལྷན་ཁག་ཟེར་ཏེ་གི་སྦེ་བཟོ་སྟེ་གི་སྦེ་འདུག། དེ་ནང་ལས་བཟོ་གྲྭ་འདི་དང་ཚོང་འབྲེལ་འདི་ལོགས་སུ་ཅིག་སྦེ་བཙུགས། ཏེ་དེ་ལས་ལག་གཡོག་གི་གནས་སྟངས་འདི་ཚུ་ཡང་ཚུར་བརྡབ་སྦེ་འབདཝ་ད་ལུ་ཏེ་ཡོདཔ་ཅིག་མི་གི་མིང་ར་བསྒྱུར་བཅོས་བཏང་སླབ་ད་ལུ་ནང་ན་ར་གནམ་མེད་ས་མེད་ཀྱི་བསྒྱུར་བཅོས་ཅིག་ཡར་སོངམ་འདྲས་ཟེར་མནོ་བའི་གི་ཏེ་ཐུགས་བཞེད་གནང་སྲིད་ནི་ཨིན་མས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་དང་པ་ར་ཏེ་འདི་ཚུ་བསྟན་རྒྱས་ལྷན་ཁག་ནང་གི་གཞི་བསྒྱུར་འདི་ལེགས་བསྒྱུར་འདི་གནད་དོན་ག་ཅི་གུ་གཞི་བཞག་སྟེ་གི་སྦེ་ཏེ་ག་དེ་སྦེ་ར་མཛད་གནང་ཡི་ག་དེ་གི་ངོ་སྤྲོད་ཅིག་གསུང་གནང་དགོ་ནི་མས་ལགས་མི་རྗེ་གིས། ལགས་ལགས་བཀའ་དྲིན་ཆེ་ལགས། ད་རེས་ང་ཁ་གསལ་ཧིང་གསལ་གྱི་ལས་རིམ་འདི་ནང་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་བསྒྱུར་བཅོས་ཟེརཝ་ད་ལེགས་བཅོས་རི་ཕོརམ་ཟེར་སླབ་མས་ཁྱེད་ནཱ་འབད་བ་ཅིན་སྨོ། ལགས། ཏེ་བསྒྱུར་བཅོས་རི་ཕོརམ་ལེགས་བཅོས་ཀྱི་དོན་དག་ལུ་ཏེ་རྒྱལ་ཁབ་ལུ་ཕན་ཐོགས་ནི་གི་དོན་དག་ལུ་མི་སེར་ལུ་ཕན་ཐོགས་ནི་གི་དོན་དག་ལུ་ད་རེས་ལེགས་བཅོས་འགྱུར་བ་འདི་ད་ང་བཅས་ར་གི་ལྷན་ཁག་ནང་རྐྱངམ་ཅིག་མེན་པར་ཞིན་ན་ལས་ཞི་གཡོགཔ་ལས་ཁུངས་ཀྱི་འགོ་ཁྲིད་དེ་གིས་སྦེ་ཆ་མཉམ་རྒྱལ་ཁབ་ཀྱི་ཞི་གཡོག་ནང་ར་ཏེ་ལེགས་བཅོས་ཀྱི་འགྱུར་བ་ཨིན། ཨ་ནི་འབད་ནི་འདི་གིས་ཏེ་གཞུང་གཡོགཔ་དང་ཏེ་ཞི་གཡོག་ལྷན་ཚོགས་འོག་ལུ་ཡོད་པའི་གི་ལྷན་ཁག་ག་ར་ནང་བསྒྱུར་བཅོས་ཡོད་ཟེར་ཞུ་ནི་ལགས། ཨ་ཙི་རེ་ཏེ་འདི་རྐྱངམ་ཅིག་མེན་པར་ཞིན་ན་ལས་ནཱ་བུ་གིས་མཁྱེན་མཁྱེན་མཁྱེནམ་འོང་། ཏེ་ང་བཅས་ར་གསོ་རིག་གི་འདི་ནང་ཡང་བསྒྱུར་བཅོས་ཡོད་ཟེར་སྨོ་ལགས། ཏེ་གཞན་བསྒྱུར་བཅོས་ལེ་ཤ་ཡོད་ལགས། ཏེ་རྒྱལ་ཁབ་ནང་ད་བསྒྱུར་བཅོས་ལེགས་བཅོས་ཀྱི་བསྒྱུར་བཅོས་འབད་ནི་གི་དུས་ཚོད་རན་ཡང་རན་ནུག། ཏེ་ད་ད་ལྟོ་མ་འབད་བ་ཅིན་སོ་མ་འབད་ནི་གི་གོ་སྐབས་སོ་མ་སྒུག་སྡོད་པ་ཅིན་སྟབས་མ་བདེཝ་དེ་སྦེ་ར་ལུས་ནི་མས། ཏེ་ད་རེས་བསྒྱུར་བཅོས་ཅིག་འདི་འབད་དགོ་པས། ལེགས་བཅོས་ཀྱི་དོན་དག་ལུ་རྒྱལ་ཁབ་ཏེ་ང་བཅས་ར་གི་མི་སེར་རྒྱལ་ཁབ་སྒྲིང་སྒྲིང་འགྱོ་ནི་གི་དོན་དག་ལུ་སྒྲིང་སྒྲིང་བཟོ་ནི་གི་དོན་དག་ལུ། ད་ང་བཅས་བསྟན་རྒྱས་ལྷན་ཁག་གི་དེ་ཁར་ཡོདཔ་ད་འབདན་ད་ཧེ་མ་བསྟན་རྒྱས་ལྷན་ཁག་ཡོད་མི་འདི་ཏེ་ཨིང་སྐད་ནང་འབད་བ་ཅིན་Ministry of Economic Affairs ཡོད་མི་འདི་ད་རེས་མ་པ་འབད་བ་ཅིན་ལྷན་ཁག་གཉིས་ནང་གཉིས་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། གཅིག་སྦེ་མེན་པར་ཞིན་ན་ལས་གཅིག་འདི་ཏེ་ང་བཅས་ཧེ་མ་གཅིག་འདི་ང་བཅས་ར་གི་ནུས་ཤུགས་དང་ལག་ཆ་ཟེར་ཏེ་Energy and Natural Resources ལགས། ལག་ཆའི་ཐོན་ཁུངས་ཏེ་Energy and Natural Resources ཟེར་ལྷན་ཁག་གཅིག། དེ་ལས་ད་ཅི་ནཱ་གིས་ཞུ་དོ་བཟུམ་ཏེ་བཟོ་གྲྭ་ཚོང་ལས་དང་ལག་གཡོག་གི་ལྷན་ཁག་གཅིག་ལགས། ཏེ་འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ཏེ་ཧེ་མ་ཅིག་འབད་བ་ཅིན་ཧེ་མ་འབད་བ་ཅིན་ལག་གཡོག་ལྷན་ཁག་ནང་ཡོད་མི་གི་ཏེ་ལས་ཁུངས་གཉིས་དེ་ཅིག་ཚུར་བརྡབ་སྦེ་ཏེ་དེ་ལས་ནཱ་བསྟན་རྒྱས་ལྷན་ཁག་ནང་ཡོད་མི་གི་ལས་ཁུངས་ཅིག་འབད་བ་ཅིན་འདི་ག་ལས་ཁུངས་གཉིས་སོ་སོ་ར་ཡོད་ལགས། ཊེ་ཌི་ཟེར་Department of Trade ཟེར། ཏེ་དེ་ལས་ཨིན་ཌསི་ཊི་རི་བཟོ་གྲྭ་གི་སོ་སོ་ར་ཡོད་ལགས། ཏེ་འདི་ཚུ་ག་ར་བརྡབ་ཞིན་ན་ལས་ག་ར་རྒྱལ་ཁབ་ནང་གཞན་ག་ཀོ་མརསི་ཨིན་ཌསི་ཊི་རི་ཟེར་འོང་མས། ཨ་ནི་འབད་ནི་འདི་གིས་ཀོ་མརསི་འདི་གནམ་མེད་ས་མེད་ཁག་ཆེ་རྒྱལ་ཁབ་ཀྱི་དོན་དག་ལུ། ཨ་ནི་འབད་ནི་འདི་གིས་ཨིན་ཌསི་ཊི་རི་ཀོ་མརསི་དང་ཨེམ་པོལོའི་མེནཊ་ཟེར་གཅིག་བཀལ། དེ་ལས་གཅིག་འདི་ཏེ་Energy and Natural Resources ཟེར། ཨ་ནི་གཉིས་སྦེ་ཏེ་ཧེ་མ་བསྟན་རྒྱས་ལྷན་ཁག་གི་འོག་ལུ་ཡོད་མི་ཅིག་འབད་བ་ཅིན་ཏེ་ང་བཅས་ར་གི་ཨ་ནི་ས་གཏེར་གྱི་ལས་ཁུངས་ཅིག་ཡོད་པ་ལགས། མའི་ནིང་ཟེར་Department of Mining། དེ་ལས་ང་བཅས་ནཱ་རི་ནིའུ་ཨེབཱལ་ཨེ་ནར་ཇི་དང་ད་རུང་ང་བཅས་ར་གི་ཏེ་གློག་མེ་གི་ཡོད་པ་ལགས། ཨ་ནི་འདི་ཚུ་དང་གཅིག་ཁར་དེ་ལས་ཕོ་རེསཊ་དང་NEC དང་འདི་ཚུ་རྐྱབ་ཞིན་ན་ལས་ཏེ་ནུས་ཤུགས་དང་ལག་ཆའི་ཐོན་ཁུངས་ཟེར་Energy and Natural Resources ཟེར་གཅིག། གཅིག་འདི་Industry, Commerce and Employment ཟེར། འདི་ནང་འབདན་རོགས་གཙོ་བོ་ར་ཊེ་ཌི། ཧེ་མ་འབད་བ་ཅིན་བསྟན་རྒྱས་ལྷན་ཁག་ཟེར་སླབ་ཨིན། Ministry of Economic Affairs ཟེར་སླབ་ཨིན། དེ་འབདཝ་ད་མའི་ནིང་ཡང་འདི་ནང་སྡོད་ཡི། ཏེ་ནུས་ཤུགས་ཨེ་ནར་ཇི་གི་ཡང་འདི་ནང་སྡོད་ཡི། ག་ར་འདི་ནང་སྡོད་ཡི་པ་ལགས། དེ་ལས་ཊེ་ཌི་ཨིན་ཌསི་ཊི་རི་ཡང་འདི་ནང་སྡོད་ཡི། འབདཝ་ད་ཊེ་ཌི་ཨེནཌ་ཨིན་ཌསི་ཊི་རི་དང་ཨ་ཙི་སོ་སོ་སྦེ་མེད་ལགས་འདི་ག། ད་རེས་འབདན་ཨ་ཙི་ཅིག་ཊེ་ཌི་ཨེནཌ་ཨིན་ཌསི་ཊི་རི་འདི་གནམ་མེད་ས་མེད་ཁག་ཆེ། རྒྱལ་ཁབ་ལུ་ག་ཏེ་ར་འབད་རུང་ཨ་ནི་སོ་སོ་སྦེ་ར་འོང་མི་འདི་ལས་ཁུངས་འདི་ལས་ཁུངས་ཡང་གནམ་མེད་ས་མེད་སྦོམ་ཅིག་ཨིན་ལགས། ཏེ་འདི་དང་གཅིག་ཁར་ཨེམ་པོལོའི་མེནཊ་འདི་དང་འདི་དང་གཅིག་ཁར་འབག་འོང་མི་འདི་ཡང་ཨེམ་པོལོའི་མེནཊ་ཟེར་མི་འདི་ཡང་ཏེ་ལག་གཡོག་འདི་ལག་གཡོག་དང་ཏེ་དེ་ལས་ལག་གཡོག་ལྷན་ཁག་ནང་ཡོད་མི་ལག་གཡོག་རྐྱངམ་ཅིག་མེན་པར་ཞིན་ན་ལས་སོ་སོ་ང་བཅས་ར་གི་ལག་གཡོག་བྱིན་ནི་དེ་ལས་ལེ་བར་ང་བཅས་ར་གི་ལག་གཡོག་འདི་ཚུ་ལེ་བར་འདི་ཚུ་ཆད་ནི་གི་ཡང་འདི་ནང་ཡོད་པ་ལགས། Labour and Employment། ཨ་ནི་གཉིས་འདི་ནང་བརྡབ་དགོ་མི་འདི་ཡང་ཨ་ནི་གཉིས་ཆ་ར་རོགས་ཨིན་ཌསི་ཊི་རི་དང་ཀོ་མརསི་ཊེ་ཌི་དང་ཀོ་མརསི་ཨ་ནི་འདི་ཚུ་དང་གཅིག་ཁར་ག་ར་འབྲེལ་བ་འདུག་པ་ལགས། ཨ་ནི་འདི་འབྲེལ་བ་ཡོད་མི་ག་ར་གཅིག་ནང་བཞག་འབད་བ་ཅིན་ཏེ་སྟབས་བདེ་ནི་མས་ཟེར་དེ་སྦེ་བསྒྱུར་བཅོས་འབད་འབདཝ་ཨིན་ཟེར་ཞུ་ནི་ལགས། ལགས། ད་ད་རེས་ཀྱི་བསྟན་རྒྱས་ལྷན་ཁག་གི་འདི་ནང་ལུ་ཏེ་ད་མི་སེར་དང་རྒྱལ་ཁབ་ གི་དོན་ལུ་འབད་ཞིནམ་ད་ལུ་ཁག་ཆེ་བ་ལུ་དམིགས་ཏེ་གིས་སྦེ་ཏེ་ལེགས་སྒྱུར་གྱི་དོན་ལུ་འབྲེལ་བ་ཡོད་མི་འདི་ཚུ་གཅིག་ཁར་བཏབ་སྟེ་གིས་སྦེ་བཟོ་སྟེ་གིས་སྦེ་འདུག་ཟེར་ཏེ་བཟོ་སྟེ་གིས་སྦེ་ཡོད་ཟེར་ལྷན་ཁག་གཉིས་སྦེ་དབྱེ་སྟེ་གིས་སྦེ་ཡོད་ཟེར་གསུངས་གནངམ་ཨིན་པས་ལགས། ཏེ་ད་རིས་ཡོདཔ་ཅིག་ད་ང་བཅས་ར་གཞི་སྒྱུར་གྱི་འདི་འགོ་བཙུགས་ཚར་སྦེ་འབདཝ་ད་ལུ་མི་རྗེ་བློན་པོ་འདི་ག་ཏེ་ཁ་ཐུག་གིས་སྦེ་ད་ལྷན་ཁག་གཉིས་སྦེ་དབྱེ་སྟེ་ཡོད་པའི་ནང་ལས་གཉིས་ཆ་ར་ད་ལྟོ་ནཱ་མི་རྗེ་གིས་གཟིགས་ཏེ་གིས་སྦེ་ཡོད་པའི་ནང་ལགས། ཡང་ཅིན་དེ་ནང་གི་ནང་ལུ་སོ་སོ་སྦེ་ར་དབྱེ་སྟེ་ཡོད་ག་ལགས་ད་ལྟོ། ལགས། ད་ལྟོ་ང་གིས་གཉིས་ཆ་ར་ང་གིས་བལྟ་སྟེ་ར་ཡོད་ཟེར་ཞུ་ནི་ལགས། ད་ལྟོ་འདི་ག་ཅི་སྨོ་ཟེར་བ་ཅིན་འདི་ང་བཅས་ར་གི་བཟོ་གྲྭ་དང་དེ་ལས་ཨ་ནི་ལཱ་གཡོག་འདི་ཡོད་མི་འདི་ནང་མ་པ་འབད་བ་ཅིན་འདི་འདི་ནང་ལས་ཁུངས་གཉིས་དེ་ཅིག་ཡར་ལཱ་གཡོག་ལྷན་ཁག་ལས་ཡོད་ནི་འདི་གིས་ཏེ་འདི་ད་ལྟོ་ལཱ་གཡོག་ལྷན་ཁག་དང་གཅིག་ཁར་ཡོད་དེ་འབད་རུང་ཨ་ནི་གཉིས་འདི་ལཱ་གཡོག་ལྷན་ཁག་གིས་ར་ད་ལྟོ་ཁོང་གིས་བལྟ་སྦེ་ཏེ་གཉིས་ཅིག་འབད་བ་ཅིན་ང་བཅས་ནཱ་ཡོད་མི་ཨིན་ཌསི་ཊི་དང་ཊེ་ཌི་འདི་ད་ལྟོ་གཞན་མ་བཀལ་ཚུན་ཚོད་ང་ར་དང་ཡར་མར་ལས་ར་འབྲེལ་བ་ཡོད་ནི་འདི་གིས་ཏེ་ཨ་ཙི་རེ་ང་གིས་ར་བལྟ་སྟེ་ཡོད་ཟེར་ཞུ་ནི་ལགས། ད་ལྟོ་དབྱེ་བ་ཕྱེ་སྟེ་གིས་སྦེ་ཨ་ནི་བློན་པོ་འདི་ཨ་ནི་ཨིན་ཟེར་ཨོར་ཌར་མ་ཐོན་ཚུན་ཚོད་ཏེ་འདི་ང་ར་གིས་བལྟ་སྟེ་ཡོད་པས། ཏེ་ང་གིས་ཙམ་ཅིག་མེན་ལགས། ཕར་ལཱ་གཡོག་བློན་པོ་ཧེ་མ་གི་ལཱ་གཡོག་བློན་པོ་གིས་ཡང་ད་ལྟོ་ད་ལས་ཁུངས་གཉིས་དེ་ཅིག་འདི་ནང་བརྡབ་སྟེ་ཡོད་ནི་འདི་གིས་ཏེ་ཁོ་གིས་ཡང་བལྟ་སྟེ་ར་ཡོད་ཟེར་ཞུ་ནི་ལགས། ང་བཅས་གཉིས་རུབ་སྟེ་གིས་སྦེ་ར་བལྟ་དོ་ལགས། ལགས། ད་རུབ་རུབ་བཏང་སྟེ་གིས་སྦེ་ད་ལ་ལུ་ཅིག་ད་མི་རྗེ་ཁ་ཐུག་ལས་གཟིགས། ལ་ལུ་ཅིག་ད་ལཱ་གཡོག་ལྷན་ཁག་གི་ཁ་ཐུག་ལས་གཟིགས་སྦེ་སྦེ་ཏེ་ད་ལྟོ་གི་འདི་ནང་ལུ་གཏན་འཁེལ་མ་བྱུང་འདྲཝ་ཅིག་འབད་བ་ཅིན་གཞི་སྒྱུར་གྱི་དུས་ཚོད་འདི་ཨ་ཙི་ལྷག་མ་ར་ག་ལགས། གཏན་འཁེལ་བྱུང་ལགས། འདི་ར་འདི་གནམ་མེད་ས་མེད་སྟབས་མ་བདེཝ་མི་མཐོང་མས་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལས་ཁུངས་ཧེ་མ་ལས་ར་ང་ར་གིས་ལཱ་འབད་སྡོད་ནི་བརྩམས་བཞག་མི་གི་མི་དང་འདི་ཚུ་ལས་འགུལ་འདི་ཚུ་དང་འདི་གི་སྲིད་བྱུས་འདི་ཚུ་ག་ར་ང་ར་གིས་ཤེས་པས་ལགས། ལགས། ཏེ་ཕར་ལཱ་གཡོག་ལྷན་ཁག་ནང་ལས་འོང་མི་གི་ལས་ཁུངས་ཀྱི་ལཱ་གཡོག་བློན་པོ་གིས་མཁྱེན་པས་ལགས། ད་ར་ཁོང་ར་གིས་མཛད་མཛདཔ་འབད་ནི་ཨ་ནི་འབད་ནི་འདི་གིས་འདི་ནང་འདི་སྟབས་མ་བདེཝ་མིན་ནུག་ཟེར་ཞུ་ནི་ལགས། ད་ལྟོ་འདི་ཏེ་ཨིན་དེ་འབད་ས་ཅིག་རུང་དེ་རིམ་སྦེ་དེ་སྦེ་ང་བཅས་གཉིས་ཆ་ར་གིས་བལྟ་སྟེ་ཏེ་མི་ལུས་ཟེར་ཞུ་ནི་སྦེ་ལགས། མགྱོགས་པ་ཙམ་ཅིག་ར་ཏེ་འདི་ནང་བརྟན་ཏོག་ཏོ་སྦེ་ཏེ་བློན་པོ་ཅིག་ག་བཀལ་ནི་ཨིན་ན་འདི་ནང་བཀལ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ང་གིས་ཕར་ལྷན་ཁག་སོ་སོ་འདི་ནུས་ཤུགས་དང་ Energy and Natural Resources ཟེར་མི་འདི་ཡང་ང་ར་གིས་བལྟ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ང་བཅས་ར་གཞི་སྒྱུར་གྱི་ལེགས་སྒྱུར་གྱི་ཟེར་སྦེ་འབདཝ་ད་ལུ་ལྷན་ཁག་གི་འདི་ཚུ་འདི་མཚན་སོར་དགོ་པས་སོར་ཏེ་གིས་སྦེ་འདུག། ཡར་མར་འབྲེལ་བ་ཡོད་མི་ཚུ་གཅིག་གིས་གཅིག་ཁར་བརྡབ་སྟེ་གིས་སྦེ་འདུག། ཏེ་ད་ཧེ་མ་ཡོད་མི་འདི་ཧེ་མ་ཡོད་མི་འདི་ར་ཨིན་པས་ལགས། ཧེ་མ་ཡོད་མི་འདི་ལས་ལོགས་སུ་གྱུར་པ་ཅིག་མིན་འདུག། ད་མི་སེར་ལུ་ཧེ་མ་བ་ལྷག་སྦེ་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན་འགན་ཁུར་དང་འགན་འཁྲི་འདི་བསྒྱུར་བཅོས་སྦོམ་སྦེ་ར་འབད་དགོཔ་བཟུམ་སྦེ་མཐོངམ་ཨིན་པས། ད་ལྟོ་མིང་རྐྱངམ་ཅིག་སོར་ཏེ་གིས་སྦེ་ལས་ཁུངས་རྐྱངམ་ཅིག་ཕར་ཚུར་བརྡབ་སྟེ་གིས་སྦེ་ཡོད་དགོ། ཡང་ཅིན་འདི་ནང་འགན་ཁུར་དང་འགན་འཁྲི་ཅིག་ར་ལོགས་སུ་སྦེ་ར་བསྒྱུར་བཅོས་གནང་སྟེ་ཡོད་ལགས། ལགས། འདི་གི་སྐོར་ལས་ཧ་གོ་དགོ་པ་ཅིན་ཨ་ཙི་ཅིག་ག་ཅི་ཧ་གོ་དགོ་ཟེར་བ་ཅིན་ཧེ་མ་འབད་བ་ཅིན་ག་དེ་སྦེ་ཡོད་ཡོད་ཟེར་བ་ཅིན་ང་བཅས་ལྷན་ཁག་ནང་འབད་རུང་ཡང་ལྷན་ཁག་སོ་སོ་ནང་ལས་ཁུངས་སོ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 ་གི་ལཱ་འབད་ཐངས་འདི་ཅོག་ར་གཅིགཔ་སྦེ། ཅིག་འབད་བ་ཅིན་ཡིབ་ཅིག་ནགས་ཚལ་གྱི་ལཱ་འབད་ཐངས་དང་ཡིབ་ཅིག་ང་བཅས་National Environment Commission ཟེར་སླབ་མི་སྨོ་ལགས། ལགས། ཡིབ་ཅིག་ཏེ་ང་བཅས་ཀྱི་མའི་ནིང་ཟེར་སླབ་མི་འདི་བཟུམ་སྦེ་ར་གཞན་ལེ་ཤ་ང་བཅས་ལས་ཁུངས་སོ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 ་ནང་ཅིག་འབད་བ་ཅིན་ཆུ་གི་སྐོར་ལས་འབད་བ་ཅིན་ཐེ་ཐེ་ཡར་ཞབས་ཏོག་ལྷན་ཁག་གིས་ཡང་བལྟ་སྟེ། ལགས། ཏེ་ཐེ་ཐེ་ཕར་ང་བཅས་ར་གི་སོ་ནམ་ལྷན་ཁག་གིས་ཡང་བལྟ་སྟེ། ལགས། ཏེ་ཐེ་ཐེ་ཡར་ང་བཅས་གསོ་བ་ལྷན་ཁག་གིས་ཡང་བལྟ་སྟེ། ལགས། ཏེ་ད་ཨ་ཙི་NEC གིས་ཡང་བལྟ་སྟེ། ལགས། སྨོ། ཨ་ནི་སྦེ་འབདཝ་ད་ཨ་ནི་ཀོ་ཨོར་ཌི་ནེ་ཤཱན་མིན་འདུག་མས་ལགས། འདི་ནང་སྟབས་མ་བདེཝ་ཐོན་མས། ཏེ་ང་བཅས་མི་མགུ་འཐོམ་འཐོམ། དེ་ལས་ལའི་སེནསི་འབད་རུང་བིཛ་ནེསི་ལའི་སེནསི་ཅིག་ལེན་དགོ་རུང་ལཱ་ཅིག་འབད་དགོ་རུང་ལས་ཁུངས་ག་ཏེ་ནང་འགྱོ་ནི་ཨིན་ན། ག་ཏེ་ནང་གསལ་རི་རི་ཡོད་ག་ཟེར་བ་ཅིན་གསལ་རི་རི་སྦེ་མིན་ནུག་པ་ལགས། ལགས། ཅིག་ནང་འགྱོཝ་ད་ཅིག་ནང་བསྟན་ཡ་ཨ་ནི་འདི་ང་བཅས་འགན་ཁུར་མེན་ཟེར་ཅིག་ནང་བཏང་། ཏེ་མི་འདི་ཚུ་ཅིག་ནང་འགྱོ། དེ་ལས་ཕུཊ་བཱོལ་བཟུམ་སྦེ་ཨ་ཕར་རྐྱབ་ཨ་ཕར་རྐྱབ་སྦེ་དེ་ལས་མགུ་འཐོམ་འཐོམ་སྦེ་དེ་སྦེ་ལུསཔ་མས་ལགས། ཏེ་ལགས། དེ་ལས་ཅིག་ཅིག་ཀི་ལེ་རི་ཊི་མེད་པའི་ཞིནམ་ལས་ལྷན་ཁག་སོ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 ་ནང་ཡོད་ཞིནམ་ལས་ཏེ་ལྷན་ཁག་ར་སོ་སོ་སྦེ་འབད་ནི་འདི་གིས་འདི་ནང་གི་འབད་ཐངས་ར་སོ་སོ་སྦེ་འབད་ནི་འདི་གིས་འགྱོ་ཐངས་ར་སོ་སོ་འདུག་པ་ལགས། ལགས། ཨ་ནི་འབད་ནི་འདི་གིས་ཡིག་ཚང་འདི་ཚུ་ར་སོ་སོ་སྦེ་རང་གི་དྲུང་ཆེན་སོ་སོ་སྦེ་དེ་ལས་བློན་པོ་ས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 ྦེ་ཐེ་ཐེ་སྟབས་མ་བདེཝ་ལེ་ཤ་ཐོནམ་མས་ལགས། ཨ་ནི་འབད་ནི་འདི་གིས་ད་རེས་ཀྱི་བསྒྱུར་བཅོས་ནང་ཅིག་འདི་ག་ཅི་ཕན་ཐོགས་ང་ར་གིས་བལྟཝ་ད་འདི་འབད་བ་ཅིན་འབྲེལ་བ་ཐད་ཀར་དུ་ཡོད་མི་ཅིག་འབད་བ་ཅིན་ལཱ་འབདཝ་ད་ཅོག་ར་གཅིགཔ་སྦེ་སི་མི་ལར་སྦེ་ཡོད་མི་འདི་ག་ར་ལྷན་ཁག་ཅིག་ཅིག་ནང་དེ་སྦེ་བརྡབ་ད་པ་ཅིན་ཅིག་ཟེར་དྲུང་ཆེན་ཅིག་གི་འོག་ལུ་ཨིན་པས། ཅིག་འབད་བ་ཅིན་ལྷན་ཁག་ཅིག་ནང་ཨིན་པས། སྟབས་བདེ་ནི་ལམ་ལུགས་བཟོ་སྟེ་འབད་རུང་ག་ཅི་བཟོ་སྟེ་འབད་རུང་ལཱ་འབད་དེ་འབད་རུང་འདི་གི་ཀོ་ཨོར་ཌི་ནེ་ཤཱན་ནེམ་རུབ་ཀྱི་ཐོག་ལས་སྦེ་ལེགས་ཤོམ་སྦེ་འགྱོ་བཏུབ་ཟེར་ནི་འདི་གིས་ར་ཨ་ནི་ལྷན་ཁག་འདི་ཚུ་ཨ་ཙི་བསྒྱུར་བཅོས་འབད་དེ་གིས་སྦེ་ལས་ཁུངས་འདི་ཚུ་བསྒྱུར་བཅོས་འབད་དེ་གིས་སྦེ་ཨ་ནི་སྦེ་བཞག་དགོ་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་རེས་ར་འདི་འདི་གི་གྲུབ་འབྲས་འདི་ཁ་ཙ་ཁ་ཉིནམ་དང་འགོ་11་འབད་ནི་འདི་གིས་ད་རེས་ར་འདི་གྲུབ་འབྲས་མི་ཐོབ་འོང་ལགས། ལགས། དེ་འབདཝ་ད་ འདི་གི་གྲུབ་འབྲས་འདི་ཏ་རི་པ་རི་རྒྱལ་ཁབ་ལུ་ཕན་ཐོགས། ཏེ་འདི་གོ་ལ་སྦེ་བྱིན་འོང་། འདི་ར་འདི་གཅིག་ལས་བལྟ་བ་ཅིན་གནམ་མེད་ས་མེད་ལེགས་ཤོམ་ཨིན་ལགས། ཧེ་མ་སོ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 ་ནང་སྡོད་ཞིནམ་ལས་ཏེ་དེ་ལས་སོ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 ་གི་ལམ་ལུགས་སྦེ་འབདཝ་ད་ལམ་ལུགས་གཅིག་གིས་འགྱོ་མི་ལམ་ལུགས་གཅིག་ནང་སོ་སོ་སྦེ་བཟོ་འབདཝ་ད་ལམ་ལུགས་གཅིག་གཅིག་རྟགས་མ་ཐོན་སྦེ་དེ་གིས་སྟབས་མ་བདེཝ་དེ་སྦེ་ཐོན་ནི་འདུག། ད་རེས་སྦེ་འབདཝ་ད་ཨ་ནི་ལེགས་བཅོས་ཀྱི་འགྱུར་བ་གི་འདི་ནང་ལྷན་ཁག་དང་འདི་ཚུ་ག་ར་དེ་སྦེ་འབད་ཞིནམ་ལས་ལས་ཁུངས་འདི་ཚུ་ཡང་འབྲེལ་བ་ཡོད་མི་གཅིག་ཁར་བཀལ་ཞིནམ་ལས་དེ་ལས་ཀ་ལཱསི་ཊར་ཀ་ལཱསི་ཊར་འགྱོ་ཞིནམ་ལས་འབད་བ་ཅིན་ཏེ་ལཱ་འབད་ཐངས་ཨ་ཙི་ཅིག་འཇམ་ཏོང་ཏོ་བཟོ་ནི་གི་དོན་དག་ལུ་ཨིན་ཟེར་ཞུ་ནི། ལགས། ད་ད་རེས་ང་བཅས་ར་རྒྱལ་ཁབ་ཀྱི་གནས་སྟངས་འདི་ནང་ལུ་གཞུང་གཡོག་ནང་ལས་ཏེ་ད་ཞི་གཡོག་ནང་ལས་དགོངསམ་ཞུ་མི་འདི་མི་མང་སུ་ཙམ་ཅིག་ཐོན་སྦེ་འབདཝ་ད་ལུ་ལ་ལུ་ཅིག་གི་བསམ་འཆར་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་ལྷན་ཁག་ནང་གི་ལེགས་བསྒྱུར་འདི་ཚུ་ཏེ་ཡར་མར་སྤོ་བཀལ་སྦེ་འབདཝ་ད་མི་ཕར་ཚུར་གནས་སོར་བཏང་། ལ་ལུ་ཅིག་འདི་ནང་ལས་ཕར་མི་ཐོབ་པའི་ཡོད་པའི་གི་ལོ་རྒྱུས་རེ་ཐོན། ད་ལ་ལུ་ཅིག་མི་མ་ལངམ་ལས་བརྟེན་ཏེ་གིས་སྦེ་འགན་ཁུར་ཐེབས་བཀལ་སྦེ་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཨིན་པས་ཟེར་བའི་གི་གནད་དོན་དོན་ཚན་ལ་ལུ་ཅིག་དེ་སྦེ་བཤད་མི་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ལྷན་ཁག་གི་འདི་ཚུ་གིས་ཕར་ཚུར་ཅིག་སྤོ་བཀལཝ་ད་ལུ་དེ་ནང་གི་མི་སྟོབས་ཚུ་གི་དཀའ་ངལ་ཅིག་ག་དེ་སྦེ་སེལ་ཏེ་ཡོད་གོ་ལགས། ལགས་ལགས། བཀའ་དྲིན་ཆེ་ལགས། འདི་ཡང་ནཱ་གིས་གསུང་མི་ཡང་བདེན་དོ་འོང་། ག་ཅི་ར་འབད་རུང་བསྒྱུར་བཅོས་ཟེརཝ་ད་འཇམ་ཏོང་ཏོ་འདི་མེན་ལགས། ལགས། ག་ར་གིས་བསྒྱུར་བཅོས་ཅོག་ར་གཅིག་སྦེ་ཧ་གོ་མི་ཚུགས་ལགས། ལགས། འདི་ཧ་གོ་མི་ཅ་ཅིག་འོང་། ཧ་མ་གོ་མི་ཅ་ཅིག་འོང་། ཏེ་བསྒྱུར་བཅོས་འབད་བའི་སྒང་རང་གི་རང་ལུ་སེམས་གུ་དོགས་པ་ཡང་ལེ་ཤ་འོང་ལགས། ཏེ་ཨིང་སྐད་ནང་འབད་བ་ཅིན་ཀོན་ཕིའུ་ཞཱན་ཟེར་སླབ་མས། ཨ་ནི་འབད་ནི་འདི་གིས་ང་བཅས་ར་གི་གཞུང་གཡོགཔ་མང་སུ་ཅིག་དེ་སྦེ་ཀོན་ཕིའུ་ཞཱན་ནང་ལུས་ལུསཔ་འོང་ཟེར་ཞུ་ནི་ལགས། ཏེ་ལགས། དེ་བཟུམ་སྦེ་ར་ཨ་ཙི་རེ་སྟབས་བདེཝ་མ་བདེཝ་ཡང་ང་ག་དེ་སྦེ་འབྱུང་ག་གུ་དེ་སྦེ་འབྱུང་ག་ཟེར་ཡང་འབྱུང་འབྱུང་འོང་ཟེར་ཞུ་ནི་ལགས། ལགས། ཏེ་ཨ་ནི་འདི་ད་བསྒྱུར་བཅོས་ཟེར་མི་འདི་ཅེནཇ་ཟེར་མི་འདི་གི་ཏེ་ཅིག་སྟབས་བདེཝ་མ་བདེཝ་འདི་ར་འདི་ཨིན་ཟེར་ཞུ་ནི་སྦེ། ལགས། དེ་འབདཝ་ད་ད་རྒྱལ་ཁབ་ཀྱི་དོན་དག་ལུ་བསྒྱུར་བཅོས་འབད་ནི་འདི་གིས་རྒྱལ་ཁབ་ལེགས་བཅོས་འབད་ནི་གི་དོན་དག་ལུ་བསྒྱུར་བཅོས་འབད་བ་ཅིན་བསྒྱུར་བཅོས་ཨིན་ཟེར་བ་ཅིན་ཆ་གཅིག་ང་བཅས་ག་ར་གིས་འདི་བསྒྱུར་བཅོས་འདི་དབྱེ་བ་མེད་པར་བསྒྱུར་བཅོས་ལུ་ར་ཏེ་རག་ལས་ཏེ་གིས་སྦེ་རྒྱབ་སྐྱོར་ཕུལ་དགོ་ཟེར་ང་ར་གིས་དེ་སྦེ་མནོཝ་མས་ལགས། Lead the change. ང་བཅས་ག་ཨིན་དེ་འབད་རུང་ lead the change ཅིག་ཁག་ཆེ་ཟེར་ཞུ་ནི་སྦེ་ཨིན། We must ང་བཅས་ག་ར་ agent of change སྦེ་ལཱ་འབད་དགོ། ང་བཅས་ག་ར་ཏེ་ཅེནཇ་ཟེར་མི་འདི་ལུ་རྒྱབ་སྐྱོར་ཕུལ་ཏེ་གིས་སྦེ་ཆ་གཅིག་རྒྱབ་སྐྱོར་ཕུལ་བ་ཅིན་ཏེ་འདི་གིས་མ་པ་ར་མ་བཏུབ་པ་ཅིན་སུ་མ་ད་རུང་འདི་ནང་བསྒྱུར་བཅོས་འབད་ནི་ཡོད་ལགས། ཏེ་ད་རེས་བསྒྱུར་བཅོས་འབད་འབདཝ་ད་ཨ་ཙི་རེ་སྟབས་བདེཝ་མ་བདེཝ་ཐོན་དོ་འོང་། ལ་ལུ་ཅིག་གཞུང་གཡོགཔ་ལུ་ལཱ་ཡང་ཨ་ཙི་མང་སུ་ཅིག་ཕོག་ཡི་ལགས། ཏེ་ཁོང་ལུ་འདི་ང་ར་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཁོང་ལ་ལུ་ཅིག་འགན་ཁུར་ཐེབས་ལེན་ཏེ་ཡོད། ལ་ལུ་ཅིག་དེ་སྦེ་ཀོན་ཕིའུ་ཞཱན་ཐོན་ཨ་ཙི་སྟབས་མ་བདེཝ་ཐོན་སྦེ་ཐོན་ཏེ་གིས་སྦེ་དེ་སྦེ་ཨ་ཙི་ཅིག་ཡར་མར་འབད་འབདཝ་ཡང་འདི་ཚུ་ལུ་མགོ་མ་ཁྲེལ་ཟེར། ད་བསྒྱུར་བཅོས་ཟེར་མི་འདི་རྒྱལ་ཁབ་ནང་ནམ་ཡང་མ་འབདཝ་འབད་ནི་འདི་གིས་ད་རེས་ད་འབད་ནི་གི་དུས་ཁར་ཡོད། ཏེ་དེ་སྦེ་འབད་དགོ་ནི་འདི་གིས་སྟབས་མ་བདེཝ་དེ་སྦེ་ཐོན་སོ་འོང་། ཨིན་དེ་འབད་ས་ཅིག་རུང་གཞུང་གཡོགཔ་ལུ་ག་དེ་དྲག་དྲག་དཀའ་ངལ་མ་འབྱུང་ནི་གི་དོན་དག་ལུ་ཁོ་ར་གི་བཟའ་ཚང་དང་གཅིག་ཁར་སྟབས་མ་བདེཝ་མ་ཐོན་ནི་གི་དོན་དག་ལུ་ང་བཅས་ག་དེ་དྲག་དྲག་ལཱ་འབད་བའི་སྒང་ར་ཡོད། ད་རེས་ཡང་ང་བཅས་གཞུང་གཡོག་ད་ང་བཅས་ར་གི་ཏེ་ལཱ་ཏེ་ང་བཅས་ར་གི་ཏེ་ཞི་གཡོགཔ་དང་གཅིག་ཁར་ཞི་གཡོགཔ་ལྷན་ཚོགས་དང་གཅིག་ཁར་འབད་རུང་ང་བཅས་ཁ་དེ་སྦེ་ར་སླབ་ཨིན་ལགས། ག་དེ་དྲག་དྲག་ཁོང་ལུ་འབདན་ཏེ་འབྲེལ་བ་འཐབ་དགོ་ཟེར། ད་འབདན་བཏུབ་ར་བཏུབ་ཅི་རུང་ག་ར་ཀོན་ཕིའུ་ཞཱན་ཡར་སོཔ་འོང་། ད་འབདན་ཏེ་ང་བཅས་ཀྱིས་ད་འབདན་བསྒྱུར་བཅོས་ཨ་ནི་སྦེ་ཨིན་ཟེར་མི་འདི་ཁོང་ལུ་སླབ་ཞིནམ་ལས་ད་འབདན་ཨ་ནི་སྦེ་ཨིན་མས་ཟེར་ག་ར་ལུ་བསྲེགས་ཏེ་གིས་སྦེ་སླབ་ནི་གི་དུས་ཚོད་ཡང་རེ་ར་རེ་སི་ཟེར་ཞུ་ནི་ལགས། འདི་བདེན་ཟེར། ཨིན་དེ་འབད་ས་ཅིག་རུང་ང་བཅས་ར་གི་བློ་ཡང་ཚ་ཚ་ཡོད། ཏེ་དེ་སྦེ་མགོ་མ་ཁྲེལ་མ་ད་ཏེ་ང་བཅས་ག་དེ་དྲག་དྲག་ལེགས་ཤོམ་ཅིག་སྦེ་ར་འབད་ནི་གི་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཡོདཔ་ཅིག་ང་བཅས་ར་ཐིམ་ཕུག་གི་ས་གོ་ནང་ལུ་ལྷན་ཁག་ཡོད་སའི་གི་ས་གོ་ནང་ར་འབད་བ་ཅིན་ཏེ་ཡར་མར་ཏེ་ད་སྤོ་ནི་བཅའ་ནི་ཨིན་རུང་འདྲ་མི་འདི་ཚུ་གསོ་ནི་བཅའ་ནི་ཨིན་རུང་འབད་སོ་ཅི་རུང་ཏེ་གནམ་མེད་ས་མེད་སྟབས་མ་བདེཝ་མི་ཐོན་ནི་བཟུམ་སྦེ། ཏེ་ད་ནཱ་སྦོ་ལོགས་ཁར་འབདཝ་ལས་བརྟེན་ཏེ་གིས་སྦེ་ཨིན་རུང་བསྟན་རྒྱས་ལྷན་ཁག་གི་འོག་ལུ་ཏེ་ད་ཡོདཔ་ཅིག་ཡོངས་བསྡོམས་ཀྱི་ནང་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ས་གོ་ཐེམ་ཐད་ཀར་ལས་མར་འབད་ཞིནམ་ད་ལུ་ཏེ་དེ་ནང་ལས་ང་བཅས་ར་ད་མི་མང་གི་ས་གོ་ནང་ལུ་ཏེ་ཡོདཔ་ཅིག་ལུང་ཕྱོགས་ཁག་ལུ་བསམ་གྲུབ་ལྗོངས་མཁར་ཏེ་དེ་བཟུམ་སྦེ་ཕུན་ཚོགས་གླིང་ཨིན་པས། དགེ་ལེགས་ཕུག་བཀྲ་ཤིས་སྒང་ཚུ་ནང་ལས་ཕར་ལུང་ཕྱོགས་ཀྱི་ཞབས་ཏོག་ཕུལ་ཏེ་གིས་སྦེ་སྡོད་མི་འདུག་པ་ལགས། ད་ཨ་ནི་མི་སེར་དང་གཅིག་ཁར་ཐད་ཀར་དུ་ད་ནཱ་ཐིམ་ཕུག་གི་འདི་གབ་མ་ཚུགས་མི་འདི་ཕར་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་ནང་གི་འགྱུར་བ་འདི་ཚུ་ཡང་ནཱ་ཅོག་ར་གཅིག་སྦེ་ར་མཛད་དེ་ཡོད་ག་ལགས། ལགས་ལགས། ད་ལྟོ་ཅོག་ར་ཁོང་ལུ་འདི་ད་ལྟོ་ལུང་ཕྱོགས་ཡིག་ཚང་ནང་ལཱ་འབད་མི་འདི་ཚུ་ལུ་ད་ལྟོ་ཁྲལ་ར་འདི་གིས་སྟབས་མ་བདེཝ་གནམ་མེད་ས་མེད་མི་མེད་མི་འདི་ལཱ་འབད་ཐངས་འགྱུར་བ་མ་བྱུང་། ཁོང་གི་ལཱ་འབད་ཐངས་འདི་ག་ཅི་སྨོ་ཟེར་བ་ཅིན་ད་ལྟོ་བསྟན་རྒྱས་ལྷན་ཁག་ནང་ལས་ཨ་ནི་བཟོ་གྲྭ་དང་དེ་ལས་ཚོང་འབྲེལ་གྱི་ནང་སྡོད་མི་ལྷན་ཁག་འདི་ག་ར་ད་རེས་ཡོད་མི་གི་ལུང་ཕྱོགས་ཀྱི་ལཱ་འབད་མི་འདི་ག་ར་འདི་ར་འབད་དོ་པ་ལགས། ལགས། ག་ར་འདི་ཧེ་མ་འབད་མི་ལཱ་འདི་ར་འདི་ལས་འབད་དེ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ལུང་ཕྱོགས་ཡིག་ཚང་འདི་ཚུ་དེ་སྦེ་ར་སྡོད་འོང་ལགས། ཧེང་སྐལ་ད་འདི་ཏེ་རོགས་ང་བཅས་ར་གི་ཕར་ཧེ་མ་གི་ལཱ་ཡ་ཕར་གྱི་ཡོད་མི་གི་ལཱ་ཡ་གི་ཅིག་འབད་བ་ཅིན་ང་བཅས་ར་གི་ལྷན་ཁག་ལཱ་ཡ་ལྷན་ཁག་ཡོད་པས་ལགས། ལགས། ཨ་ནི་འདི་གིས་ཡང་ཏེ་ཆུ་ཁ་ཐུག་འོང་ནི་འདི་གིས་ཁོང་གིས་ཡང་ཧེ་མ་ལུང་ཕྱོགས་ཡིག་ཚང་ཡོད་ནི་འདི་གིས་ཧེང་སྐལ་ལུང་ཕྱོགས་ལུ་ཡིག་ཚང་འདི་བསྡོམས་ཞིནམ་ལས་མི་སེར་འདི་ཚུ་ལུ་ལེགས་ཤོམ་སྦེ་ལཱ་ཞབས་ཏོག་སྤྲོད་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ལགས། ད་ལྟོ་ལུང་ཕྱོགས་ནང་ཡོད་མི་འདི་སྤྲོ་ར་མ་སྤྲོ་ལུང་ཕྱོགས་ནང་ཡོད་མི་འདི་ལུང་ཕྱོགས་ཡིག་ཚང་གི་ལཱ་འབད་ཐངས་འདི་ཨིམ་པི་ལི་མེན་ཊེ་ཤཱན་ཨིན། སོ་སོ་ར་ཨིན། ད་ལྟོ་འགྱུར་བ་འདི་ཡང་ལྷན་ཁག་ལེ་ཝེལ་ནང་ཨིན། ཏེ་ལྷན་ཁག་འདི་གིས་ཡང་ད་ལྟོ་འགྱུར་བཅོས་འབདཝ་ད་ང་བཅས་ར་གི་ཧེ་མ་ཡོད་མི་ཏེ་ངེ་ལྷན་ཁག་གི་ལཱ་འབད་ཐངས་ལུ་ལམ་ལུགས་ལུ་འགྱུར་བ་མ་པ་ར་མེད་ཟེར་ཞུ་ནི་སྦེ་ཨིན་ལགས། ལགས། ག་ཅི་སྨོ་ཟེར་བ་ཅིན་ད་ཆོག་ཐམ་ལའི་སེནསི་དང་ཨ་ནི་ཚུ་ལེན་མི་སོ་སོ་སྦེ་ར་ཡར་སོ་ཡི་ལགས་ཕར་ད། ལགས། ཆུ་སོ་སོ་མི་ནིསི་ཊི་ང་བཅས་ཨེ་ནར་ཇི་དང་ནེ་ཅུ་རལ་རི་སོར་སེས་ནང་འབྲེལ་བ་ར་མེད་ལགས། ཨ་ནི་འབད་ནི་འདི་གིས་སྟབས་མ་བདེཝ་འདི་མི་སེར་ལུ་འདི་སྟབས་མ་བདེཝ་མི་འཐོན། ཏེ་ཁོང་ལུང་ཕྱོགས་ཡིག་ཚང་ནང་ལས་ཕར་ལཱ་འབད་མི་འདི་ཚུ་ལུ་སྟབས་མ་བདེཝ་མི་འཐོན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་དེ་དང་གཅིག་ཁར་ཅིག་ད་ང་བཅས་ཀྱི་ད་ཡོདཔ་ཅིག་ད་ཝེབ་སའིཊ་ཟེརཝ་མས་ལགས། ཡོངས་འབྲེལ་ནང་ལུ་བལྟ་བ་ཅིན་འབད་བ་ཅིན་ཏེ་ད་ལྷན་ཁག་གི་ནང་ལུ་ཅིག་ད་ལྟོ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་འབག་དགོ་མི་གི་ལྷན་ཁག་གི་ངེས་གཏན་བཟོ་དགོ་པའི་འགན་དབང་ཟེར་ཨིན་ཅི་མིན་ཅི་བཟོ་དགོ་པའི་གི་དེ་ནང་ལུ་ངེས་པར་དུ་བརྟན་ཏོག་ཏོ་སྦེ་བཟོ་བའི་གི་འགན་དབང་ནང་ལུ་ལྷོདཔ་ད་ལུ་ལཱ་གཡོག་གི་ནང་ལུ་གཙོ་བོ་ག་ཅི་འདུག་གོ་ཟེར་བ་ཅིན་ལཱ་གཡོག་ནང་ལུ་གྲལ་ཁར་གཏོགས་མི་ལཱ་གཡོག་འབད་མི་ག་ར་ལུ་ལཱ་འབད་སའི་གི་ས་གོ་གི་གནས་སྟངས་དང་འཚོ་བའི་གནས་སྟངས་དེ་ཚུ་ཡར་དྲག་བཏང་ནི་ཨིན་ཟེར་མི་འདི་འདུག་ལགས། ད་ད་རེས་ཀྱི་གནས་སྟངས་བལྟ་བ་ཅིན་འབད་བ་ཅིན་ད་ཡོདཔ་ཅིག་གཞུང་གཡོགཔ་ནང་ལུ་ཡོད་མི་མང་ཤོས་ཅིག་ར་དགོངསམ་ཞུ་སྟེ་གི་སྦེ་འགྱོ་ཚར་ཏེ་ལགས། འགྱོ་ཚརཝ་ད་ལུ་གཞི་བསྒྱུར་འདི་འགོ་བཙུགས་བཞག། གཞི་བསྒྱུར་འདི་གི་དམིགས་ཡུལ་འདི་ཕར་མ་ལྷོདཔ་ལས་ཞི་གཡོགཔ་འདི་ཏེ་དེ་ནང་ལུ་ལྕོགས་གྲུབ་ཡོད་པའི་གི་ཞི་གཡོགཔ་འདི་ཚུ་དགོངས་ཞུ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཡོདཔ་ཅིག་དེ་ནང་ལས་མར་ལཱ་འགོ་བཙུགས་ནི་ཨིན་རུང་ད་དུང་ཏེ་ད་བློན་པོ་ག་བཏོན་ནི་ཨིན་ན་དེ་གཏན་འཁེལ་མིན་འདུག། དེ་ཕྱི་རབས་ཕྱི་ནི་བཟུམ་སྦེ་གནས་སྟངས་མཐོངམ་མས་ལགས། དེ་ཚ་གྱང་ཅིག་ག་ཅི་འདུག་ལགས། ལགས། བློན་པོ་ག་ཡོད་མི་འདི་བཏོན་ཏེ་ར་ཡོད་ལགས། འདི་ར་འདི་ནང་གི་ག་དེ་སྦེ་མནོ་བསམ་བཏང་ཡི་ག་མ་ཤེས། ང་ར་འདི་ཧེ་མ་བསྟན་ཁོ་ལྷན་ཁག་ནང་ཡོད་ནི་འདི་གིས་གཙོ་བོ་ར་ཏེ་ནུས་ཤུགས་དང་ལཱ་རྫོང་ཅིག་འབད་བ་ཅིན་Energy and Natural Resources འདི་ང་གིས་ར་བལྟ་སྟེ་ཡོད་ལགས། ལགས། ཏེ་དེ་ལས་ཕར་གྱི་སོ་སོ་ད་ཅིག་འབད་བ་ཅིན་ཚོང་འབྲེལ་དང་དེ་ལས་བཟོ་གྲྭ་དང་ཚོང་འབྲེལ་གྱི་ལྷན་ཁག་འདི་མ་པ་ར་ཕར་ལས་ཡང་ལས་ཁུངས་གཉིས་དེ་ཅིག་ཡོད་ནི་འདི་གིས་ཏེ་ཕར་ལས་ཡང་ཨ་ནི་ལས་ཁུངས་གཉིས་ཀྱི་འདི་ད་ཨ་ཙི་ཅིག་དུས་ཚོད་དགོ་པས་ལགས། དུས་ཚོད་ཀྱི་སྐོར་ལས་སྲིད་བྱུས་དང་འདི་ཚུ་ག་དེ་སྦེ་ཡོདཔ་ཨིན་ན་ཧ་གོ་དགོ་པས། ཏེ་ཧེ་མ་ལས་ར་ཡོད་མི་ང་དང་གཅིག་ཁར་ཡོད་མི་བཟོ་གྲྭ་དང་ཏེ་དེ་ལས་ཚོང་འབྲེལ་ཏེ་ཅིག་འབད་བ་ཅིན་ཊེ་རེཌ་ཟེར་སླབ་མི་ཨ་ནི་གི་སྐོར་ལས་ང་ར་གིས་གསལཔོ་མཐོང་མཐོང་ཕར་ཞུ་ནི་མེན་པར་ཞིནམ་ལས་འདི་ནང་ཐབས་བཟང་མ་པ་ར་མེད་ལགས། ཨ་ནི་འབད་ནི་གི་སྟབས་མ་བདེཝ་དེ་སྦེ་འདི་ཡང་ག་ཅི་ལོ་བློན་པོ་ཨིན་ཅི་མིན་ཅི་དགོ་ཟེར་མེད་ལགས། ག་ཅི་སྨོ་ཟེར་བ་ཅིན་སེཀ་རི་ཊ་རི་འདི་དྲུང་ཆེན་འདི་སོ་སོ་སྦེ་ར་བསྐོས་ཏེ་ཡོད་པས་ལགས། ཏེ་དྲུང་ཆེན་གཉིས་འདི་ཏེ་ངེ་ལྷན་ཁག་ནང་ལས་གཉིས་སྦེ་བཏང་མི་ལྷན་ཁག་གཉིས་ཆ་ར་ནང་དྲུང་ཆེན་བསྐོས་ཏེ་ཡོད་ལགས། ཨ་ནི་འབད་ནི་འདི་གིས་དྲུང་ཆེན་གྱི་འོག་ལུ་ཨིན་ལགས། ག་ར་ལཱ་འབད་མི། ཨ་ནི་འབད་ནི་འདི་གིས་སྟབས་མ་བདེཝ་ཡོད་ར་མེད་ཟེར་ཞུ་ནི་སྦེ་ཨིན། གཅིག་འདི་ཏེ་གཞུང་གཡོགཔ་འདི་ཚུ་དེ་སྦེ་འགྱུར་འབདཝ་ད་ཏེ་ག་དེ་སྦེ་ཐོན་འོང་ག་ཟེར་ཨིན་པས། ད་ང་ད་ཅི་ཞུ་དོ་བཟུམ་སྦེ་ར་ཨིན། འགྱུར་བཅོས་ཟེར་མི་འདི་ད་གཅིག་ལས་ཧ་གོ་བ་ཅིན་ལེགས་ཤོམ་ཨིན། གཅིག་ལས་ཧ་གོ་བ་ཅིན་དེ་སྦེ་ར་ཨིན་ལགས། ཏེ་སྟབས་མ་བདེཝ་ཐོན་འོང་ལགས། རྒྱལ་ཁབ་ལ་ཡར་སོ་ཅིག་ནང་ར་ཨ་ཙི་རེ་འགྱུར་བཅོས་འབད་སྟབས་མ་བདེཝ་ཐོན་ཐོནམ་ཨིན། ང་བཅས་ནང་ཡང་ཨ་ཙི་ཅིག་སྟབས་མ་བདེཝ་དེ་སྦེ་ཐོན་འོང་ལགས། ཨིན་དེ་འབད་ཟེར་ཅི་རུང་ད་རེས་ལས་ར་ང་བཅས་ཀྱིས་ནམ་ར་འབད་རུང་དེ་སྦེ་ཨིན་ལགས། སྟབས་མ་བདེཝ་ཐོན་འོང་ཟེར་འབད་མི་ཚུགས་ཟེར་ཨ་ནི་སྦེ་ར་བཞག་ད་གེ་ཟེར་ཨ་ནི་སྦེ་ར་མཇུག་ད་ར་ང་བཅས་རྒྱལ་ཁབ་ད་ཨ་ནེམ་ཅིག་སྦེ་ར་ལུས་མི་འདི་འདི་མེན་ན་ཟེར། ལགས། ད་ཨ་ཙི་ཅིག་ང་བཅས་ཁེ་ཀུ་བལྟ་ཞིནམ་ལས་ང་བཅས་མནོ་བསམ་ཨ་ཙི་ཅིག་ཐེབས་བལྟ་ཞིནམ་ལས་ཆ་ཅིག་འགྱུར་བཅོས་འབད་དེ་བལྟ་གེ་ལགས། ག་དེ་སྦེ་འགྱུར་འོང་ག་དེ་ལས་བལྟ་ནི་ར་མངམ་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་འདི་ནང་འདི་ཆ་རྐྱེན་འདི་ཤེས་དགོ། ལགས། ཆ་རྐྱེན་ཡོད། ཏེ་ཨིན་དེ་འབད་ཟེར་ཅི་རུང་ད་འགྱུར་བཅོས་མ་འབད་བར་ཐབས་ར་མེད། འགྱུར་བཅོས་འདི་ཐད་རི་བ་རི་འབད་དགོཔ་མེད། འབད་ར་འབད་འོང་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། འགྱུར་བཅོས་ལས་བརྟེན་པའི་དཀའ་ངལ་འདི་དེ་སྦེ་ར་ཐོན་འོང་ཟེར་གསུངས་གནངམ་ཨིན་པས། དཀའ་ངལ་དེ་ལས་བརྟེན་ཏེ་གིས་སྦེ་རྒྱལ་ཁབ་འདི་ཏེ་ད་ཡོདཔ་ཅིག་ལེགས་བསྒྱུར་གྱི་ནང་ལུ་མེན་པར་ཞིནམ་ལས་ཕྱི་འགྱུར་གྱི་གནས་སྟངས་ནང་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ལས་ར་མདུན་ལམ་ཅིག་བཟང་སྟེ་གིས་སྦེ་འབད་དགོ་ནི་མས་ལགས། དཀའ་ངལ་འདི་སེལ་ནི་གི་འགན་ཁུར་འདི་གཞུང་ལུ་ཕོགཔ་ལས་བརྟེན་ཏེ་གིས་སྦེ་གཞི་བསྒྱུར་གྱི་འདི་ནང་རྐྱངམ་ཅིག་གཙོ་བོ་བཏོན་མ་སྡོད་པར་ཞིནམ་ལས་དཀའ་ངལ་སེལ་ཐབས་ཀྱི་ནང་ལུ་ཡང་གཙོ་རིམ་ཅིག་ག་དེ་སྦེ་བྲིས་འདུག་ལགས། ད་རི་བ་རི་ཡོད་ལགས། ཨ་ནི་ར་ཨིན་ལགས། དཀའ་ངལ་སེལ་ཐབས་འདི་འབད་ར་འབད་དགོ་ལགས། དཀའ་ངལ་མ་ཐོན་མི་ཐོན་ཟེར་ད་ལྟོ་ལས་ར་མེན། ལགས། འགྱུར་བཅོས་འབདཝ་ད་དཀའ་ངལ་ཐོན། ད་རེས་ནཱ་གིས་གསུང་ཞུ་དོ་བཟུམ་སྦེ་ར་ཨིན་ལགས། ལ་ས་ཅིག་གཞུང་གཡོགཔ་འདི་ཚུ་ཐོན་འགྱོ་དེས་སྨོ་ལགས། ལགས། ཨ་ནི་སྦེ་མི་འདི་ཚུ་ཡང་མགུ་འཐོམ་ཐོབ་སྦེ་ད་ག་དེ་སྦེ་ཨིན་ན་ཟེར་མནོ་བསམ་བཏང་དོ། ཨ་ནི་འབད་ནི་འདི་གིས་ད་ འཐོན་འགྱོ་མི་མི་འདི་ཚུ་ལུ་ང་བཅས་ག་དེ་སྦེ་འབད་ནི་ཨིན་ན། འཐོན་འགྱོ་མི་འདི་ང་བཅས་ཀྱིས་བཀག་ཐབས་འབད་དེ་གིས་སྦེ་འཐོན་མ་འགྱོ་ཟེར་བཀག་བཞག་ནི་འདི་ང་བཅས་འབད་མི་ཚུགས་སྨོ་ལགས། དེ་འབདཝ་ད་ཐེབས་ག་དེ་སྦེ་བཅུག་ནི་ཨིན་ན་སྨོ་ལགས། ཡང་དགོངས་ཞུ་འགྱོ་མི་འདི་ཚུ་ཐེབས་བཅུག་སྟེ་གིས་སྦེ་ལཱ་འབད་ནི་ཨིན་ན། ཡང་ཀོན་ཊེཀ་ནང་བཅུག་སྟེ་གིས་སྦེ་ལཱ་འབད་ནི་ཨིན་ན། ཡང་ཨའི་ཊི་ཀམ་པིའུ་ཊར་དང་འདི་ཚུ་སིསི་ཊེམ་ཏེ་ང་བཅས་ར་གི་ཨོན་ལའིན་སིསི་ཊེམ་འདི་ཚུ་བཟོ་ཞིནམ་ལས་ཧེ་མ་གཞུང་གཡོགཔ་ཡོད་མི་ནང་ཏེ་གཉིས་དེ་ཅིག་གསུམ་དེ་ཅིག་གིས་ལཱ་འབད་ནི་གི་དོན་དག་ལུ་གཅིག་དེ་ཅིག་གིས་འབད་ཚུགས་ག་ཟེར་འདི་ཚུ་ག་ར་ད་ལྟོ་ཁ་སླབ་པའི་སྒང་ར་ཡོད། ཏེ་འདི་ཚུ་ག་ར་དཀའ་ངལ་འདི་སེལ་ནི་གི་དོན་དག་ལུ་ད་འགྱུར་བཅོས་འགྱོ་ཡི་འགྱོ་ཡི་ར་ཨེ་ཊི་ཤཱན་རེཊ་ཟེར་སླབ་མས། ཨ་ཙི་ཡར་འགྱོ་མས། ད་འགྱུར་བཅོས་འགྱོ་ཡི་འགྱོ་ཡི་ཅིག་ར་འདི་སྟབས་མ་བདེཝ་འོང་ནི་མས། ད་འདི་སེལ་ཐབས་འབད་དགོ་ཟེར་ད་རེས་ལས་ར་ཁ་སླབ་སྟེ་ད་ལྟོ་ཡང་ང་ནཱ་མ་འོང་མི་བར་ན་ཏེ་ང་བཅས་ར་ཞུ་བའི་བློན་ཆེན་དང་གཞན་དྲུང་ཆེན་འདི་ཚུ་དང་གཅིག་ཁར་ང་བཅས་ཁ་སླབ་སྦེ་ར་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཕྱག་རྒྱ་ཡོད། འབད་ར་འབད་དགོ། འགྱུར་བཅོས་རྐྱངམ་ཅིག་ཟེར་བཀལ་བཞག་ནི་མི་འོང་། དེ་འབདཝ་ད་ག་ཅི་ལཱ་འབད་དེ་འབད་རུང་འདི་ལུ་བར་ན་སྐོམ་བཞག་ནི་མི་འོང་ལགས། ཏེ་ག་དེ་སྦེ་འབད་རུང་ང་བཅས་ཀྱིས་འདི་གྲུབ་འབྲས་ཅན་ཅིག་ར་བཟོ་དགོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ལྟོ་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ཏེ་གཞི་བསྒྱུར་འདི་འབད་དོ། གཞི་བསྒྱུར་འདི་འབད་འབདཝ་ད་དེ་ལས་བརྟེན་པའི་འཐུས་ཤོར་འདི་མེད་ཟེར། ཏེ་ད་ལྟོ་གི་ནང་ལུ་ཨིན་ནི་སྦེ་ཟེར་བཅུག་རུང་ཏེ་ཡོདཔ་ཅིག་ལྷན་ཁག་འདི་ནང་ལས་བསྟན་རྒྱས་ལྷན་ཁག་འདི་ནང་ལས་གཉིས་སྦེ་དབྱེ་ཁག་རྐྱབ་སྟེ་གིས་སྦེ་ཡོད། གཉིས་སྦེ་དབྱེ་ཁག་རྐྱབ་སྟེ་སྦེ་ཟེར་བཅུག་རུང་ཏེ་དེ་ནང་ད་ལྟ་རྟོག་འདི་མི་རྗེ་གིས་ར་མཛད་གནང་སྦེ་འབད་ཞིནམ་ད་ལུ་དེ་ནང་དཀའ་ངལ་མེད་ཟེར། ད་ལྟོ་གི་ནང་ལུ་ཏེ་ད་གནམ་མེད་ས་མེད་དཀའ་ངལ་སྦོམ་སྦེ་ར་མེད་ཟེར་མས། ད་དཀའ་ངལ་འདི་ཕྱག་ལཱ་མཛད་མི་ལུ་མེད་རུང་མི་སེར་ལུ་ཕོག་ད་པ་ཅིན་མི་བཏུབ་པས་ལགས། ད་ཨ་ནི་སྦེ་འབདཝ་ད་ད་ལྟོ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་ཡོདཔ་ཅིག་གཞི་བསྒྱུར་གྱི་འདི་ནང་ལུ་འཆར་གཞི་དང་འཁྲིལ་སྦེ་འབདཝ་ད་ལུ་བཟོ་གྲྭ་དང་ཚོང་གྲྭ་འདི་གནམ་མེད་ས་མེད་ཤུགས་བཏོན་ཏེ་གིས་སྦེ་ཚོང་ལས་འདི་ཤུགས་བཏོན་ཏེ་གིས་སྦེ་འགྱོ་དགོ་པའི་དམིགས་གཏད་འདི་དེ་སྦེ་ར་བསྐྱེད་དེ་འདུག་ལགས། དེ་ལས་དེ་བཟུམ་སྦེ་ར་ནུས་ཤུགས་དང་ཏེ་རང་བཞིན་གྱི་སླར་འབྱུང་གི་འདི་ཚུ་དེ་ནང་ལུ་ཡང་ཏེ་གནམ་མེད་ས་མེད་གཙོ་བོ་བཏོན་དགོཔ་འདི་ཏེ་གཙོ་རིམ་ཅན་ཅིག་སྦེ་ར་བཟུང་སྟེ་འདུག། ཨ་ནི་སྦེ་འབདཝ་ད་ལུ་བློན་པོ་གིས་ལྟ་རྟོག་མཛད་ནི་རྐྱངམ་ཅིག་སྦེ་ད་ཡོདཔ་ཅིག་ཕར་ཡང་གཟིགས་ཚུར་ཡང་གཟིགས་ཏེ་གིས་སྦེ་མེན་པར་ཞིནམ་ལས་དེ་ལས་བརྟེན་ཏེ་གིས་སྦེ་མི་སེར་ལུ་ཞབས་ཏོག་སྤྲོད་ནི་ནང་ལུ་འདི་ཐོ་མི་ཕོག་པས་ལགས། འགན་ཁུར་སྤྱི་བོ་ལས་བརྟེན་ཏེ་ལགས། ལགས་ལགས། ང་ར་བློན་པོ་སྦེ་འབད་ནི་འདི་གིས་ཏེ་ང་གིས་རྩ་བ་ནང་འབད་ར་འདི་ནང་མི་ལུ་ཞབས་ཏོག་བྱིན་དགོ་པའི་མེད་པས་ལགས་སྨོ་ལགས། ལགས། ཞབས་ཏོག་བྱིན་མི་མི་མང་སྒྲིང་སྒྲི་སྦེ་ར་ཡོད་ཡ་མ་ལས་ར། ལགས། ག་ཅི་བྱིན་དགོཔ་ཨིན་ན་ལམ་ལུགས་ག་དེ་སྦེ་ཡོདཔ་ཨིན་ན་སྲིད་བྱུས་ག་ར་ཡོད་ལགས། ད་ང་བཅས་དགོངསམ་ཞུ་རན་མི་ཁམས་སྲིད་བྱུས་བཟོ་ནི་མེན་པས་ལགས། ལགས། སྲིད་བྱུས་འདི་ཧེ་མ་ལས་ར་ཡོད་པས་ལགས། ལགས། ལཱ་འབད་ཐངས་འདི་ཧེ་མ་ལས་ར་ཡོད་ལགས། འདི་ནང་དྲུང་ཆེན་ཡོད་ལགས། དྲུང་ཆེན་གྱི་འོག་ལུ་ལས་ཁུངས་འདི་ཚུ་ག་ར་ཡོད་ལགས། ཏེ་ང་བཅས་བསྟན་རྒྱས་ལྷན་ཁག་གི་བསྒྱུར་བཅོས་ཟེར་རུང་བསྟན་རྒྱས་ལྷན་ཁག་ལེགས་ཤོམ་སྦེ་བརྗེ་བ་ཅིན་བསྟན་རྒྱས་ལྷན་ཁག་འདི་བསྒྱུར་བཅོས་མ་འགྱོ་ལགས། འདི་ནང་ཡོད་མི་ཧེ་མ་ཡོད་མི་ལས་ཁུངས་འདི་ཚུ་མང་ཤོས་ཅིག་ར་དེ་སྦེ་ར་ཡོད་ལགས། ལགས། ཏེ་འདི་ནང་ལྷན་ཁག་གཉིས་སྦེ་བཟོཝ་ད་ཕར་དཔྱེ་འབད་བ་ཅིན་ལཱ་ཡ་ལྷན་ཁག་ནང་ལས་ལས་ཁུངས་གཉིས་དེ་ཅིག་ཚུར་འོང་། ལགས། དེ་ལས་མར་ཧེ་མ་ཡོད་མི་གི་ཏེ་ང་བཅས་ར་གི་ཕར་ཨེམ་ཨའི་སི་ནང་ལས་འོང་མི་ཡོད་ལགས། ཡར་མར་འགྱོ་འགྱོཝ་སྨོ་ལགས། དེ་བཟུམ་སྦེ་ར་ང་བཅས་ནཱ་ཨེ་ནར་ཇི་དང་ནེ་ཅུ་རལ་རི་སོར་སེས་ནང་འབད་བ་ཅིན་མར་ཕོ་རེསཊ་ཟེར་ཅིག་འོང་ཡི་ལགས། ལགས། ཨ་དར་ཝའིཛ་གཞན་ག་ར་ང་ཧེ་མ་ཡོད་མི་གི་སི་ཊག་ཅར་ཧེ་མ་ཡོད་མི་འབད་ཐངས་འདི་ཚུ་ག་ར་ཅོག་ར་གཅིག་ལགས། ཏེ་ཨ་ནི་འབད་ནི་འདི་གིས་དྲུང་ཆེན་ནང་གསརཔ་མེན་ལགས། ཧེ་མ་ཡོད་མི་འདི་ར་ཨིན་ལགས། ནཱ་ནུབ་ཕྱོགས་ནང་ཨིན་ཕར་ཡོད་མི་འདི་ཡང་ཨིན། ད་ལོ་གཅིག་དེ་ཅིག་ཡོདཔ་ཅིག་ལོ་དྲུག་ཟླཝ་དྲུག་དེ་ཅིག་ཡར་སོ་ཡི་ལགས། ཟླཝ་དྲུག་བདུན་དེ་ཅིག་རོགས་སེཀ་རི་ཊ་རི་གིས་ཕར་གྱི་དྲུང་ཆེན་གྱིས་ཡང་ཚུར་བལྟ་སྟེ་གིས་སྦེ་ར་མཇལ་ཡི་པ་ལགས། ཨ་ནི་འབད་ནི་འདི་གིས་སྟབས་མ་བདེཝ་མི་འཐོན་ནི་སྦེ་གི་དོན་ལུ་ཏེ་མི་སེར་འདི་ཚུ་ལུ་ཞབས་ཏོག་འདི་ཡང་སྟབས་མ་བདེཝ་འཐོན་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ང་ཡང་ཁ་ཙ་ཁ་ཉིནམ་ཏེ་མི་སེར་དང་གཅིག་ཁར་ཕྱད་སྦེ་འབདཝ་ད་སྟབས་མ་བདེཝ་མི་སེར་ལུ་འདི་ཧེ་མ་འབད་མི་ལཱ་ལུ་འདི་སྟབས་མ་བདེཝ་མིན་ནུག་ཟེར་ཞུ་ནི་སྦེ་ཨིན། མི་འོང་ཟེར་མནོཝ་མེན། ཏེ་ཨ་ཙི་རེ་སྟབས་མ་བདེཝ་འཐོན་དོ་འོང་། དེ་འབདཝ་ད་ལཱ་འབད་ཐངས་འདི་ང་གིས་ལྟ་བུ་ན་བུ་ར་སླབ་དོ། འདི་ནང་འགྱུར་བ་གནམ་མེད་ས་མེད་མེད། ད་ལྟོ་མི་ལུ་ཞབས་ཏོག་ཞུ་ནི་འདི་ཨིན་ཅི་མིན་ཅི་ད་ལྟོ་ཞུ་ཡོད་མི་འདི་ཞུ་སྟེ་ར་སྡོད་དགོ་ཟེར། ཏེ་བློན་པོ་ཡོད་རུང་མེད་རུང་ཡིག་ཚང་འདི་ཡོད་པ་ལགས། ལྷན་ཁག་འདི་ཡོད་པ་ལགས། ཨ་ནི་འབད་ནི་འདི་གིས་ནཱ་མིན་འདུག་མེད་རུང་ཏེ་ཞབས་ཏོག་འདི་ཏེ་མི་སེར་ལུ་ཞུ་སྟེ་ར་སྡོད་དགོ། ཨ་ནི་འབད་ནི་འདི་གིས་འདི་གིས་འདི་ཐོ་མི་ཕོག་འོང་ཟེར་ར་ཨིན་ལགས། ཏེ་ཐོ་ཕོག་སྟེ་འབད་རུང་ང་བཅས་ར་གིས་འགན་ཁུར་ལེན་ནི་གི་སྦེ་འབད་དགོ་ལགས། ཐོ་ཕོག་ད་འདི་བསྒྱུར་བཅོས་ཀྱི་སྦེ་ལེགས་ཤོམ་མ་བྱུང་། རྒྱལ་ཁབ་ལུ་ཐོ་ཕོག་ཅི། རྒྱལ་ཁབ་གནམ་མེད་ས་མེད་སྟབས་མ་བདེཝ་ཐོན་ཡི་ཟེར་བ་ཅིན་དེ་ཡང་འགན་ཁུར་ང་བཅས་ཀྱིས་ར་འབག་དགོ་ལགས། གཞན་གྱིས་འབག་ཐབས་མེད་ཟེར་ཞུ་ནི་སྦེ་ཨིན་ལགས། ད་ཡོདཔ་ཅིག་ང་བཅས་ར་ད་མི་རྗེ་བློན་པོ་སྦེ་བཞུགས་ནི་གི་ཏེ་གནས་ཡུན་འདི་ཡོདཔ་ཅིག་ཧ་ལམ་ཅིག་ད་ཡོདཔ་ཅིག་ནཱ་ལས་ཕར་འཕྲོ་མཐུད་ཨིནམ་འདྲཝ་ཅིག་འབད་བ་ཅིན་གང་མིན་འདུག་ལགས། ཨིན་རུང་གཞི་བསྒྱུར་གྱི་ཏེ་ད་ཞི་གཡོག་ལེགས་བསྒྱུར་གྱི་ཕྱག་ལཱ་འདི་ནཱ་གིས་གནང་གནངམ་འབདཝ་ལས་བརྟེན་ཏེ་གིས་སྦེ་བློན་པོ་ལོག་ནཱ་འདི་གཞི་བསྒྱུར་གྱི་ནང་ལུ་བསྟན་རྒྱས་ལྷན་ཁག་ནང་ལུ་བཞུགས་པའི་གི་རིང་ལུ་ད་དུས་ཡུན་གང་མིན་འདུག། དུས་ཡུན་གང་མེད་དེ་སྦེ་སོང་ཅི་རུང་དེ་ནང་ལས་གཞི་བསྒྱུར་ལས་བརྟེན་ཏེ་གིས་སྦེ་ལེགས་ཤོམ་ཅིག་ག་ཅི་ར་བ་བསྐྱེད་དོ་ལགས། ལཱ་གི་གྲུབ་འབྲས་གཙོ་ཆེམ་ཅིག་ག་ཅི་ར་བ་བསྐྱེད་དོ་ལགས། ལགས་ལགས། ང་གིས་ཅོག་ཅོག་ར་ད་རྒྱལ་ཁབ་ཀྱི་དོན་དག་ལུ་ད་རེས་ཚུན་ཚོད་འདི་ར་ཨིན་ལགས། དཔྱེ་འབད་བ་ཅིན་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ནཱ་ཧེ་མ་བསྟན་རྒྱས་ལྷན་ཁག་སྦེ་འབདཝ་ད་ཅོག་ཅོག་ར་རྒྱལ་ཁབ་ཀྱི་འོང་འབབ་འདི་ག་དེ་སྦེ་ཡར་དྲག་བཏང་ཚུགས་ག། ཏེ་ང་བཅས་ར་གི་ཚོང་འབྲེལ་གྱི་ལཱ་འབད་མི་གི་ ཨ་ལུ་བུ་ཚུ་ཚུ་དཔྱེ་འབད་བ་ཅིན་ང་བཅས་ཀོ་ཊེཇ་བཟོ་གྲྭ་ཆུང་བ་དང་འདི་ཚུ་ནང་ལཱ་འབད་མི་ཨ་ལུ་ཚུ་ལུ་ག་དེ་སྦེ་སྤྱན་ཟུར་བསྐྱེད་ཚུགས་ག། ཏེ་རྒྱལ་ཁབ་ཀྱི་འོང་འབབ་དང་ཡོང་འབབ་འདི་ག་དེ་སྦེ་ཡར་དྲག་འབད་ཚུགས་ག། དཔྱེ་འབད་བ་ཅིན་ང་བཅས་ཇི་ཌི་པི་སླབ་མི་འདི་ལུ་ཡར་ག་དེ་སྦེ་བསྐྱེད་ཚུགས་ག། ཏེ་འདི་བཟུམ་མའི་གི་ནད་ཡམས་འོང་སྟེ་འབད་རུང་ནད་ཡམས་ནང་ཡང་སྟབས་མ་བདེཝ་མ་ཐོནམ་ཅིག་སྦེ་རྒྱུ་ཅ་ལ་སྒོ་ང་ཅིག་ཡར་སོ་སྟེ་འབད་རུང་རྒྱུ་ཅ་ལ་མ་འཆམ་འཆམ་འབད་རུང་རྒྱལ་ཁབ་ནང་ག་ཏེ་ཡང་མ་ལངམ་མེད་པར་དེ་ང་བཅས་ཀྱིས་བཏང་ཚུགསཔ་ཅིག། ད་རེས་ཕར་འབད་དེ་འབད་རུང་ཚོང་དྲག་གི་ལཱ་འདི་ཚུ་དེ་ལས་ཅོག་ཅོག་ར་ང་བཅས་ཀྱི་མི་སེར་ཞབས་ཏོག་ལེན་པར་འོངམ་ད་ལགས། དཔྱེ་འབད་བ་ཅིན་ད་རེས་ཚོང་འབྲེལ་གྱི་ལག་ཁྱེར་ཅིག་ལེན་ནི་འོངམ་ད་ག་ནི་ཡང་སྟབས་མ་བདེཝ་མེད་པས། སི་རི་རི་རི་ག་ཏེ་འགྱོ་དགོཔ་ཨིན་ན་ག་དེ་སྦེ་ཐོབ་དགོཔ་ཨིན་ན་ཡར་མར་རྒྱུག་རྡོག་མ་རེ་བགྲང་ཡར་རྒྱུག་མར་རྒྱུག་ཀི་ལི་ཡ་རེན་སི་ལེན་ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདུག་ལགས། ད་ཨ་ནི་འདི་ཚུ་སེལ་ནི་གི་འདི་ང་ལུ་གནམ་མེད་ས་མེད་སྤྲོ་བ་ཡོད། ཏེ་ཧ་ལམ་ཏེ་ང་བཅས་ཁ་ཐུག་ལས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་40་དེ་ཅིག་འདི་ལཱ་འབད་ཚར་ཡི་ལགས། ཏེ་ད་རུང་ཨ་ཙི་ཅིག་ལཱ་ལང་རྒྱུ་ཡོད་པས་ལགས། ད་ཨ་ནི་འདི་ང་ཏེ་ད་ལྟོ་འབད་ཡི་ག་ར་ཡོད། ཏེ་འདི་ཡང་ཏེ་ང་བཅས་ཀྱི་ནི་ང་གིས་འབད་ཚུགསཔ་འོང་ཟེར་ཏེ་འབད་ནི་གུ་ར་ཨིན། ཏེ་ང་བཅས་ཇུན་ཚུན་ཚོད་ད་རེས་འོང་མི་གི་ཟླཝ་དྲུག་ཚུན་ཚོད་ནང་འདི་འབད་ཚུགསཔ་འོང་ཟེར་ཨིན་ལགས། ཏེ་དེ་བཟུམ་སྦེ་ར་ཏེ་ཅིག་ང་བཅས་རྒྱལ་ཁབ་ལུ་དགོ་མི་འདི་འོང་འབབ་ཨིན་པས། ཅོག་ཅོག་ར་ང་བཅས་ར་གི་གློག་མེ་ལས་འགུལ་དང་འདི་ཚུ་ཨིན་པས། ཏེ་གློག་མེ་ལས་འགུལ་ནང་ལས་ཡང་ང་བཅས་ཐོན་ཁུངས་ག་དེ་དྲག་དྲག་ཡར་དྲག་བཏང་ནི་གི་དོན་ལུ་གློག་མེ་ལས་འགུལ་ད་ལྟོ་འབད་ཡོད་མི་འདི་ཚུ་རྩ་འགྲིལ་ཏེ་གི་སྦེ་ཏེ་མགྱོགས་པ་ཙམ་ཅིག་སྒྲུབ་ཚུགས་པ་ཅིན་ཏེ་རྒྱལ་ཁབ་ལུ་ཕན་ཐོགས་ནི་མས་ཟེར་ཅོག་ཅོག་ར་འདི་ལུ་ར་ཏེ་ང་བཅས་ཀྱིས་སྤྱན་ཟུར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཅོག་ཅོག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་ཨིན་པས། ད་རེས་སྟབས་མ་བདེཝ་ཡོད་པའི་གི་དུས་ཚོད་ནང་ཨིན་པས། ཏེ་ང་བཅས་རྒྱལ་ཁབ་རྐྱངམ་ཅིག་ར་ལེགས་ཤོམ་སྦེ་བསྐྱེད་ཚུགས་ཟེར་ང་གིས་ཞུ་མི་ཤེས་ལགས། འཛམ་བུ་གླིང་ག་ར་ར་གནས་སྟངས་ཨ་ཙི་ཅིག་ཅོག་འཐདཔ་ཙམ་ཅིག་ཡོད་ལགས། འདི་ག་ར་གིས་མཁྱེན་དགོ། ཨིན་དེ་འབད་ས་ཅིག་རུང་ང་བཅས་ག་དེ་དྲག་དྲག་སྤྱན་ཟུར་བསྐྱེད་དེ་གི་སྦེ་ར་ཏེ་མི་སེར་ལུ་ཅོག་ཅོག་ར་ཏེ་ཁོང་ར་ལཱ་འབད་ནི་ཁོང་ར་དཔྱེ་འབད་བ་ཅིན་ཚོང་འབྲེལ་གྱི་ལཱ་ཅིག་འབད་ནི་གི་དོན་དག་ལུ་སྟབས་མ་བདེཝ་མེདཔ་ཅིག་སྦེ་ཚོང་འབྲེལ་གྱི་ལག་ཁྱེར་འདི་ཚུ་འཇམ་ཏོག་ཏོ་སྦེ་ཐོབ་ཚུགསཔ་སྦེ་ཚོང་འབྲེལ་ལེགས་ཤོམ་སྦེ་འབད་ཚུགསཔ་སྦེ་རང་ལུ་ཡོད་མི་གི་རིག་པ་དང་རིག་རྩལ་འདི་ཚུ་འདི་ནང་བཏོན་ཚུགསཔ་སྦེ་རིག་རྩལ་ཅན་འགྱོ་ཚུགསཔ་སྦེ་རང་གིས་རང་གི་རང་མགོ་འདྲོངས་ནི་ཅིག་ཡོདཔ་ཅིག་འབད་རུང་གཡུས་ཁ་གི་མི་འདི་ཚུ་འབད་རུང་ཁོང་ར་གི་ཐོན་ཁུངས་འདི་ཚུ་ཨ་ཙི་ཅིག་ལེགས་ཤོམ་སྦེ་ལཱ་སྐྱེལ་ག་དེ་སྦེ་འབད་ཚུགས་ག་ཅོག་འདི་ལུ་ར་ཨིན། ཏེ་རྒྱལ་ཁབ་ཀྱི་གོང་འཕེལ་འདི་ཡར་རྒྱས་གོང་འཕེལ་དང་ཅོག་ཅོག་ར་ང་བཅས་ཨི་ཀོ་ནོ་མི་འདི་ང་བཅས་ག་དེ་དྲག་དྲག་ཕར་འཕུལ་ར་བཏང་དགོ་ཟེར་ཞུ་ནི་སྦེ་ཨིན། ཡར་དྲག་ར་བཏང་དགོ། ཏེ་ད་རེས་ང་བཅས་ཀྱིས་ལེགས་ཤོམ་ཅིག་འབད་ཚུགས་པ་ཅིན་ཏེ་དེ་ལས་ག་འོང་སྟེ་འབད་རུང་ག་དེ་སྦེ་ཨིན་རུང་ཡར་དྲག་འགྱོ་སྟེ་ར་སྡོད་འོང་། ཏེ་ད་རེས་ཕའུན་ཌེ་ཤཱན་འདི་ལེགས་ཤོམ་སྦེ་བཙུགས་དགོཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་སྐར་མ་གཅིག་གི་རིང་ལུ་ད་སྤྱིར་བཏང་བསྟན་རྒྱས་ལྷན་ཁག་ཟེར་དེ་གི་ལེགས་བསྒྱུར་དང་ད་ད་ལྟོ་ང་བཅས་ར་ལཱ་གཡོག་དང་འབྲེལ་བའི་གནས་སྟངས་ཀྱི་དེ་ནང་ཚུད་ཚུདཔ་ལས་བརྟེན་ཏེ་གི་སྦེ་འབྲེལ་བ་ཨ་ཙི་ཡོད་ནི་ཨིན་མས་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་འདི་དེ་སྦེ་ར་འདུག། ལཱ་གཡོག་མ་ཐོབ་པའི་དཀའ་ངལ་འདི་དང་གཅིག་ཁར་ལཱ་གཡོག་ཐོབ་མི་ཚུ་གིས་དགོངས་ཞུ་ཞུ་འགྱོ་སྟེ་གི་སྦེ་ཏེ་ད་ཡོདཔ་ཅིག་ཕྱི་ཁ་ལས་མར་འགྱོ་མི་གི་གནད་དོན་འདི་མང་སུ་ཙམ་ཅིག་ར་ཐོནམ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཨ་ནི་གི་ཐོག་ལུ་གནས་སྟངས་ཅིག་ག་དེ་སྦེ་ཟེར་དོ། དེ་གི་ནང་ལུ་གཙོ་རིམ་ཅིག་གི་དོན་ལུ་སྐར་མ་གཅིག་འབད་མི་ཅིག་གོ་སྐབས་ཕུལ་གེ་ལགས། ལགས་ལགས། ནཱ་གིས་གསུངས་མི་ལཱ་ཐོབ་མི་འདི་ཕྱི་ཁ་རྒྱལ་ཁབ་ནང་ལས་ཕར་བྱོན་ཏེ་ར་འདུག། ལཱ་གཡོག་མ་ཐོབ་མི་འདི་རྒྱལ་ཁབ་ནང་ན་འདུག་ཟེར་ལེགས་ཤོམ་མས། ཏེ་ལགས་ད་ཁོང་ལཱ་ཐོབ་པ་ཏེ་ལཱ་ཐོབ་མི་འདི་ཏེ་ཅིག་དེ་འབདཝ་ད་གནས་སྟངས་འདི་མ་པ་ད་རེས་གནས་སྟངས་འདི་བལྟ་བ་ཅིན་ང་བཅས་ར་གིས་ག་ཏེ་ར་འགྱོ་སྟེ་འབད་རུང་ལེ་ཤ་ཅིག་མར་ཨོསྟྲེ་ལི་ཡ་ནང་ལས་ཕར་འགྱོ་མི་ཟེར་དེ་སྦེ་གནས་སྟངས་གོ་འབདཝ་ད་ཆ་བཞག་འདི་ལང་དགོ་ལགས། འདི་ཡང་མང་སུ་ཅིག་ར་ང་བཅས་ར་གཞུང་གཡོགཔ་ནང་ལཱ་འབད་དེ་གི་སྦེ་ལྷན་ཁག་ལས་ཁུངས་ནང་ལས་ཕར་ལཱ་འབད་དེ་གི་སྦེ་ཉམས་མྱོང་ཡོད་མི་རིག་རྩལ་ཡོད་མི་མཁས་པ་ཡོད་མི་འདི་ཐོན་སྦེ་ཕྱི་ཁར་འགྱོཝ་ད་ཆ་རྐྱེན་འདི་ལང་དགོ་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅིག་རུང་ང་བཅས་རྒྱལ་ཁབ་ཀྱི་ད་མར་ད་འགྱོ་མི་འདི་འགྱོ་སྟེ་ར་སྡོད་འོང་ལགས། ད་རེས་ཨ་ནི་བཟུམ་སྟབས་མ་བདེཝ་མེད་དེ་འབད་རུང་འགྱོ་མི་འདི་འགྱོ་སྟེ་ར་སྡོད་འོང་ལགས། ཧེ་མ་ཨ་ཙི་ཉུང་སུ་ཅིག་འགྱོ་འགྱོ་འོང་། ད་རེས་རོགས་ཨོསྟྲེ་ལི་ཡ་དང་འདི་ཚུ་གིས་ཨ་ཙི་ཅིག་མི་མང་སུ་དགོ་མི་ཟེརཝ་ད་ཏེ་ཨ་ཙི་མང་སུ་སྦེ་ཡར་སོངམ་འོང་ལགས། ཏེ་ཨིན་དེ་འབད་ས་ཅིག་རུང་ག་ར་འདི་འགྱོ་མི་མ་འགྱོ་འོང་། ཏེ་ད་རེས་ང་བཅས་ར་གིས་བདེ་སྲུངཔ་ཅིག་བལྟ་སྟེ་འབད་རུང་བདེ་སྲུངཔ་ནང་ལེ་ཤ་ཅིག་ད་ལྟོ་མ་འགྱོ་ཡོད་ལགས། འདི་བཟུམ་སྦེ་ར་ན་གཞོན་འདི་ཚུ་ཡང་ག་ར་འདི་ཐོན་མ་འགྱོ། ཏེ་ཨ་ནི་འབད་ནི་འདི་གིས་ད་ཁོང་ལུ་རིག་རྩལ་ཅིག་བྱིན། ཏེ་ཁོང་ལུ་ལཱ་གཡོག་གི་གོ་སྐབས་ཅིག་བྱིན། ཁོང་དང་ཚུ་ལུ་འགོ་འདི་ཚུ་ལུ་ཉམས་མྱོང་འབྱུང་ནི་གི་བྱིན་ནི་གི་འོས་འབབ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འགྱོ་མི་ཚ་ཚ་སྦེ་ད་རེས་འདི་ང་བཅས་སྟབས་མ་བདེཝ་ཨ་ཙི་རེ་ཐོན་འོང་ལགས། འགྱུར་བཅོས་འབད་ནི་འདི་གིས་ད་རེས་འཛམ་བུ་གླིང་ནང་ར་ང་བཅས་ཀྱི་དཔལ་འབྱོར་གྱི་སྟབས་མ་བདེཝ་ཐོན་ནི་འདི་གིས་ད་ཨ་ཙི་རེ་ལོ་གཅིག་གཉིས་དེ་ཅིག་ད་ཨ་ཙི་སྟབས་མ་བདེཝ་ཐོན་འོང་། ང་བཅས་འབད་བ་ཅིན་སོ་མ་འདི་ཁོང་ཚ་ཚ་སྦེ་ནཱ་ར་ཨ་ཙི་ཅིག་རིག་རྩལ་དང་མཁས་པ་ཅན་སྦེ་སྦེ་ལོག་འོང་སྦེ་རྒྱལ་ཁབ་ལུ་ར་ཕྱག་ཞུ་འོང་ཟེར་བའི་གི་རེ་བ་ཅིག་ཡང་བསྐྱེད་དོ་ལགས། ལགས་ལགས། བཀའ་དྲིན་ཆེ་ལགས། ད་ད་རེས་མི་རྗེ་དུས་ཚོད་བཏོན་ཏེ་གི་སྦེ་ཏེ་ནཱ་ལུ་ལེགས་བསྒྱུར་དང་འདི་ཚུ་གི་གནས་སྟངས་འདི་ཚུ་གུ་ཏེ་ གསལ་ཞིང་གསལ་བོ་སྦེ་ཁ་གསལ་ཧིང་གསལ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་དེ་དང་གཅིག་ཁར་ལུ་ད་རེས་ལེགས་སྒྱུར་གྱི་དོན་ཚན་འདི་བསྟན་རྒྱས་ལྷན་ཁག་གི་གནས་སྟངས་འདི་འདི་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་མི་སྡེ་ལུ་ཞབས་ཏོག་ག་དེ་སྦེ་ཐོབ་དོ་འོང་ག། ཏེ་ཞབས་ཏོག་འདི་ཚུ་སྤྱོདཔ་ད་ལུ་སྟབས་བདེ་ཏོག་ཏོ་ག་དེ་བཟུམ་འོང་ནི་ཨིན་ན། ད་རེས་ཀྱི་གནས་སྟངས་འདི་ག་ཅི་འབད་དེ་གིས་སྦེ་ལེགས་སྒྱུར་འདི་ཚུ་འབད་ཡི་ག་གསལ་ཏོག་ཏོ་སྦེ་ར་ཧ་གོ་དོ་འོང་ཟེར་མནོ་བའི་གི་རེ་བ་ཡོད། ཏེ་ན་གཞོན་ནཱ་ལས་ལཱ་གཡོག་ཡོད་མི་ཚུ་འགྱོ་སྦེ་འབདཝ་ད་ལུ་ནཱ་ལཱ་གཡོག་མེད་མི་ཚུ་ལཱ་གཡོག་ཐོབ་སྟེ་གིས་སྦེ་ཏེ་མཇུག་མཐའ་མཇུག་ང་བཅས་ར་ཏེ་ད་གྲུབ་འབྲས་ཅན་ཅིག་ཏེ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་སེལ་ཚུགས་པའི་གི་རེ་བ་ཡོད། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་སྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་འབྲེལ་ཡོད་ཚོང་འབྲེལ་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་འབྲེལ་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁེ་ཐུག་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་32GB གོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB དངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་གཟིགས་གནང་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794070 དེ་ལས་སྨན་བྱིན་མི་དང་གཅིག་ཁར་919279011187གི་ཐོག་ལས་འབྲེལ་བ་འཐབ་གནང་ཟེར་མས། Hi there. Welcome to the English service of the BBS News. I am Sherab Dorji. Here are our headlines. Government exploring ways to accommodate the Class 12 Arts students, says the Prime Minister. JICA signs grant agreement worth over 330 million ngultrum with the government of Bhutan. And a double murder in Tsirangtoe Gewog leaves residents stunned, suspect arrested. Now let's look at the details. The government is exploring ways to increase the undergraduate intake for teaching and nursing courses and increasing government scholarships in private colleges. The Prime Minister said this when he dropped by to interact with journalists in Punakha over the weekend. The Prime Minister said the change is crucial as the previous courses did not match the job market opportunities. The Prime Minister also acknowledged that the immediate change in courses has affected the two batches of arts students and that it is therefore the responsibility of the government to help them. The government is now trying to increase the enrollment in other fields like nursing and teaching. Earlier, students with arts background had the option to apply to five colleges under the Royal University of Bhutan. However, this year, only three colleges will accept arts students. Sherubtse College has removed seven arts and humanities courses. Sherubtse College is now offering new programs in Bachelor of Economics and Political Science, Bachelor of Digital Communications and Project Management, and Bachelor of Data Science and Data Analytics. Similarly, the College of Language and Culture Studies has suspended the intake for 2023 altogether. According to the Prime Minister, the government is also looking at reducing the intake of arts students in classes 11 and 12. Out of 6,543 arts students, 5,805 students passed the board exam last year. With camera person Chimi Rinzin, Kinley Dem, BBS News. Mobile banking apps have brought banking on our fingertips. From making a 20 ngultrum parking fee payment to transferring hundreds of thousands of ngultrum in a matter of seconds, banking has never been more convenient. However, some people have found ways to deceive others by way of manipulated screenshots. Our reporter Tshering Deki found out more. Mobile banking applications are cost-effective and flexible. However, many are deceived through fraudulent practices whereby they are shown edited screenshots of mobile transactions. ཚོང་ཉོ་འོངམ་ད་ལགས་ཏེ་ལ་ལུ་ཅིག་གིས་འདི་རུང་མེད་པས། Not everyone does it, except for a few individuals. During busy hours, they make a purchase and take out a screenshot of a payment that's already been made. So it would be much easier if people came in with cash. ཧེ་མ་གི་ཨ་ནི་བཟུམ་ཏེ་ཨ་ནི་བཟུམ་འབད་འབདཝ་གི་ལྟས་མེན་པ་ལགས། While scammers conduct such act when a shopkeeper is engaged with other customers, some even duped fuel station attendants. ང་བཅས་ཀྱིས་ནཱ་ཏེ་ཨེམ་པོབ་རྐྱབ་སྦེ་དེ་ལས་སི་ཀེན་གྱི་ཨ་ནི་སི་ཀི་རིན་ཤོཊ་འདི། When transferring, we ask them to show the screenshot, but in fact they transferred it from their account to another account which belongs to them. Others fake technical issues in their payment system and tells us that they will park their vehicle to do the transaction, but then they drive away. ག་རི་འདི་ནེ་སྦེ་ར་དེ་ལས་སི་ཀེ་མར་གྱིས་བདའ་མི་ཟུན་མས་པ་ལགས། Sangay said filing complaints to the traffic police does not help, since the police are not allowed to share an individual's contact information using the vehicle number plate. Both banks and the police say only a few cases have been registered with them, but many cases go unreported. ག་ར་ཟེར་ཞུ་ནི་མི་རེ་རེ་གཉིས་གཉིས་ཀྱིས། I'm not saying everyone does it, but a few individuals would already keep a screenshot and then they would ask to scan. They would pretend to scan and say they have transferred, but since we're sitting in the front seat, we can't properly check and accept it. ཏེ་ཨ་ནི་ལེན་སྦེ་ཏེ་ཁོང་གིས་རྒྱབ་ང་བཅས་གདོང་ཁར་ག་རི་གཏོང་སྟེ་སྨོ་ལགས། An official from the Bank of Bhutan shared that banks are creating awareness on such practices. However, they are helpless when merchants complain, since there won't be any transaction records against the manipulated payment screenshot. The official stated that the only way to avoid such scams is if the receiving person takes responsibility to confirm the receipt of the amount immediately, either through SMS notification, checking mini statement, or balance inquiry. Tsering Deki for BBS News. In Samtse, without toilet and waste facilities, vegetable vendors and shoppers are facing difficulty in maintaining hygiene at the Samtse town's temporary vegetable market area. Some even resort to open defecation. The vegetable market was shifted to the current location during the COVID pandemic for security reasons. Like many other districts, Sunday is vegetable market day for people residing in Samtse town. Villagers from the 15 gewogs in the district come here to sell their local produce. From freshly grown vegetables to fruits, one can find almost everything. But the only thing one cannot find is toilet and dustbins. As such, people are forced to urinate or defecate in open spaces. Most people visiting the Sunday market cite the lack of toilet and waste facilities as the reason behind such unhygienic practices. Problem त यहाँ मेन त यो टोयलेटको छ। The main problem we are facing here is the lack of toilets and waste facilities. It would be of immense help if Dzongkhag could kindly look into the matter and help make such facilities available here. यो म्यानेजमेन्ट राम्रोसँगले यो टोयलेटहरूको टोयलेटको चाहिँ हामीलाई अलिकति दुःख छ। Without a toilet facility here, at times we have to go to the public toilet located a little away from here. But most of the time, people are using this area to relieve themselves. This particular area is contaminated with all kinds of waste. टेक्नु नसक्ने भइसकेको छ यहाँ चाहिँ। The Samtse Dzongkhag administration said that, for now, they don't have any plans to install toilets and waste facilities in the area. The Dzongkhag administration stated the current marketplace is located on private land and only serves as a temporary market area. The district plans to relocate the market to the old location once the works to construct the stormwater drainage system for Samtse town is complete. The old market has a public toilet nearby. This is Pasang Dorji for BBS News, Samtse. Now, to strengthen healthcare services in the eastern region, the Japan International Cooperation Agency, or JICA, provided a grant aid worth more than 333 million ngultrum to the government today. The grant will provide equipment and user training to hospitals in six eastern districts. The new project will enable timely and appropriate maternity health care services and improve people's access to quality healthcare diagnosis and treatment at the community level. Eight new species of mosquitoes have been discovered by the Vector-Borne Disease Control Program. The new species were detected while carrying out surveillance and monitoring of mosquitoes for the malaria elimination program. The program confirmed the new species through genetic analysis. After 4 years of research and surveillance, the Vector-Borne Disease Control Program, based in Gelephu, has detected eight new species of mosquitoes in Bhutan. These, they say, are new species that have been added to the mosquito taxonomic inventory, which records new species of mosquitoes around the world. So far, we have discovered around eight new species, mosquito species, belonging to three genera. Anopheles, we discovered around four new species. Then Culex, we discovered around two new species. And Aedes, again, we discovered two new species that has not been described so far in the world. The chief entomologist said that the findings cannot indicate the dangers of the new species because their biting preferences and behaviors have to be monitored. Furthermore, the findings cannot say for now whether these new species are related to global warming. The Vector-Borne Disease Control Program has recorded 132 species of mosquitoes in Bhutan so far. Tashi Yangden, BBS News. The police in Tsirang detained a man in his 20s for alleged murder of a couple in their late 40s in Tsirang Te Gewog today. According to sources, the incident took place at around 8 this morning. Sources say the suspect buried the couple's bodies in a septic tank located behind their house. Locals in the village caught the suspect after reaching to the scene of the crime. The incident was reported to the police by one of the neighbors after receiving information from the couple's son. The son suffered major cuts on his body and was admitted to Tsirangtoe Hospital and later referred to Damphu Hospital. The son was further referred to the Central Regional Referral Hospital in Gelephu this afternoon. Sources said the son is currently in a stable condition. The case is being investigated by the police. The Department of Culture and Dzongkha Development has been carrying out most of the conservation works on heritage sites so far. There are not many in the private sector with the capacity to carry out conservation works on heritage sites. To address the skills shortage in the private sector, the Department of Culture and Dzongkha Development is providing a 2.5 months training on conservation of heritage sites and buildings to eight private engineers and architects. The training, according to the Department of Culture and Dzongkha Development, is in alignment with the transformation reforms in the country, which requires involvement of the private sector. With this training, we are targeting them to engage in the conservation work. With that, we would be giving capacity building and employment opportunities for them to contribute in the process of nation building. The participants are looking forward to learn about the heritage site conservation processes. Since now Department of Culture is planning to outsource some of these documentation work and also conservation work to the private sectors, I believe getting this training here and learning from the experts here, it will be very helpful for us. It is not entirely the sole responsible of the government to conserve our traditional structures. So, imparting these knowledges to the private sectors would be very beneficial, since there will be much broader branches working on the conservation of our heritage sites. The Department of Culture and Dzongkha Development will outsource the conservation works to the private sector from July of this year. Namgay Demo for BBS News. And in sports, 39 Bhutanese athletes will be competing in the 19th Asian Games in Hangzhou, China later this year. In a press conference today, the athletes shared on how preparations are going on and their aspirations from the Games. The Asian Olympic Council's Director of Media and Broadcast was also part of the press conference. The 19th Asian Games will be held from the 28th of September till the 8th of October. Bhutanese athletes will be competing in eight different disciplines of karate, archery, boxing, judo, swimming, athletics, and shooting. Lenchu, a 29-year-old police officer, will be competing in the air rifle shooting category. She previously participated in the Tokyo Olympics, the 14th South Asian Games, and the Rio Olympics in Brazil. ང་གི་དོན་ལས་འབད་བ་ཅིན་སེ་ཀེནཌ་ཊའིམ་ཨིན་ཟེར་ཞུ་ནི། ཏེ་ཨ་ནི་ཧེ་མ་གི་ཨེ་ཤི་ཡན་གེམ་ནང་འདི། It is my second time participating in the Asian Games. We couldn't do well in the previous games, but now our points are good. So I expect to reach top eight, which is the final round. ཨ་ནི་མེ་ཌལ་འདི་ཚུ་ཐོབ་ནི་གི་ཏེ་ཨ་ནི་ཨེགསི་པེག་ཊེ་ཤཱན་འདི་མངམ་ར་འབད་དོ་ཟེར་ཞུ་ནི། Tandon is another athlete who took part in the Asian Games before. He also won two silver medals during the South Asian Games. ཧེ་མ་དང་མ་འདྲཝ་ཅིག་དུས་ཅི་ག་ཅི་འབད་ཡི་ཟེར་བ་ཅིན་ང་བཅས་ཀྱིས། Unlike the past, we selected our team beforehand. A tournament was held and the champions were selected. So the preparation went well. ཏེ་པི་རི་པེ་རེ་ཤཱན་གྱི་ཐད་ཁར་འདི་དུས་ཅི་ལེགས་ཤོམ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། The participants are training 5 hours a day for the upcoming games and aspire to bring home medals this time. Tsering Deki for BBS News. Let's take a look at our headlines once again. Government exploring ways to accommodate class 12 arts students, says the Prime Minister. JICA signs grant agreement worth over 330 million ngultrum with the government of Bhutan. And a double murder in Tsirangtoe Gewog leaves residents stunned, suspect arrested. Now in weather updates from the NCHM, cloudy weather is expected over the country during the next 2 days. And on Wednesday, partly to mostly cloudy weather with light rain and snow is expected at isolated places of the north and high altitude areas and passes of the central and western parts of the country. Gusty wind is likely over northern and western parts of the country during the next 24 hours. That is it from the newsroom tonight. Details are on our website, www.bbs.bt, and don't forget to follow us on Facebook, Instagram and Twitter. Goodbye. As part of corporate social responsibility, CSR, Drukair, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Drukair absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Drukair shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Drukair Corporation Limited, Paro Town, opposite to Paro Municipal Authority Office, with duly filled Drukair employment application form along with the relevant documents within 28th of February 2023 before 5 p.m. The details of this one-time opportunity with application procedures, qualification criteria, and terms and conditions are provided on www.drukair.com.bt. The Electricity Regulatory Authority announces the vacancy for the post of Chief Executive Officer. For further information, please visit www.bea.gov.bt or contact Assistant Human Resource Officer at 02-327-317 during office hours. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Royal University of Bhutan announces vacancies for the post of one Chief Planning Officer and one telephone operator or receptionist. Details on eligibility criteria, position and position level and placement are provided on their website. Eligible candidates for Chief Planning Officer are required to submit your applications to the Chief Human Resource Division via email moneygyaltsen.ovc@rub.edu.bt, and the eligible candidates for telephone operator or receptionist are required to submit your applications via online portal RUB IMS, http://ims.rub.edu.bt within 24th of February 2023 before 5 p.m. For further information, please log on to their website www.rub.edu.bt or call 02336454 or 02336523 during office hours. The Chundu Real Estate Agent informs that they are located in Gelephu under Sarpang Dzongkhag, and it is a real estate agent which owns, manages, leases and operates various real estate, property, vehicle and commercial office buildings. For further details, please email at chundurealestate@gmail.com or call 17917940 or 77435919. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Farming is an important source of livelihood, and about 2.5 billion people in the world today depend on agriculture. It is estimated that the global food production needs to increase by 60% to feed over 9.5 billion people in the world by the year 2050. Therefore, agriculture has become an important source of food production, and it must play a strategic role in the process of economic development of a country. Around 53.9% of Bhutan's population today makes up the agriculture sector. It is one of the major sources of livelihood for farmers. The food we eat today is the result of work by a huge number of farmers, growers, and agricultural workers. But in many parts of the world, they simply pluck packets of food from supermarket without giving its origin a second thought. Food security has become an important issue all over the world. Today, about one-third of the world's hungry people live in Asia. Our country imports half of its cereal requirements from other countries. We're putting our food security at risk by relying on just one or two major exporters. The time has now come for us to intensify farm productivity so that the vision of food self-sufficiency is achieved in the country. རང་གི་ལགཔ་སྦེ་བཙུགས་པ་ཅིན་ནཱ་འདི་རེ་ལྡན་ཆབ་ཨ་ནི་ཆུ་ཡོད་པ་ཅིན་རེ་ལྡན་གནམ་མེད་ས་མེད་འོང་ར་འོང་མས། Bhutan is a tiny Himalayan kingdom, geographically occupying an area of 38,394 square kilometers. Being a mountainous country, the cultivable land area in Bhutan is estimated to about 205,026 acres, out of which 28.87% are wetland and 71.13% dry land. The cultivable land in eastern part of Bhutan is located mostly on steep slopes and rugged terrain. Main crops that are grown in eastern Bhutan are maize, potato, and vegetables. The central and western part of the country forms a suitable land, providing farmers to practice both dry and wet land cultivation. They mostly cultivate paddy and vegetables. Inhabitants along southern regions reside mostly on plain areas with fertile land, allowing them to grow paddy, fruits, and varieties of vegetables. But the future of farming in Bhutan and of farmers is not as secure as we might expect. Young people are increasingly moving out of farms, creating shortage of farm laborers. ཏུ་ཁ་ལེ་ཕེ་ལེ་ག་ཆོ་ཁ་ན་ནི་བ་ཨའི་ཨོམ་ཤ་མ་མེ་མི་རུ་ལེ་ད་བུ་མ་རུ་ལེ་ད་བུ་ཨན་ཆོ་ཁ་ཙང་པུ་ར་ཅ་ལ། ད་ང་བཅས་ར་སོ་ནམ་གྱི་ལཱ་འབད་མི་མི་ངོམ་འདི་ཚུ་ལེ་ཤ་ཅིག་ར་མེད་པ་ལས་བརྟེན་ཏེ་གིས་དཀའ་ངལ་སྦོམ་ཤོས་འདི་ར་འདི་ཡོད་ཟེར་ཞུ་ནི། ན་གཞོན་འདི་ཚུ་གིས་ཏེ་ད་དཔེ་ཆ་ཅིག་ཕྱམ་ཕྱམ་ཅིག་ལྟ་བའི་སྒང་ལས་གཡོག་ཅིག་འཚོལ་བ་ཨིན་ཟེར་ག་ར་ཐིམ་ཕུག་ཏེ་ཁྲོམ་ཁ་ལས་ཕར་འགྱོ། ཝག་ཚ་བ་ལ་མན་ཆ་ལ་ལྗང་ཁབ་ཚ་ཡང་ལ་པེ་ཤི་ལམ་ཅ་མེ་ནི་ཚ་ཡང་ལ་གཡོག་སྟེ་ཟེ་མུ་རི་ཉོག་ནི་ཐིང་བུའི་ག་ད་ཐུར་ཟ་ཐུར་ཐིང་བུ་ཅ། Youth unemployment rate as of 2019 is 15.7%, and more youth are migrating towards urban centers in search of jobs, creating a large number of employment opportunities in the agriculture sector. To keep our youth engaged in agriculture, technological solutions or farm mechanization is an appropriate way forward. We must avail resources for our youth to channel their energies, their passion, and their creativity in producing food. དམ་ཅིག་ལུ་ང་བཅས་ག་ར་ལམ་ནི་དེ་ལས་བཙོང་སའི་ས་གོ་མེད་ནི་འདི་གིས་ལགས། དེ་ལས་ཨ་ནི་འབདཝ་ད་ང་བཅས་ར་རང་མགོ་རང་འདྲོངས་སྦེ་ལམ་ཅིག་སྦེ་ལགས། ང་བཅས་ར་ཨ་ནི་འབདཝ་ད་ལག་ལེན་འཐབ་དོ་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་འབད་རུང་ཨ་ནི་ག་རི་ལམ་འདི་ལེགས་ཤོམ་སྦེ་ཨ་ནི་སྦེ་སེལ་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ན་གཞོན་འདི་ཚུ་ལུ་གོ་སྐབས་ལེགས་ཤོམ་ཅིག་ཨིན་པས་ལགས། ཨ་ནི་ག་རི་ལམ་ཧེ་ཨ་ནི་བཟུམ་འབད་བ་ཅིན་འདི། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་གོ་སྐབས་མེདཔ་མེན་ལགས། གོ་སྐབས་འདི་ལེ་ཤ་ཅིག་ར་འདུག་ལགས། ཧེ་མ་སླབ་དོ་བཟུམ་སྦེ་ང་བཅས་འབྲུག་ནང་འཁོད་ནང་ལུ་བཟའ་འཐུང་གི་རིགས་ལས་ར་མ་ལང་པར་ནཱ་ལས་ཐོན་ནི་མེད་པའི་སྒང་ལས་ཕྱི་ལས་འབག་འོང་ལོ་ལྟར་བཞིན་དུ་ཐེར་འབུམ་བརྒྱད་ལྷགཔ་ཅིག་ང་བཅས་ཕྱི་ཁར་བཏང་དོ་ལགས། ཏེ་དཔྱེ་སྦེ་དགོད་བྲ་དོན་དག་ར་འགྱོ་སྟེ་སླབ་ཨིན་ལགས། ཀེ་བ་ར་འབད་རུང་ང་བཅས་ཀྱི་ཀེ་བ་འདི་ཨོག་ཤཱན་ནང་བཙུགས་ཏེ་སྦེ་བཙོངམ་མས་ལགས། ཏེ་རོགས་ཀྱིས་པོ་ཊེ་ཊོ་ཅིཔསི་བཟོ་ཞིནམ་ད་ལོག་ང་བཅས་ལུ་བཙོང་སྟེ་ང་བཅས་ར་ཉོ་ཟ་སྦེ། ཚལ་ལུ་འདི་ར་འབད་རུང་ལོ་ལྟར་བཞིན་དུ་འབོར་ཆེ་ཏོག་ཏོ་སྦེ་རོགས་ལུ་བཙོང་། ཕྱི་ཁར་ལྷོད་པའི་སྒང་ལས་རོགས་ཀྱིས་ཚལ་ལུ་བཙིར་ཞིནམ་ད་ཨོ་རེནཇ་ཇུསི་བཟོ་སྦེ་ལོག་ཁེབ་ས་ཅིག་བཀལ་ང་བཅས་ལུ་བཙོང་། ང་བཅས་ར་ལོག་ཉོ་སྟེ་སྦེ་འཐུང་སྦེ། ད་འབྲུག་རྒྱལ་ཁབ་ནང་ལུ་འདི་གོ་སྐབས་ལེ་ཤ་ཅིག་ར་ཡོད་ལགས། ཚོང་ལཱ་འཐབ་ནི་གི་གོ་སྐབས་འདུག། ཡང་འཕྲུལ་རིག་ལག་ལེན་འཐབ་སྟེ་སྦེ་སོ་ནམ་གྱི་ལཱ་འབད་དེ་ལས་བརྟེན་འབབ་ཁུངས་བཟོ་ནི་གི་གོ་སྐབས་ཡོད། ད་ཨ་ནི་གྱང་ཨ་ནི་འདི་སྦེ་ང་བཅས་ལུ་ཕན་ཐོགས་སྦོམ་ར་འདུག་ལགས། ཏེ་ནཱ་ལཱ་ས་རྒྱུ་འདི་འབད་རུང་ང་གིས་གྷན་ཊ་ལུ་1200་ར་སྦེ་འགྱོ་དོ་ལགས། ཏེ་ལོ་གཅིག་ནང་རྒྱ་ལ་ཤིང་ཤིང་ཏི་རུ་འབུམ་ལྷགཔ་རེ་བཟོ་དོ་མས་ལགས། ནཱ་ཊེག་ཊར་གཅིག་གིས་ཉིནམ་གཅིག་གི་ལཱ་འབདཝ་ད་ལུ་ཉིནམ་གཅིག་ནང་6000་ཐོབ་མས་ལགས། ཏེ་དེ་ལས་ཏེ་ཟླཝ་གཅིག་གི་རྩིས་ལཱ་འབད་བ་ཅིན་ཏེ་འབུམ་གཅིག་དང་80,000་རྩིས་བཟོཝ་མས་ཟེར་ཞུ་ནི་ཨིན་ལགས། In order to make agriculture more attractive and a viable way of life, the Royal Government of Bhutan, in collaboration with the Ministry of Agriculture and Forests, is carrying out measures. The land development initiative like land terracing, expansion of narrow fields, and stone picking is already being carried out in the country. Together with land development activities, the royal government facilitates establishment of necessary infrastructure such as farm road, irrigation, storage, and easy access to market, basically to accumulate high economic returns. Agriculture simply isn't seen as an attractive avenue of employment. It is also perceived as an unrewarding, unskilled, and unprofitable business. One of the biggest obstacles for aspiring youth is unstable agricultural credit, limited access to arable land, limited access to market, and the existing primitive method of farming, which is exceptionally labor intensive. The industry has witnessed some major technological transformations over the last decades. The way of farming is slowly shifting from handheld tools and cattle-drawn plows to machinery, farm automation, often associated with smart farming, a new way of farming that has more appeal to our younger generation. Adoption of modern farm technologies and agricultural equipment has lots of advantages to enhance the quality and quantity of agricultural products. ད་ལ་ཏོག་པོ་ཏེ་ཕི་ནེ་ལ་མ་ལ་ན་ལ། ཏེ་ཏོག་ཁྲི་ལང་ག་མིང་པ་ཏང་རེ་ཉོམ་ཏོག་པོ་ཏེ་ཏེ་སེམས་དགའ་རོགས་མ་ལ། It has the ability to reduce additional costs, increase crop yields, and improve the production of crops with lesser labor. Farm mechanization can also encourage large-scale farming and increased crop yields. So whatever farmers have produced or the surplus yields that they have in hand can be sold to agro-based industries for processing, thereby earning additional income for the family. ང་བཅས་ར་གི་ན་གཞོན་ཚུ་ཏེ་ཆོས་ཡོན་ཏན་ཅིག་ཐོབ། ག་ར་རྐངམ་ལོང་སྡོད་ཚུགས། ག་ར་སྒྲིང་སྒྲིང་རིག་པ་ཅན་གྱི་མི་ལཱ་འབད་ནི་ནང་ལུ་ཡང་བརྩོན་ཤུགས་བསྐྱེད་ཤེས། ཏེ་ག་ཅི་སྦེ་ལུས་སོ་པས་ན། ག་ཏེ་ཐོབ་ཅི་པས་ན། ག་དེ་སྦེ་ཡར་སོ་པས་ན། Increasing number of farm technologies in the community will eventually create an additional opportunity for youth. Our youth can start up farm machinery enterprises such as individual hiring service, community hiring service, farm machinery repair service, farm machinery shops, farm machinery fabrication services, and food processing services. གཞུང་གིས་ར་པྲོ་གརམ་འབད་དོ་ཟེར་སླབ་པའི་སྒང་ཏེ་གཞུང་གི་ལཱ་ནང་ར་གཟིགས་དགོ་ཟེར་མས་པ་ལགས། དེ་འབདཝ་ད་གཞུང་གིས་ང་བཅས་གཡོག་རྐྱངམ་ཅིག་མེན་པར་ད་སོ་སོ་སྦེ་རོགས་རམ་འབད་ནི་འདུག་ལགས། ཏེ་ང་བཅས་འཕྲུལ་གླིང་པ་ཝར་ཊི་ལར་སྣ་ཁ་སྟོངམ་འདྲཝ་ཅིག་འབད་བ་ཅིན་ཉིནམ་གཅིག་ལུ་300000་ཨིན་ཟེར་ཞུ་ནི་ལགས། ཏེ་འདི་གིས་ད་ཟླཝ་གཅིག་ལུ་འབད་བ་ཅིན་ཏེ་90000་བཟོ་ཟེར་སྦེ་ཞུ་གེ། Agricultural mechanization in Bhutan cannot be a problem because there is an organization that is mandated to provide all kinds of required services whenever our farmers are in need, especially for those aspiring youth who want to revolutionize the Bhutanese farming system. Entrepreneurs wishing to set up farm machinery and fabrication services can avail technical and technological support through AMC's research program. ཨར་ཌུ་ནོ་བེསི་སྦེ་སྦེ་ང་བཅས་ཨེ་ནི་མཱལ་རི་པེ་ལེནཊ་འབད་ནི་གི་ཅིག་བཟོ་དོ། སོ་ཀི་ཀོམ་པོ་ནེནཊ་འདི་ང་བཅས་པི་ཨར་སེན་སར་ཨིན། Those people aspiring to take up farm machinery enterprises comprising sales of farm machinery or supply of spare parts, AMC can support to conduct tests and certify machines and spare parts through AMC's certification program to ensure safety and quality of the farm machines. སྤུས་ཚད་ཟེར་སི་ཊེན་ཌརཌ་ག་ཅི་ར་འབད་རུང་ཞུན་དག་ཏོག་ཏོ་ཏེ་ལེགས་ཤོམ་སྦེ་སྤུས་ཚད་འདི་ར་བདག་འཛིན་འཐབ་ནི་གལ་ཆེ་ལགས། འཕྲུལ་ཆས་བཙོང་མི་འདི་ཚུ་གཞུང་གིས་མ་ཚུགས་བཏུབ་སྦེ་ཞིབ་དཔྱད་འབད། ནཱ་ལས་ཀྱི་སྒེར་ལུ་བཙོང་བཅུག། ད་ནཱ་ལས་ཀྱི་ཏེ་མི་སེར་ཉོ་རུང་གཞུང་གིས་ཞིབ་དཔྱད་འབད་མི་འཕྲུལ་ཆས་ཅིག་ཆ་བློ་བདེ་ལགས། ཏེ་ཏི་རུ་ཆུད་ཟོས་མི་འགྱོ། ཏེ་ནཱ་ལས་ཕར་འབད་རུང་གཞུང་གིས་མ་བཏུབ་སྦེ་ཞིབ་དཔྱད་རྐྱབ། སྒེར་ལུ་ཞིབ་དཔྱད་རྐྱབ་སྟེ་སྒེར་ལུ་སྤྲོད། སྒེར་གྱིས་མི་སེར་ལུ་བཀྲམ་སྤེལ་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Anyone requiring skill development training in terms of farm machinery operation, repair, and maintenance can be availed through AMC's training program. སྦྱོང་བརྡར་འབདཝ་ད་ལུ་ཊེཀ་ཊར་གྱི་ཁག་སོ་སོ་སྦེ་པ་ཝར་ཊི་ལར་གྱི་སོ་སོ་སྦེ། ཞིང་རྨོ་ནི་ལགས་ཏེ་ཅ་ལ་བཀལ་ནི་ར་འབད་རུང་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་ལགས། ག་རི་ལམ་བདའ་བཏང་ནི་གཞུང་འཁོར་བདའ་བཏང་ནི་དེ་ལས་ང་བཅས་ར་ཞིང་ཁ་རྨོ་ནི་ད་དེ་ལས་ལྕང་ལཱ་རྐྱབ་ནི་ཀེ་བ་བཙུགས་ནི་ག་ར་བསྟན་ཅི་མས་ལགས། ད་དེ་གིས་མ་ཚད་པར་ཊེཀ་ཊར་དང་དེ་ཚུ་གི་ཐོག་ལས་སྦེ་ང་བཅས་ལུ་སྦྱོང་བརྡར་ལོག་ཅི་ལོག་ཅི་གནང་པ་ཅིན་ལགས་ཏེ་མ་འོངས་པ་ནང་ལུ་ང་བཅས་ཀྱི་སོ་ནམ་ལཱ་ལུ་ལགས་གོང་འཕེལ་བཏང་ནི་ལུ་གནམ་མེད་ས་མེད་ཕན་ཐོགས་འདུག་ཞུ་ནི་ལགས། All these skill development training, certification, and research supports can be availed from AMC's offices in Paro, Trashigang, and Sarpang, based on the convenience of the clients. Farm mechanization in Bhutan is gaining popularity, creating impactful changes in farmers' livelihood. The Agriculture Machinery Center is giving full attention to make use of efficient technologies and support mechanization to get our youth into farming. The practice of smart farming using new technologies would hopefully change the mindset of our youth and build them a sense of professionalism around agriculture. Without a new generation to take on the agricultural job, the global food supply begins to look very uncertain. With the knowledge and technology available, there has never been a better time for young Bhutanese to get involved in agriculture and agribusiness and create wealth and well-being for the society as a whole. Infrastructure development is vital for socio-economic development and for nation building of a country. It relates to building and provision of structures and facilities such as roads, telecommunications, houses and buildings, schools and hospitals, water supply and sewerage networks, dams and reservoirs, footpaths and street lights, parks, et cetera. Bhutan started late in development of its modern infrastructure. Even today, infrastructure development works are still being planned for and undertaken while being confronted by challenges of quality, quantity, and availability of resources. Infrastructure as national wealth will always need to be built, acquired, and maintained for future prosperity and realization of the vision of the gross national happiness. Up until the beginning of the era of planned modern development in 1961, what little infrastructure then was comprised of the dzongs, the monasteries, the pathways and the mule tracks, and the crudely built irrigation canals, et cetera. There were no roads and vehicles, schools, hospitals, electricity, TV, radio, telephone, internet, tap drinking water, toilets, airports, factories, shops and markets, et cetera. The opening up to the world led to the development of modern infrastructure, which began with planned modern development. The start of planned modern development began in 1961. The major portion of the first five-year plan's outlay went into development of infrastructure. About 1,770 kilometer of road was constructed by the end of the plan period. The completion of the construction of the first road from Phuentsholing to Thimphu cut short the week-long trek to just over 6 hours drive in a jeep. The small hamlets with swathes of croplands became urban centers. The long winding mule tracks and pathways were transformed to roads. The beasts of burden were replaced by robust and tireless machines of transportation. The children started to go to schools where they learned more about affairs of running the outer physical world. The sick and the weary sought solace in hospitals. The swift-footed messengers became obsolete and were replaced by the telegram and the telephone. The people marveled at the miracles of electricity, and the nights did not always remain to be dark. The iron birds of mythologies became a reality, and the simple and dull lives became frenzied with a hodgepodge of activities. All in all, the country has ever since been performing a medley of social and economic infrastructure development orchestras. Infrastructure development is a dynamic process. The 1960s and the 1970s focused on the development of basic infrastructure for social development and communications. The 1980s saw the impetus to undertake infrastructure development using machines and technologies, minimizing on the use of hard manual labor. The decade also saw the construction of the then largest hydropower generation plant, Chukha Hydropower Plant. Infrastructure such as factories and industries to enable manufacturing and processing of produces for trade and commerce came up. The 1990s was the decade in which urban development and growth began to pick up pace. The two major urban areas of Thimphu and Phuentsholing, as the capital city and as the economic hub respectively, grew by leaps and bounds, and the development of infrastructure and services for mass communications, the internet, the satellite television, and the digital telephone network. The new millennium enabled the country to catch up with the rest of the world in terms of socio-economic development at the least. The political changes and development spurred growth in socio-economic development with greater push for wider coverage of infrastructure development across all regions and sections of the country. The annual GDP growth averaged 9.4% in the first decade of the 21st century. In the ensuing decade, to provide quick and easy access to markets, both within and without, road network expanded exponentially, given that road transport is the major and only viable mode of transport. Existing road networks were improved and maintained. Investments in expanding urban infrastructure picked up. Social development infrastructure was consolidated to provide better facilities and services. When the 11th five-year plan began in 2013, 92 billion ngultrum was earmarked as capital outlay generally for infrastructure development. Building and maintenance of roads and bridges to provide unprecedented connectivity, building of hydropower plants over the major river systems across the country, development and provision of urban amenities for increased urbanization, building of schools and hospitals for continued delivery of high standard social services, and a whole host of infrastructure for enhanced growth, development, and vibrancy of the Bhutanese economy. In the forefront of infrastructure development is the Ministry of Works and Human Settlement, which drives the construction sector with majority of the 11th five-year plan's capital outlay, other than for hydropower constructions. The construction sector constitutes on an average 16% of total GDP and employing about 3% of the Bhutanese population. Widening and double lining of Northern East-West Highway, construction of Southern East-West Highway, construction and blacktopping of 205 Gewog Center roads, development of regional hubs and growth centers at Kanglung and Nganglam, construction of integrated check posts at Bumpagang and Rinchending, urban infrastructure development in Thimphu and Phuentsholing, construction of urban water supply infrastructures across the country. However, the construction industry is beset with challenges, being largely dependent on foreign workforce, lack and mismatch of skills, lack of finance and technical capacity, limited technological innovations, indulgence in unsustainable construction practices, being dependent on import of almost all construction materials, and absence of or poor quality management practices. The country is on the cusp of entering a new phase of planned development with the 12th Five-Year Plan to begin in 2018. Come 2020, Bhutan would have graduated from the group of least developed countries to become a middle-income developing country. The MOWHs will seek to undertake infrastructure development through the public-private partnership and foreign direct investments, professionalize the construction sector, promote use of locally sourced and produced construction materials, undertake and promote climate resilient and energy efficient infrastructure development, leveraging on improved and newer construction technologies. Infrastructure, not as a part, but the sum of national wealth, will need to be created, built, acquired and maintained for the well-being of the people and the country in the present and in the future, for which the MOWHs commits to work with utmost loyalty and dedication each and every day. As part of corporate social responsibility, CSR, Druk Air, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Druk Air absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Druk Air shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Druk Air Corporation Limited, Paro Town, opposite to Paro Municipal Authority Office, with duly filled Druk Air employment application form along with the relevant documents within 28th of February 2023 before 5 p.m. The details of this one-time opportunity with application procedures, qualification criteria and terms and conditions are provided on www.drukair.com.bt. The Electricity Regulatory Authority announces the vacancy for the post of Chief Executive Officer. For further information, please visit www.bea.gov.bt or contact Assistant Human Resource Officer at 02 327 317 during office hours. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Royal University of Bhutan announces vacancies for the post of one Chief Planning Officer and one telephone operator or receptionist. Details on eligibility criteria, position and position level and placement are provided on their website. Eligible candidates for Chief Planning Officer are required to submit your applications to the Chief Human Resource Division via email moneygyaltsen.ovc@rub.edu.bt, and the eligible candidates for telephone operator or receptionist are required to submit your applications via online portal RUB IMS, http://ims.rub.edu.bt within 24th of February 2023 before 5 p.m. For further information, please log on to their website www.rub.edu.bt or call 02336454 or 02336523 during office hours. The Chundu Real Estate Agent informs that they are located in Gelephu under Sarpang Dzongkhag, and it is a real estate agent which owns, manages, leases, and operates various real estate, property, vehicle, and commercial office buildings. For further details, please email at chundurealestate@gmail.com or call 17917940 or 77435919. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Hi there. Welcome to the English service of the BBS News. I am Sherab Dorji. Here are our headlines. Government exploring ways to accommodate the Class 12 Arts students, says the Prime Minister. JICA signs grant agreement worth over 330 million ngultrum with the government of Bhutan. And a double murder in Tsirangtoe Gewog leaves residents stunned, suspect arrested. Now let's look at the details. The government is exploring ways to increase the undergraduate intake for teaching and nursing courses and increasing government scholarships in private colleges. The Prime Minister said this when he dropped by to interact with journalists in Punakha over the weekend. The Prime Minister said the change is crucial as the previous courses did not match the job market opportunities. The Prime Minister also acknowledged that the immediate change in courses has affected the two batches of arts students and that it is therefore the responsibility of the government to help them. The government is now trying to increase the enrollment in other fields like nursing and teaching. Earlier, students with arts background had the option to apply to five colleges under the Royal University of Bhutan. However, this year, only three colleges will accept arts students. Sherubtse College has removed seven arts and humanities courses. Sherubtse College is now offering new programs in Bachelor of Economics and Political Science, Bachelor of Digital Communications and Project Management, and Bachelor of Data Science and Data Analytics. Similarly, the College of Language and Culture Studies has suspended the intake for 2023 altogether. According to the Prime Minister, the government is also looking at reducing the intake of arts students in classes 11 and 12. Out of 6,543 arts students, 5,805 students passed the board exam last year. With camera person Chimi Rinzin, Kinley Dem, BBS News. Mobile banking apps have brought banking on our fingertips. From making a 20 ngultrum parking fee payment to transferring hundreds of thousands of ngultrum in a matter of seconds, banking has never been more convenient. However, some people have found ways to deceive others by way of manipulated screenshots. Our reporter Tshering Deki found out more. Mobile banking applications are cost-effective and flexible. However, many are deceived through fraudulent practices whereby they are shown edited screenshots of mobile transactions. ཚོང་ཉོ་འོངམ་ད་ལགས་ཏེ་ལ་ལུ་ཅིག་གིས་འདི་རུང་མེད་པས། Not everyone does it, except for a few individuals. During busy hours, they make a purchase and take out a screenshot of a payment that's already been made. So it would be much easier if people came in with cash. ཧེ་མ་གི་ཨ་ནི་བཟུམ་ཏེ་ཨ་ནི་བཟུམ་འབད་འབདཝ་གིས་ཏེ་མེན་པ་ལགས། While scammers conduct such act when a shopkeeper is engaged with other customers, some even duped fuel station attendants. ང་བཅས་ཀྱིས་ནཱ་ཏེ་ཨེམ་པོབ་རྐྱབ་སྦེ་དེ་ལས་སི་ཀེན་གྱི་ཨ་ནི་སི་ཀིརིན་ཤོཊ་When transferring, we ask them to show the screenshot, but in fact they transferred it from their account to another account which belongs to them. Others fake technical issues in their payment system and tells us that they will park their vehicle to do the transaction, but then they drive away. ག་རི་འདི་ནེ་སྦེ་ར་དེ་ལས་སི་སི་ཀེ་མར་གྱིས་བདའ་མི་ཟུན་མས་པ་ལགས། Sangay said filing complaints to the traffic police does not help, since the police are not allowed to share an individual's contact information using the vehicle number plate. Both banks and the police say only a few cases have been registered with them, but many cases go unreported. ག་ར་ཟེར་ཞུ་ནི་མེད། མི་རེ་རེ་གཉིས་གཉིས་ཀྱིས། I'm not saying everyone does it, but a few individuals would already keep a screenshot and then they would ask to scan. They would pretend to scan and say they have transferred, but since we're sitting in the front seat, we can't properly check and accept it. ཏེ་ཨ་ནི་ལེན་སྦེ་ཏེ་ཁོང་གིས་རྒྱབ་ང་བཅས་གདོང་ཁར་ག་རི་གཏོང་དེ་སྨོ་ལགས། An official from the Bank of Bhutan shared that banks are creating awareness on such practices. However, they are helpless when merchants complain, since there won't be any transaction records against the manipulated payment screenshot. The official stated that the only way to avoid such scams is if the receiving person takes responsibility to confirm the receipt of the amount immediately, either through SMS notification, checking mini statement, or balance inquiry. Tsering Deki for BBS News. In Samtse, without toilet and waste facilities, vegetable vendors and shoppers are facing difficulty in maintaining hygiene at the Samtse town's temporary vegetable market area. Some even resort to open defecation. The vegetable market was shifted to the current location during the COVID pandemic for security reasons. Like many other districts, Sunday is vegetable market day for people residing in Samtse town. Villagers from the 15 gewogs in the district come here to sell their local produce. From freshly grown vegetables to fruits, one can find almost everything. But the only thing one cannot find is toilet and dustbins. As such, people are forced to urinate or defecate in open spaces. Most people visiting the Sunday market cite the lack of toilet and waste facilities as the reason behind such unhygienic practices. Problem त यहाँ मेन त यो टोयलेटको छ। The main problem we are facing here is the lack of toilets and waste facilities. It would be of immense help if Dzongkhag could kindly look into the matter and help make such facilities available here. यो म्यानेजमेन्ट राम्रोसँगले यो टोयलेटहरूको। टोयलेटको चाहिँ हामीलाई अलिकति दुःख छ। Without a toilet facility here, at times we have to go to the public toilet located a little away from here. But most of the time, people are using this area to relieve themselves. This particular area is contaminated with all kinds of waste. टेक्नु नसक्ने भइसकेको छ यहाँ चाहिँ। The Samtse Dzongkhag administration said that, for now, they don't have any plans to install toilets and waste facilities in the area. The Dzongkhag administration stated the current marketplace is located on private land and only serves as a temporary market area. The district plans to relocate the market to the old location once the works to construct the stormwater drainage system for Samtse town is complete. The old market has a public toilet nearby. This is Pasang Dorji for BBS News, Samtse. Now, to strengthen healthcare services in the eastern region, the Japan International Cooperation Agency, or JICA, provided a grant aid worth more than 333 million ngultrum to the government today. The grant will provide equipment and user training to hospitals in six eastern districts. The new project will enable timely and appropriate maternity health care services and improve people's access to quality healthcare diagnosis and treatment at the community level. Eight new species of mosquitoes have been discovered by the Vector-Borne Disease Control Program. The new species were detected while carrying out surveillance and monitoring of mosquitoes for the malaria elimination program. The program confirmed the new species through genetic analysis. After 4 years of research and surveillance, the Vector-Borne Disease Control Program, based in Gelephu, has detected eight new species of mosquitoes in Bhutan. These, they say, are new species that have been added to the mosquito taxonomic inventory, which records new species of mosquitoes around the world. So far, we have discovered around eight new species, mosquito species, belonging to three genera. Anopheles, we discovered around four new species. Then Culex, we discovered around two new species. And Aedes, again, we discovered two new species that has not been described so far in the world. The chief entomologist said that the findings cannot indicate the dangers of the new species because their biting preferences and behaviors have to be monitored. Furthermore, the findings cannot say for now whether these new species are related to global warming. The Vector-Borne Disease Control Program has recorded 132 species of mosquitoes in Bhutan so far. Tashi Yangden, BBS News. The police in Tsirang detained a man in his 20s for alleged murder of a couple in their late 40s in Tsirang Te Gewog today. According to sources, the incident took place at around 8 this morning. Sources say the suspect buried the couple's bodies in a septic tank located behind their house. Locals in the village caught the suspect after reaching to the scene of the crime. The incident was reported to the police by one of the neighbors after receiving information from the couple's son. The son suffered major cuts on his body and was admitted to Tsirang Te Hospital and later referred to Damphu Hospital. The son was further referred to the Central Regional Referral Hospital in Gelephu this afternoon. Sources said the son is currently in a stable condition. The case is being investigated by the police. The Department of Culture and Dzongkha Development has been carrying out most of the conservation works on heritage sites so far. There are not many in the private sector with the capacity to carry out conservation works on heritage sites. To address the skills shortage in the private sector, the Department of Culture and Dzongkha Development is providing a 2.5 months training on conservation of heritage sites and buildings to eight private engineers and architects. The training, according to the Department of Culture and Dzongkha Development, is in alignment with the transformation reforms in the country, which requires involvement of the private sector. With this training, we are targeting them to engage in the conservation work. With that, we would be giving capacity building and employment opportunities for them to contribute in the process of nation building. The participants are looking forward to learn about the heritage site conservation processes. Since now Department of Culture is planning to outsource some of these documentation work and also conservation work to the private sectors, I believe getting this training here and learning from the experts here, it will be very helpful for us. It is not entirely the sole responsible of the government to conserve our traditional structures. So, imparting these knowledges to the private sectors would be very beneficial, since there will be much broader branches working on the conservation of our heritage sites. The Department of Culture and Dzongkha Development will outsource the conservation works to the private sector from July of this year. Namgay Demo for BBS News. And in sports, 39 Bhutanese athletes will be competing in the 19th Asian Games in Hangzhou, China later this year. In a press conference today, the athletes shared on how preparations are going on and their aspirations from the Games. The Asian Olympic Council's Director of Media and Broadcast was also part of the press conference. The 19th Asian Games will be held from the 28th of September till the 8th of October. Bhutanese athletes will be competing in eight different disciplines of karate, archery, boxing, judo, swimming, athletics, and shooting. Lenchu, a 29-year-old police officer, will be competing in the air rifle shooting category. She previously participated in the Tokyo Olympics, the 14th South Asian Games, and the Rio Olympics in Brazil. ང་གི་དོན་ལས་འབད་བ་ཅིན་སེ་ཀེནཌ་ཊའིམ་ཨིན་ཟེར་ཞུ་ནི། ཏེ་ཨ་ནི་ཧེ་མ་གི་ཨེ་ཤི་ཡན་གེམ་ནང་ཏེ། It is my second time participating in the Asian Games. We couldn't do well in the previous games, but now our points are good. So I expect to reach top eight, which is the final round. ཨ་ནི་མེ་ཌལ་འདི་ཐོབ་ནི་གི་ཏེ་ཨ་ནི་ཨེགསི་པེག་ཊེ་ཤཱན་འདི་མངམ་ར་འབད་དོ་ཟེར་ཞུ་ནི། Tandin is another athlete who took part in the Asian Games before. He also won two silver medals during the South Asian Games. ཧེ་མ་དང་མ་འདྲཝ་ཅིག་དུས་ཅི་ག་ཅི་འབད་ཡི་ཟེར་བ་ཅིན་ང་བཅས་ཀྱིས་ Unlike the past, we selected our team beforehand. A tournament was held and the champions were selected. So the preparation went well. ཏེ་པི་རི་པེ་རེ་ཤཱན་གྱི་ཐད་ཁར་འདི་དུས་ཅི་ལེགས་ཤོམ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། The participants are training 5 hours a day for the upcoming games and aspire to bring home medals this time. Tsering Deki for BBS News. Let's take a look at our headlines once again. Government exploring ways to accommodate class 12 arts students, says the Prime Minister. JICA signs grant agreement worth over 330 million ngultrum with the government of Bhutan. And a double murder in Tsingrangte Gewog leaves residents stunned, suspect arrested. Now in weather updates from the NCHM, cloudy weather is expected over the country during the next 2 days. And on Wednesday, partly to mostly cloudy weather with light rain and snow is expected at isolated places of the north and high altitude areas and passes of the central and western parts of the country. Gusty wind is likely over northern and western parts of the country during the next 24 hours. That is it from the newsroom tonight. Details are on our website, www.bbs.bt. And don't forget to follow us on Facebook, Instagram and Twitter. Goodbye. As part of corporate social responsibility, CSR, Drukair, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Drukair absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Drukair shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Drukair Corporation Limited, Paro Town, opposite to Paro Municipal Authority Office, with duly filled Drukair employment application form along with the relevant documents within 28th of February 2023 before 5 p.m. The details of this one-time opportunity with application procedures, qualification criteria and terms and conditions are provided on www.drukair.com.bt. The Electricity Regulatory Authority announces the vacancy for the post of Chief Executive Officer. For further information, please visit www.bea.gov.bt or contact Assistant Human Resource Officer at 02-327-317 during office hours. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 AM to our procurement section, head office, Chubachu in Thimphu, and it will be opened on the same day at 11 AM. For further information, please log on to www.bbs.bt or email at procurementbbs.bt@gmail.com or call 02322600. The Royal University of Bhutan announces vacancies for the post of one Chief Planning Officer and one telephone operator or receptionist. Details on eligibility criteria, position and position level and placement are provided on their website. Eligible candidates for Chief Planning Officer are required to submit your applications to the Chief Human Resource Division via email moneygyaltsen.ovc@rub.edu.bt, and the eligible candidates for telephone operator or receptionist are required to submit your applications via online portal RUB IMS, http://ims.rub.edu.bt, within 24th of February 2023 before 5 PM. For further information, please log on to their website, www.rub.edu.bt, or call 02336454 or 02336523 during office hours. The Chundu Real Estate Agent informs that they are located in Gelephu under Sarpang Dzongkhag, and it is a real estate agent which owns, manages, leases and operates various real estate, property, vehicle and commercial office buildings. For further details, please email at chundurealestate@gmail.com or call 17917940 or 77435919. Farming is an important source of livelihood, and about 2.5 billion people in the world today depend on agriculture. It is estimated that the global food production needs to increase by 60% to feed over 9.5 billion people in the world by the year 2050. Therefore, agriculture has become an important source of food production, and it must play a strategic role in the process of economic development of a country. Around 53.9% of Bhutan's population today makes up the agriculture sector. It is one of the major sources of livelihood for farmers. The food we eat today is the result of work by a huge number of farmers, growers, and agricultural workers. But in many parts of the world, they simply pluck packets of food from supermarket without giving its origin a second thought. Food security has become an important issue all over the world. Today, about one-third of the world's hungry people live in Asia. Our country imports half of its cereal requirements from other countries. We're putting our food security at risk by relying on just one or two major exporters. The time has now come for us to intensify farm productivity so that the vision of food self-sufficiency is achieved in the country. རང་གི་ལཱ་འབད་ཚུགས་པ་ཅིན་ནཱ་འདི་རེ་ལྡན་ཆབ་ཨ་ནི་ཆུ་ཡོད་པ་ཅིན་རེ་ལྡན་གནམ་མེད་ས་མེད་འོང་ར་འོང་མས། Bhutan is a tiny Himalayan kingdom, geographically occupying an area of 38,394 square kilometers. Being a mountainous country, the cultivable land area in Bhutan is estimated to about 205,026 acres, out of which 28.87% are wetland and 71.13% dry land. The cultivable land in eastern part of Bhutan is located mostly on steep slopes and rugged terrain. Main crops that are grown in eastern Bhutan are maize, potato, and vegetables. The central and western part of the country forms a suitable land, providing farmers to practice both dry and wet land cultivation. They mostly cultivate paddy and vegetables. Inhabitants along southern regions reside mostly on plain areas with fertile land, allowing them to grow paddy, fruits, and varieties of vegetables. But the future of farming in Bhutan and of farmers is not as secure